ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་དང་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་ཐིམ་ཕུ་བཀྲ་ཤིས་ཆོས་རྫོང་ནང་སྦེ་སྤྱི་འཛིན་དང་གཙོ་འཛིན་དེ་ལས་མཁན་པོ་དང་བླམ་གསརཔ་ཚུ་བསྐོ་བཞག་གནང་སྟེ་བཀྲ་ཤིས་ལས་དར་གནང་ནུག། ད་རུང་རྡོ་རྗེ་སློབ་དཔོན་གྱིས་མཁན་པོ་གཅིག་ལུ་བསྟོད་ཚིག་བྱིནམ་ཡང་གནང་ཡོདཔ་ཨིན་མས། རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་གོངམ་གསརཔ་འདི་ཡུལ་དབང་འདུས་ཕོ་བྲང་ལས་ཨིན་མི་མཁན་པོ་ཀརྨ་མཐའ་ཡས་རྡོ་རྗེ་ཨིན་མས། མཁན་པོ་ཀརྨ་གིས་འདས་པའི་ལོ་25་དེ་ཅིག་གི་རིང་རྟ་མགོ་ཆེས་མཐོ་རིག་པའི་སློབ་གྲྭ་དང་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལེགས་བཤད་པ་དང་ལེགས་བཤད་པ་གོངམ་དེ་ལས་སྤྱི་འཛིན་འོགམ་སྦེ་ཕྱག་ཞུ་ནུག། ད་རུང་མཁན་པོ་གིས་སྤྱི་ལོ་2015་ལུ་གཙུག་ལག་སློབ་གྲྭ་འདི་སྒོ་འབྱེད་གནང་ཞིནམ་ལས་ཚུར་སློབ་གྲྭ་གི་ཕྱིའི་མཐུན་རྐྱེན་གྱི་ཡར་རྒྱས་གོང་འཕེལ་དང་ནང་གི་ཤེས་ཡོན་དང་སྒྲིག་གཞི་ཚུ་སྔར་སྲོལ་བཟང་པོ་ལུ་གཞི་བཞག་སྟེ་དེང་སང་དུས་དང་མཐུནམ་སྦེ་འཛིན་སྐྱོང་འཐབ་ཡོདཔ་ཨིན་མས། སྤུ་ན་ཁ་དགུ་མ་རྒེད་འོག་ནང་ཡོད་པའི་གདོང་ཁ་ཁའི་བླམ་གསརཔ་འདི་དབང་འདུས་ཕོ་བྲང་རྫོང་ཁག་ཕང་ཡུལ་རྒེད་འོག་ལས་སྐྱེས་ལོ་47་ལང་མི་དཔལ་འབྱོར་ཨིན་མས། བླམ་དཔལ་འབྱོར་གྱིས་སྐྱེས་ལོ་11་ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་ཏེ་ཤེས་ཡོན་ཚུ་རྟ་མགོ་ནང་པའི་མཐོ་རིམ་བཤད་གྲྭ་ལས་མཐར་འཁྱོལ་ནུག། ཁོ་གིས་ལོ་17་གྱི་རིང་སེམས་རྟོགས་ཁ་བཤད་གྲྭའི་སློབ་དཔོན་གོངམ་སྦེ་ཕྱག་ཞུ་ཡོདཔ་ཨིན་མས། སྤུ་ན་ཁ་རྫོང་ཁག་གཡུས་ལེམ་བྱ་ཁ་ལས་སྐྱེས་ལོ་50་ལང་མི་མགོན་པོ་ཚེ་རིང་འདི་སྤ་རོ་རྡོ་དཀར་རྩི་ཕུག་གི་བླམ་གསརཔ་སྦེ་བསྐོ་བཞག་གནང་ནུག། ཏེ་བླམ་མགོན་པོ་གིས་སྐྱེས་ལོ་16་ལས་གྲྭ་ཚང་ནང་འཛུལ་ཏེ་གར་ཐིག་དབྱངས་གསུམ་མཐར་འཁྱོལ་ཡོདཔ་མ་ཚད་ལོ་གསུམ་ཕྱོགས་གསུམ་ཡང་ལྷ་རྫོང་བཀྲ་ཤིས་སྒང་སྒྲུབ་སྡེ་ནང་བཅད་ཡོདཔ་ཨིན་མས། ད་རེས་བླམ་སྦེ་མ་བསྐོས་པའི་ཧེ་མ་ལོ་ངོ་20་གི་རིང་ལྷ་རྫོང་སློབ་གྲྭའི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཆུ་ཁ་རྫོང་ཁག་སྐྱབས་ཆ་རྡོ་ཁ་ཆུ་ལས་སྐྱེས་ལོ་47་ལང་མི་ཀརྨ་ཚེ་རིང་འདི་སྤྱི་མི་ཐང་ཁའི་བླམ་སྦེ་གསར་བསྐོ་གནང་ནུག། བླམ་ཀརྨ་ཚེ་རིང་གིས་སྐྱེས་ལོ་15་ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་རྟ་མགོ་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། བླམ་ཀརྨ་གིས་ལྕགས་རི་ལུ་ལོ་ངོ་གཉིས་ཀྱི་རིང་ཕྱི་མཚམས་སྦེ་བཞུགས་ཡོདཔ་མ་ཚད་དཔལ་གྱི་རི་ལུ་ལོ་གསུམ་ཕྱོགས་གསུམ་ཐེངས་གཉིས་དང་རྟ་མགོ་དགོན་པ་ལུ་ལོ་གསུམ་ཕྱོགས་གསུམ་ཐེངས་གཅིག་གནང་ནུག། ཏེ་ད་རེས་ཚུན་ཚོད་རྡོ་མཆོད་རྟེན་དགོན་པ་ལུ་ཐུན་ཉམས་ལེན་གནང་སྟེ་བཞུགས་ཡོདཔ་ཨིན་མས། རྒྱ་གར་རྡོ་རྗེ་གདན་གྱི་བླམ་གསརཔ་འདི་དབང་འདུས་ཕོ་བྲང་རྫོང་ཁག་རུ་སྦིས་ས་རྒེད་འོག་ལས་གསང་སྤྱོད་ཨིན་མས། ཏེ་བླམ་གསང་སྤྱོད་ཀྱིས་སྐྱེས་ལོ་8་ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ལོ་10་ལྷགཔ་ཅིག་གཞུང་བུ་འདྲེན་ནང་ཕྱག་ཞུ་ནུག། ད་རུང་ཁོ་གིས་ལོ་གསུམ་ཕྱོགས་གསུམ་འདི་སྤྱི་གཞི་བསམ་གཏན་ཆོས་གླིང་སྒྲུབ་སྡེ་ནང་བཅད་ཡོདཔ་ཨིན་མས། ཏེ་ད་རེས་རྒྱ་གར་རྡོ་རྗེ་གདན་གྱི་བླམ་སྦེ་མ་བསྐོས་པའི་ཧེ་མ་ལོ་ལྔའི་རིང་གཞུང་གྲྭ་ཚང་མཆོད་དཔོན་སྦེ་ཕྱག་ཞུ་ནུག། གཞུང་གྲྭ་ཚང་གི་དགེ་འདུན་བདག་སྐྱོང་གཙོ་འཛིན་གསརཔ་འདི་སྤུ་ན་ཁ་རྫོང་ཁག་གཡུས་ཟླ་བ་ཁ་ལས་སྐྱེས་ལོ་43་ལང་མི་ཀུན་ལེགས་རྟའུ་ཨིན་མས། ཁོ་གིས་སྐྱེས་ལོ་10་ལས་བདེ་ཆེན་ཕོ་བྲང་སློབ་གྲྭ་ནང་འཛུལ་ཞུགས་འབད་དེ་ཤེས་ཡོན་ཚུ་རྟ་མགོ་བཤད་གྲྭ་ནང་ལས་མཐར་འཁྱོལ་ནུག། དེ་ལས་ལྷ་རྫོང་བཀྲ་ཤིས་སྒང་སྒྲུབ་སྡེ་ནང་ཐུན་གྱི་རིམ་པ་ཆ་ཚང་གནང་བའི་ཤུལ་ལོ་ངོ་17་གྱི་རིང་གཞུང་གྲྭ་ཚང་ལྟེ་བའི་བདག་སྐྱོང་ཡིག་ཚང་ནང་ དྲུང་ཡིག་གོངམ་དང་གཙོ་འཛིན་ལས་རོགསཔ་སྦེ་ཕྱག་ཞུ་ཡོདཔ་ཨིན་མས། རྡོ་རྗེ་སློབ་དཔོན་གྱིས་དབང་འདུས་ཕོ་བྲང་རྫོང་ཁག་སྲས་ཕུག་རྒེད་འོག་ལས་ཨིན་མི་མཁན་པོ་ཀརྨ་འཕྲིན་ལས་ལུ་སྟོད་རྒྱན་བྱིནམ་གནང་ཡོདཔ་ཨིན། སྐྱེས་ལོ་40ལང་མི་མཁན་པོ་ཀརྨ་འཕྲིན་ལས་ཀྱིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་རྟ་མགོ་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཏེ་མཁན་པོ་གིས་ལོ་གསུམ་ཕྱོགས་གསུམ་ཡང་བཅད་ཡོདཔ་མ་ཚད་སྤྱི་ལོ་2021ལས་བདེ་སྲུང་རིག་རྩལ་ལས་རིམ་ནང་ལུ་དེབ་རྩོམ་སྒྲིག་དང་ནང་ཆོས་ཀྱི་སློབ་སྟོན་པ་གཙོ་བོ་ཅིག་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། དར་དཀར་ན་འབྲུག་རྗེས་སྒང་ཁྲོམ་ཁར་སྡོད་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ལོ་ལྔའི་འཆར་གཞི་13པའི་ནང་འཐུང་ཆུ་བརྟན་ཏོག་ཏོ་ཅིག་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། ཏེ་ཁྲོམ་འདི་ཁར་འཐུང་ཆུའི་དཀའ་ངལ་སྦོམ་སྦེ་ཐོན་ཏེ་ལོ་ལེ་ཤ་སོང་ཡོདཔ་ལས་ས་གནས་ནང་སྡོད་མི་དང་ཚོང་ཁང་བཙུགས་མི་ཚུ་གིས་གཙང་སྦྲ་སྟོན་མི་ཚུགས་དོ་ཡོདཔ་ཨིན་མས། ད་རེས་འབྲུག་རྗེས་སྒང་གི་ཁྲོམ་ཁ་ལུ་ཆུ་བཀྲམ་སྤེལ་ཁང་གཉིས་ཡོད་དེ་འབད་རུང་གཉིས་ཆ་ར་གིས་ཕན་ཐོགས་མ་ཚུགས་པར་འདུག། ཏེ་ཆུ་བཀྲམ་སྤེལ་གཅིག་ལས་ཆུ་མ་པ་ལས་མི་འོང་དོ་ཡོདཔ་མ་ཚད་གཞན་མི་དེ་ལས་ཆུ་ཨ་ཙི་རེ་འོང་མི་དེ་གིས་ས་གནས་ནང་མི་200ལྷགཔ་ཅིག་ཡོད་མི་ཚུ་ལུ་ལང་མི་ཚུགས་དོ་ཡོདཔ་ཨིན་མས། ཆུ་མ་ལང་པའི་དཀའ་ངལ་དེ་གིས་ས་གནས་ནང་སྡོད་མི་དང་ཚོང་རྐྱབ་མི་དེ་ལས་ཁྱིམ་གྱི་ཇོ་བདག་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་མི་ཚུ་གིས་ཆུ་དེ་ཧོད་ཚུ་ནང་བཀང་བཞག་དོ་ཡོད་རུང་ལང་མི་ཚུགས་པས་ཟེར་བཤད་ཅི། ད་ལྟོ་མེན་ལགས། ད་ཡོདཔ་ཅིག་ལོ་ཁལ་སྦེ་འགྱོ་དོ་ཞུ་ནི་ལགས། ད་ཧེ་མ་འབད་བ་ཅིན་ད་གཞུང་གིས་གསུངམ་མས་པ་ལགས། ད་གཡུས་ཁ་ཕྱདཔ་ད་དཔེ་སྟོན་ས་ར་ཁྲོམ་ཁ་ཨིན་ཟེར་ལགས། ཆེ་འབྲིང་ཆུང་གསུམ་ག་ཡང་ཁྲོམ་ཁར་ཐོན་ནུག། ཏེ་ཁྱེད་གཙང་སྦྲ་ར་འབད་རུང་ན་ད་ཁྲོམ་ཁ་ལས་བཏོན་དགོ་ཟེར་ལགས། ཆེ་འབྲིང་ཆུང་གསུམ་ག་ར་བྱོན་ཏེ་འབད་སོང་རུང་ཆུ་མེད་པར་གཙང་སྦྲ་བཏོན་མི་ཚུགས་པས་ལགས། ག་ཅི་ར་འབད་རུང་ཆུ་འདི་རྩི་བཟུམ་སྦེ་ར་བདག་འཛིན་འབད་དགོ་པས་ལགས། ད་རོགས་ཆབ་གསང་ཅིག་འགྱོ་རུང་ཆུ་ཅིག་གནང་ཟེར་སླབ་རུང་ཆུ་ཨ་ཙི་ལས་མེད། ད་ཐབས་མིན་འདུག་ཟེར་སླབ་པ་ན་ང་བཅས་སླབ་དགོ་ཡང་མི་བདེ་ལགས། ཧོ་ཊེལ་ཚུ་གིས་ཆུ་ཕུ་ཕྱི་ཁ་ལས་འོག་སྟེ་འཐུང་དོ་ཟེར་ཞུ་ནི་ལགས། བགོ་བཤའ་རྐྱབ་སྟེ། ད་གཅིག་གིས་འབགཔ་ད་གཅིག་ལུ་མ་ལང་། གཅིག་གིས་འབགཔ་ད་གཅིག་གིས་མ་ལང་པར་གནམ་མེད་ས་མེད་དཀའ་ངལ་སྦོམ་ར་བྱུང་སྟེ་ཟེར་ཞུ་ནི་ལགས། ད་ཨ་ནི་ཆུ་འདི་ད་ག་ཏེ་ཞུ་ན་ཟེར་ང་བཅས་གནམ་མེད་ས་མེད་དབུགས་སྒམ་སྟེ་ལགས། མི་ལ་ལུ་ཅིག་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ལོ་ལྔའི་འཆར་གཞི་12པའི་ནང་ཁྲོམ་སྡེ་ཁར་འཐུང་ཆུ་བརྟན་ཏོག་ཏོ་ཅིག་བཀལ་ནིའི་དོན་ལུ་མ་དངུལ་ཅིག་བཞག་ཡི་ཟེར་ཨིན་མས། ཨིན་རུང་ཤུལ་ལས་མ་དངུལ་དེ་འབྲུག་རྗེས་སྒང་ལྷ་ཁང་ནང་ཆུ་བཀལ་ནིའི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་གནས་སྐབས་ཀྱི་ཐབས་ལམ་བཟུམ་ཅིག་སྦེ་མི་སེར་ཚུ་གིས་འབྲུག་རྗེས་སྒང་རྒེད་འོག་བདག་སྐྱོང་ལུ་ལྷ་ཁང་གི་ཆུ་ལས་བགོ་བཤའ་རྐྱབ་གནང་ཟེར་ཞུ་བ་ཕུལ་ནུག། ཏེ་ས་ཡ་གསུམ་དེ་ཅིག་ཆ་འཇོག་གནང་སྦེ་ཏེ་ཀ་དེ་ཡང་ས་གནས་ཏིས་ཀ་རི་ཟེར་སར་བཏོན་ཏེ་སྦེ་འཆར་གཞི་དེ་ཡོད་ལགས། དེ་འབདཝ་ད་མ་དངུལ་ཉུངམ་ལས་བརྟེན་ཏེ་སྦེ་དེ་ལས་ཡང་ས་གནས་ཞལ་དཀར་ཆུ་ཟེར་སར་བཏོན། ཏེ་ཨ་ནི་འབདཝ་ད་ཤུལ་མ་ཁོང་གིས་ཀོན་ཊེཀ་ནང་སྤྲོད་ཆུ་དེ་ཏེ་ལྷ་ཁང་ཁ་ཐུག་ཡར་སོང་ནུག་ཞུ་ནི། ཞིནམ་ལས་ཨ་ནཱ་ལུ་ཊེང་ཀི་ཅིག་རྐྱབ་སྦེ་ཆུ་སྒོ་དེ་འཐུང་པ་ཅིན་དཀའ་ངལ་ཆུང་ཀུ་ཅིག་སེལ་ཚུགས་ནི་མས་པ་ལགས། ཨ་ནི་ཆུ་དེ་བཏོན་ཏེ་གི་རོགས་བང་ཞིནམ་ལས་ཁོ་ལྷ་ཁང་དང་ཕར་རྒེད་འོག་དེ་ལས་མར་འོག་ལས་མར་གྱི་ཆུ་དེ་ཚུ་ཁོང་གིས་བྱིན་པ་ལགས། ཏེ་ང་བཅས་ཀྱིས་ཚར་གཅིག་ཕར་རྒེད་འོག་ནང་ཞུ་ཡི་ལགས། ད་ང་བཅས་བ་ཛར་དཀའ་ངལ་ཨ་ནི་སྦེ་ད་ཁྱེད་ཀྱིས་ཆུ་ཅིག་གནང་ཚུགས་པ་ཅིན་ཨ་ནི་འཕྲོ་མཐུད་དེ་གི་མར་ཐིབས་ཏེ་གི་གནང་ཚུགས་པ་ཅིན་ང་བཅས་ཨ་ཙི་དཀའ་ངལ་སེལ་ནི་མས་ཟེར་ཞུ་ཡི་ལགས། ཏེ་ཨིན་དེ་འབད་ཟེར་ཅི་རུང་ཁོང་གིས་ད་ཤུལ་ལས་བལྟ་གེ་ཟེར་སླབ་སྦེ་ཆུ་བྱིན་མ་ཚུགས་ལགས། ད་རེས་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ལོ་ལྔའི་འཆར་གཞི་13པའི་ནང་ཁྲོམ་སྡེ་གི་དོན་ལུ་འཐུང་ཆུ་བརྟན་ཏོག་ཏོ་ཅིག་བཀྲམ་ནི་གི་ལཱ་ཚུ་འགོ་བཙུགས་གནང་ཟེར་ཞུ་བ་འབདཝ་ཨིན་མས། རྒེད་འོག་ལུ་མ་ཞུ་མེན་ཞུ་ནི་ལགས། ང་བཅས་ཞུ་ཚིག་ཡང་བྲིས་ཏེ་སྦེ་ནང་ཞག་ཁམས་ཅིག་ཁར་ང་བཅས་དམངས་ཀྱིས་གསལ་རྐྱབ་སྦེ་ད་ཨ་ནི་སྦེ་མི་བཏུབ་པས་ཟེར། ད་འཐུང་ཆུ་འདི་འཆར་གཞི་13པ་ད་ལོ་ངོ་དང་པ་ནང་ལུ་ཕཱསཊ་པ་རའི་ཡོ་རི་ཊི་འཐུང་ཆུ་སྦེ་ད་ལམ་འདི་ཚུ་དགོཔ་འདི་ཡོད་ཡོད་རུང་འདི་ཚུ་བཞག་སྟེ་སྦེ་ཁག་ཆེ་བ་ད་དང་པ་ར་གཙང་སྦྲ་འཕྲོད་བསྟེན་ལགས། གཟུགས་ཁམས་འཕྲོད་བསྟེན་སྒྲིང་སྒྲིང་མེད་པ་ཅིན་མི་བདེ་མནོ་སྟེ་རྒཔོ་ལུ་ཨ་ནི་སྦེ་ཞུ་སྦེ་ཞུ་ཚིག་བཙུགས་ཏེ་ཡོད་ཞུ་ནི་ལགས། འབྲུག་རྗེས་སྒང་རྒེད་འོག་བདག་སྐྱོང་གིས་ཁྲོམ་གྱི་དོན་ལུ་འཐུང་ཆུའི་རྐ་གསརཔ་ཅིག་བཏགས་བཞག་སྟེ་ཡོདཔ་ཨིན་མས། རྒཔོ་གིས་སླབ་མི་ནང་ཁོང་གིས་གོང་འཕེལ་གྱི་ལས་འགུལ་ཆུང་བ་ལུ་འཐུང་ཆུའི་ལས་འགུལ་གྱི་གྲོས་འཆར་ཅིག་བཙུགས་ཏེ་ཡོད་ཟེར་བཤད་ཅི། ཏེ་རྒཔོ་གིས་འབད་བ་ཅིན་གྲོས་འཆར་འདི་ཆ་འཇོག་གྲུབ་པ་ཅིན་ལས་འགུལ་འདི་གི་དོན་ལུ་ཁྲོམ་ཆགས་ཏེ་ཡོད་མི་སྤང་ནང་པ་ཏ་ལ་སྤྱི་འོག་བརྩིས་ཏེ་རྒེད་འོག་འདི་ནང་གི་སྤྱི་འོག་ལྔ་ཆ་ར་ལུ་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཡོན་ཕུ་ལ་ལུ་བདུན་ཕྲག་གཉིས་ཀྱི་རིང་པར་འབྲི་ནི་དང་མཐའ་འཁོར་གྱི་ལས་རིམ་ཅིག་འགོ་འདྲེན་འཐབ་མི་ནང་སློབ་ཕྲུག་ཨ་ལུ་ཚུ་གིས་གནམ་བྱཱར་གྱི་ངལ་གསོའི་སྐབས་མཐའ་འཁོར་གནས་སྟངས་ཀྱི་སྐོར་ལས་ལྷབ་ཚུགས་དོ་ཡོདཔ་ཨིན་མས། ཏེ་དེ་མ་ཚད་ལས་རིམ་དེ་ནང་སློབ་ཕྲུག་ཚུ་གིས་ཁོང་རའི་བློ་རིག་དང་གསར་གཏོད་ཚུ་ཡང་སྟོན་ཚུགས་དོ་ཡོདཔ་ཨིན་མས། སྐྱེས་ལོ་12ལང་མི་པདྨ་གསལ་སྒྲོན་འདི་ཡོན་ཕུ་ལ་སློབ་གྲྭ་ཆུང་བ་ནང་སློབ་རིམ་དྲུག་པའི་ནང་ལྷབ་དོ་ཡོདཔ་ད་མོ་ར་ད་རེས་པར་འབྲི་ནི་དང་མཐའ་འཁོར་གྱི་ལས་རིམ་ནང་གྲལ་ཁར་གཏོགས་པའི་བསྒང་ར་འདུག། ཏེ་པདྨ་བཟུམ་སྦེ་ར་ལས་རིམ་དེ་ནང་གཞན་མི་སློབ་ཕྲུག་19གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། ད་རེས་ལས་རིམ་འགོ་འདྲེན་འཐབ་མི་འདི་ཐེངས་གཉིས་པ་ཨིནམ་ད་ལས་རིམ་འདི་ཡང་གྲོགས་རམ་འབད་མི་ཅིག་ལས་མ་དངུལ་གྱི་རྒྱབ་སྐྱོར་ལེན་ཏེ་གཡུས་ཚན་དེ་ནང་པར་འབྲི་ནི་དང་མཐའ་འཁོར་གནས་སྟངས་ལུ་སྤྲོ་བ་ཡོད་མི་ཅིག་གིས་འགོ་འདྲེན་འཐབ་ཨིན་མས། ཏེ་ལས་རིམ་འདི་ཡང་སློབ་ཕྲུག་ཚུ་གིས་རི་མོ་ཚུ་བརྒྱུད་དེ་མཐའ་འཁོར་གནས་སྟངས་ཀྱི་སྐོར་ལས་ལྷབ་སྦྱང་འབད་ནི་གིས་མ་དོ་བར་སྡེ་ཚན་ནང་སྦེ་ལཱ་འབད་ཐངས་དང་བརྡ་དོན་སྤྲོད་ལེན་ཚུ་བརྩིས་ཏེ་མི་ཚེའི་རིག་རྩལ་དང་བློ་སྟོབས་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ད་རུང་ལས་རིམ་དེ་ནང་སློབ་ཕྲུག་ཚུ་གིས་པར་དང་རི་མོ་འབྲི་ནི་གིས་མ་དོ་བར་སྙན་ཆ་དཀྲོག་ཐངས་ཀྱི་རིག་རྩལ་ཚུ་ཡང་ལྷབ་དོ་ཡོདཔ་ཨིན་མས། ཧེ་མ་པོར་མ་འདི་གིས་པེན་སིལ་ཤེ་ཌིང་ནང་འབད་ལས་ཏེ་ད་པེནཊ་འབད་ནི་ནང་ཧེ་ཅི་ལགས། ང་བཅས་ཧེ་མ་འདི་བཱརཌ་དང་བ་ཊར་ཕ་ལའི་གི་ཌོ་རིང་ཚུ་འབདཝ་ཨིན་ལགས། ད་པེན་ཊིང་ནང་ཧེ་ཅི་ལགས་ཨིམ་པུརུབ་ཞུ་བའི་ཨ་ཙི་ཅིག། ཏེ་ཨ་ནི་ཀི་ལཱསི་ཨོ་པཱན་ནང་འབད་བ་ཅིན་ང་བཅས་ཚུ་ཁྱིམ་ནང་སྡོད་སྦེ་ཕོན་རེ་རྩེད་ཆར་ཅིག་ཁར་རྩེདམོ་རེ་རྩེད་དེ་སྡོདཔ་འོང་ལགས། དེ་ལས་རིག་པ་ཡང་ཨ་ནཱ་ལས་ཐོབ་ཅི་ལགས། ང་བཅས་ཤེཌ་འབད་ནི་འདི་ཚུ་པེན་སིལ་ཤེ་ཌིང་དེ་ལས་ཀ་ལ་རིང་མིགསི་རྐྱབ་ནི་ག་བཟུམ་ཨིན་ན་ཨ་ནི་ཚུ་ལྷབ་སྦེ་ཐོབ་ཅི་ལགས། ང་བཅས་རིག་པ་མངམ་ར། ཨ་ནི་བཟུམ་ཌོ་རིང་འབད་སྦེ་སར་གྱིས་ཨེགསི་པི་ལེན་འབད་བྱིནམ་ད་ཤེས་མས་ལགས་མངམ་ར། ཨ་ནི་བཟུམ་བཱརཌ་ཨ་ནི་བཟུམ་ཨིན་ཨ་ནི་བཟུམ་ཨིན་སར་གྱིས་སྟོན་བྱིན་མས་ལགས་ག་ར། ཨེགསི་པི་ལེན་འབད་སྦེ་ང་བཅས་ཐོབ་མས་ལགས་ཤེས་མས་ལགས་ཨ་ནི། ཏེ་འགོ་འདྲེན་པ་དང་འཁྲིལཝ་ད་སང་ཕོད་སློབ་ཕྲུག་ཚུ་ལུ་རི་དྭགས་སེམས་ཅན་ཚུ་གི་སྐོར་ལས་གློག་བརྙན་བཟོ་ཐངས་ཚུ་སྟོན་ནི་ཨིནམ་མ་ཚད་རི་དྭགས་སེམས་ཅན་གྱི་པར་ཚུ་ཡོད་པའི་ཀི་དེབ་ཅིག་ཡང་གསར་བཏོན་འབད་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་དང་ལྷོ་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་8་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དུར་ཁྲོད་བཅའ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉིན་མ་ཆུ་ཚོད་12་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་9་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་རིག་གནས་ཡིག་རྩིས་ལྷབ་ནི་དང་བང་མཛོད་བཙུགས་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་ལས་སྣ་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉི་མ་ཆུ་ཚོད་1་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཞིབ་རོགས་ལེག་ཅར་བ་ལྔ་དང་འཕྲུལ་རིགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་25་གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་2730369 དང་27755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60་སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་ཤེས་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་ཤེས་མི་གི་ཉིན་གྲངས་16་གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚུ་གིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་20་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381་དང་17488774་དེ་ལས་17479749་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚུ་གིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དྲུག་པའི་ཚེས་8གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17329589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་གསོ་བའི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་དེ་ ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ག་ར་གིས་མཁྱེན་ས་ཨིན་ལགས། རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་སྐབས་ཅིག་ཁ་ལས་གཞི་བསྒྱུར་གྱི་རིམ་པ་དང་བསྟུན་འབདཝ་ད་མིང་ནང་ཅིག་རང་ལུ་ཟློས་གར་དང་སྙན་ཆ་སྡེ་ཚན་ཟེར་བསྒྱུར་ཏེ་གིས་སྦེ་ཡོད་ཟེར། ཨིན་ཏེ་གིས་སྦེ་འབད་རུང་འདི་གུ་ཡང་ད་རུང་དུས་ཚོད་ཀྱི་རིམ་པ་དང་བསྟུན་སྦེ་བསྒྱུར་བཅོས་བྱུང་ནི་ཨིན་པས་ཟེར། བསྒྱུར་བཅོས་འདི་གཙུག་ལག་འོག་མའི་གི་ཤེས་ཚད་གུ་རྒྱ་སྐྱེད་འབད་ནི་གི་རིམ་པ་ཅིག་སྒྲིག་སྟེ་གིས་སྦེ་འཆར་གཞི་འདི་ཚུ་ག་ར་ཚུད་དེ་ཡོདཔ་ལས་བརྟེན་ཏེ་གིས་སྦེ་གནད་དོན་འདི་གུ་གཞི་བཟུང་སྦེ་ཞིནམ་ད་རིས་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་རྒྱལ་གཞུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་དབུ་འཛིན་ངོ་ཚབ་ཕུརབ་དབང་འདུས་སློབ་དཔོན་ཕུརབ་དབང་འདུས་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རིས་དུས་ཚོད་བཏོན་ནཱ་གིས་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར། ད་དང་པ་ར་གཙུག་ལག་འོག་མའི་གི་ཤེས་ཚད་གུ་རྒྱ་སྐྱེད་འབད་ཞིནམ་སློབ་སྦྱོང་སྤེལ་ཁང་སྦེ་བཟོ་ནི་ཟེར་བའི་གི་ལོ་རྒྱུས་འདི་ད་རིས་ཐོནམ་མེན་ཟེར་ལགས། དེ་སྒང་2017-18དེ་ཅིག་ཁར་ཚར་གཅིག་ཤུགས་ལང་སྟེ་གིས་སྦེ་ལཱ་འདི་ཚུ་འབད་དེ་ལས་འཆར་གཞི་འདི་ཚུ་བགོ་བཀྲམ་འབད་སྦེ་དེམ་ཅིག་སྦེ་ལུས་སོ་ཡི་ཟེར། ཨིན་རུང་ད་རིས་ལོག་འགོ་བཙུགས་ནི་ཨིན་ཟེརཝ་ད་འདི་ད་རིས་འདི་ཏན་ཏན་ར་ཨིན་ན་མས་ཟེར་བའི་གི་དོགས་པ་རེ་ཆགསཔ་ཨིན་པས་ཟེར། འདི་དང་པ་ར་འདི་ཏན་ཏན་ཅིག་ཨིན་ན་ཟེར། ལགས་སོ་ལགས། ད་དང་པ་ར་ཏེ་དངོས་མཐོང་གཟིགས་གནང་མི་ཏེ་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་ཏེ་མ་གཞི་གི་ད་དེ་གི་སྐོར་ལས་རྒྱབ་ཁུངས་འདི་ང་བཅས་ར་ག་ར་གིས་མཁྱེན་གསལ་ཆེ། ཏེ་ང་བཅས་ར་མི་དབང་ཞལ་བཞེས་དམ་པ་མི་དབང་འབྲུག་རྒྱལ་གསུམ་པ་མཆོག་གིས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་མཐའ་དོན་དུ་གཟིགས་ཏེ་གིས་སྦེ་ཏེ་གཞི་བཙུགས་གནང་། མི་དབང་འབྲུག་རྒྱལ་བཞི་པའི་གི་སྐབས་སུ་ལུ་ཡང་ཏེ་མ་བཏུབ་བཏུབ་སྦེ་འཛིན་སྐྱོང་སྤེལ་གསུམ་གྱི་རིམ་པ་ཏེ་དེ་ལས་དེ་ནང་ལུ་འཆམ་དཔེ་སྤྱི་ཁྱབ་ཟེར་གོ་རིམ་སྒྲིག་སྟེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་མི་ཉམས་གོང་འཕེལ་ཉམས་པ་སོར་ཆུད་འབད་དེ་གིས་ཡོད་ཟེར་ཞུ་ནི་ལགས། ཏེ་ད་ད་རིས་ང་བཅས་ཀྱིས་དེ་སྦེ་ལོ་རྒྱུས་ཐོན་དགོ་མི་འདི་ང་ ང་བཅས་ར་མངའ་བདག་རིན་པོ་ཆེ་གིས་ཏེ་གནམ་ལོ་2012ལུ་ང་བཅས་ར་གི་ལྟེ་བ་འདི་ནང་ལུ་ཏེ་ཞབས་ཀྱིས་བཅགས་སྦེ་ང་བཅས་ལུ་བཀའ་སློབ་ག་ཅི་གནང་སྟེ་འདུག་ཟེར་བ་ཅིན་ད་ང་བཅས་ར་དུས་དང་བསྟུནམ་ད་ལུ་ལམ་སྲོལ་འདི་གནམ་མེད་ས་མེད་ཁག་ཆེ། ལམ་སྲོལ་འདི་བདག་འཛིན་འཐབ་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་བདག་འཛིན་འཐབ་མི་གི་བཙུགས་ཏེ་དཔེ་ཁང་འདི་ཏེ་རྒྱ་སྐྱེད་འབད་དགོཔ་འདི་ཁག་ཆེ་ཟེར་བའི་གི་ཏེ་བཀའ་སློབ་བཟང་པོ་གནང་བ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་བཞུགས་མི་གི་ཏེ་འཛིན་སྐྱོང་པ་སློབ་དཔོན་ཏེ་ལས་བྱེདཔ་ཚུ་གི་ཁ་ཐུག་ལས་ཏེ་མངའ་བདག་རིན་པོ་ཆེ་གི་བཀའ་སློབ་བཞིན་དུ་ཏེ་ལཱ་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ལོ་ངོ་ལྔ་དྲུག་ཅིག་ཡར་སོ་ནུག་ཟེར་ཞུ་ནི་ལགས། ཏེ་ང་ར་བཟུམ་ཅིག་འབད་རུང་ཏེ་གནམ་ལོ་2001དེ་ཅིག་གུ་ལུ་ཏེ་མར་ལུ་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ལུ་དེ་ལས་འཕྲོ་མཐུད་དེ་གིས་སྦེ་ཏེ་དེ་ལས་ང་བཅས་ཀྱི་ཏེ་མངའ་བདག་རིན་པོ་ཆེ་གི་བཀའ་སློབ་འདི་ལུ་གཞི་བཞག་སྟེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་ཏེ་མཐའ་དོན་ལུ་རྒྱལ་ཁབ་འདི་ང་བཅས་ར་གི་ལམ་སྲོལ་འདི་སྲོག་ཤིང་བཟུམ་ཅིག་འབད་བ་ལས་བརྟེན་ཏེ་གིས་སྦེ་ལམ་སྲོལ་འདི་ང་བཅས་ར་གི་ཏེ་མཆོད་རྟེན་བཟུམ་ཅིག་འབད་བ་ཅིན་གཟུངས་བཟུམ་ཅིག་འབད་བ་ལས་བརྟེན་ཏེ་གིས་སྦེ་དེ་མེད་ཐབས་མེད་པའི་གི་རྒྱལ་ཁབ་ནང་ག་ཅི་ཡོད་དེ་འབད་ཟེར་ཅི་རུང་ཏེ་ལམ་སྲོལ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རོགས་ཀྱི་གདོང་ཁ་ལུ་གསལ་སྟོན་འབད་ནི་མེད་པའི་སྒོ་ལུ་ང་བཅས་ར་གིས་དེ་གོང་འཕེལ་བཏང་ནི་གི་དོན་ལུ་ད་ད་ལྟོ་བཟུམ་སྦེ་བཞག་པ་མི་བཏུབ་པས་ཟེར། ད་ང་བཅས་ཀྱི་ད་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་གི་ཟློས་གར་དང་འབྲེལ་བའི་གི་ཏེ་དཔེ་ཁང་ལེ་ཤ་ཅིག་ར་རུང་གཞི་བཙུགས་འབད་དེ་འདུག། ད་ང་བཅས་ར་ནཱ་ད་ལྟོ་རྒྱལ་ཁབ་ནང་ལུ་ཅིག་ཡང་མིན་འདུག། ད་དེ་ང་བཅས་ཀྱིས་འཕྲོ་མཐུད་དེ་གིས་སྦེ་ཏེ་ད་གོང་འཕེལ་བཏང་དགོ་པས་ཟེར་བའི་གི་ཏེ་ད་ང་བཅས་གྲོས་འཛོམས་འདི་ཚུ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་ཏེ་བཀའ་གནང་། དེ་ལས་ང་བཅས་ར་གི་ལས་ཁུངས་ཀྱི་ཁ་ཐུག་ལས་ཏེ་ད་ལོག་ཅི་ལོག་ཅི་ར་ང་བཅས་ར་གི་མདོ་ཆེན་གྱིས་འབད་རུང་བཀའ་གནང་སྟེ་གིས་སྦེ་ཏེ་ད་རིས་ང་བཅས་རྩ་གཞུང་འདི་ཚུ་ཡང་བཟོ། ཏེ་དེ་ལས་རྩ་གཞུང་གི་གདན་ཆས་འདི་ཚུ་ཡང་ཏེ་ག་ར་ཆ་འཇོག་གྲུབ་སྟེ་གིས་སྦེ་ཏེ་ད་ང་བཅས་འགོ་བཙུགས་ནི་གུ་ལྷོད་མི་འདི་ཏེ་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འགོ་བཙུགས་ནི་ཟེརཝ་ད་ལུ་ཧེ་མ་ཡང་འགོ་བཙུགས་ནི་ཨིན་ཟེར་གྱི་ཁྱབ་བསྒྲགས་ཚར་གཅིག་གནང་། དེ་ལས་འགོ་བཙུགས་ནི་མེད་པར་ལུས་སོ་ཡི་ལགས། ཏེ་ནམ་འགོ་བཙུགས་ནི་ཨིན་ན་ཅིག་མཁྱེན་དགོ་ནི་མས་ཟེར། ལགས་སོ་ལགས། ད་ང་བཅས་རྒྱབ་ཁུངས་བཟུམ་སྦེ་ཞུ་བ་ཅིན་ད་ཧེ་མ་ཡང་མ་པ་གྲ་སྒྲིག་འདི་གནམ་མེད་ས་མེད་མཛད་ནུག་ལགས། ཨིན་དེ་ར་འབད་ཟེར་ཅི་རུང་ཏེ་ད་དེ་ནང་ལུ་ང་བཅས་ར་གི་མི་སྟོབས་ཀྱི་ཁ་ཐུག་ལས་ཨིན་དེ་འབད་ཟེར་ཅི་རུང་འདྲ། དེ་ལས་ང་བཅས་ར་གི་འཆར་གཞི་གི་ཁ་ཐུག་ལས་ཨིན་དེ་འབད་ཟེར་ཅི་རུང་འདྲ། ཏེ་དེ་བཟུམ་སྦེ་མ་དངུལ་གྱི་ཁ་ཐུག་ལས་ཨིན་དེ་འབད་ཟེར་ཅི་རུང་འདྲ། དེ་ཚུ་དུམ་གྲ་ཅིག་ཏེ་ད་བྱ་ཐབས་སྒྲིག་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ལས་སྣ་འདི་འགོ་བཙུགས་རུང་ར་ཏེ་ང་བཅས་ཀྱི་དཔེ་ཁང་འདི་འགོ་བཙུགས་མ་ཚུགས་པས་ལགས། ད་ད་རེས་བཟུམ་ཅིག་འབད་དེ་ཞུ་བ་ཅིན་དང་པ་ར་ང་བཅས་ཀྱི་རྩ་གཞུང་འདི་ཚུ་མ་བཏུབ་བཏུབ་སྦེ་བཟོ། ཏེ་དེ་ནང་ལུ་ཏེ་མ་དངུལ་འདི་ཚུ་ཡང་གཞུང་ལུ་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་ར་ཏེ་སྙན་ཞུ་ཁ་གསལ་འདི་ཚུ་མ་བཏུབ་བཏུབ་སྦེ་ཕུལ་འབདཝ་ད་ལུ་ད་ལྟོ་གཞུང་གི་ཁ་ཐུག་ལས་འབད་རུང་ཡང་ཏེ་ད་དེ་གནམ་མེད་ས་མེད་རྒྱབ་སྐྱོར་གནང་སྟེ་གིས་སྦེ་ཏེ་མ་དངུལ་འདི་ཚུ་ཡང་ཆ་འཇོག་གྲུབ་སྦེ་དེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་ད་ལས་ཁུངས་དང་གཅིག་ཁར་ལུ་བསྟུན་གྲོས་མ་བཏུབ་བཏུབ་སྦེ་ཚོགས་ཏེ་གིས་སྦེ་ཏེ་ལྷན་ཁག་ལུ་ཡང་སྙན་ཞུ་ཕུལ་སྦེ་ཏེ་ད་ནཱ་ལས་ཕར་ང་བཅས་ར་གི་ད་དེ་ནང་ལུ་གཙུག་ལག་འོག་མའི་གི་ཤེས་ཚད་སྦྱང་ནི་གི་དོན་ལུ་ཏེ་ང་བཅས་ཀྱི་མི་གི་གདམ་ཁ་འདི་ཏེ་ག་དེ་སྦེ་རྐྱབ་ན། དེ་ལས་དེ་ནང་ལུ་སློབ་སྟོན་པ་འདི་ཚུ་ག་དེ་སྦེ་འབད་ན་འདི་ཚུ་ག་ར་ཁ་གསལ་སྦེ་ཏེ་ང་བཅས་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ད་ང་བཅས་ར་གིས་ཏེ་ནཱ་ལས་ཕར་འགོ་བཙུགས་ནི་གི་ཏེ་ལས་འགུལ་འདི་ཚུ་བརྩམས་སྦེ་ཏེ་དེ་ལས་འགོ་བཙུགས་ནི་མ་གཏོགས་ད་གཞན་མི་གི་ལས་སྣ་ཆེ་བ་འདི་ཚུ་ཏེ་ག་ར་མཇུག་བསྡུ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་དུས་ཅི་འདི་ང་བཅས་འགོ་བཙུགས་ཚུགས་པའི་གི་འཆར་གཞི་13འདི་འགོ་བཙུགསཔ་ད་ང་བཅས་ཏེ་དཔེ་ཁང་འདི་འགོ་བཙུགས་ཚུགས་པའི་གི་ཏེ་རེ་ཆེ་བསྐྱེད་དེ་ཡོད་ཟེར་ཞུ་ནི་ལགས། ད་ལྟོ་དུས་ཚོད་འདི་ཨ་ནེམ་ཅིག་ཁར་འགོ་བཙུགས་ནི་ཨིན་ཟེར་ཏན་ཏན་སྦེ་འདི་མ་འགྱོ་ག་ཟེར། ད་དུས་ཚོད་འདི་ང་བཅས་རའི་ཁ་ཐུག་ལས་འབད་བ་ཅིན་ད་དུས་ཅི་ལས་ར་ད་འཆར་གཞི་13འདི་ད་ང་བཅས་ནངས་པ་གནངས་ཚེ་དབྱིན་ཟླ་བདུན་པ་ལས་འགོ་བཙུགསཔ་མས། ད་དབྱིན་ཟླ་བདུན་པ་དང་བརྒྱད་པ་གི་ཏེ་བར་མཚམས་ཡང་ཅིན་དབྱིན་ཟླ་བརྒྱད་པ་ནང་ཡང་ཅིན་དབྱིན་ཟླ་བདུན་པ་གི་ཏེ་ཨ་ནེམ་ཅིག་གུ་ལས་ཏེ་ང་བཅས་ལྟེ་བ་འདི་འགོ་བཙུགས་ནི་གི་ཏེ་ལས་འགུལ་སྒྲིག་སྟེ་ཡོད་ལགས། ལམ་སྲོལ་དང་སྲོལ་འཛིན་གྱི་འཆར་གཞི་13པའི་གི་ཟིན་བྲིས་ནང་ར་ཚུད་དེ་ཡོད་ག་ལགས། ཡོད་ལགས། ལགས་ལགས། དེ་འབད་བ་ཅིན་བཀའ་དྲིན་ཆེ་ཟེར། ད་ཅི་འདི་ད་ལྟོ་ཡོད་མི་གི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་རུང་ལམ་སྲོལ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་ནི་གི་དམིགས་ཡུལ་གུ་གཞི་བཟུང་སྟེ་གིས་སྦེ་ཕྱག་ལཱ་གནང་མི་ཨིན་པས་ཟེར། ད་ནཱ་ལས་ཕར་དཔེ་ཁང་ཅིག་གཞི་བཙུགས་འབད་མི་འདི་ལས་བརྟེན་ཏེ་གིས་སྦེ་དམིགས་ཡུལ་འདི་འདི་གུ་ར་སྡོད་འོང་ག་ཡང་ཅིན་དམིགས་ཡུལ་ལས་བསྒྱུར་བཅོས་ད་ས་དུས་ཚོད་ད་རེས་དུས་ཚོད་ཀྱི་རིམ་པ་དང་བསྟུན་སྦེ་འདི་ཚུ་ནང་ལུ་འགྱུར་བ་ཅིག་ག་དེ་སྦེ་ར་ཐོན་འོང་ག་ཟེར་མི་ཅིག་ལགས། ལགས་སོ། ད་འདི་གི་ཐད་ཁར་ལུ་ང་བཅས་ཀྱིས་ད་ལྟོ་འཆར་གཞི་བརྩམ་ད་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ཧེ་མ་རྒྱལ་ཡོངས་དུས་ཆེན་ཐེངས་113འདི་ནང་ལུ་སྤུ་ན་ཁ་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་ད་ང་བཅས་ར་རྒྱལ་ཁབ་གཅིག་གྱུར་གོང་འཕེལ་ཏེ་རྒྱལ་ཁབ་གཅིག་བ་གཅིག་དྲག་སྦེ་གདོང་ཁར་མདུན་དུ་སྤོ་འགྱོཝ་ད་ལུ་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་ག་ཅི་དགོ་པས་ཟེར་བ་ཅིན་ལམ་བཞི་འདི་ཏེ་སེམས་ཁར་བཞག་དགོ་ཟེར་བཀའ་སློབ་དེ་སྦེ་གནང་སྟེ་ཡོད་ལགས། ད་ཨ་ནི་འབདཝ་ད་ལམ་བཞི་འདི་ངོ་སྤྲོད་ཞུ་བ་ཅིན་དང་པ་མཁས་རིག་གི་ལམ་ཨིན་པས། གཉིས་པ་འཕྲུལ་རིག་གི་ལམ། གསུམ་པ་ལྕོགས་གྲུབ་ཀྱི་ལམ། བཞི་པ་འགྱུར་བའི་ལམ་ཟེར། ཏེ་ཨ་ནི་གསུངས་ཏེ་འདུག། ང་བཅས་ཀྱིས་ད་ལྟོ་གཞི་རྩ་ངོ་མ་ར་ཨ་ནི་གུ་གཞི་བཞག་སྟེ་གིས་སྦེ་དང་པ་མཁས་རིག་འདི་ང་བཅས་ར་མཁས་རིག་འདི་མ་བཏུབ་བཏུབ་སྦེ་ རྒྱལ་གཞུང་ཟློས་གར་གྱི་འཁྲབ་གཞིཔ་ཨིན་ཟེརཝ་ཅིག་ཏེ་ད་ཞབས་ཁྲ་ཅིག་འཁྲབ་སྟེ་དེ་ལས་སྐད་ཅིག་འཐེན་སྦེ་སྡོད་ནི་མེན་པར་ཞིབ་འཚོལ་གྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་དེ་ལས་ང་བཅས་ར་གི་གླུ་གཞས་ཀྱི་ཚིག་རྩོམ་ནི་ལས་འབད་དེ་འབད་ཟེར་ཅི་རུང་དེ་ལས་ང་བཅས་ར་གི་འཕྲུལ་རིག་གི་ཐོག་ལས་ཞུན་དག་འབད་དགོ་དེ་འབད་ཟེར་ཅི་རུང་དེ་ལས་གློག་བརྙན་ཅིག་བཟོ་དགོ་དེ་འབད་ཟེར་ཅི་རུང་དེ་ལས་འཁྲབ་གཞས་ཅིག་འབད་དགོ་དེ་འབད་ཟེར་ཅི་རུང་རྣམ་འགྱུར་ཅིག་སྟོན་དགོ་དེ་འབད་དེ་འབད་ཟེར་ཅི་རུང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་ང་བཅས་ར་མཁས་རིག་གི་ལམ་བཟོ་དགོཔ་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་ད་རེས་ང་བཅས་ཀྱི་གཞི་རྩ་འདི་ར་མངའ་བདག་རིན་པོ་ཆེ་གིས་གསུངས་མི་གི་བཀའ་སློབ་འདི་ལུ་གཞི་བཞག་སྟེ་གིས་སྦེ་མཁས་རིག་གོང་འཕེལ་འཕྲུལ་རིག་གོང་འཕེལ་ལྕོགས་གྲུབ་གོང་འཕེལ་དེ་ལས་ཨ་ནི་གུ་ལས་འགྱུར་བ་འདི་མ་འོངས་པ་ནང་ལུ་རྒྱལ་སྤྱི་གི་གནས་ཚད་རྒྱལ་ཁབ་གཅིག་གྱུར་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཁོང་གི་འགྱུར་བ་མཁས་རིག་དང་ལྡན་མི་གི་འགྱུར་བ་འབག་ཚུགས་པའི་གི་ལམ་སྟོན་དང་གཞི་རྩ་ང་བཅས་ལྟ་བ་འདི་གུ་གཞི་བཞག་སྟེ་གིས་སྦེ་ད་ལྟོ་རྩ་གཞུང་ཚུ་ཡང་དེ་སྦེ་དམིགས་གཏད་བསྐྱེད་དེ་གིས་སྦེ་ཡོད་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་ང་བཅས་ར་གི་རང་ལུགས་ཀྱི་འཆམ་སྙན་ཆ་ཏེ་རང་ལུགས་ཀྱི་ཏེ་གཞུང་སྒྲ་དང་བོད་སྒྲ་འདི་ལེའུ་ལགས། དེ་འདི་ང་བཅས་70%དེ་ཅིག་དེ་གུ་ར་གཙོ་བོ་སྟོན་ལགས། 30%་འདི་ང་བཅས་ར་གི་རྒྱལ་སྤྱི་གི་གནས་ཚད་མཐུན་པའི་གི་ད་མོ་ཌརན་ཀམ་པོ་ནེནཊསི་ལགས་ཞུཝ་ཨིན་པས། ཏེ་ཨ་ནི་གུ་གཙོ་བོ་བསྟེན་ཏེ་གིས་སྦེ་ཏེ་ང་བཅས་ཀྱི་རྩ་གཞུང་ནང་ལུ་ཚུད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་གདམ་ཁ་ཆོས་ཚན་སྦེ་མཁས་མཆོག་སྦྱང་ནི་གི་ཆོས་ཚན་སྦེ་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་རང་ལུགས་འདི་གུ་མཁས་མཆོག་སྦྱངས་པ་གིས་མ་ཚད་ཕྱི་པའི་གི་ཏེ་ད་རེས་རྒྱལ་སྤྱི་གི་གནས་ཚད་ནང་ལུ་དོ་འགྲན་འབད་ཚུགས་པའི་གི་ཏེ་ཐབས་ཤེས་བཟང་པོ་འདི་ཚུ་ཡང་ང་བཅས་ཀྱིས་ཁོང་ལུ་གདམ་ཁ་ཆོས་ཚན་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་རེས་སྡེ་ཚན་ཅིག་ཡོདཔ་སྨོ་ལགས། ད་རེས་སྡེ་ཚན་ནང་ལུ་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལུ་མི་ངོམ་འབད་བ་ཅིན་ཡོདཔ་ཅིག་100ལྷགཔ་ཅིག་འདུག་ཟེར། ཨ་ནེམ་ཅིག་གི་ནང་འཁོད་ནང་ར་རྩ་གཞུང་འདི་ཚུ་འགོ་བཙུགས་ཏེ་གིས་སྦེ་སྤེལ་ཁང་སྦེ་འགོ་བཙུགས་པ་ཅིན་འདི་གིས་ར་མི་འཐུས་ག་ཟེར་ལོག་གསརཔ་སྦེ་ར་འགོ་བཙུགས་དགོཔ་ཨིན་ན་ཟེར། ལགས་སོ། ད་དེ་ཡང་གནམ་མེད་ས་མེད་དྲི་བ་ལེགས་ཤོམ་ཨིན་མས་ལགས། ད་ང་བཅས་ལུ་མི་རུ་དགོཔ་འདི་ག་ཅི་འདུག་ཟེར་བ་ཅིན་གཙོ་བོ་ར་ཡོན་ཏན་གྱི་ལྕོགས་གྲུབ་དགོ་པས། གཉིས་པ་ཡོན་ཏན་གཡོག་བཀོལ་ནི་གི་དོན་ལུ་རིག་རྩལ་འདི་དགོ་པས། གསུམ་པ་དེ་བ་ལྷག་པའི་གི་ཨ་ནི་ཡོན་ཏན་དང་རིག་རྩལ་འདི་གཡོག་བཀོལ་དགོཔ་འདྲཝ་ཅིག་འབད་བ་ཅིན་ཏེ་བརྒྱུད་སྐུལ་འབད་མི་བསམ་སྤྱོད་ལེགས་ཤོམ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་ལྟོ་དེ་ལས་དེ་འཕྲོ་ལས་ར་ང་བཅས་ནང་འཁོད་ནང་ཡོད་མི་འདི་འགོ་བཙུགས་ད་པ་ཅིན་མ་གཞི་གིས་ཏེ་མ་བཏུབ་སྟེ་འདི་མེད་ལགས། ཏེ་ཨིན་དེ་འབད་ཟེར་རུང་ཕུགས་ལུ་ང་བཅས་རྒྱལ་ཁབ་ལུ་ཕན་ཐོགས་ནི་གི་དོན་ལུ་ད་ཀུན་ཚང་ག་ར་ཚང་དགོ་པས་ལགས། ཏེ་ཡོན་ཏན་གྱི་གྲལ་ལྷག་ཅིག་ཤེས་ཚད་ཡོད་མི་ཅིག་དགོ་པས། ཏེ་དེ་གུ་ལུ་ཏེ་ད་རིག་རྩལ་གཡོག་བཀོལ་ཚུགས་མི་ཅིག་འབདཝ་ད་ད་ད་ལྟོ་གི་ང་བཅས་མར་ཡོད་མི་འདི་ཚུ་དུམ་གྲ་ཅིག་ཧེ་མ་ཤེས་ཡོན་རྒྱ་ཆེ་དྲགས་ཅིག་སྦེ་སྦྱང་མ་ཚུགས་མི་འདི་ཚུ་ཏེ་ཨ་ཙི་རེ་ཡོད་འབདཝ་ལས་བརྟེན་ཏེ་གིས་སྦེ་དེ་གིས་ད་ལྟོ་ཁོང་ར་ལོ་ན་འབད་རུང་དུམ་གྲ་ཅིག་ཡར་ཡར་སོང་སྦེ་འབདཝ་ད་ལུ་ད་མ་འོངས་པ་ནང་ལུ་ད་ང་བཅས་ར་གི་གཙུག་སྡེ་འདི་ཚུ་ནང་པ་ཨིན་རུང་འདྲ་སློབ་གྲྭ་འདི་ཚུ་ནང་པ་ཨིན་རུང་འདྲ་ཏེ་ང་བཅས་ར་གི་རྫོང་ཁག་གི་ཏེ་ལམ་སྲོལ་གྱི་ནང་ལུ་པ་ཨིན་དེ་འབད་ཟེར་རུང་འདྲ་འདི་ཚུ་ནང་ལུ་ཁོང་གིས་ཏེ་ཕར་གོ་སྐབས་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་གིས་ཕར་ལུ་འཆམ་དང་ཞབས་ཁྲ་རྐྱངམ་ཅིག་སློབ་སྟོན་འབད་ནི་མེན་པར་ཞིབ་འཚོལ་དང་འབྲེལ་བའི་གི་ཐོག་ལས་འབད་དེ་འབད་ཟེར་རུང་རྒྱལ་རབས་དང་ལྡན་པའི་གི་ལོ་རྒྱུས་སླབ་དགོ་དེ་འབད་ཟེར་རུང་ཏེ་འདི་ཚུ་ཁོང་གིས་སྒྲིང་སྒྲི་སྦེ་འབད་ཚུགས་ནི་གི་དོན་ལུ་ད་ད་རིས་ང་བཅས་ཤེས་ཚད་ཅིག་དམིགས་གཏད་ཅིག་བསྐྱེད་དེ་གིས་སྦེ་ཤེས་ཚད་འདྲ་མཉམ་གྱི་ཐོག་ལས་སྦེ་འགོ་བཙུགས་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ད་སྤེལ་ཁང་སྦེ་འགོ་བཙུགས་ནི་ཟེརཝ་ད་ལུ་ཁ་ལས་སླབ་ད་འདི་འཇམ་པས་ལགས། ལག་ལེན་དངོས་སུ་སྦེ་འཐབ་ས་ལྷོདཔ་ད་ལུ་ལོགས་གཅིག་ཁ་ལས་ས་གོ་རྒྱལ་སྤྱིའི་གནས་ཚད་དང་མཐུན་པའི་གི་ས་གོ་ཏེ་ད་དེ་བཟུམ་སྦེ་སྤེལ་ཁང་གི་ཁྱད་ཚད་དང་མཐུན་པའི་གི་ས་གོ་འདི་ཚུ་དགོ་པས་ཟེར། གཅིག་འདི་འདི་ནང་ལུ་མཐུན་རྐྱེན་འདྲ་མ་འདྲཝ་ཚུ་ཡང་དགོ་ནི་ཨིན་པས། གཅིག་འདི་གྲ་སྒྲིག་ངོ་མ་འདི་ར་རྩ་གཞུང་འདི་འདི་ནང་ལུ་སྤེལ་ཁང་སྦེ་གཞི་བཙུགས་སྦེ་འདི་ནང་ལུ་ཆོས་ཚན་ཅིག་སློབ་སྦྱོང་གི་རིམ་པ་ཅིག་འགོ་བཙུགས་འབདཝ་ད་ལུ་རྩ་གཞུང་གི་གྲ་སྒྲིག་འདི་ཚུ་ཡང་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། ད་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གི་སྤེལ་ཁང་འདི་ཚུ་གཞི་བཙུགས་འབདཝ་ད་ལུ་ངོ་མ་ངོ་མ་ནང་ན་ལུ་ང་བཅས་ར་གི་ས་བོན་བཟུམ་ཅིག་དང་ཏེ་ང་བཅས་ར་ག་ཅི་ར་འབད་རུང་ནང་ན་གི་གཟུངས་བཟུམ་ཅིག་འདི་རྩ་གཞུང་འདི་ཨིན་ཟེར་ཞུ་ནི་ལགས། རྩ་གཞུང་འདི་ར་མེདཔ་འདྲཝ་ཅིག་འབད་བ་ཅིན་ཏེ་ད་གཞན་མི་འདི་ཚུ་ཡོད་དེ་ར་འབད་ཟེར་ཅི་རུང་ཏེ་ང་བཅས་ཀྱིས་ཏེ་གྲུབ་འབྲས་ཐོན་མི་ཚུགས་ཟེར། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱི་ལས་སྣ་འདི་འགོ་བཙུགསཔ་ད་ང་བཅས་ཀྱི་རྒྱ་སྐྱེད་འབད་ནི་གི་ལཱ་འདི་འགོ་བཙུགསཔ་ད་ལུ་དང་པ་དང་པ་ར་ང་བཅས་ཀྱིས་རྩ་གཞུང་བཀོད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། དང་པ་ར་རྩ་གཞུང་བཀོད་རིས་བཟོ། དེ་ལས་རྩ་གཞུང་གི་ནང་དོན་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ། དེ་ལས་རྩ་གཞུང་གི་ནང་དོན་དང་འཁྲིལ་བའི་གི་ཏེ་ང་བཅས་རྒྱབ་རྟེན་ཀི་དེབ་འདི་ཚུ་ཡང་ཏེ་གྲ་སྒྲིག་ཚུད་དེ་ཡོད་ཟེར། ད་དཔེར་ན་ང་གིས་ནཱ་ལུ་དག་པ་ཅིག་འབག་འོང་སྟེ་ཡོད། ང་བཅས་ར་དཔེར་ན་ལུ་རང་ལུགས་གླུ་གཞས་ཀྱི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་ད་གླུ་གཞས་ཀྱི་ཏེ་ཀི་དེབ་ཅིག་ཏེ་ང་བཅས་ཀྱི་འབྲུག་གི་བོད་སྒྲའི་དུས་སྟོན་ཕྱོགས་བསྡེབས་ཟེར། དེ་ནང་ལུ་ཏེ་ཧེ་མ་ལས་ཞབས་ཁྲ་གི་བསྡུ་སྒྲིག་ཡོད་མི་བོད་སྒྲ་གི་བསྡུ་སྒྲིག་ཡོད་པའི་གུ་ལུ་དེ་ནང་ལུ་ཁྱད་ཆོས་ཅིག་ག་ཅི་ཡོད་ཟེར་བ་ཅིན་དེ་ནང་ལུ་རྩོམ་པ་པོ་ག་ཨིན་ན། གདངས་ག་གིས་བཟོ་ཡི་ག། དུས་ཚིགས་འབད་བ་ཅིན་ནམ་ལུ་ཏེ་བརྩམས་ཅི་ག། དེ་ལས་ག་ཅི་གི་དོན་ལུ་གཞི་ག་ཅི་ལུ་བཞག་སྟེ་གིས་སྦེ་ཏེ་དེ་གི་རྒྱུ་མཚན་ཅིག་ག་ཅི་ལུ་གཞི་བཞག་སྟེ་གིས་སྦེ་རྩོམ་པ་པོ་དེ་གིས་བརྩམས་ཅི་ག། ཏེ་ཨ་ནི་འདི་ཚུ་ཡང་ཞབས་ཁྲ་ཏེ་ང་བཅས་ཀྱི་རྩ་གཞུང་དང་འཁྲིལ་བའི་གི་ཞབས་ཁྲ་300དེ་ཅིག་ཏེ་ཞིབ་འཚོལ་འབད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་སྙན་ཆ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ ཨ་ནི་ང་བཅས་ར་ད་རྒྱལ་རབས་དང་ལྡན་པའི་གི་ཏེ་སྙན་ཆ་གི་ཏེ་རང་ལུགས་འབྲུག་གི་སྙན་ཆའི་རྩ་ཚིག་ཕྱོགས་བསྡེབས་ཟེར། ཏེ་ཨ་ནི་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་རང་ལུགས་ཀྱི་ང་བཅས་ར་གི་ཏེ་ད་རྡོ་རིང་མི་ཕམ་གུ་གཞི་བཞག་པ་གིས་མ་ཚད་ཏེ་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་International Version Music Notation ཟེར། ཏེ་ཨ་ནི་འདི་ང་བཅས་འབྲུག་ལུ་ད་འགོ་ཐོག་དང་པ་ང་བཅས་ཀྱིས་ད་ལྟོ་ཏེ་གསར་བཏོན་འབད་དེ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ཏེ་དཔེ་ཁང་འདི་གཞི་བཙུགས་འབད་འགོ་བཙུགས་པའི་སྒང་ལས་ཏེ་དེ་ནང་ལུ་སློབ་སྦྱོང་འབད་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་འཆམ་གྱི་ཁ་ཐུག་ལས་འབད་རུང་ཏེ་འཆམ་གྱི་རྒྱུ་མཚན་དང་ཏེ་རྒྱལ་རབས་ཏེ་ཧེ་མ་གི་ལོ་རྒྱུས་འདི་ཚུ་ཏེ་འགྲེལ་བཤད་འདི་ཚུ་ཚད་མེདཔ་ཅིག་ཧེ་མ་ལས་ཏེ་རུང་ཏེ་བསྡུ་སྒྲིག་འབད་དེ་འདུག། ད་རེས་ང་བཅས་ཀྱི་ཁ་ཐུག་ལས་དོ་རུང་གསརཔ་ཅིག་ག་ཅི་འབད་དེ་ཡོད་ཟེར་བ་ཅིན་ཞལ་འབག་དང་ཏེ་ང་བཅས་ར་གི་ཕྱག་མཚན་ཟེར། བོད་འཆམ་གྱི་ཞལ་འབག་དང་ཕྱག་མཚན་ཟེར། ཞལ་འབག་གི་ཁ་དོག་ལས་འགོ་བཙུགས་ཏེ་གི་སྦེ་དཔེར་ན་དཀར་སེར་དམར་ལྗང་ག་ཅི་སྦེ་ཡོད་དགོཔ་ཨིན་ན། ཐོད་སྐམ་ག་ཅི་སྦེ་བཀལ་དགོཔ་ཨིན་ན། དེ་ལས་ང་བཅས་ར་གི་ཞལ་གྱི་རྣམ་འགྱུར་འདི་ཚུ་ལགས། ཨམ་གཙིགས་བསྡམས་པ་ལོ་ཟེར་ཏེ་ཞལ་གྱི་འཛུམ་མདངས་འདི་ཚུ་ལུ་གཞི་བཞག་སྟེ་གི་སྦེ་དགོས་དོན་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ཀྱིས་ནང་ན་ལུ་པར་དང་བཅས་སྦེ་ར་ཏེ་ཞིབ་འཚོལ་འབད་དེ་ཡོད། དེ་གུ་ལུ་འཆམ་རེ་རེ་བཞིན་དུ་གི་ལག་པ་ལུ་ཕྱག་མཚན། ལགས། ཏེ་དཔེར་ན་ལུ་ད་ང་བཅས་ཀྱི་ར་ཤ་གི་ལག་པ་ལུ་སྣག་ཐག་ག་ཅི་སྦེ་འབག་དགོཔ་ཨིན་ན། རྔ་གི་གྲི་གུ་གི་ལག་ལུ་གྲི་གུ་དང་དེ་ལས་རྔ་འདི་ཚུ་མཇུག་གི་ག་ཅི་སྦེ་འབག་དགོཔ་ཨིན་ན། འདི་ཚུ་རྒྱུ་མཚན་མ་ཚད་གསལ་པོ་སྦེ་ཞིབ་འཚོལ་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་ག་ར་ང་བཅས་རྩ་གཞུང་གི་རྒྱབ་སྣོན་གྱི་ཀི་དེབ་བཟུམ་ཅིག་ད་དུས་ཅི་ང་བཅས་གསར་བཏོན་འབད་དེ་གི་སྦེ་ཏེ་ཡོད་ཟེར་ཞུ་ནི། ཏེ་དམིགས་བསལ་གྱིས་ད་ཕར་ང་བཅས་ར་གི་རུང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་ཨིང་སྐད་ཀྱི་ཆོས་ཚན་ནང་བཙུགས་ཏེ་ཡོད། རྩིས་ཀྱི་ཆོས་ཚན་ནང་བཙུགས་ཏེ་ཡོད། དེ་གུ་ལུ་དེ་བ་ལྷག་པའི་གི་འཕྲུལ་རིག་གོང་འཕེལ་གྱི་ལགས། ཏེ་ཆོས་ཚན་འདི་ཚུ་བཙུགས། དེ་ལས་ང་བཅས་འཁྲབ་སྟེགས་ནང་ལུ་ད་ཐི་ཨེ་ཊར་ཟེར་སླབ་མས་སྨོ་ལགས། Dance Drama and Theatre ཟེར་འཁྲབ་སྟེགས་དང་དེ་ནང་ལུ་འཁྲབ་གཞས་འབད་ཐངས་ཀྱི་ཏེ་ཆོས་ཚན་འདི་ཚུ་བཙུགས། དེ་ལས་བཟོ་བཟོ་ཐངས་ཀྱི་ཆོས་ཚན་འདི་ཚུ་བཙུགས་ཏེ་གི་སྦེ་འབདཝ་ད་ལུ་ད་ང་བཅས་ར་གི་རུང་འཛམ་གླིང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་འཁྲབ་གཞས་ཀྱི་སྦྱོང་བརྡར་འདི་ང་བཅས་ཁ་ཐུག་ལས་ད་དུས་ཚོད་རན་ར་རན་ཅི་འདུག་ཟེར། ང་བཅས་ཁ་ཐུག་ལས་སྦྱོང་བརྡར་འདི་འབད་ནི་གི་གོ་སྐབས་རྒྱ་སྐྱེད་འབད་དེ་གི་སྦེ་སྦྱོང་བརྡར་བྱིན་ནི་གི་དུས་ཚོད་འདི་རན་ར་རན་ཅི་འདུག་ཟེར། འདི་སེམས་ཁར་བཞག་སྟེ་གི་སྦེ་ཏེ་དེ་སྦེ་ལཱ་འགོ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཅིག་ས་གོ་ཡང་། ལགས་སོ། ལགས་སོ། ད་ས་གོ་གི་ཐད་ལུ་ཡང་ད་ང་བཅས་ཀྱི་ག་ར་གི་ལོ་རྒྱུས་ཏེ་དེ་ར་ཏེ་དོགས་པ་ཆགསཔ་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་འདི་ང་བཅས་ཀྱིས་ཏན་ཏན་སྦེ་ཏེ་ངེའི་ཁ་ཐུག་ལས་ཏེ་དེ་ནང་ཨིན་ཟེར་ཞུ་ནི་མེད། དེ་འབདཝ་ད་ང་བཅས་རའི་ཁ་ཐུག་ལས་ས་གོ་འདི་འབདཝ་འདྲ་ཞུ་བ་ཅིན་ཏེ་ལྟ་བ་ཁ་ཐུག་ལུ་ར་སྤོ་ནི་གི་ཏེ་ད་ལྟོ་གི་གཞུང་དང་གཅིག་ཁར་ཡང་ང་བཅས་ཁ་སླབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ས་གོ་འདི་ག་ཅི་སྨོ་ཟེར་བ་ཅིན་གཙུག་ལག་འོག་མའི་གི་ཤེས་ཚད་ཅིག་ཟེར་ག་ལས་ཏེ་ས་གོ་ཡང་ཏེ་གློག་ཁང་འབད་རུང་ཨ་ཙི་ཅིག་ཏེ་རྒྱ་ཆེ་དྲགས་སྦེ་དགོ་པས། ཏེ་དེ་གི་མཐའ་འཁོར་ལུ་འབད་དེ་འབད་ཟེར་རུང་ང་བཅས་ར་གི་ཏེ་འཆམ་གྱི་སྦྱོང་བརྡར་འབད་ཚུགས། ཏེ་དེ་ལས་ཞབས་ཁྲ་གི་སྦྱོང་བརྡར་འབད་ཚུགས། སྙན་ཆ་གི་སྦྱོང་བརྡར་འབད་ཚུགས། ཏེ་དེ་ཚུ་གི་ས་གོ་འདི་ཚུ་ཡང་སྟབས་བདེ་ཏོག་ཏོ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ང་བཅས་ར་གི་ནང་སྲིད་བློན་པོ་ལས་བརྒྱུད་དེ་གི་སྦེ་ཏེ་གཞུང་ལུ་སྙན་འབུལ་ཕུལ་སྦེ་ཏེ་ས་གོ་འདི་ཏེ་ང་བཅས་ཀྱིས་ཐད་འཇོག་ཅིག་སྦེ་ར་གདམ་ཁ་རྐྱབ་ནི་གི་ཏེ་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ལགས་ལགས། ཅིག་འདི་རྩ་གཞུང་གི་རིམ་པ་ཚུ་ཡང་གྲ་སྒྲིག་མ་བཏུབ་བཏུབ་སྦེ་ཚུད་དེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ཨིནམ་ད་ལུ་རྩ་གཞུང་གི་རིམ་པ་ཚུ་རང་གི་ཁ་ཐུག་ལས་ཚུད་པ་གིས་མི་བཏུབ་པས་ལགས། ཆ་འཇོག་གི་རིམ་པ་ཚུ་ཡང་དེ་ཚུ་མཇུག་བསྡུ་སྟེ་ཡོད་ག་ཟེར། ལགས་སོ། ད་དེ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ཏེ་ད་ང་བཅས་ཀྱི་རྩ་གཞུང་གི་རིམ་པ་འདི་དང་པ་ར་རྩ་གཞུང་བཀོད་སྒྲིག་བཟོ། དེ་ལས་རྩ་གཞུང་བཟོ། དེ་ལས་གདན་ཅིག་འབད་ལགས། དེ་ཆ་འཇོག་གྲུབ་ཅི་ཟེར་ཞུ་ནི། དེ་ལས་དེ་གུ་ལུ་ང་བཅས་ཀྱི་ད་རྩ་གཞུང་གི་གདན་ཅིག་གི་དབང་ཆ་འདི་ཏེ་ག་ལུ་ཡོདཔ་སྨོ་ཟེར་བ་ཅིན་ཏེ་ཧེ་མ་འབད་བ་ཅིན་ལཱ་གཡོག་ལྷན་ཁག་གི་འོག་ལུ་ཡོད་ལགས། ད་རེས་འབད་བ་ཅིན་ཏེ་མར་ང་བཅས་ར་ཤེས་རིག་གི་ནང་ལུ་ཏེ་འབྲུག་སྤུས་ཚད་ལྟ་ཞིབ་ཀྱི་ལས་སྡེ་ཅིག་བཙུགས་ཏེ་ཡོད་ལགས། ཤེས་རིག་ལྷན་ཁག་གི་འོག་ལུ། ཏེ་ཨ་ནི་འབདཝ་ད་ལུ་ཏེ་ཁོང་དང་གཅིག་ཁར་ལུ་ང་བཅས་ཀྱི་རྩ་གཞུང་གི་གནས་ཚད་ང་བཅས་ཀྱིས་ཏེ་གདན་ཅིག་འབད་བའི་གུ་ལུ་ཏེ་རྩ་གཞུང་ཁོ་ར་ར་ཏེ་ཁོང་ལུ་བཅོས་བསྒྱུར་འབད་ང་བཅས་ཀྱིས་རྩ་གཞུང་བྲིས་གདན་ཅིག་འབད་མི་འདི་ཏེ་དེ་ལས་ང་བཅས་ཆ་འཇོག་བསྡུ་སྟེ་གི་སྦེ་ལག་ཁྱེར་རེ་ཏེ་ལེན་ཏེ་གི་སྦེ་ཞུ་སྟེ་གི་སྦེ་ད་རྩ་གཞུང་གི་ཁ་ཐུག་ལས་འདི་ང་བཅས་འགོ་བཙུགས་ཆོག་ཆོག་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཅི་འདི་ལོག་ཁ་སྦེ་ཀི་དེབ་འདི་གུ་སྦེ་ཞུ་དགོ་ནི་མས་ཟེར། ལགས། རྩ་གཞུང་གི་རྒྱབ་རྟེན་ཀི་དེབ་གསུམ་ནང་བསྣམས་བྱོན་ཏེ་གི་སྦེ་འདུག་ལགས། ཧེ་མ་ལས་འཆམ་དང་འབྲེལ་བའི་གི་ཀི་དེབ། སྙན་ཆ་དང་འབྲེལ་བའི་གི་ཀི་དེབ། དེ་བཟུམ་སྦེ་ཞབས་ཁྲ་འབོད་སྒྲ་དང་གཞུང་སྒྲ་དང་འབྲེལ་བའི་གི་ཀི་དེབ་ལེ་ཤ་ཅིག་ར་མཇལ་ཡི་ཟེར། དེ་ཤུལ་འགོ་འདྲེན་འཐབ་མི་ཅིག་འདི་རྒྱལ་གཞུང་ཟློས་གར་ལྟེ་བའི་ཁ་ཐུག་ལས་སྦེ་ར་འགོ་འདྲེན་འཐབ་སྟོན་ས་མཇལ་ཡི་ཟེར། ཨིན་ཏེ་གི་སྦེ་འབད་རུང་ད་རེས་ནཱ་སློབ་སྦྱོང་གི་ཆོས་ཚན་ཅིག་གསརཔ་སྦེ་འགོ་བཙུགས་ནི་དང་འབྲེལ་ལོག་གསརཔ་སྟོནམ་ད་ལུ་འདི་ནང་ལུ་ཐེབས་ཅིག་ག་ཅི་ཡོད་ག་ཟེར། ད་ཅི་སློབ་དཔོན་གྱིས་གསུང་དོ་བཟུམ་འབད་བ་ཅིན་འདི་ནང་ལུ་བརྩམས་མི་དང་དུས་ཚོད་ཀྱི་ཅིག་ཐེབས་བཙུགས་ཏེ་ཡོད་པའི་གི་ལོ་རྒྱུས་མས། འདི་ནང་ལུ་གཞན་མི་ཐེབས་ལེ་ཤ་དགོ་ནི་མས་པ་ལགས། ད་རེས་ ལེའུ་བསྒྱུར་ཤེས་མི་ཚུ་གིས་ལོག་ཤུལ་ལས་ཞབས་གྲྭ་གི་ཚིག་འབད་རུང་བརྙན་འཁོར་ལེའུ་ག་ཅི་གི་ཐད་ཁར་ལས་འབད་རུང་དཔེ་འབད་བ་ཅིན་འཆམ་བཟུམ་ཅིག་འབད་བ་ཅིན་གུ་སི་རྐྱབ་ནི་ཡར་ཕམ་རྐྱབ་ནི་ཕང་རི་འགྱོ་ནི་ཚུ་གི་བཤད་པ་ཡང་བཤད་ཚུགས་པའི་གི་གོ་སྐབས་རེ་བཟོ་དགོ་ནི་མས་ཟེར། དེ་ཚུ་ཡང་ག་དེ་སྦེ་ཚུད་དེ་ཡོད་ག་ཟེར། ལགས་སོ་ལགས། ད་དེ་གནམ་མེད་ས་མེད་ལེགས་ཤོམ་མས། དེ་ང་བཅས་ཀྱིས་ཕྱག་ཞུ་སྟེ་ཡོད་ཟེར་ཞུ་ནི། དཔེར་ན་ལུ་ད་འཆམ་གྱི་འབད་བ་ཅིན་ད་ཧེ་མ་འབད་བ་ཅིན་འཆམ་འདི་རྩ་ཚིག་མིན་འདུག་ལགས། ད་འཆམ་འདི་ཧེ་མ་ག་དེ་སྦེ་འདུག་ཟེར་བ་ཅིན་ད་ཡར་ལས་མར་ཤེས་མི་རྒན་ཤོས་ཅིག་གིས་མར་དེ་ལས་གཞོན་ཤོས་ཅིག་སྟོན། གཞོན་ཤོས་ཅིག་གིས་གཞོན་ཤོས་ཅིག་སྟོན་སྦེ་ཏེ་ཡར་ལས་མར་མུ་མཐུད་དེ་གིས་སྦེ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་མར་ལུ་ད་འཆམ་གྱི་རྩ་ཚིག་དཔེར་ན་ལུ་འཆམ་ཅིག་ལུ་གཞི་བཞག་སྟེ་འབད་ཅི་རུང་སྒྲ་མེད་རྩེ་ལྔ་འཆམ་འབད་བ་ཅིན་ཏེ་དང་པ་མར་ལས་ག་དེ་སྦེ་ཐོན་དགོ་ག། ལགཔ་ཏེ་ཕྱག་ལགཔ་འདི་ལགཔ་གཉིས་ཨ་ནི་སྦེ་འོང་ཟེར། དེ་ལས་ཏེ་ཕར་རྐངམ་ཏེ་ཨ་ནི་སྦེ་འོང་ཟེར། དེ་ལས་ཏེ་མར་ས་གོ་ཅིག་ནང་ལྷོདཔ་ད་ལུ་ཏེ་ཨ་ནི་སྦེ་སྡོད་དགོ་ཟེར། དེ་ལས་རྐངམ་ཡར་འཐུ་ཟེར། དེ་ལས་པད་ཀོ་བསྒྱིར་ཟེར། དེ་ལས་ཏེ་གཅིག་ས་གཅིག་གཉིས་ས་གཉིས་ཟེར། ཨ་ནི་ལས་འགོ་བཙུགས་ཏེ་རྩ་ཚིག་ཁ་གསལ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཨ་ནི་ག་ར་ང་བཅས་ཀྱི་ཏེ་གཙུག་ལག་འོག་མའི་གི་ཤེས་ཚད་རྒྱ་སྐྱེད་ཀྱི་དོན་ལུ་ཏེ་འཛམ་གླིང་གི་ཀི་དེབ་ཨིན་ཟེར། ད་སློབ་དཔོན་ཚུ་གིས་ཨ་ཙི་རེ་དོགས་པ་ཆགས་པ་ཅིན་ཏེ་ཨ་ནི་ཀི་དེབ་འདི་ནང་ལུ་ཏེ་ག་ར་གཅིག་ཁར་སྡོད་དེ་གིས་བཟོ་བཟོཝ་འབདཝ་ལས་བརྟེན་ཏེ་གིས་སྦེ་མཐའ་འདི་ཨ་ནི་ཏེ་ང་བཅས་ཀྱི་དོགས་པ་འདི་དེ་གིས་བཅད་དགོ་ཟེར་སླབ་པ་ལས་བརྟེན་ཏེ་གིས་སྦེ་ཀི་དེབ་ནང་ལུ་ཁ་གསལ་སྦེ་ཡོད་ཟེར་ཞུ་ནི་ལགས། འཆམ་གྱི་འདི་རིམ་པ་འདི་ང་བཅས་ཀྱིས་དོགས་པ་ག་ནི་ཡང་མེད་པའི་རྩ་ཚིག་བཟོ་སྟེ་ཡོད་ཟེར། འཆམ་ག་ར་གི་རྩ་ཚིག་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཞབས་ཁྲ་བཟུམ་ཅིག་འབད་བ་ཅིན་ཏེ་མ་གཞི་ཞབས་ཁྲ་གི་འདི་ཏེ་འཆམ་གྱི་ལེའུ་བཟུམ་སྦེ་ཏེ་ཅིག་སྦེ་དུས་ཅི་ག་རྐྱབ་མི་འདི་སང་ཕོད་རྐྱབ་དགོ་ཟེར་བ་མིན་འདུག། འདི་ང་བཅས་ར་གི་རིག་རྩལ་དང་འཁྲིལ་ཏེ་གིས་སྦེ་རང་ལུགས་དང་ཆ་མཐུནམ་ཅིག་སྦེ་ཏེ་འབད་ད་པའི་གི་བཏུབ་པས། ཨིན་དེ་ར་འབད་ཟེར་ཅི་རུང་ང་བཅས་ར་ནཱ་རྒྱལ་གཞུང་ཟློས་གར་ལྟེ་བ་གི་ནང་ལུ་ཏེ་ཧེ་མ་ལས་ཀྱི་འབོད་སྒྲ་འདི་ཚུ་ལེའུ་དང་པོ་ལས་ར་ང་བཅས་ར་གི་ཕམ་འདི་ཚུ་གི་ངོ་དགའ་ལས་ར་རྐྱབ་སྟེ་ཡོད་མི་གི་ཏེ་ལེའུ་དགའ་ཏོག་ཏོ་འདི་ཚུ་ཏེ་ང་བཅས་མ་ཉམས་པར་སྦེ་ར་འདི་ཚུ་ཏེ་སྒྲ་འཛིན་འབད་ཏེ་ང་བཅས་ར་གི་ཨར་ཀའིབ་ཨིན་སླབ་མས། ཏེ་པར་བཏབ་སྟེ་གིས་སྦེ་ཏེ་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་ལོག་ཤུལ་ལས་གཙུག་ལག་འོག་མའི་གི་ཤེས་ཚད་འགོ་བཙུགས་པའི་སྒང་ལས་ཏེ་ཞབས་ཁྲ་ཚུ་གི་ལེའུ་ག་དེ་སྦེ་ཨིན་ན་ཟེར་བ་ཅིན་ཏེ་སྟོན་ཆོག་ཆོག་སྦེ་གཞུང་སྒྲ་ཡང་དེ་སྦེ་ཡོད། འབོད་སྒྲ་ཡང་ང་བཅས་ཀྱིས་དེ་སྦེ་པར་བཏབ་སྟེ་གིས་སྦེ་དེ་བཟུམ་སྦེ་གཞས་འདི་ཚུ་ཡང་པར་བཏབ་སྟེ་གིས་སྦེ་ལེའུ་མ་ཉམས་པར་སྦེ་ཤུལ་ལས་ང་བཅས་ར་གི་གཙུག་ལག་འོག་མའི་ཤེས་ཚད་སྦྱང་མི་གི་སློབ་སྦྱོང་པ་འདི་ཚུ་ལུ་ཏེ་ལེའུ་གི་སྟབས་བདེཝ་མ་བདེཝ་ཐོན་དོགས་པ་རེ་ཆགས་པ་ཅིན་སྟོན་ཆོག་ཆོག་སྦེ་ཏེ་ལུང་ཕྱོགས་ནང་གི་གཞས་རིགས་གཞས་དཔེ་འདི་ཚུ་ར་ནཱ་ཞུ་སྟེ་གིས་སྦེ་པར་བཏབ་སྟེ་ཡོད་ཟེར་ཞུ་ནི། དེ་ལས་འབོད་སྒྲ་དང་གཞུང་སྒྲ་གི་ཐད་ཁར་ལས་རོགས་གཞུང་སྒྲ་མཁས་མཆོག་འདི་ཚུ་ནཱ་འབོ་སྟེ་གིས་སྦེ་ང་བཅས་ར་ནཱ་གི་འཁྲབ་གཞས་འདི་ཚུ་ལུ་སློབ་སྟོན་འབད། དེ་ལས་ཁོང་གི་ལེའུ་མ་བརྗེདཔ་ལས་ར་པར་བཏབ་སྟེ་གིས་སྦེ་ཨ་ནི་ང་བཅས་ནཱ་ལས་ཕར་འཕྲོ་མཐུད་དེ་ར་ལོ་གཉིས་གསུམ་གྱི་ནང་ན་ལུ་ང་བཅས་ར་གི་འབོད་སྒྲ་གཞུང་སྒྲ་གཞས་རིགས་འཆམ་ད་ལྟོ་འཆམ་ཡང་ལྔ་དེ་ཅིག་པར་བཏབ་སྟེ་ཡོད། ཨ་ནི་ག་ར་ཡོངས་སུ་རྫོགས་པའི་པར་བཏབ་བཞག་པའི་ཤུལ་ལས་ཏེ་དེ་ལས་སློབ་དཔོན་གྱིས་སྟོན་སློབ་དཔོན་གྱིས་སློབ་སྟོན་འབདཝ་ད་ལུ་ཏེ་དོགས་པ་རེ་ཆགས་པ་ཅིན་ཏེ་ང་བཅས་ལྟ་ཚུགས་པས། ཏེ་ཨ་ནི་ཚུ་ག་ར་གཙུག་ལག་འོག་མའི་ཤེས་ཚད་ཀྱི་ཏེ་འཇམ་མཉེན་བཟུམ་ཅིག་སྦེ་ང་བཅས་ཀྱིས་འཆར་གཞི་དེ་སྦེ་བརྩམས་ལཱ་ཡང་དེ་སྦེ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ཅིག་ད་ཅི་ཆོས་སྲིད་འབད་རུང་འདྲ་རྩ་གཞུང་འབད་རུང་འདྲ་ཨིང་སྐད་དང་འབྲེལ་བའི་གི་སློབ་སྟོན་འབད་ནི་ཡོད། རྫོང་ཁ་དང་འབྲེལ་བའི་གི་སློབ་སྟོན་འབད་ནི་ཡོད། དེ་བཟུམ་སྦེ་ད་རེས་དེང་སང་གི་དུས་དང་བསྟུན་ཏེ་གིས་སྦེ་འཕྲུལ་རིག་གི་སློབ་སྟོན་ཚུ་ཡང་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་ཟེར། དེ་ཚུ་ཡང་ལམ་སྲོལ་དང་ཆ་མཐུན་སྦེ་ཐོན་འོང་ག། ཡང་ཅིན་མ་སྤྱིར་བཏང་རྒྱལ་སྤྱི་གི་གནས་ཚད་ནང་ལུ་ཁག་ཆེ་མནོ་སྟེ་གིས་སྦེ་གནང་མེན་ན། ཡང་ཅིན་དེ་ཚུ་ཡང་ལམ་སྲོལ་ལུ་གཞི་བཞག་པའི་གི་ཨིང་སྐད་ཀྱི་སློབ་སྟོན་རྫོང་ཁ་གི་སློབ་སྟོན་འཕྲུལ་རིག་གི་སློབ་སྟོན་སྦེ་ཐོན་འོང་ག་ཟེར། ལགས་སོ་ལགས། ད་དེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ར་འགྱོ་འོང་ལགས། ད་ང་བཅས་ཀྱི་ཨིང་སྐད་ཀྱི་སློབ་སྟོན་ཟེར་ག་ལས་ད་ཕར་མཐོ་རིམ་སློབ་གྲྭ་ཅིག་ནང་གི་ཨིང་སྐད་བཟུམ་སྦེ་འདི་མེན་ཟེར་ཞུ་ནི་ལགས། ད་ཨིང་སྐད་ཀྱི་ཟེརཝ་ད་ང་བཅས་ར་གི་ལམ་སྲོལ་འདི་ག་ར་ཆོས་དང་མཐུན་པའི་གི་ཆོས་དང་ཆུ་དང་ཨོམ་བཟུམ་མའི་གི་འབྲེལ་བ་ཡོད་ཟེར་སླབ་བཞིན་དུ་ནང་ཚིག་མིང་ཚིག་འདི་ཚུ་ཡང་ག་ར་ཏེ་ཆོས་ཚིག་ལེ་ཤ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་ང་བཅས་ར་ཕར་སྐད་སྒྱུར་རེ་འབད་དགོཔ་སྐབས་སུ་ལུ་ང་བཅས་ར་གིས་ཏེ་ཚིག་འདི་ཚུ་འཚོལ་ཚུགས་པར་ལཱ་ཁག་འདུག་ལགས། དང་པ་ང་བཅས་ར་གི་ཨ་ནི་ནང་ན་ཡོད་པའི་གི་འཆམ་ཞབས་ཁྲ་སྙན་ཆ་འདི་ཚུ་ག་ར་སྐད་སྒྱུར་འབད་ཚུགས་པའི་གི་ཨིང་སྐད་གུ་གཙོ་བོ་སྟོན་འོང་ཟེར་ཞུ་ནི་ལགས། མིང་ཚིག་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གིས་ཏེ་ཁུངས་བཀལཝ་ད་ལུ་ད་ཨིང་སྐད་སོ་སོ་ལྷབ་སྡོད་པ་ཅིན་ཕར་ཁུངས་བཀལ་བའི་སྒང་ལས་རང་གི་ལམ་སྲོལ་སྐོར་ལས་ཁུངས་ལེགས་ཤོམ་སྦེ་བཀལ་མི་ཚུགས་པས་ལགས། ང་བཅས་ར་ནཱ་ལམ་སྲོལ་དང་འབྲེལ་བའི་གི་འཆམ་ཞབས་ཁྲ་སྙན་ཆ་དང་འབྲེལ་བའི་གི་ཨིང་སྐད་འདི་ཚུ་སྐད་སྒྱུར་འབད་ནི་ལས་འགོ་བཙུགས་ཏེ་གིས་སྦེ་ང་བཅས་དེ་གུ་གཙོ་བོ་སྟོན་འོང་། ཏེ་གཉིས་པ་ཅིག་ཟེརཝ་ད་ལུ་ཏེ་ད་སྤྱིར་བཏང་གི་བརྡ་དོན་སྤྲོད་ལེན་འདི་ད་རྒྱལ་སྤྱི་གི་ད་བརྡ་གཞུང་འདི་ཚུ་འདི་ཁོང་གི་བཟུམ་སྦེ་ར་ཏེ་འཕྲོ་མཐུད་དེ་ར་ཏེ་ལྷག་འོང་ཟེར་ཞུ་ནི། ཏེ་འབདཝ་ནང་དོན་གྱི་ཁ་ཐུག་ལྷོདཔ་ད་མང་ཤོས་ཅིག་ར་ང་བཅས་འཆམ་ཞབས་ཁྲ་སྙན་ཆ་གུ་གཞི་བཞག་སྟེ་གིས་ར་བྱུང་རབས་འདི་ཚུ་གཞི་བཞག་སྟེ་ར་ཏེ་སློབ་སྟོན་འབད་སྐད་སྒྱུར་འབད་དེ་གིས་སྦེ་དེ་གི་འཆར་གཞི་ཅིག་དེ་སྦེ་ར་ཡོད་ལགས། དེ་བཟུམ་སྦེ་ང་བཅས་རྫོང་ཁ་ར་འབད་དེ་འབད་ཟེར་ཅི་རུང་ང་བཅས་ར་གི་འཆམ་གྱི་འབྱུང་ཁུངས་དེ་ལས་འཆམ་གྱི་རྒྱལ་རབས་ཏེ་གསང་སྔགས་ཀྱི་ཆོས་ལས་མར་ར་བཀབ་སྟེ་གིས་སྦེ་ཏེ་ང་བཅས་བྱུང་བྱུངམ་ལེ་ཤ་བྱུང་། མདོ་དང་སྔགས་ལུ་གཞི་བཞག་བྱུངམ་ལེ་ཤ་བྱུང་། བཀའ་གཏེར་ལས་བྱུང་བྱུངམ་ལེ་ཤ་བྱུང་། རྣམ་ཐར་ལུ་གཞི་བཞག་བྱུངམ་ལེ་ཤ་བྱུང་། དེ་ཚུ་ག་ར་ང་བཅས་ཀྱིས་ཞིབ་འཚོལ་ཏེ་རྫོང་ཁ་གི་ཐོག་ལས་སྦེ་གི་ དེ་གུ་ལུ་རྫོང་ཁག་གི་བརྡ་གཞུང་དང་བརྡ་དོན་སྤྲོད་ལེན་གྱི་རིམ་པ་འདི་ཚུ་ཡང་ཏེ་ད་ཀུན་ཚང་ཤོས་ཨིན་པས། ང་བཅས་ཁ་ཐུག་ལས་རྩ་གཞུང་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འཕྲུལ་རིག་གི་ཁ་ཐུག་ལས་འབད་དེ་འབད་ཟེར་རུང་ཁག་ཆེ་ཤོས་འདི་བརྡ་དོན་སྤྲོད་ལེན་འདི་ད་ཕར་ལུ་ང་བཅས་ར་གི་ད་རེས་ཀྱི་དུས་ནང་ལུ་ད་ཕར་བརྒྱུད་ལམ་གྱི་ཐོག་ལས་ལཱ་འབད་ཚུགསཔ་ཅིག། བཅོས་བསྒྱུར་འབད་ཚུགསཔ་ཅིག། དེ་ལས་ཁག་ཆེ་ཤོས་འདི་ང་བཅས་མར་ལུ་ག་ཅི་འདུག་ཟེར་བ་ཅིན་ཞུན་དག་རྐྱབ་ཚུགསཔ་ཅིག། ང་བཅས་ར་གི་སྐད་སྒྲ་འཛིན་འབད་ཞིནམ་ད་ལུ་ཞུན་དག་འབད་ཚུགསཔ་ཅིག། དེ་ལས་སྐད་ཀྱི་དེ་ལས་པར་ཆས་འདི་ཚུ་ལག་ལེན་འཐབ་སྟེ་གི་སྦེ་ཏེ་ང་བཅས་ར་གི་རྣམ་འགྱུར་སྟོན་ཏེ་གི་སྦེ་འཁྲབ་སྟོན་དང་དེ་ལས་ང་བཅས་ར་གི་གློག་བརྙན་འདི་བཟོ་འདྲ་ཅིག་འབད་བ་ཅིན་འདི་ཚུ་ཁོང་ར་གིས་ར་འབད་ཚུགས་པའི་གི་ཏེ་བརྡ་དོན་འཕྲུལ་རིག་གུ་གཙོ་བོ་བཏོན་འོང་ཟེར་ཞུ་ནི་ལགས། དེ་ལས་ང་བཅས་ར་སྤྱིར་བཏང་དུས་རྒྱུན་གྱི་ལཱ་འབད་ཚུགས་པའི་གི་ཞིབ་འཚོལ་འབད་ཚུགས་པའི་གི་དེ་ལས་བརྒྱུད་ལམ་གྱི་ཐོག་ལས་ཞིབ་འཚོལ་འབད་ཚུགས་པའི་གི་བརྡ་དོན་འཕྲུལ་རིག་འདི་ཚུ་གུ་ཏེ་གཙོ་བོ་བཏོན་འོང་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ཆོས་ཚན་འབད་རུང་སྤེལ་ཁང་གསརཔ་ཅིག་བཙུགས་འབདཝ་ད་ལུ་ཞིབ་འཚོལ་རྣམ་པ་སྣ་ཚོགས་སྦེ་གནང་དགོ་པས་ཟེར། ཞིབ་འཚོལ་སྦོམ་སྦེ་གནང་དགོཔ་ཅིག་འདི་རྩ་གཞུང་ནང་ཨིན་པས་ལགས། ད་རྒྱལ་སྤྱི་ནང་ལས་ཕར་ལྟ་སྐོར་རེ་བྱོན་གཟིགས་སྐོར་རེ་བྱོན་འབདཝ་ད་རོགས་ནཱ་ལས་དཔེ་ལེན་བཏུབ་ལེ་ཤ་འོང་ཟེར། རང་གི་ཁ་ཐུག་ལས་རང་ནང་ལས་ཡོད་མི་གི་བཅུད་འདི་འདི་དེ་ར་སྟོན་པའི་གི་ཁར་ལུ་ཕྱི་ཁ་ལས་དཔེ་ལེན་ཏེ་གི་སྦེ་ང་བཅས་ཀྱིས་འདི་རྒྱལ་སྤྱི་གི་གནས་ཚད་ནང་ར་འགྱོ་བཏུབ་ཅིག་བཟོ་དགོ་པས་ཟེར་གི་ཞིབ་འཚོལ་རེ་དེ་ནང་ལུ་བཅུད་ཅིག་བཏོན་ཏེ་གི་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་དེ་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་ད་ང་བཅས་ཁ་ཐུག་ལས་ཕྱི་ཁ་ལས་ཕར་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་འདི་ཞིབ་འཚོལ་ཏེ་འབད་མ་འབད་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འདི་རང་ལུགས་དང་མཐུནམ་ཅིག་རང་ལུགས་དཔལ་ལྡན་འབྲུག་པའི་གི་ཏེ་ཆོས་དང་མཐུན་པའི་གི་ལམ་སྲོལ་ཅིག་ཧེ་མ་ཡང་གཞི་བཙུགས་དེ་སྦེ་ར་མཛད་ནུག། ནཱ་ལས་ཕར་འབད་རུང་ད་ང་བཅས་ར་ཏེ་ང་བཅས་ར་མར་ལས་གཟིགས་སྡོད་མི་ཚུ་གིས་འབད་རུང་ཏེ་ཐུགས་བཞེད་གནང་དོ་འོང་། ད་ང་བཅས་ར་གི་ལམ་ལུགས་སྲོལ་འདི་མེདཔ་བཏང་ནི་འདྲས་ཟེར། ང་བཅས་ཀྱི་ལམ་ལུགས་སྲོལ་འདི་ད་ཁ་གཡོག་འགྱོ་ནི་འདྲས་ཟེར་བའི་གི་ཐུགས་བཞེད་གནང་དོ་འོང་ལགས། ཏེ་རྩ་ལས་ར་མེན་ཟེར་ཞུ་ནི། ད་ཨ་ནི་ད་ལྟོ་གསལ་ནི་གོ་སྐབས་ཐོབ་པས། ང་བཅས་ཀྱིས་ག་ཨེམ་ཅིག་གིས་སླབ་པའི་བཀའ་འགྱུར་བསྟན་འགྱུར་ནང་བཞག་སྟེ་གི་སྦེ་ཀ་ཁ་ག་ང་རོགས་ལུ་འཚོལ་མི་དགོ་ཟེར་མི་འདི་ཨིན་ལགས། ང་བཅས་ར་གི་ལམ་སྲོལ་འདི་གསང་སྔགས་ཟབ་མོའི་གི་ཆོས་ལས་མར་སྦེ་དར་འོང་སྟེ་འོངམ་ལས་བརྟེན་ཏེ་གི་སྦེ་ཞིབ་འཚོལ་ག་ཅི་འབད་དགོ་རུང་ང་བཅས་ར་ནཱ་འདུག་ཟེར། ང་བཅས་ར་གི་ཏེ་ཟློས་གར་གྱི་བསྟན་བཅོས་ལེ་ཤ་འདུག། ང་བཅས་ར་གི་ཏེ་རྗེས་འཇུག་མཁས་པའི་གི་བསྟན་བཅོས་ལེ་ཤ་འདུག། ཏེ་སངས་རྒྱས་ཀྱི་བཀའ་དང་བསྟན་བཅོས་འདི་ཕར་བཞག། ང་བཅས་ར་ནཱ་ལུ་མ་ཚང་ཚངམ་སྦེ་འདུག་ཟེར། དང་པ་འདི་ཚུ་ར་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་འབད་ཡི་ཟེར་ཞུ་ནི། གཉིས་པ་ཅིག་ད་དཔེ་རོགས་ལུ་མ་བལྟ་ག་ཟེར་བ་ཅིན་ཏེ་བྱ་བ་ཐམས་ཅད་ལད་མོ་ཨིན་ཟེར། དཔེ་འདི་རོགས་ལུ་བལྟ་དགོ་པས། ག་མཁསཔ་འདི་རོགས་ལས་བལྟ་དགོ་པས། ཏེ་ང་བཅས་ཀྱིས་ཕྱི་ཁ་ལས་ཕར་ཏེ་ད་ང་བཅས་ར་གི་ལམ་སྲོལ་རྗེས་སོར་གྱི་ལས་རིམ་ལེ་ཤ་ཅིག་ནང་འབྲེལ་གཏོགས་འབད་ཡི་ལགས། དེ་བཟུམ་སྦེ་ང་བཅས་རྒྱལ་སྤྱི་གི་ཏེ་ཚོང་འབྲེལ་གྱི་ལས་རིམ་གྱི་ནང་ལེ་ཤ་བཅའ་མར་གཏོགས་ཅི་ལགས། ཏེ་ཨ་ནི་འདི་ཚུ་ནང་ལུ་ག་ཅི་འདུག་ཟེར་བ་ཅིན་གཙོ་བོ་ར་ད་རེས་ཀྱི་བརྡ་དོན་འཕྲུལ་རིག་ལས་བརྟེན་ཏེ་གི་སྦེ་ང་བཅས་ར་གི་ལམ་སྲོལ་འདི་གསལ་སྟོན་འབད་ཚུགས་པའི་གི་ཏེ་རྩ་གཞུང་ག་ཅི་དགོ་པས་ག་ཟེར་མི་ཅིག་ང་བཅས་ལུ་དྲི་བ་ཨ་ནི་ཨ་རྟག་ར་ཨ་ནི་འོངམ་མས་ཟེར། གཞི་དེ་ལུ་བཞག་སྟེ་གི་སྦེ་ཏེ་ང་བཅས་ན་ཧིང་འཕྲལ་ཁམས་ཅིག་ཁར་ན་ཧིང་གནམ་ལོ་2023ལུ་ཏེ་ང་བཅས་མར་རྒྱལ་ཁབ་ཀོ་རི་ཡ་ལུ་ཏེ་གོ་སྐབས་ཅིག་ཐོབ་སྦེ་དེ་ནང་ལུ་མར་གྱི་ཏེ་ལམ་སྲོལ་ལྟེ་བ་ནང་ལུ་ང་བཅས་ཀྱིས་ཉམས་མྱོང་བརྗེ་སོར་དང་ཏེ་དེ་ལས་ཁོང་དང་གཅིག་ཁར་ལུ་གྲོས་བསྟུན་འབད་ནི། ཁོང་དང་གཅིག་ཁར་ལུ་ཏེ་ཞལ་འཛོམས་ཚོགས་ཏེ་གི་སྦེ་ཏེ་ཁོང་གི་ལམ་སྲོལ་བདག་འཛིན་འཐབ་ཐངས་ཀྱི་སྐོར་ལས་ཏེ་ང་བཅས་གོ་སྐབས་ཐོབ་ཅི་ཟེར་ཞུ་ནི། ཏེ་ཨ་ནི་ནང་ལུ་བལྟཝ་ད་ལུ་མང་ཤོས་ཅིག་ལམ་སྲོལ་འདི་ག་ཅི་གི་ཐོག་ལས་ད་རེས་གོང་འཕེལ་བཏང་དེས་ཟེར་བ་ཅིན་ཏེ་བརྡ་དོན་འཕྲུལ་རིག་འདི་ཨིན་པས་ལགས། བརྡ་དོན་འཕྲུལ་རིག་ལས་བརྟེན་ཏེ་གི་སྦེ་སྔོན་མ་མར་ཀི་དེབ་ཀྱི་འོག་ལུ་ཨེབ་བཞག་པའི་གི་པར་སྦེ་ཨེབ་བཞག་མི་འདི་ཚུ་ད་རེས་བརྡ་དོན་འཕྲུལ་རིག་གི་ཐོག་ལས་མཐོང་ཐོས་བཟོ་སྟེ་གི་སྦེ་དང་ཕུ་ཨ་ནི་སྦེ་འདུག་སྨ་རེ་ཟེར་མི་ཅིག་གསལ་སྟོན་འབད་ཚུགས་པས་ལགས། ཨ་ནི་ལུ་གཞི་བཞག་སྟེ་གི་སྦེ་ད་རེས་ང་བཅས་བརྡ་དོན་འཕྲུལ་རིག་གི་ཏེ་ཆོས་ཚན་ཅིག་ལོགས་སུ་སྦེ་ར་ཏེ་རོགས་མཆོང་ས་རང་ཡང་མཆོང་དགོ་པས་མནོ་སྟེ་གི་སྦེ་བཟོ་མི་འདི་དེ་ཨིན་ཟེར་ཞུ་ནི་ལགས། ཨ་ནི་ཚུ་ཁག་ཆེ་བ་ལས་བརྟེན་ཏེ་གི་སྦེ་ང་བཅས་ཀྱི་རྩ་གཞུང་ནང་ལུ་ཡང་ཏེ་བཙུགས་ཏེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ལྟོ་གི་ནང་མཇུག་ཅིག་ད་འདི་ནང་ལུ་ད་རེས་ཡོདཔ་ཅིག་ལྟེ་བ་འདི་ནང་ལུ་སྦྱོང་བརྡར་པ་འབད་རུང་འདྲ་ཕྱག་ལཱ་གནང་མི་འབད་རུང་འདྲ་བརྒྱ་ལྷགཔ་ཅིག་འདུག་སྨོ་ལགས། དེ་ཚུ་སྦྱོང་བརྡར་འབད་མི་ཁོང་ར་ཐོན་འོང་ག་ཡང་ཅིན་སྦྱོང་བརྡར་འབད་མི་སོ་སོ་ཅིག་སྦྱོང་བརྡར་འབད་མི་གི་ཁྱད་ཚད་ཅིག་ག་དེ་སྦེ་ར་བཟོ་སྟེ་ཡོད་ག་ཟེར་མཇུག་ཅིག་ཨ་ནི་སྦེ་བཞག་དགོ་ནི་མས། ལགས་སོ་ལགས། ད་སྦྱོང་བརྡར་འབད་མི་གི་སློབ་སྟོན་པ་མེན་སྨོ་ལགས། མེན་ལགས། སྦྱོང་བརྡར་འབད་མི། ལགས་སོ། སྦྱོང་བརྡར་འབད་མི་ད་ག་ག་ སྦྱོང་བརྡར་འབད་མི་འདི་ང་བཅས་ཀྱི་དམིགས་གཏད་འདི་ར་མ་འོངས་པ་ནང་ལུ་ང་བཅས་ར་ནཱ་ལྟེ་བའི་གི་འཁྲབ་གཞས་འབད་ཚུགས་པའི་གུ་ལུ་ནཱ་ལས་ཁ་ཐེབས་སྦེ་འགྱོ་མི་འདི་ཚུ་གིས་ཏེ་ང་བཅས་ར་གི་གཙུག་སྡེ་གཞན་མི་ནང་ལུ་ཕན་ཐོགས་ཚུགས་པའི་གི་དབང་དུ་བཏང་སྟེ་གི་སྦེ་ང་བཅས་ཁ་ཐུག་ལས་ད་ལྟོ་གནས་ཚད་འདི་ཏེ་སློབ་རིམ་12པ་མཐར་འཁྱོལ་མི་བཙུགས་ནི་སྦེ་དེ་སྦེ་ཐག་བཅད་དེ་ཡོད་ཟེར་ཞུ་ནི། ཏེ་དེ་སྦེ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཤེས་ཚད་ཅིག་དགོ་པས་ལགས། ཏེ་ཞིབ་འཚོལ་གྱི་ལཱ་ལེ་ཤ་འདུག། དེ་ལས་རྒྱལ་སྤྱི་གི་གནས་ཚད་ནང་ལུ་ཡང་ཏེ་གྲོས་བསྟུན་འབད་དགོ་པས། འབྲེལ་བ་འཐབ་དགོ་པས། ཏེ་དེ་ལས་ག་ཅི་ར་འབད་རུང་ཏེ་ཞིབ་འཚོལ་འབད་ཚུགས་པའི་གི་མི་ཅིག་ཏེ་སྒྲིང་སྒྲིང་ཅིག་དེ་ལས་ལོ་ན་ཚོད་འབད་རུང་སྨིན་པ་ཅིག་ཡོད་པ་ཅིན་ཏེ་ང་བཅས་ར་གི་ལམ་སྲོལ་ལུ་བརྩི་མཐོང་ཡང་མི་འདྲ་ཟེར་ཞུཝ་ད་ལུ་ ད་ང་བཅས་ཀྱི་མི་ལེགས་ཤོམ་ཅིག་ཕར་ལས་མཐར་འཁྱོལ་བའི་སྒང་ལས་ལོ་ལས་ཅིག་རུང་ཤེས་ཚད་ལས་ཅིག་རུང་ཉམས་མྱོང་ལས་ཅིག་རུང་མནོ་བསམ་བཏང་ཐངས་ལས་ཅིག་རུང་མི་འཇོན་ཐང་ཅན་ཅིག་བཟོ་ནི་གི་དོན་ལུ་ཏེ་ང་བཅས་ཀྱིས་སློབ་རིམ་12པ་མཐར་འཁྱོལ་མི་བཙུགས་ནི་གི་ཏེ་ད་ལྟོ་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ལྟོ་ཨ་ནེམ་ཅིག་གིས་སྦེ་བཞག་སྦེ་གནས་ཚུལ་གྱི་དུས་ཚོད་དུམ་གྲ་ཅིག་ལེན་པའི་ཞོར་ད་མ་གནས་ཚུལ་མཇུག་བསྡུ་ད་འཕྲོ་མཐུད་དེ་སྦེ་དྲི་ལན་གྱི་གོ་སྐབས་ཕུལ་དགོ་ནི་མས་ཟེར། ད་ལྟོ་བཟུམ་ཅིག་འབད་བ་ཅིན་འདི་ག་ཅི་སྦེ་བཙུགས་དགོཔ་ཨིན་ན་ག་དེ་སྦེ་བཙུགས་ནི་ཨིན་ན་འདི་ཚུ་གི་ལོ་རྒྱུས་ཚུ་ང་བཅས་ཀྱིས་ནཱ་གྲོས་བསྡུར་འབད་དེ་གིས་སྦེ་ཕུལ་ཡི་ཟེར། ད་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ལུ་སྦྱོང་བརྡར་པ་འདི་ཚུ་སློབ་རིམ་12པ་མཇུག་བསྡུ་མི་བཙུགས་ནི་ཨིན་པས། འདི་ཚུ་དང་འཁྲིལ་འཁྲིལ་བའི་གི་སློབ་སྟོན་པ་འདི་ཚུ་ག་དེ་སྦེ་འོང་ནི་ཨིན་ན། དེ་སྦྱོང་བརྡར་འདི་མཇུག་བསྡུ་ཞིནམ་ལས་དེ་ལས་བརྟེན་པའི་གི་གོ་སྐབས་འདི་ཚུ་ག་དེ་སྦེ་ཐོབ་ནི་ཨིན་ན་གི་ལོ་རྒྱུས་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་འབད་དེ་གིས་སྦེ་ཕུལ་འོང་། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཞིབ་རོགས་ལེགས་སྦྱར་བ་ལྔ་དང་འཕྲུལ་རིགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་173036997དང་17755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དྲུག་པའི་ཚེས་8གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17329589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་གསོ་བའི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚོད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གིས་སྟབས་མ་བདེཝ་ཚུ་ གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་དེ་གི་སྐོར་ལས་སྒྲུབ་བྱེད་འཐབ་མི་དགོ་ཟེར་ཨིནམ་ད་གནད་དོན་དེ་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་དེ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐོད་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཞིབ་རོགས་ལེག་ཅར་བ་ལྔ་དང་འཕྲུལ་རིགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་173ཀླད་ཀོར་3697དང་17755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ སྐྱེ་བོའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་6པ་ལས་སྤྱི་ཟླ་9པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་9པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་9པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་9པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་སྐྱེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་6པའི་ཚེས་8གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17329589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་སོ་ཡི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་7པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་དེ་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་དེ་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་དེ་གི་སྐོར་ལས་སྒྲུབ་བྱེད་འཐབ་མི་དགོ་ཟེར་ཨིནམ་ད་གནད་དོན་དེ་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་སྲས་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་སྟོད་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་8པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་ ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སྤྱི་འཛིན་དང་གཙོ་འཛིན་དེ་ལས་མཁན་པོ་དང་བླམ་གསརཔ་ཚུ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་འབྲུག་ཨོ་ལིམ་པིག་ཚོགས་པའི་ཡོངས་ཁྱབ་ཞལ་འཛོམས་ཐེངས་བདུན་པའི་ནང་དབུ་བཞུགས་མཛད་ཡོདཔ་ཨིན། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སྤྱི་འཛིན་དང་གཙོ་འཛིན་དེ་ལས་མཁན་པོ་དང་བླམ་གསརཔ་ཚུ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། ད་རུང་རྡོ་རྗེ་སློབ་དཔོན་གྱིས་མཁན་པོ་ཅིག་ལུ་བསྟོད་ཚིག་ཅིག་ཡང་གནང་ཡོདཔ་ཨིན་མས། རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་གོངམ་གསརཔ་འདི་དབུས་དབང་འདུས་ཕོ་བྲང་ལས་ཨིན་མི་མཁན་པོ་ཀརྨ་མཐའ་ཡས་རྡོ་རྗེ་ཨིན་མས། མཁན་པོ་ཀརྨ་གིས་འདས་པའི་ལོ་25་དེ་ཅིག་གི་རིང་རྟ་མགོ་ཆེས་མཐོ་རིག་པའི་སློབ་གྲྭ་དང་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལེགས་བཤད་པ་དང་ལེགས་བཤད་པ་གོངམ་དེ་ལས་སྤྱི་འཛིན་འོགམ་སྦེ་ཕྱག་ཞུ་ནུག། ད་རུང་མཁན་པོ་གིས་སྤྱི་ལོ་2015་ལུ་གཙུག་ལག་སློབ་གྲྭ་འདི་སྒོ་འབྱེད་གནང་ཞིནམ་ལས་ཚུར་སློབ་གྲྭ་གི་ཕྱིའི་མཐུན་རྐྱེན་གྱི་ཡར་རྒྱས་གོང་འཕེལ་དང་ནང་གི་ཤེས་ཡོན་དང་སྒྲིག་གཞི་ཚུ་སྔར་སྲོལ་བཟང་པོ་ལུ་གཞི་བཞག་སྟེ་དེང་སང་དུས་དང་མཐུནམ་སྦེ་འཛིན་སྐྱོང་འཐབ་ཡོདཔ་ཨིན་མས། སྤུ་ན་ཁ་དགུ་མ་རྒེད་འོག་ནང་ཡོད་པའི་གདོང་ཁ་ཁའི་བླམ་གསརཔ་འདི་དབང་འདུས་ཕོ་བྲང་རྫོང་ཁག་ཕང་ཡུལ་རྒེད་འོག་ལས་སྐྱེས་ལོ་47་ལང་མི་དཔལ་འབྱོར་ཨིན་མས། བླམ་དཔལ་འབྱོར་གྱིས་སྐྱེས་ལོ་11་ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་ཏེ་ཤེས་ཡོན་ཚུ་རྟ་མགོ་ནང་པའི་མཐོ་རིམ་བཤད་གྲྭ་ལས་མཐར་འཁྱོལ་ནུག། ཁོ་གིས་ལོ་17་གྱི་རིང་སེམས་རྟོགས་ཁ་བཤད་གྲྭའི་སློབ་དཔོན་གོངམ་སྦེ་ཕྱག་ཞུ་ཡོདཔ་ཨིན་མས། སྤུ་ན་ཁ་རྫོང་ཁག་གཡུས་ལེམ་བྱ་ཁ་ལས་སྐྱེས་ལོ་50་ལང་མི་མགོན་པོ་ཚེ་རིང་འདི་སྤ་རོ་རྡོ་དཀར་རྩི་ཕུག་གི་བླམ་གསརཔ་སྦེ་བསྐོ་བཞག་གནང་ནུག། ཏེ་བླམ་མགོན་པོ་གིས་སྐྱེས་ལོ་16་ལས་གྲྭ་ཚང་ནང་འཛུལ་ཏེ་གར་ཐིག་དབྱངས་གསུམ་མཐར་འཁྱོལ་ཡོདཔ་མ་ཚད་ལོ་གསུམ་ཕྱོགས་གསུམ་ཡང་ལྷ་རྫོང་བཀྲ་ཤིས་སྒང་སྒྲུབ་སྡེ་ནང་བཅད་ཡོདཔ་ཨིན་མས། ད་རེས་བླམ་སྦེ་མ་བསྐོས་པའི་ཧེ་མ་ལོ་ངོ་20་གི་རིང་ལྷ་རྫོང་སློབ་གྲྭའི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཆུ་ཁ་རྫོང་ཁག་སྐྱབས་ཆ་རྡོ་ཁ་ཆུ་ལས་སྐྱེས་ལོ་47་ལང་མི་ཀརྨ་ཚེ་རིང་འདི་སྤྱི་མི་ཐང་ཁའི་བླམ་སྦེ་གསར་བསྐོས་གནང་ནུག། བླམ་ཀརྨ་ཚེ་རིང་གིས་སྐྱེས་ལོ་15་ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་རྟ་མགོ་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། བླམ་ཀརྨ་གིས་ལྕགས་རི་ལུ་ལོ་ངོ་གཉིས་ཀྱི་རིང་ཕྱི་མཚམས་སྦེ་བཞུགས་ཡོདཔ་མ་ཚད་དཔལ་གྱི་རི་ལུ་ལོ་གསུམ་ཕྱོགས་གསུམ་ཐེངས་གཉིས་དང་རྟ་མགོ་དགོན་པ་ལུ་ལོ་གསུམ་ཕྱོགས་གསུམ་ཐེངས་གཅིག་གནང་ནུག། ཏེ་ད་རེས་ཚུན་ཚོད་རྡོ་མཆོད་རྟེན་དགོན་པ་ལུ་ཐུན་ཉམས་ལེན་གནང་སྟེ་བཞུགས་ཡོདཔ་ཨིན་མས། རྒྱ་གར་རྡོ་རྗེ་གདན་གྱི་བླམ་གསརཔ་འདི་དབང་འདུས་ཕོ་བྲང་རྫོང་ཁག་རུ་སྦིས་ས་རྒེད་འོག་ལས་གསང་སྤྱོད་ཨིན་མས། ཏེ་བླམ་གསང་སྤྱོད་ཀྱིས་སྐྱེས་ལོ་8་ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ལོ་10་ལྷགཔ་ཅིག་གཞུང་བུ་འདྲེན་ནང་ཕྱག་ཞུ་ནུག། ད་རུང་ཁོ་གིས་ལོ་གསུམ་ཕྱོགས་གསུམ་འདི་སྤྱི་གཞི་བསམ་གཏན་ཆོས་གླིང་སྒྲུབ་སྡེ་ནང་བཅད་ཡོདཔ་ཨིན་མས། ཏེ་ད་རེས་རྒྱ་གར་རྡོ་རྗེ་གདན་གྱི་བླམ་སྦེ་མ་བསྐོས་པའི་ཧེ་མ་ལོ་ལྔའི་རིང་གཞུང་གྲྭ་ཚང་མཆོད་དཔོན་སྦེ་ཕྱག་ཞུ་ནུག། གཞུང་གྲྭ་ཚང་གི་དགེ་འདུན་བདག་སྐྱོང་གཙོ་འཛིན་གསརཔ་འདི་སྤུ་ན་ཁ་རྫོང་ཁག་གཡུས་ཟླ་བ་ཁ་ལས་སྐྱེས་ལོ་43་ལང་མི་ཀུན་ལེགས་རྟའུ་ཨིན་མས། ཁོ་གིས་སྐྱེས་ལོ་10་ལས་བདེ་ཆེན་ཕོ་བྲང་སློབ་གྲྭ་ནང་འཛུལ་ཞུགས་འབད་དེ་ཤེས་ཡོན་ཚུ་རྟ་མགོ་བཤད་གྲྭ་ནང་ལས་མཐར་འཁྱོལ་ནུག། དེ་ལས་ལྷ་རྫོང་བཀྲ་ཤིས་སྒང་སྒྲུབ་སྡེ་ནང་ཐུན་གྱི་རིམ་པ་ཆ་ཚང་གནང་བའི་ཤུལ་ལོ་ངོ་17་གྱི་རིང་གཞུང་གྲྭ་ཚང་ལྟེ་བའི་བདག་སྐྱོང་ཡིག་ཚང་ནང་དྲུང་ཡིག་གོངམ་དང་གཙོ་འཛིན་ལས་རོགསཔ་སྦེ་ཕྱག་ཞུ་ཡོདཔ་ཨིན་མས། རྡོ་རྗེ་སློབ་དཔོན་གྱིས་དབང་འདུས་ཕོ་བྲང་རྫོང་ཁག་སྲས་ཕུག་རྒེད་འོག་ལས་ཨིན་མི་མཁན་པོ་ཀརྨ་འཕྲིན་ལས་ལུ་བསྟོད་རྒྱན་བྱིནམ་གནང་ཡོདཔ་ཨིན། སྐྱེས་ལོ་40་ལང་མི་མཁན་པོ་ཀརྨ་འཕྲིན་ལས་ཀྱིས་སྐྱེས་ལོ་8་ལས་དགེ་སློང་ནང་འཛུལ་ཏེ་རྟ་མགོ་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཏེ་མཁན་པོ་གིས་ལོ་གསུམ་ཕྱོགས་གསུམ་ཡང་བཅད་ཡོདཔ་མ་ཚད་སྤྱི་ལོ་2021་ལས་བདེ་སྲུང་རིག་རྩལ་ལས་རིམ་ནང་ལུ་དེབ་རྩོམ་སྒྲིག་དང་ནང་ཆོས་ཀྱི་སློབ་སྟོན་པ་གཙོ་བོ་ཅིག་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་ལོ་ལྔའི་འཆར་གཞི་13་པའི་ནང་ཚོགས་པ་འདི་ལུ་འཆར་དངུལ་དངུལ་ཀྲམ་ཐེར་འབུམ་གཅིག་ཡོདཔ་ལས་ཏེ་རྒྱལ་ཁབ་ནང་རྩེད་རིགས་གོང་འཕེལ་གཏང་ནི་གི་ལས་འགུལ་ལེ་ཤ་ཡོད་ཟེར་ཨིན་མས། ད་རེས་ཚོགས་པའི་ཡོངས་ཁྱབ་ཞལ་འཛོམས་ཐེངས་བདུན་པ་ཚོགས་པའི་སྐབས་ཁོང་གི་ཁ་ཐུག་ལས་ཐིམ་ཕུག་རམ་ཏོག་ཏོ་ལུ་དངུལ་ཀྲམ་ས་ཡ་660་ལྷགཔ་ཅིག་གནས་པའི་རྒྱལ་སྤྱིའི་ཀྲི་ཀེཊ་གི་རྩེད་ཐང་ཅིག་རྐྱབ་ནི་སྦེ་ཡོད་ཟེར་བཤད་ཅི། ད་རུང་མ་དངུལ་འདི་ནང་ལས་ལྕང་གླིང་མི་ཐང་ལུ་National Sports Science Centre ཟེར་རྒྱལ་ཡོངས་རྩེད་རིགས་ཀྱི་ཚན་རིག་ལྟེ་བ་ཅིག་དང་ཏེ་སྡེབ་གསེས་ལུ་རྩེད་རིགས་ཁང་རྐྱབ་ནི་ཨིནམ་མ་ཚད་གླང་མཇུག་ཕར་ཁ་གི་མདའི་བ་ཅོ་འདི་ཡང་ཡར་དྲག་གཏང་ནི་ཨིན་མས། ཏེ་ཞལ་འཛོམས་འདི་ནང་འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་དབུ་བཞུགས་མཛད་ཡོདཔ་ཨིན་མས། ཏེ་ད་རུང་ཚོགས་པའི་འཆར་གཞི་གི་གྲངས་སུ་སློབ་ཕྲུག་ཚུ་རྩེད་རིགས་ཀྱི་སློབ་གཉེར་གྲོགས་རམ་བྱིན་ནི་དང་ཏེ་འོས་འབབ་ཡོད་མི་ན་གཞོན་ཚུ་ཚགས་ཁར་ཚུདཔ་སྦེ་བཟོ་ནི་ཚུ་ཡང་ཚུད་དེ་ཡོདཔ་ཨིན་མས། ཞལ་འཛོམས་འདི་ནང་ཕྱི་རྒྱལ་ལས་ཉམས་མྱོང་ཡོད་པའི་སློབ་སྟོན་པ་ཚུ་འཁྱིད་འོང་ནི་དང་རྩེད་རིགས་ཀྱི་རྒྱང་མཐོང་བརྒྱུད་ལམ་ཅིག་འགོ་བཙུགས་ནི་གི་སྐོར་ལས་ཡང་གསུང་གྲོས་ཚུ་གནང་ནུག། ཏེ་འབྲུག་ཨོ་ལིམ་པིག་ཚོགས་པའི་འོག་ལུ་རྩེད་རིགས་ཚོགས་པ་15དང་ཏེ་ཚོགས་སྡེ་དྲུག་ཡོདཔ་ཨིན་མས། དར་དཀར་ན་འབྲུག་རྗེས་སྒང་ཁྲོམ་ཁར་སྡོད་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ལོ་ལྔའི་འཆར་གཞི་13པའི་ནང་འཐུང་ཆུ་བརྟན་ཏོག་ཏོ་ཅིག་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་ཁྲོམ་འདི་ཁར་འཐུང་ཆུའི་དཀའ་ངལ་འདི་སྦོམ་སྦེ་ཐོན་ཏེ་ལོ་ལེ་ཤ་སོང་ཡོདཔ་ལས་ས་གནས་ནང་སྡོད་མི་དང་ཚོང་ཁང་བཙུགས་མི་ཚུ་གིས་གཙང་སྦྲ་སྟོན་མི་ཚུགས་དོ་ཡོདཔ་ཨིན་མས། ད་རེས་འབྲུག་རྗེས་སྒང་གི་ཁྲོམ་ཁ་ལུ་ཆུ་བཀྲམ་སྤེལ་ཁང་གཉིས་ཡོད་དེ་འབད་རུང་གཉིས་ཆ་ར་གིས་ཕན་ཐོགས་མ་ཚུགས་པར་འདུག། ཏེ་ཆུ་བཀྲམ་སྤེལ་གཅིག་ལས་ཆུ་མ་པ་ལས་མི་འོང་དོ་ཡོདཔ་མ་ཚད་གཞན་མི་དེ་ལས་ཆུ་ཨ་ཙི་རེ་འོང་མི་དེ་གིས་ས་གནས་ནང་མི་200ལྷགཔ་ཅིག་ཡོད་མི་ཚུ་ལུ་ལང་མི་ཚུགས་དོ་ཡོདཔ་ཨིན་མས། ཆུ་མ་ལང་པའི་དཀའ་ངལ་དེ་གིས་ས་གནས་ནང་སྡོད་མི་དང་ཚོང་རྐྱབ་མི་དེ་ལས་ཁྱིམ་གྱི་ཇོ་བདག་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་མི་ཚུ་གིས་ཆུ་དེ་ཧོད་ཚུ་ནང་བཀང་བཞག་དོ་ཡོད་རུང་ལང་མི་ཚུགས་པས་ཟེར་བཤད་ཅི། ད་ལྟོ་མེན་ལགས། ད་ཡོདཔ་ཅིག་ལོ་ཁལ་སྦེ་འགྱོ་དོ་ཞུ་ནི་ལགས། ད་ཧེ་མ་འབད་བ་ཅིན་ད་གཞུང་གིས་གསུངམ་མས་པ་ལགས། ད་གཡུས་ཁ་ཕྱདཔ་ད་དཔེ་བསྟན་ས་ར་ཁྲོམ་ཁ་ཨིན་ཟེར་ལགས། ཆེ་རིགས་ཆུང་གསུམ་ག་ཡང་ཁྲོམ་ཁར་ཐོན་ནུག། ཏེ་ཁྱེད་གཙང་སྦྲ་ར་འབད་རུང་ནཱ་ད་ཁྲོམ་ཁ་ལས་བཏོན་དགོ་ཟེར་ལགས། ཆེ་རིགས་ཆུང་གསུམ་ག་ར་བྱོན་ཏེ་འབད་སོང་རུང་ཆུ་མེད་པར་གཙང་སྦྲ་བཏོན་མི་ཚུགས་པས་པ་ལགས། ག་ཅི་ར་འབད་རུང་ཆུ་འདི་རྩི་བཟུམ་སྦེ་ར་བདག་འཛིན་འབད་དགོ་པས་ལགས། ཏེ་རོགས་ཆབ་གསང་ཅིག་འགྱོ་རུང་ཆུ་ཅིག་གནང་ཟེར་སླབ་རུང་ཆུ་ཨ་ཙི་ལས་མེད། ད་ཐབས་མིན་འདུག་ཟེར་སླབ་པའི་སྒང་ང་བཅས་སླབ་དགོ་ཡང་མེད་དེ་ལགས། ཧོ་ཊེལ་ཚུ་གིས་ཆུ་ཕུ་ཕྱི་ཁ་ལས་འོག་སྟེ་འཐུང་དོ་ཟེར་ཞུ་ནི་ལགས། བགོ་བཤའ་རྐྱབ་སྟེ། ད་གཅིག་གིས་འབགཔ་ད་གཅིག་ལུ་མ་ལང་གཅིག་གིས་འབགཔ་ད་གཅིག་གིས་མ་ལང་བར་གནམ་མེད་ས་མེད་དཀའ་ངལ་སྦོམ་ར་བྱུང་སྟེ་ཟེར་ཞུ་ནི་ལགས། ད་ཨ་ནི་ཆུ་འདི་ད་ག་ཏེ་ཞུ་ན་ཟེར་ང་བཅས་གནམ་མེད་ས་མེད་དབུགས་སྒམ་སྟེ་ལགས། མི་ལ་ལུ་ཅིག་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ལོ་ལྔའི་འཆར་གཞི་12པའི་ནང་ཁྲོམ་སྡེ་ཁར་འཐུང་ཆུ་བརྟན་ཏོག་ཏོ་ཅིག་བཀལ་ནིའི་དོན་ལུ་མ་དངུལ་ཅིག་བཞག་ཡི་ཟེར་ཨིན་མས། ཨིན་རུང་ཤུལ་ལས་མ་དངུལ་དེ་འབྲུག་རྗེས་སྒང་ལྷ་ཁང་ནང་ཆུ་བཀལ་ནིའི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་གནས་སྐབས་ཀྱི་ཐབས་ལམ་བཟུམ་ཅིག་སྦེ་མི་སེར་ཚུ་གིས་འབྲུག་རྗེས་སྒང་རྒེད་འོག་བདག་སྐྱོང་ལུ་ལྷ་ཁང་གི་ཆུ་ལས་བགོ་བཤའ་རྐྱབ་གནང་ཟེར་ཞུ་བ་ཕུལ་ནུག། ཏེ་ས་ཡ་གསུམ་དེ་ཅིག་ཆ་འཇོག་གནང་སྦེ་ཏེ་ཀ་དེ་ཡང་ས་གནས་ཏིས་ཀ་རི་ཟེར་ས་ལུ་བརྟེན་ཏེ་སྦེ་འཆར་གཞི་དེ་ཡོད་ལགས། དེ་འབདཝ་ད་མ་དངུལ་ནུམ་པ་ལུ་བརྟེན་ཏེ་སྦེ་དེ་ལས་ཡང་ས་གནས་ཞལ་དཀར་ཆུ་ཟེར་ས་ལུ་བརྟེན། ཏེ་ཨ་ནི་འབདཝ་ད་ཤུལ་མ་ཁོང་གི་ཀོན་ཊེཀ་ནང་སྤྲོད་ཆུ་དེ་ཏེ་ལྷ་ཁང་ཁ་ཐུག་ཡར་སོང་ནུག་ཞུ་ནི། ཞིནམ་ལས་ཨ་ནཱ་ལུ་ཊེང་ཀི་ཅིག་རྐྱབ་སྦེ་ཆུ་བགོ་སྟེ་འཐུང་པ་ཅིན་དཀའ་ངལ་ཆུང་ཀུ་ཅིག་སེལ་ཚུགས་ནི་མས་པ་ལགས། ཨ་ནི་ཆུ་དེ་བརྟེན་ཏེ་གིས་རོགས་བང་ཞིནམ་ལས་ཁོ་ལྷ་ཁང་དང་ཕར་རྒེད་འོག་དེ་ལས་མར་འོག་ལས་མར་གྱི་ཆུ་དེ་ཚུ་ཁོང་གིས་བྱིན་པ་ལགས། ཏེ་ང་བཅས་ཀྱིས་ཚར་གཅིག་ཕར་རྒེད་འོག་ནང་ཞུ་ཡི་ལགས། ད་ང་བཅས་བ་ཛར་དཀའ་ངལ་ཨ་ནི་སྦེ་ད་ཁྱེད་ཀྱིས་ཆུ་ཅིག་གནང་ཚུགས་པ་ཅིན་ཨ་ནི་འཕྲོ་མཐུད་དེ་གིས་མར་ལས་ཐིབས་ཏེ་གིས་གནང་ཚུགས་པ་ཅིན་ང་བཅས་ཨ་ཙི་དཀའ་ངལ་སེལ་ནི་མས་ཟེར་ཞུ་ཡི་ལགས། ཏེ་ཨིན་དེ་སྦེ་ཟེར་ཅི་རུང་ཁོང་གིས་ད་ཤུལ་ལས་བལྟ་གེ་ཟེར་སླབ་སྦེ་ཆུ་བྱིན་མ་ཚུགས་ལགས། ད་རེས་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ལོ་ལྔའི་འཆར་གཞི་13པའི་ནང་ཁྲོམ་སྡེ་གི་དོན་ལུ་འཐུང་ཆུ་བརྟན་ཏོག་ཏོ་ཅིག་བཀྲམ་ནི་གི་ལཱ་ཚུ་འགོ་བཙུགས་གནང་ཟེར་ཞུ་བ་འབདཝ་ཨིན་མས། རྒེད་འོག་ལུ་མ་ཞུ་མེན་ཞུ་ནི་ལགས། ང་བཅས་ཞུ་ས་ཡང་བྲིས་ཏེ་སྦེ་ཡང་ཞག་ཁམས་ཅིག་ཁར་ང་བཅས་དམངས་ཀྱིས་ས་ཡིག་རྐྱབ་སྦེ་ད་ཨ་ནི་སྦེ་མི་བཏུབ་པས་ཟེར། ད་འཐུང་ཆུ་འདི་འཆར་གཞི་13པ་ད་ལོ་ངོ་དང་པ་ནང་ལུ་ཕཱསཊ་པྲའི་ཡོ་རི་ཊི་འཐུང་ཆུ་སྦེ་ད་ལམ་འདི་ཚུ་ཡང་དགོཔ་འདི་ཡོད། ཡོད་རུང་འདི་ཚུ་བཞག་སྟེ་སྦེ་ཁག་ཆེ་བ་ད་དང་པ་ར་གཙང་སྦྲ་འཕྲོད་བསྟེན་ལགས། གཟུགས་ཁམས་འཕྲོད་བསྟེན་སྒྲིང་སྒྲིང་མེད་པ་ཅིན་མི་བདེ་མནོ་སྟེ་རྒཔོ་ལུ་ཡང་ཨ་ནི་སྦེ་ཞུ་སྦེ་ཞུ་ས་བཙུགས་ཏེ་ཡོད་ཞུ་ནི་ལགས། འབྲུག་རྗེས་སྒང་རྒེད་འོག་བདག་སྐྱོང་གིས་ཁྲོམ་གྱི་དོན་ལུ་འཐུང་ཆུའི་རྐ་གསརཔ་ཅིག་བཏགས་བཞག་སྟེ་ཡོདཔ་ཨིན་མས། རྒཔོ་གིས་སླབ་མིའི་ནང་ཁོང་གིས་གོང་འཕེལ་གྱི་ལས་འགུལ་ཆུང་བ་ལུ་འཐུང་ཆུའི་ལས་འགུལ་གྱི་གྲོས་འཆར་ཅིག་བཙུགས་ཏེ་ཡོད་ཟེར་བཤད་ཅི། ཏེ་རྒཔོ་གིས་འབད་བ་ཅིན་གྲོས་འཆར་འདི་ཆ་འཇོག་གྲུབ་པ་ཅིན་ལས་འགུལ་འདི་གི་དོན་ལུ་ཁྲོམ་ཆགས་ཏེ་ཡོད་མི་སྤང་ན་པ་ཏ་ལ་སྤྱི་འོག་བརྩིས་ཏེ་རྒེད་འོག་འདི་ནང་གི་སྤྱི་འོག་ལྔ་ཆ་ར་ལུ་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་གཙང་ཆུ་འཐབ་མི་གཡུས་ཚན་ནང་གློག་མེ་ར་བ་དགོ་མི་འདི་གིས་ཏེ་རྡོག་མ་ཤིང་ཚུ་རི་ཕར་ཚུ་ལས་སྲུང་ནི་ལུ་ཕན་ཐོགས་དོ་ཡོདཔ་ལས་མི་སེར་ཚུ་ཡང་བློ་བདེ་བག་ཕེབས་སྦེ་ཡོདཔ་ཨིན་མས། དེ་ཡང་ད་རེས་ཚུན་ཚོད་གཡུས་ཁའི་མི་སེར་ཚུ་ཁོང་རའི་དངུལ་ཐོག་འདི་རི་དྭགས་སེམས་ཅན་ཚུ་ལས་སྲུང་མ་ཚུགས་པར་ལཱ་ཁག་བཏང་སྡོད་ནུག། ཏེ་རྒེད་འོག་བདག་སྐྱོང་གིས་གློག་མེ་ར་བ་ཚུ་ཡང་ཟླཝ་གཅིག་དེ་ཅིག་གི་ཧེ་མ་བགོ་ཚར་ཏེ་ཡོདཔ་ལས་ཏེ་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཁ་ཙ་ཁ་ཉིནམ་ཚུན་ཚོད་ར་གཙང་ཆུ་འཐབ་མི་གཡུས་ཁའི་མི་སེར་ཚུ་ཞག་ཡང་མ་ཉལ་བར་རྡོག་མ་གི་ཤིང་ཚུ་སྲུང་སྡོད་དགོཔ་ཐོན་ཏེ་ཡོདཔ་ད་གཡུས་དེ་ནང་རྡོག་མ་གི་ཤིང་ཚུ་རི་ཕར་ཚུ་གིས་མེདཔ་བཏང་བཏང་ས་སྡོད་ནུག། ཏེ་ད་རེས་གློག་མེ་ར་བ་དགོ་མི་དེ་གིས་མི་སེར་ཚུ་ལུ་ཕན་སྦོམ་སྦེ་ཐོགས་ཏེ་འདུག། དེ་ཡང་གློག་མེ་ར་བ་དགོ་ཞིནམ་ལས་ཚུར་རི་ཕར་གྱི་རྡོག་མ་གི་ཤིང་མེདཔ་བཏང་ནི་དེ་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། ད་ལས་ཕར་མི་སེར་ཚུ་རྡོག་མ་ཤིང་སྲུང་ནི་གི་སྐོར་ལས་ཚ་གྱང་ལང་མ་དགོ་པར་ ལོ་ཐོག་བཞེས་མི་གི་ལཱ་ཚུ་འབད་ཚུགས་ནི་ཨིན་མས། གློག་མེ་རོགས་དགོ་ནི་འདི་གིས་རི་ཕག་ཚུ་ནང་ན་མི་ཐལ་དོ་ཡོདཔ་ལས་ཕན་ཐོགས་པས། རོགས་འདི་གིས་འཕྲལ་འཕྲལ་སྐབས་སྐྱ་ཚུ་ཡང་བཀག་ཚུགས་པས། དེ་འབདཝ་ལས་ཐོག་ཚུ་ཡང་ལེགས་ཤོམ་སྦེ་བསྡུ་ཚུགས་ནི་མས། कोही कोही बेला चाहिँ झड्का पाएर सबै खाएर दोमा ཧེ་མ་རི་ཕག་ཚུ་ནཱ་འོང་སྟེ་རྡོག་མ་ཤིང་ཚུ་མེདཔ་བཏངམ་ཨིན། ད་གློག་མེ་ར་བ་དགོ་ཡོདཔ་ལས་རི་ཕག་ཚུ་གིས་གནོདཔ་བཀལ་མི་ཚུགས་ཟེར་མནོ་དོ། पूर्ण आशा राखेको छु। दुःख थियो नि, मरुन्जेल दुःख गरेर लगायो। ང་བཅས་ལཱ་རྩ་འགེངས་ཏེ་འབད་བའི་མཐའ་མ་རི་ཕག་ཚུ་འོང་ཞིནམ་ལས་རྡོག་མ་གི་ཤིང་ཚུ་མེདཔ་བཏངམ་མས། ལོ་ཐོག་གི་ལཱ་ག་ནི་ཡང་འབད་མི་ཚུགས་པས། ཏེ་གློག་མེ་གི་ར་བ་འདི་གིས་སེམས་ཅན་ཚུ་བཀག་ཚུགས་པའི་རེ་བ་ཡོད། कति कति गरेर ཀི་ལོ་མི་ཊར་ཕྱེད་དང་བཞི་འབད་མི་གློག་མེའི་ར་བ་འདི་གིས་གཙང་ཆུ་མཐའམ་གཡུས་ཚན་ནང་ལུ་ཁྱིམ་གུང་པ་48དེ་ཅིག་ལུ་ཕན་ཐོགསཔ་ཨིན་མས། ཏེ་འུང་མདའ་ཟ་དང་འཛོམས་ལེ་ཐང་གཡུས་ཚན་ཚུ་ནང་ཡང་དཀའ་ངལ་ཅོག་འཐདཔ་སྦེ་ཡོདཔ་ལས་ཕུན་ཚོགས་ཐང་རྒེད་འོག་བདག་སྐྱོང་གིས་གློག་མེའི་ར་བ་ཀི་ལོ་མི་ཊར་1བྱིན་ཡོདཔ་ཨིན་མས། གློག་མེའི་ར་བ་ཚུ་བསྒོར་ནི་གི་དོན་ལུ་རྒེད་འོག་ཡིག་ཚང་གིས་དངུལ་ཀྲམ་འབུམ་གསུམ་ལྷགཔ་ཅིག་འགྲོ་སོང་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཡོན་ཕུ་ལ་ལུ་བདུན་ཕྲག་གཉིས་ཀྱི་རིང་པར་འབྲི་ནི་དང་མཐའ་འཁོར་གྱི་ལས་རིམ་ཅིག་འགོ་འདྲེན་འཐབ་མི་ནང་སློབ་ཕྲུག་ཨ་ལུ་ཚུ་གིས་གནམ་བྱཱར་གྱི་ངལ་གསོའི་སྐབས་མཐའ་འཁོར་གནས་སྟངས་ཀྱི་སྐོར་ལས་ལྷབ་ཚུགས་དོ་ཡོདཔ་ཨིན་མས། ཏེ་དེ་མ་ཚད་ལས་རིམ་འདི་ནང་སློབ་ཕྲུག་ཚུ་གིས་ཁོང་རའི་བློ་རིག་དང་གསར་གཏོད་ཚུ་ཡང་སྟོན་ཚུགས་དོ་ཡོདཔ་ཨིན་མས། སྐྱེས་ལོ་12ལང་མི་པདྨ་གསལ་སྒྲོན་འདི་ཡོན་ཕུ་ལ་སློབ་གྲྭ་ཆུང་བ་ནང་སློབ་རིམ་དྲུག་པའི་ནང་ལྷབ་དོ་ཡོདཔ་ད་མོ་ར་ད་རེས་པར་འབྲི་ནི་དང་མཐའ་འཁོར་གྱི་ལས་རིམ་ནང་གྲལ་ཁར་གཏོགས་པའི་བསྒང་ར་འདུག། ཏེ་པདྨ་བཟུམ་སྦེ་ར་ལས་རིམ་འདི་ནང་གཞན་མི་སློབ་ཕྲུག་19གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། ད་རེས་ལས་རིམ་འགོ་འདྲེན་འཐབ་མི་འདི་ཐེངས་གཉིས་པ་ཨིནམ་ད་ལས་རིམ་འདི་ཡང་གྲོགས་རམ་འབད་མི་ཅིག་ལས་མ་དངུལ་གྱི་རྒྱབ་སྐྱོར་ལེན་ཏེ་གཡུས་ཚན་འདི་ནང་པར་འབྲི་ནི་དང་མཐའ་འཁོར་གནས་སྟངས་ལུ་སྤྲོ་བ་ཡོད་མི་ཅིག་གིས་འགོ་འདྲེན་འཐབ་ཨིན་མས། ཏེ་ལས་རིམ་འདི་ཡང་སློབ་ཕྲུག་ཚུ་གིས་རི་མོ་ཚུ་བརྒྱུད་དེ་མཐའ་འཁོར་གནས་སྟངས་ཀྱི་སྐོར་ལས་ལྷབ་སྦྱང་འབད་ནི་གིས་མ་དོ་བར་སྡེ་ཚན་ནང་སྦེ་ལཱ་འབད་ཐངས་དང་བརྡ་དོན་སྤྲོད་ལེན་ཚུ་བརྩིས་ཏེ་མི་ཚེའི་རིག་རྩལ་དང་བློ་སྟོབས་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ད་རུང་ལས་རིམ་དེ་ནང་སློབ་ཕྲུག་ཚུ་གིས་པར་དང་རི་མོ་འབྲི་ནི་གིས་མ་དོ་བར་སྙན་ཆ་དཀྲོག་ཐངས་ཀྱི་རིག་རྩལ་ཚུ་ཡང་ལྷབ་དོ་ཡོདཔ་ཨིན་མས། ཧེ་མ་ཕོར་མན་དེ་གི་པེན་སིལ་ཤེ་ཌིང་ནང་འབད་ལས་ཏེ་ད་པེན་འབད་ནི་ནང་ཧེ་ཅི་ལགས། ང་བཅས་ཧེ་མ་འདི་བཱརཌ་དང་བ་ཊར་ཕ་ལའི་གི་ཌོ་རིང་ཚུ་འབདཝ་ཨིན་ལགས། ད་པེན་ཊིང་ནང་ཧེ་ཅི་ལགས་ཨིམ་པུརུབ་ཞུ་ཡར་སོ་ཅི། ཏེ་ཨ་ནི་ཀི་ལཱསི་ཨོ་པཱན་ནང་འབད་བ་ཅིན་ང་བཅས་ཚུ་ཁྱིམ་ནང་སྡོད་སྦེ་ཕོན་རེ་རྩེ་ཆར་ཅིག་ཁར་རྩེདམོ་རེ་རྩེ་སྡོད་དོ་འོང་ལགས། དེ་ལས་རིག་པ་ཡང་ཨ་ནཱ་ལས་ཐོབ་ཅི་ལགས། ང་བཅས་ཤེཌ་འབད་ནི་འདི་ཚུ་པེན་སིལ་ཤེ་ཌིང་དེ་ལས་ཀ་ལ་རིང་མིགསི་རྐྱབ་ནི་ག་བཟུམ་ཨིན་ན་ཨ་ནི་ཚུ་ལྷབ་སྦེ་ཐོབ་ཅི་ལགས། ང་བཅས་རིག་པ་མངམ་ར། ཨ་ནི་བཟུམ་ཌོ་རིང་འབད་སྦེ་སར་གྱིས་ཨེགསི་པི་ལེན་འབད་བྱིནམ་ད་ཤེས་མས་ལགས་མངམ་ར། ཨ་ནི་བཟུམ་བཱརཌ་ཨ་ནི་བཟུམ་ཨིན་ཨ་ནི་བཟུམ་ཨིན་སར་གྱིས་སྟོན་བྱིན་མས་ལགས་ག་ར། ཨེགསི་པི་ལེན་འབད་སྦེ་ང་བཅས་ཐོབ་མས་ལགས་ཤེས་མས་ལགས་ཨ་ནི། ཏེ་འགོ་འདྲེན་པ་དང་འཁྲིལཝ་ད་སང་ཕོད་སློབ་ཕྲུག་ཚུ་ལུ་རི་དྭགས་སེམས་ཅན་ཚུ་གི་སྐོར་ལས་གློག་བརྙན་བཟོ་ཐངས་ཚུ་སྟོན་ནི་ཨིནམ་མ་ཚད་རི་དྭགས་སེམས་ཅན་གྱི་པར་ཚུ་ཡོད་པའི་ཀི་དེབ་ཅིག་ཡང་གསར་བཏོན་འབད་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཨམ་སྲུ་ཚུ་གི་ནང་འཁོད་ལག་རྩེད་བོ་ལི་བོལ་རྩེད་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་དེ་ཡང་སྤྱི་ལོ་2017ལས་འགོ་བཙུགས་མི་ལོ་ལྟར་གནམ་བྱཱར་གྱི་ཨམ་སྲུའི་ལག་རྩེད་བོ་ལི་བོལ་གྱི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་འདི་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཐིམ་ཕུག་ལྕང་གླིང་མི་ཐང་ནང་ཡོད་པའི་ལག་རྩེད་བོ་ལི་བོལ་གྱི་རྩེད་ཐང་ནང་སྦེ་འགོ་འདྲེན་འཐབ་མི་དུས་ཅི་གི་འགྲན་བསྡུར་ནང་ཡང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་སྡེ་ཚན་10གྱིས་དོ་འགྲན་འབད་ནུག། ཏེ་ཁ་ཙ་མཐའ་དཔྱད་འགྲན་བསྡུར་ནང་ལུ་ཐིམ་ཕུག་ལས་ཡུ་ནའི་ཊེཌ་ལེ་ཌིསི་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ད་དེ་ཡང་སྡེ་ཚན་འདི་གིས་ན་ཧིང་རྒྱལ་ཁ་ཐོབ་མི་པདྨ་དགའ་ཚལ་ལས་ངང་ལམ་སི་པའི་ཀར་ཟེར་མི་སྡེ་ཚན་འདི་ཕམ་བཏང་ཡོདཔ་ཨིན་མས། རྩེད་འགྲན་པ་ཚུ་གིས་སླབ་མིའི་ནང་ཨམ་སྲུ་ཚུ་གི་ནང་འཁོད་བོ་ལི་བོལ་གྱི་རྩེདམོ་འདི་ཡར་དྲག་འགྱོ་དོ་ཡོད་མི་དང་བསྟུན་ད་ལས་ཕར་ཡང་ཁོང་གི་ཁ་ཐུག་ལས་རྩེད་རིགས་འདི་གོང་འཕེལ་གཏང་ནི་ནང་རྒྱབ་སྐྱོར་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ང་བཅས་ཧེ་མ་ལས་ར་རྩེད་དེ་སྡོད་འོང་ཟེར་ཞུ་ནི་ལགས། ང་བཅས་ག་ར་ཆ་རོགས་ཨིན་མངམ་ར། ཧེ་མ་གི་སློབ་གྲྭ་ནང་ལས་ལྟ་རྟོག་འབད་ནི་འདི་གིས་ག་ར་ང་བཅས་ཆ་རོགས་ཨིན་ཟེར་ཞུ་ནི་ལགས། ད་ང་བཅས་བུམོ་གི་ཐད་ཁར་ལྷོདཔ་ད་ལུ་འདི་མ་པ་ཧ་ལམ་ཅིག་འདི་ཡར་རྒྱས་འགྱོ་ནུག་ཟེར་མནོཝ་མས་ལགས། རྩེད་ནི་གི་ཐད་ཁར་ཨིན་རུང་ཡང་ཧ་ལམ་ཅིག་ར་ཡར་རྒྱས་འགྱོ་ནུག་ཟེར་ཞུ་ནི། ད་ཚུན་ཚོད་འདི་ང་བཅས་ཨ་རྟག་ར་རྒྱལ་རྒྱལ་ས་ར་ཨིན་པས་ལགས། This time འབད་བ་ཅིན་འདི་ང་བཅས་རྒྱལ་མ་ཚུགསཔ་ལགས། དེ་འབད་རུང་སེམས་ཕམ་དགོཔ་མེད་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་ང་བཅས་ཀྱི་གཞན་འདི་སི་ཊོང་དེ་འབདཝ་ལགས། ཊིམ་འདི་དེ་ལས་ཨ་ནི་སྤྲོ་བ་གི་ཐོག་ཁ་ལས་སྦེ་ངང་ལམ་ལས་ར་ནཱ་སེང་སེང་འོང་འོང་ཨིན་ལགས། འབྲུག་བོ་ལི་བོལ་ཚོགས་པ་དང་འཁྲིལཝ་ད་དེ་བཟུམ་གྱི་འགྲན་བསྡུར་ཚུ་ཡང་རྩེདམོ་འདི་ལུ་སྤྲོ་བ་ཡོད་མི་ཚུ་གཅིག་ཁར་འཛོམས་བཅུག་ནི་དང་ཁོང་ཆ་ཁྱབ་ལུ་གོ་སྐབས་ཚུ་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིན་མས། ན་ཧིང་དང་ཕྱད་པ་ཅིན་དུས་ཅི་ལོག་ལྟབ་ཀྱིས་དྲག་པས་ཟེར་ཞུ་ནི་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ལགས། ཧེ་མ་འབད་བ་ཅིན་ད་བུམོ་གི་རྩེད་འགྲན་ཨིན་ཟེར་སླབ་པའི་སྒང་ལས་ཏེ་སྤྲོ་བ་བསྐྱེད་དེ་བལྟ་མི་དེ་ཅིག་མི་འོང་། དེ་དང་གཅིག་ཁར་ལུ་ཏེ་རྩེད་མི་ར་འབད་རུང་ལྕོགས་གྲུབ་གནམ་མེད་ས་མེད་ཅིག་མི་འོང་ལགས། ད་བོ་ལི་བོལ་གྱི་གནས་ཚད་འདི་ཨ་ཙི་ཅིག་ཡར་རྒྱས་འགྱོཝ་ལས་བརྟེན་ཏེ་གིས་སྦེ་ཏེ་རྩེད་མི་ན་གཞོན་འདི་ཚུ་མངམ་འོངམ་མས། བཅའ་མར་གཏོགས་མི་གི་གྱངས་ཁ་ར་འབད་རུང་ན་ཧིང་ལས་དུས་ཅི་མང་། དེ་དང་གཅིག་ཁར་ལུ་ཏེ་ད་རེས་ཀྱི་ཏེ་མཐར་ཕྱིན་འགྲན་བསྡུར་ནང་འབད་རུང་ལྟདམོ་བལྟ་མི་ཏེ་དུས་ཅི་མངམ་ལས་བརྟེན་ཏེ་གིས་སྦེ་ཨ་ནི་ག་ར་བཅུད་བསྡུ་སྟེ་གིས་སྦེ་བལྟ་བ་ཅིན་ང་བཅས་རའི་གནས་ཚད་འདི་ཏེ་ན་ཧིང་དང་ཕྱད་པ་ཅིན་ལོག་ལྟབ་ཀྱིས་དུས་ཅི་དྲག་ཟེར་ཞུ་ནི་ལགས། དེ་བཟུམ་གྱི་འགྲན་བསྡུར་ཚུ་དམིགས་བསལ་གྱིས་ར་ཨམ་སྲུ་གི་དོན་ལས་ཁག་ཆེ་ཤོས་ཅིག་ཨིནམ་ད་དེ་ཡང་ཁོང་ཆ་ཁྱབ་ཀྱིས་རྩེད་རིགས་ཚུ་བརྒྱུད་དེ་ཁོང་རའི་རིག་རྩལ་ཚུ་སྟོན་ནི་གི་གོ་སྐབས་ཐོབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སྤྱི་འཛིན་དང་གཙོ་འཛིན་དེ་ལས་མཁན་པོ་དང་བླམ་གསརཔ་ཚུ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། མི་དབང་རྒྱལ་པོའི་སྲས་འཇིགས་སྐྱོབ་ཨོ་རྒྱན་དབང་ཕྱུག་མཆོག་གིས་འབྲུག་ཨོ་ལིམ་པིག་ཚོགས་པའི་ཡོངས་ཁྱབ་ཞལ་འཛོམས་ཐེངས་བདུན་པའི་ནང་དབུ་བཞུགས་མཛད་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞིས་རྩེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་དང་ལྷོ་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་དྲུག་པའི་ཚེས་8་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དུར་ཁྲོད་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉིན་མ་ཆུ་ཚོད་12་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་9་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་རིག་གནས་ཡིག་རྩིས་ལྷབ་ནི་དང་བང་མཛོད་བཙུགས་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་ཨིན་རུང་གཤིན་པོའི་མོ་རྩིས་བལྟ་ནི་དང་གཤིན་པོ་གི་ལས་སྣ་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉིན་མ་ཆུ་ཚོད་1་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཞིབ་རོགས་ལེག་ཅར་བ་ལྔ་དང་འཕྲུལ་རིགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་25་གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་273097་དང་17755313་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60་སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16་གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚུ་གིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་20་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 77319381 དང་ 17488774 དེ་ལས་ 17479749 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་བཅའི་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་བཅུ་པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གིས་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དྲུག་པའི་ཚེས་8གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ 17329589 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་གསོ་བའི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་སྒྲུབ་བྱེད་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་ 1555 དང་ 1224 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་སྲས་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐོད་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་བཞུགས་གནང་མས་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ད་ལགས། ང་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲིང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རང་ལུགས་ཟློས་གར་དང་སྙན་ཆ་སྡེ་ཚན་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་ནཱ་ལས་ཕར་བསྒྱུར་བཅོས་འབད་ནི་ཨིན་མི་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ང་ར་གི་སྐུ་མགྲོན་འདི་འཕྲོ་མཐུད་དེ་ར་ནཱ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་དབུ་འཛིན་ནོ་སློབ་དཔོན་ཕུརཔ་དབང་འདི་ནཱ་བཞུགས་ཏེ་གིས་སྦེ་ཡོད་ཟེར། བཀའ་དྲིན་ཆེ་ལགས། དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ། ད་ཅི་ང་བཅས་ཨིན་ན་ལུ་ད་སྤེལ་ཁང་ཅིག་འགོ་བཙུགས། སྤེལ་ཁང་ནང་ལུ་སྦྱོང་བརྡར་འབད་མི་གི་ཁྱད་ཚད་ཟེརཝ་ད་ལུ་ཁྱད་ཚད་འདི་སློབ་རིམ་12པ་མཇུག་བསྡུ་མི་ཚུ་དགོ་ཟེར་འདི་གསུངས་གནང་ཡི་ཟེར། ཨ་ནི་འབདཝ་ད་ད་རེས་འཁྲབ་ཤེསཔ་100ལྷགཔ་ཅིག་འདུག་ལགས། ཁོང་ཡང་ཁྱད་ཚད་འདི་ལྡན་ག་ཟེར་ལགས། ཁྱད་ཚད་འདི་མ་ལྡནམ་འདྲཝ་ཅིག་འབད་བ་ཅིན་ཁོང་གི་དོན་ལུ་ཡང་ལམ་སོ་སོ་ཅིག་གོ་སྐབས་སོ་སོ་ཅིག་ག་ཅི་ཡོད་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ། ཏེ་ག་ར་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ང་བཅས་ར་གི་མར་ལུ་ད་ལྟོ་འཁྲབ་ཤེསཔ་ཡོད་མི་འདི་ཚུ་ད་ཁྱད་ཚད་ལྡན་རུང་མ་ལྡན་རུང་ད་ལྟོ་ང་བཅས་ར་ནཱ་ལུ་རྒྱལ་ཁམས་ཀྱི་ད་ཁོང་འཁྲབ་ཤེསཔ་སྦེ་ར་ཏེ་ང་བཅས་མ་ལང་པར་ཡོད་ཟེར་ཞུ་ནི་ལགས། དང་པ་ཁོང་ར་གོ་སྐབས་ང་བཅས་ར་མར་འཁྲབ་ཤེསཔ་སྦེ་ར་གོ་སྐབས་ཅིག་ཏེ་ཡོད་ཟེར་ཞུ་ནི་ལགས། ད་གནས་ཚུལ་སྦེ་ཞུ་བ་ཅིན་ད་དང་པ་ང་བཅས་དྲི་བ་ནང་ཡོདཔ་འོང་། ང་བཅས་སྡེ་ཚན་གཉིས་སྦེ་ཏེ་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་མི་ཅིག་དང་ཏེ་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་མི་གཉིས་ཏེ་སོ་སོ་སྦེ་བཟོ་དོ་ལགས། ད་ཨ་ནི་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལུ་དང་པ་ཁོང་ར་ཆ་ཁྱབ་མི་ནང་ལུ་ཏེ་ང་བཅས་རྒྱལ་ཁམས་ཀྱི་འཁྲབ་ཤེསཔ་སྦེ་ཤུལ་ལས་ཀྱི་ཏེ་ང་བཅས་ར་གི་གཙུག་ལག་འོག་མའི་ཤེས་ཚད་འདི་ལོ་བཞི་དེ་ཅིག་གི་རྒྱབ་ལས་ཀྱི་མི་ཐོན་མས་པ་ལགས། ད་ལྟོ་ཁོང་འཕྲོ་མཐུད་དེ་ར་ཁོང་གི་དང་པ་ཁོང་གི་ཕྱག་ཞུ་དགོ་ལགས། གཉིས་པ་ཅིག་ཚུ་ད་ལུ་ཁོང་ལུ་གོ་སྐབས་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ལག་ཤེས་སྦྱོང་བརྡར་གྱི་གྲངས་སུ་ཚུད་པ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཀྱི་ཤེས་ཚད་ལག་ཁྱེར་གཉིས་པ་ཟེར་མི་ཅིག་དང་གསུམ་པ་ཟེར་མི་ཅིག་NC2དང་NC3ཟེར་ཡོད་པ་ལགས། ལགས། ཏེ་ང་བཅས་ར་མར་གྱི་འདི་ཚུ་ག་ར་NC3རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཏེ་ག་ར་ཡོད་ལགས། ཏེ་ཨ་ནི་ཆགས་མི་འདི་ཚུ་ཡང་ཏེ་ང་བཅས་འབྲུག་སྤུས་ཚད་དང་ཚད་འཛིན་དབང་འཛིན་ཚོགས་སྡེ་དང་གཅིག་ཁར་ལུ་ཁ་སླབ་སྟེ་གིས་སྦེ་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཧེ་མ་འབད་བ་ཅིན་ཤེས་ཚད་མེད་པ་ལས་བརྟེན་ཏེ་གིས་སྦེ་ཕར་སློབ་གྲྭ་ནང་བཏང་རུང་བཏང་མ་ཚུགས། དེ་ལས་ང་བཅས་ར་གི་རྫོང་ཁག་ནང་ལུ་འབད་ཏེ་ང་བཅས་ར་གི་ལམ་སྲོལ་འགོ་དཔོན་གྱི་ལས་རོགསཔ་སྦེ་བཏང་རུང་བཏང་མ་ཚུགས་པར་སྦེ་ཤེས་ཚད་མེད་པ་ལས་བརྟེན་ཏེ་གིས་སྦེ་ལུས་ཏེ་ཡོད་ལགས། ད་རིས་འདི་ཚུ་ཡང་ང་བཅས་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་འབདཝ་ད་ལུ་ཏེ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་མི་འདི་ཚུ་ཏེ་སློབ་རིམ་12པའི་དང་གནས་ཚད་འདྲ་འདྲ་བཟོ་བའི་ཤུལ་ལས་ཟློས་གར་གྱི་ནང་ལུ་དགོཔ་འདྲཝ་ཅིག་འབད་བ་ཅིན་ཏེ་ཟློས་གར་གྱི་ནང་ལུ་ཏེ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་མི་འདི་ཚུ་གིས་ཏེ་གོ་སྐབས་ཐོབ་ནི་གི་ཏེ་ལམ་ཡང་བཟང་སྟེ་ཡོད་ཟེར། ཏེ་ད་ང་བཅས་ར་མར་ལུ་རྒྱལ་ཁམས་ཀྱི་འཁྲབ་ཤེསཔ་སྦེ་ དེ་ལས་ཨ་ཙི་ཅིག་ལོ་ཡར་རྒས་ཏེ་གི་སྦེ་ཏེ་ད་གོ་སྐབས་གཞན་མི་འཚོལ་དགོ་པས་ཟེར་བ་ཅིན་ཏེ་ང་བཅས་ལམ་འདི་ཚུ་ཏེ་དེ་སྦེ་བཟང་ཡོདཔ་ལས་བརྟེན་ཏེ་གི་སྦེ་ཏེ་ཡར་ལུ་ང་བཅས་ར་གཙུག་ལག་འོག་མའི་ཤེས་ཚད་གུ་ལུ་ཏེ་དང་པ་ང་བཅས་ར་འཁྲབ་གཞས་མ་ལང་པའི་དཀའ་ངལ། གཉིས་པ་ཚུ་ད་མ་འོངས་པའི་གི་གནས་ཚུལ་ལུ་བལྟ་སྟེ་གི་སྦེ་ད་རིས་ང་བཅས་གཞོནམ་སྦེ་ཏེ་ད་གསར་བཙུགས་འབད་དགོ་མི་འདི་ཏེ་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར། ད་རིས་ཡོད་མི་རྙིངམ་འདི་ཚུ་འདི་ཟློས་གར་དང་སྙན་ཆ་སྡེ་ཚན་སྦེ་སོ་སོ་ཅིག་སྦེ་ར་སྡོད་ནི་ཨིན། དེ་ལས་གསརཔ་བཙུགས་མི་འདི་ཚུ་འདི་12ཚང་མི། ཨིན། ད་རིས་ཡོད་མི་འདི་ཚུ་ཡང་ཕི་ནཱ་ལུ་དཔེ་ཁང་ནང་ལུ་སློབ་སྦྱོང་དཔེ་ཁང་ནང་ལུ་བཅའ་མར་གཏོགས་ནི་ཨིན་པ་ཅིན་ཡང་ཅིན་ཤེས་ཚད་རྒྱལ་ཡོངས་ཤེས་ཚད་གསུམ་པ་དང་ཡང་ཅིན་12བལྟ་མི་ཅིག་མེན་ཅིག་དགོཔ་ཨིན་ན་ལགས། ལགས། ད་དེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ད་རེས་ཀྱི་འདི་ང་བཅས་ཀྱི་གཙུག་ལག་འོག་མའི་གི་ཤེས་ཚད་སྦྱང་ནི་གི་དོན་ལུ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་དེ་ར་འབད་ཟེར་ཅི་རུང་ད་ང་བཅས་ཀྱི་གཅིག་མཚུངས་སྦེ་ཏེ་གཅིག་སྦེ་མ་འོངས་པ་ནང་ལུ་ཐོན་སྐྱེད་འདི་ཏེ་ང་བཅས་ལོ་ཚད་འབད་རུང་ཤེས་ཚད་འབད་རུང་གཅིག་སྦེ་འོང་དགོ་ནི་འདི་གིས་ད་ལོ་ན་ཨ་ཙི་ཅིག་ཡར་ཡར་སོང་པ་ཅིན་དེ་ནང་ལུ་གོ་སྐབས་ཐོབ་ཚུགས་པར་ལཱ་ཁག་བཏང་འོང་ཟེར། ཏེ་ང་བཅས་ཀྱི་དམིགས་གཏད་འདི་ར་ད་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་འཁྲབ་གཞསཔ་ཟེར། ད་པོ་རོ་ཕེ་ཤ་ནཱལ་ཨར་ཊིསཊ་སླབ་པའི་སྐབས་སུ་ལུ་ད་ཐོན་སྐྱེད་འདི་ད་ལོ་རྒས་གཞོན་འབད་རུང་ཧ་ལམ་གཅིག་མཚུངས་ཚར་ཅིག། ཤེས་ཡོན་གྱི་ལྕོགས་གྲུབ་འབད་རུང་གཅིག་མཚུངས་ཚར་ཅིག་སྦེ་རྒྱལ་ཁམས་ལུ་ར་ཕན་ཐོགས་ཚུགསཔ་དང་ཏེ་དེ་གིས་ཕར་གཡོག་གི་ས་སྟོང་ནང་འགྱོ་སྟེ་འབད་ཟེར་ཅི་རུང་མ་འདྲཝ་ཅིག་སྦེ་ཕན་ཐོགས་ཚུགས་ནི་གི་དོན་ལུ་ད་ང་བཅས་སློབ་རིམ་12པ་གསརཔ་སྦེ་བཙུགས་དགོ་མི་འདི་དེ་ཨིན་ཟེར་ཞུ་ནི། ལོ་ཚད་ཅིག་བཟོ་སྟེ་ཡོད། ལོ་ཚད་བཟོ་སྟེ་ཡོད་ཟེར་ཞུ་ནི། ད་སློབ་རིམ་12པ་འབདཝ་ད་18ལས་ཏེ་20དེ་ཅིག་གི་ཡང་ཅིན་22 23དེ་ཅིག་གི་ད་ལྟོ་གནས་ཚད་ཏན་ཏན་འདི་མ་བཟོ། ང་བཅས་ཁྱབ་བསྒྲགས་གཅིག་མཚུངས་སྦེ་བཀོད་ཚོགས་ཅིག་བཟོ་སྦེ་ཏེ་དེ་གི་ནང་ལས་ང་བཅས་གནས་ཚད་ཅིག་བཟོ་ཚརཝ་ད་ལུ་ཏེ་ཁྱབ་བསྒྲགས་འབད་འོང་ཟེར་ཞུ་ནི་ལགས། ལགས་སོ། ཏེ་ཨ་ནི་འབདཝ་ད་ད་ང་བཅས་ཀྱི་མར་ཡོད་མི་རྙིངམ་ཚུ་མང་ཤོས་ར་ལོ་25དང་30གི་ནང་ལྷོད་ཚརཝ་ལས་བརྟེན་ད་གཅིག་ཁར་སྦེ་བཙུགས་ད་པ་ཅིན་དོ་རུང་ལོ་གི་སྟབས་བདེཝ་མ་བདེཝ་ཐོན་ནི། དེ་ལས་ཤེས་ཚད་ཀྱི་ཏེ་ལྷབ་སྦྱང་གི་ནང་ལུ་རིག་པ་གི་སྟབས་བདེཝ་མ་བདེཝ་ཐོན་ནི། ཏེ་ཨ་ནི་བཟུམ་གྱི་ཁྱད་པར་ལེ་ཤ་ཆགས་ནི་ཨིན་པས་ཟེར། ཏེ་ང་བཅས་གསར་བཙུགས་སྦེ་ར་བཙུགས་དགོ་མི་འདི་ཏེ་དེ་ལས་བརྟེན་ཏེ་དང་པ་ཅིག། གཉིས་པ་ཚུ་ད་ད་ལྟོ་ང་བཅས་ཁོང་འཁྲབ་གཞས་འདི་ཚུ་ཡང་བཙུགས་དཔ་འདྲཝ་ཅིག་འབད་བ་ཅིན་རྒྱལ་ཁམས་ཀྱི་ད་ལྟོ་འཁྲབ་གཞསཔ་སྦེ་ཕྱག་ཞུ་མི། ལགས། ང་བཅས་ར་གི་ཏེ་འཁྲབ་གཞསཔ་མེད་པ་ལས་བརྟེན་ཏེ་གིས་སྦེ་ཏེ་ཁོང་འདི་འཁྲབ་གཞསཔ་སྦེ་ར་ཕྱག་ཞུ་དགོ་མི་འདི་ཅིག་དེ་ལས་བརྟེན་ཏེ། ད་རེས་ཡོད་མི་ཡོད་རིགས་རྣམས་འདི་སྙན་ཆ་དང་ཟློས་གར་སྡེ་ཚན་ནང་སྦེ་ར་སྡོད་འོང་ཟེར། ཨིན་ལགས། ཁོང་ཆ་ཁྱབ་འདི་ད་ང་བཅས་གནས་ཚུལ་སྦེ་ཞུ་བ་ཅིན་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་མི་ཅིག་དང་ཏེ་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་མི་རིག་པ། ལགས། སྤེལ་ཁང་གི་དོན་ལུ་གསརཔ་བཙུགས་ནི། ཅིག་ལགས་ཏེ་སོ་སོ་སྦེ་ར། ལགས་སོ། གཉིས་སྦེ་སྒོ་ཕྱེ་ནི་གི་ང་བཅས་ཀྱི་འཆར་གཞི་དེ་སྦེ་ཡོད་ཟེར་ཞུ་ནི། དེ་ནང་ལུ་སློབ་སྦྱོང་གི་ཆོས་ཚན་ཡང་འདྲ་མི་འདྲ་ལེ་ཤ་འདུག། དེ་བཟུམ་སྦེ་རྩ་གཞུང་དང་འཁྲིལ་འཁྲིལ་གྱི་སློབ་སྟོན་པ་དེ་ཚུ་ཡང་དགོ་ནི་ཨིན་པས་ཟེར། དེ་ཚུ་ཡང་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར། ག་བཟུམ་ར་ཐོན་འོང་ག་ཟེར་མི་ཅིག། ལགས་སོ་ལགས། ད་རྩ་གཞུང་འདི་གི་སྐོར་ལས་ད་ཅི་རྒྱས་ཤིང་རྒྱས་པ་ར་ཞུ་ཡི། ཏེ་ད་སློབ་སྟོན་པའི་གི་ཐད་དུ་ལུ་ཡང་ཏེ་ང་བཅས་རྒྱལ་སྤྱི་གི་གནས་ཚད་དང་མཐུན་སྦེ་ར། ད་དེ་ནང་ལུ་གཙུག་ལག་འོག་མའི་གི་ཤེས་ཚད་ཅིག་སློབ་སྟོན་འབད་དགོཔ་འདྲཝ་ཅིག་འབད་བ་ཅིན་ད་རུང་རྒྱལ་སྤྱི་གི་གནས་ཚད་ཀྱི་ནང་ལུ་ག་དེ་སྦེ་འདུག་ཟེར་བ་ཅིན་གཙུག་ལག་འོག་མའི་ཤེས་ཚད་སློབ་སྦྱོང་སྦྱང་མི་འདི་ཚུ་ལུ་སློབ་སྟོན་འབད་དགོ་པ་ཅིན་ཉུང་མཐའ་ཉུང་མཐའ་འདི་ར་གཙུག་ལག་འོག་མའི་གི་ཏེ་ཤེས་ཚད་ཡོད་པའི་སྒོ་ལུ་ལོ་5ཡི་ཉམས་མྱོང་དགོ་ཟེར་འདུག་ལགས། ད་ང་བཅས་ཁ་ཐུག་ལས་ཏེ་ད་དམིགས་གཏད་ག་དེ་སྦེ་བསྐྱེད་དོ་ཟེར་ང་བཅས་ཀྱིས་ད་ལྟོ་ལྟ་བའི་སྒང་ར་ཡོད་ལགས། ང་བཅས་ར་གི་ཁྱད་ཆོས་ག་དེ་སྦེ་འདུག་ག། དེ་ལས་ལམ་སྲོལ་གྱི་ནང་ལུ་ཁྱད་ཆོས་ག་དེ་སྦེ་འདུག་ག། གླུ་གཞས་དང་འབྲེལ་བའི་ནང་ལུ་ཁྱད་ཆོས་ག་དེ་སྦེ་འདུག་ག། ད་དེ་ཚུ་ང་བཅས་ཀྱིས་ལྟ་བའི་སྒང་ར་ཡོད་ཟེར་ཞུ་ནི། ཏེ་མ་གཞི་གི་ད་ག་ར་ལུ་གོ་སྐབས་ཀྱི་དོན་ལུ་ང་བཅས་ཁྱབ་བསྒྲགས་ཡང་འབད་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དམིགས་གཏད་འདི་ང་བཅས་ཀྱིས་ད་མཐོ་རིམ་སློབ་གྲྭ་ཉུང་མཐའ་མཐོ་རིམ་སློབ་གྲྭ་ཡོད་མི་གི་ཏེ་ལྕོགས་གྲུབ་ཅན་གྱི་ཏེ་སློབ་སྟོན་པ་ར་བཙུགས་ནི་ཨིན་ཟེར། ཨིནམ་ད་ལུ་ད་ཅི་ག་ཅི་ཟེར་དགོཔ་ཟེར་བ་ཅིན་ད་ང་བཅས་ར་མ་གི་འདི་ད་གཞན་མི་བཟུམ་སྦེ་ང་བཅས་ར་གི་ཏེ་ཤེས་ཡོན་དང་འབྲེལ་བའི་གི་ཏེ་གཙུག་ལག་སློབ་སྡེ་ཅིག་མེན་པ་ད་ལུ་ང་བཅས་མང་ཤོས་ཅིག་ནང་སྦྱོང་འཆམ་གྱི་ཁྱད་ཆོས་འཆམ་གྱི་ནང་སྦྱོང་སྟོན་མི་གི་ཁྱད་ཆོས་དགོ་པས། དེ་བཟུམ་སྦེ་སྙན་ཆ་གི་ནང་སྦྱོང་སྟོན་མི་གི་ཁྱད་ཆོས་དགོ་པས། དེ་ལས་ལུས་སྦྱོང་ལགས། དེ་ལས་དེ་བཟུམ་སྦེ་ཞབས་ཁྲ་གི་ལུས་སྦྱོང་གི་ཁྱད་ཆོས་སྟོན་མི་ཏེ་ཨ་ནི་ལུས་སྦྱོང་སྟོན་མི་འདི་འབད་བ་ཅིན་ཏེ་ད་ང་བཅས་ར་མ་གི་བ་ཁྱད་ཆོས་གཞན་མི་ཏེ་ཕྱེད་ཀ་གནམ་མེད་ས་མེདཔ་བཟུམ་སྦེ་ཚོར་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལུས་སྦྱོང་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱིས་ཁོང་ཏེ་སྐབས་ཐོབ་དང་བསྟུན་ཏེ་གིས་སྦེ་ང་བཅས་ར་ནཱ་ཁྱད་ཆོས་ཡོད་མི་འདི་ཚུ་ཏེ་འཕྲལ་འཕྲལ་ར་ང་བཅས་ར་གིས་ཁོང་གདན་ཞུ་འབད་སྦེ་ཏེ་ཡར་ལུ་སློབ་སྟོན་འབད་ནི་གི་ཁྱད་ཆོས་ཀྱི་གྲངས་སུ་སྦེ་སློབ་སྟོན་འབད་ནི་གི་གོ་སྐབས་སྦེ་བཟོ་སྟེ་ཡོད་ཟེར་ཞུ། ནང་སྦྱོང་གི་ཐད་ཁར་ཡོད་པ་ནང་སྦྱོང་གི་ཐད་ཁར་ཡོད། མཐོ་རིམ་ཤེས་ཚད་མཐར་འཁྱོལ་མི་ར་དགོ་ཟེར། ནང་སྦྱོང་གི་འབདཝ་མཐོ་རིམ་ཤེས་ཚད་མཐར་འཁྱོལ་མི་ར་དགོ། མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གི་གྲལ་ཁར་དཔེ་ཁང་འདི་ནང་ལུ་སློབ་སྟོན་པ་སྦེ་ཕྱག་ཞུ་ཚུགས་པའི་གི་ཉམས་མྱོང་དང་ཁྱད་ཆོས་ཡོད་མི་རེ་ཐོན་འོང་ག་ཟེར་གྱི་དོགས་པ་ཆགས། ད་དེ་ང་བཅས་གོ་སྐབས་འདི་ཀུན་ལུ་འབདཝ་ལས་བརྟེན་ཏེ་གིས་སྦེ་ཏེ་རོགས་ད་སློབ་གྲྭ་ནང་ལས་ཕར་གྱི་སློབ་དཔོན་འདི་ཚུ་གིས་ཏེ་དེ་ནང་ལུ་སྤྲོ་བ་ལེན་འོང་། དེ་ལས་ང་བཅས་ར་གི་རོགས་བཤད་གྲྭ་ནང་གི་མཁན་པོ་འདི་ཚུ་གིས་དེ་ནང་གོ་སྐབས་ལེན་འོང་། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་དེ་ང་བཅས་ཀྱིས་དེ་གདམ་འཐུ་འབད་བའི་སྐབས་སུ་ལུ་ཁོང་ར་གི་ཉམས་མྱོང་དེ་ལས་ཕྱག་ཞུ་ཞུ་དེ་ལས་ཧེ་མ་ལས་ཏེ་དེ་ཚུ་དང་ང་བཅས་ར་གི་འབྲེལ་བ་ཡོད་པའི་གི་ཏེ་དེ་ཚུ་ཡིག་ཆ་ཚུ་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་ཕྱི་སེལ་དེ་སྦེ་ར་འབད་འོང་ཟེར་ཞུ་ནི། སྦྱོང་བརྡར་འདི་ལོ་ག་དེམ་ཅིག་དེ་ཅིག་ཁར་འབད་འོང་། ད་སྦྱོང་བརྡར་འདི་འབད་བ་ཅིན་ད་ དང་པ་ནང་ལུས་སྦྱོང་གི་དོན་ལུ་ང་བཅས་ཧེ་མ་བཟུམ་སྦེ་ར་རྒྱལ་ཡོངས་ཀྱི་ལག་ཁྱེར་གཉིས་པ་གི་དོན་ལུ་ལོ་གཅིག་ལགས། ལགས། རྒྱལ་ཡོངས་ཀྱི་ལག་ཁྱེར་གསུམ་པ་བྱང་ནི་གི་དོན་ལུ་ལོ་གཅིག་འབདཝ་ད་ཏེ་ལོ་དང་པ་གཉིས་པ་འདི་མང་ཤོས་ཅིག་གཙོ་ཆེ་ཤོས་ཅིག་ང་བཅས་ཀྱི་ལུས་སྦྱོང་གུ་ར་གཙོ་བོ་སྟོན་འོང་ལགས། ཨ་ནཱ་ལས་ཏེ་རྒྱལ་ཡོངས་ཀྱི་གཙུག་ལག་འོག་མའི་གི་ལག་ཁྱེར་ཤེས་ཚད་ཀྱི་ཏེ་ལོ་ངོ་དང་པ་ཏེ་ལོ་ངོ་གཉིས་པ་སྦེ་བསྡོམས་ཀྱིས་ལོ་བཞི་གི་སྦྱོང་བརྡར་ལགས། མཐིལ་ཕྱིན་སྦེ་འབད་འོང་ཟེར་ཞུ་ནི་ལགས། ཨིནམ་ད་ལུ་ད་ལོ་ངོ་གཉིས་པ་རྒྱལ་ཡོངས་ཀྱི་ལག་ཁྱེར་གཉིས་པ་ཚང་སྦེ་ད་ང་འགྱོ་ནི་ཟེར་ལ་ལུ་འགྱོ་སྟེ་འབད་ཞུ་རུང་ཏེ་དེ་གི་ལག་ཁྱེར་འདི་ང་བཅས་ལོ་གཉིས་ཀྱི་ནང་ན་ལུ་ལག་ཁྱེར་འདི་ཚར་རེ་གནང་འོང་ཟེར། རྒྱལ་ཡོངས་ལག་ཁྱེར་གསུམ་པ་ལགས། ཚངམ་ཅིག་ང་བཅས་ལག་ཁྱེར་ཚར་གཅིག་གནང་འོང་ལགས། གནང་ནི་ལགས། ལགས། དེ་ལས་ཨ་ནཱ་ལས་འཕྲོ་མཐུད་དེ་གི་སྦེ་ད་རུང་རྒྱལ་ཡོངས་ལག་ཁྱེར་གསུམ་པ་ཡོད། ང་ཡང་ཨིན་ཅི་མིན་ཅི་རྒྱལ་ཡོངས་གཙུག་ལག་འོག་མའི་ཤེས་ཚད་བྱང་ནི་ཟེར་ད་རུང་དེ་འགྱོ་མི་བཏུབ་ལགས། དྲག་པའི་ནང་ལས་དྲགཔ། ལགས། གནམ་མེད་ས་མེད་ཞིབ་འཚོལ་འབད་རུང་ལྕོགས་གྲུབ་ལུས་སྦྱོང་འབད་རུང་ནང་སྦྱོང་འབད་རུང་ག་ཅི་ར་འབད་རུང་འཇོན་ཐང་ཡོད་མི་ལྕོགས་གྲུབ་ཡོད་མི་ཚུ་ཏེ་གཙུག་ལག་འོག་མའི་ཤེས་ཚད་ཀྱི་ནང་ལུ་དོ་རུང་ཕྱིར་སེལ་རྐྱབ་འོང་ཟེར་ཞུ་ནི་ལགས། ལགས། དེ་ལས་ཨ་ནི་གཙུག་ལག་འོག་མའི་ཤེས་ཚད་འདི་མཇུག་བསྡུཝ་ད་ལུ་ག་ར་ཕྲང་ཕྲང་ར་ནཱ་རྒྱལ་གཞུང་རང་ལུགས་ཟློས་གར་དང་སྙན་ཤལ་སྡེ་ཚན་ནང་བཏང་ནི་ཨིན་པ་སྨོ་ཤིག་ལགས། དེ་ནང་ཐོབ་ཟེར་མེད་ལགས། ད་རུང་ཨ་ནི་ནང་ལས་དྲག་པའི་ནང་ལས་དྲགཔ་ལྕོགས་གྲུབ་ཅན་འདི་རྐྱངམ་ཅིག་རྒྱལ་གཞུང་རང་ལུགས་ཟློས་གར་དང་སྙན་ཤལ་སྡེ་ཚན་ནང་ལུ་ལགས། ཏེ་རྒྱལ་ཁམས་ཀྱི་འཁྲབ་གཞས་པ་སྦེ་སྡོད་འོང་ལགས། ཏེ་ཧ་ལམ་འབད་མི་ཚུ་ད་རུང་ཁོང་ར་གིས་གོ་སྐབས་འཚོལ་ཏེ་གི་སྦེ་ཏེ་སློབ་གྲྭ་ནང་ཕར་བཏང་ནི་གི་ལམ་བཟོ་ང་བཅས་ཀྱིས་ཤེས་རིག་ལྷན་ཁག་དང་གཅིག་ཁར་ཡང་ང་བཅས་ལོ་རྒྱུས་ཏེ་སླབ་ནི་སྦེ་འཆར་གཞི་ཡོད་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་ཏེ་རྫོང་ཁག་འདི་ཚུ་ནང་ལུ་ཕར་ལམ་སྲོལ་འགོ་དཔོན་གྱི་ལས་རོགསཔ་སྦེ་ཏེ་བཏང་ནི་གི་འཆར་གཞི་འདི་ཚུ་ཡང་ཏེ་ལགས། དམིགས་གཏད་བསྐྱེད་དེ་ ཡོད། ཨ་ནི་གུ་ར་ཞུ་དགོ་ནི་མས་ལགས། ད་ཨ་ནི་འཛུལ་ཞུགས་འབདཝ་ད་ལུ་གནམ་མེད་ས་མེད་དོ་འགྲན་ཅན་ཅིག་སྦེ་འོང་ནི་བཟུམ་སྦེ་མཐོངམ་མས་ཟེར། ག་ཅི་སྨོ་ཟེར་བ་ཅིན་དེ་ནང་ལུ་ལྕོགས་གྲུབ་ཅིག་བ་ཅིག་དྲགཔ་སྦེ་ག་ཅི་ཐད་ཁར་ལས་འབད་རུང་ང་ཨིན་ཙང་ཙང་དགོ་ནི་མས་ཟེར། ཨ་ནི་འབདཝ་ད་འདི་ཚུ་ཡང་ཐོན་འོང་ག་ཟེར་མི་གི་མནོ་བསམ་རེ་ཡང་བཏང་དགོ་ནི་མས། གཅིག་འདི་འཛུལ་ཞུགས་འབད་མི་ནེ་སེམས་ཟེར་ར་ཨེབ་ད་རྐྱབ་སྟེ་གི་སྦེ་ཐོན་འོང་ག་ཟེར། གཅིག་འདི་དེ་ནང་ལས་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་བསྟུན་གྲོས་རྐྱངམ་ཅིག་མེན་པར་ཁོང་ལུ་གོ་སྐབས་ངེས་ཏིག་སྦེ་བཟོ་དགོ་པས་ལགས། ཨིན་ཅི་མིན་ཅི་ཡང་ཅིན་ཤེས་རིག་ནང་ལུ་ལམ་སྲོལ་གྱི་སློབ་དཔོན་ཡང་ཅིན་སྒྲིག་ལམ་གྱི་ཟེར་ཡང་ཅིན་བཅའ་སྒྲིག་གི་ཟེར་ཨ་ནི་བཟུམ་ཧིང་སངས་ས་ཅིག་མེདཔ་འདྲཝ་ཅིག་འབད་བ་ཅིན་གཙུག་ལག་ཤེས་ཚད་ཀྱི་སྤེལ་ཁང་ཅིག་འགོ་བཙུགས་པས་ཟེར་སླབ་པའི་གོ་སྐབས་ཧིང་སངས་ས་མེད་པ་ཅིན་འདི་ག་དེ་སྦེ་འབད་འོང་ག་ཟེར་མི་ཅིག། ལགས་སོ་ལགས། ད་འདི་ང་བཅས་ར་ག་ར་གིས་འདི་ཏེ་མཁྱེན་གསལ་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་ད་རེས་ཀྱི་དུས་ནང་ལུ་འཛམ་གླིང་སྤྱི་གྱུར་གྱི་གནས་ཚད་གནམ་མེད་ས་མེད་གོང་འཕེལ་འགྱོཝ་ད་ང་བཅས་ར་གི་ལམ་སྲོལ་འདི་ལུ་ག་དེམ་ཅིག་ཐོ་ཕོག་སྟེ་གི་སྦེ་ང་བཅས་ར་གི་གདོང་ཁར་ལམ་སྲོལ་འདི་ལུ་ཏེ་མར་ཉམས་འགྱོ་བའི་གི་བར་ཆད་ག་དེ་སྦེ་རྐྱབ་དོ་ག། དེ་བཟུམ་སྦེ་འཕྲལ་ཁམས་ཅིག་གུ་ང་བཅས་ར་ག་ར་གིས་ཏེ་མངའ་བདག་རིན་པོ་ཆེ་གི་ཏེ་གསུང་བཤད་ཅིག་དེ་སྦེ་བཅའ་མར་གཏོགས་ཏེ་གི་སྦེ་མངའ་བདག་རིན་པོ་ཆེ་གི་བཀའ་སློབ་ཉན་ནི་གི་གོ་སྐབས་ཐོབ་པའི་ནང་ལུ་ང་བཅས་ར་གི་ལམ་སྲོལ་དང་ཁ་སྐད་འདི་ག་དེམ་ཅིག་གཙོ་ཆེཝ་སྦེ་གསུངམ་ཨིན་པ་ག་ང་བཅས་ར་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི་ལགས། གཞི་དེ་ལུ་ཞབས་ཏོག་ཅིག་འབད་བ་ཅིན་ད་སློབ་གྲྭ་ནང་ལུ་འབད་རུང་སློབ་གྲྭ་ཆུང་བ་ཅིག་ལས་འགོ་བཙུགས་ཏེ་གི་སྦེ་ལམ་སྲོལ་གྱི་ང་བཅས་ཨ་ནི་གཙུག་ལག་འོག་མའི་ཤེས་ཚད་སྦྱང་མི་གི་མི་ངོམ་རེ་རེ་ཨིན་ཅི་མིན་ཅི་མ་བཏང་པར་ཐབས་མེད་པའི་གི་དུས་ཚོད་གུ་ལྷོད་སོ་ནུག་ཟེར། ད་ལྟོ་ཚུན་ཚོད་བར་ན་ལུ་ང་བཅས་ར་རྫོང་ཁ་སློབ་དཔོན་ཅིག་གུ་སློབ་སྟོན་ཡང་འབད་སྒྲིག་ལམ་ཡང་སྟོན། སློབ་སྟོན་ཡང་འབད་དེ་ལས་ཞབས་ཁྲ་སྟོན་ལམ་སྲོལ་སྟོན་འབདཝ་ད་དེ་གིས་ང་བཅས་ཀྱི་མི་གཅིག་གིས་ལཱ་གཉིས་གཉིས་གསུམ་གསུམ་འབད་བའི་སྒང་ལས་ཏེ་འཇོན་ཐང་ཅན་ཅིག་སྦེ་ཏེ་འགྱོ་མ་ཚུགས་མི་འདི་དེ་ལས་བརྟེན་ཏེ་ཨིན་པས་ཟེར། ད་ང་བཅས་ར་དེ་འདི་ཤེས་རིག་གི་ཁ་ཐུག་ལས་ང་བཅས་ལོ་རྒྱུས་སླབ་སྟེ་ར་ཡོད་ལགས། ཤེས་རིག་དང་གཅིག་ཁར་ལུ་ང་བཅས་ར་གི་ལས་ཁུངས་ཀྱི་ཁ་ཐུག་ལས་འབད་རུང་ཏེ་དེ་ལོ་རྒྱུས་ཐོན་ཏེ་ར་ཡོད། ལྷན་ཁག་གི་ཁ་ཐུག་ལས་འབད་རུང་ཏེ་ད་ལོ་རྒྱུས་སླབ་ནི་སྦེ་དེ་ཚེ་ང་བཅས་ཏེ་ནང་སྲིད་བློན་པོ་དང་གཅིག་ཁར་ལུ་ཏེ་ང་བཅས་ཀྱིས་ཞུ་བ་ཡང་དེ་སྦེ་ར་ཕུལ། ད་ནཱ་ལས་ཕར་འདི་ང་བཅས་ཀྱི་སློབ་གྲྭ་ནང་ལུ་ཁག་ཆེ་ཤོས་འདི་སློབ་གྲྭ་ནང་གི་ཏེ་མར་སློབ་གྲྭ་ཆུང་བ་ཅིག་ལས་འགོ་བཙུགས་ཏེ་གི་སྦེ་རེ་རེ་བཏང་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་གི་གཙུག་ལག་འོག་མའི་གི་ཤེས་ཚད་ཀྱི་ལག་ཁྱེར་བྱང་མི་འདི་ཚུ་ད་ལྟོ་ནཱ་ལས་ཕར་སྟོང་ཕྲག་སྦེ་ཏེ་གཡོག་གི་གོ་སྐབས་འདི་བཟུམ་འབད་དེ་འབད་ཟེར་ཅི་རུང་གཡོག་གི་གོ་སྐབས་ལས་ལྷག་སྟེ་གི་སྦེ་ལམ་སྲོལ་ལོ་10དེ་ཅིག་གི་རྒྱབ་ལས་ང་བཅས་ཀྱིས་ཕར་ཐག་རིངམོ་སྦེ་བལྟཝ་འདྲཝ་ཅིག་འབད་བ་ཅིན་ལོ་10གི་རྒྱབ་ལས་ད་ལྟོ་བཟུམ་སྦེ་སྡོད་ད་པ་ཅིན་ལམ་སྲོལ་འདི་ག་ཅི་བཟུམ་ཅིག་ཁར་ལྷོད་འོང་ག་ཟེར་མི་འདི་ཚ་གྱང་མེད་འབྲུག་མི་ཡོངས་ལུ་ཡོད་པ་ལས་བརྟེན་ཏེ་གི་སྦེ་དེ་གིས་འདི་ང་བཅས་དཀའ་ངལ་མི་ཐོན་ཟེར། དེ་གིས་འདི་ང་བཅས་ཤེས་རིག་ལྷན་ཁག་གིས་འབད་རུང་ངོས་ལེན་གནང་ར་གནང་འོང་ཟེར། འདི་མེད་ཐབས་མེདཔ་ཅིག་སྦེ་ར་ཏེ་ང་བཅས་ཞལ་འཛོམས་རེ་ཚོགསཔ་ད་འདི་ང་བཅས་ཨིན་ཅི་མིན་ཅི་འབད་དགོཔ་འདུག་ཟེར་མི་འདི་ག་ར་གིས་ཤེས་རིག་ལྷན་ཁག་གི་འགོ་དཔོན་ཚུ་གིས་འབད་རུང་དེ་སྦེ་གསུངས་ཏེ་ར་ཡོད་ཟེར་ཞུ་ནི་ལགས། གོ་སྐབས་ཅིག་བཟོ་ཚུགས་ར་ཚུགས་ག་ཟེར་ད་ལྟོ་ཐག་མ་བཅད་ལགས། གོ་སྐབས་ཅིག་བཟོ་ར་བཟོ་ཚུགས་ཟེར་ཞུ་ནི་ལགས། ད་འདི་ཐག་བཅད་ཅིག་བཟུམ་ཅིག་ར་ཨིན། ཏེ་འདི་ཏེ་གོ་སྐབས་མེད་ཐབས་མེདཔ་ཨིན་ལགས། ཏེ་ང་བཅས་ར་ག་ར་གིས་མཐོང་ས་ཨིན་པས། ལགས། ད་ལམ་སྲོལ་གྱི་དང་འབྲེལ་བའི་གི་ལམ་སྲོལ་ཁྱད་ཆོས་འདི་ཏེ་ང་བཅས་སློབ་གྲྭ་ནང་ལུ་བཏང་དགོ་དོན་འདི་ཨིན་པས་ཟེར། ད་ང་བཅས་ར་ནཱ་ལྟེ་བ་ནང་སྡོད་ད་འབད་རུང་ད་ལྟོ་སློབ་གྲྭ་ཚུ་ནང་ལས་ཉིནམ་རེ་རེ་གཉིས་གཉིས་བར་ན་ལུ་ཏེ་བརྒྱུད་འཕྲིན་ཚད་མེདཔ་སྦེ་ལྷོདཔ་མས་ལགས། ཨ་ནི་ག་དེ་སྦེ་ཨིན་ན་ཟེར། ཨ་ནི་ག་དེ་སྦེ་ཨིན་ན་ཟེར། ཨ་ནི་གཞུང་སྒྲ་འདི་ག་དེ་སྦེ་ཨིན་ན་ཟེར། ཨ་ནི་བོད་སྒྲ་ག་དེ་སྦེ་ཨིན་ན་ཟེར། གཞུང་སྒྲ་ཅིག་གིས་པར་བཏབ་བཏབ་མེད་ག་ཟེར། བོད་སྒྲ་ཅིག་གིས་ལེའུ་བཟོ་བཟོཝ་མེད་ག་ཟེར། བརྒྱ་དང་སྟོང་སྦེ་འོངམ་ད་ལུ་ད་སློབ་གྲྭ་ནང་ཐབས་ཆག་དེས་ཟེར་མི་འདི་ང་གིས་ལེགས་ཤོམ་སྦེ་ར་ཤེས་ཅི་ཟེར་ཞུ་ནི་ལགས། དེ་ཚུ་ང་བཅས་གྲོས་བསྟུན་མ་བཏུབ་བཏུབ་སྦེ་སྦེ་སློབ་གྲྭ་ནང་ལུ་ང་བཅས་ཀྱིས་ད་གོང་འཕེལ་འདི་ག་ར་རབ་རུབ་བཏང་སྟེ་གིས་སྦེ་ཏེ་སློབ་གྲྭ་ནང་ལུ་གཞི་བཙུགས་འབད་དགོཔ་འདི་མེད་ཐབས་མེདཔ་སྦེ་འགྱོ་དེས་ཟེར་ཞུ་ནི་ལགས། ལགས། ད་ལམ་སྲོལ་ཟེརཝ་ད་ལུ་ལམ་སྲོལ་འདི་ང་བཅས་ར་གི་རྒྱལ་ཁབ་བཟུམ་ཅིག་འབད་བ་ཅིན་ལམ་སྲོལ་གྱིས་ཕྱུགཔ་ཟེར་གནམ་མེད་ས་མེད་འཛམ་གླིང་ནང་ར་ཡོངས་གྲགས་ཐལ་ས་སའི་རྒྱལ་ཁབ་ཅིག་ཨིན་ལགས། ཨིནམ་ད་ལུ་ལམ་སྲོལ་གྱི་ལྟེ་བ་ཚུ་ནང་ལུ་ལམ་སྲོལ་འདི་དྲག་དང་སྤུས་དག་ཡོད་ག་ཟེར་བ་ཅིན་དེ་ཐུགས་བཞེད་གནང་ནི་གི་དུས་ཚོད་ནང་ཐལ་རན་ཅི་ཟེར། ལགས། ཨ་ནི་འབདཝ་ད་ལུ་ད་རེས་དེ་བཟུམ་མའི་གི་འཆར་གཞི་ཅིག་འགོ་བཀྲམ་འཆར་གཞི་ཅིག་བཀྲམ་དེ་ཚུ་འགོ་བཙུགས་ནི་གི་རིམ་པ་གུ་ལྷོད་དེ་གི་སྦེ་འདུག་ལགས། དེ་ཚུ་འགོ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་འཆར་གཞི་དང་འཁྲིལ་ཏེ་གི་སྦེ་ར་འགྱོ་ཚུགས་པ་ཅིན་ད་རེས་བ་དྲགཔ་ཅིག་འབད་ཚུགས་ཟེར་གི་ཕོ་ཚོད་ཅིག་ག་ཅི་ཟེར་ཅི་ཟེར། ལགས་སོ་ལགས། ད་དང་པ་ང་བཅས་ར་ག་ར་གིས་མཁྱེན་དགོཔ་འདི་ང་བཅས་རའི་ལྟེ་བ་འདི་གཞི་བཙུགས་འབད་མི་འདི་ད་ཅི་ང་གོང་ལུ་ཞུ་ཡི། ལམ་སྲོལ་འདི་ཧེ་མ་ང་བཅས་ར་གི་མི་དབང་ཞིང་གཤེགས་དང་པའི་སྐབས་སུ་ལས་ཏེ་ཕྱི་ཁ་གི་ལམ་སྲོལ་འདི་ཚུ་གནམ་མེད་ས་མེད་ཨེབ་ད་རྐྱབ་འོངམ་ལས་བརྟེན་ཏེ་གིས་སྦེ་ལྟེ་བ་འདི་གཞི་བཙུགས་མཛད་ནུག་ལགས། ད་རེས་བཟུམ་ཅིག་འབད་དེ་འབད་རུང་ར་ང་བཅས་ར་རྒྱལཔོ་ཡབ་སྲས་འདི་ཚུ་གི་ཁ་ཐུག་ལས་ཁ་སྐད་ལས་འགོ་བཙུགས་ཏེ་གིས་ལམ་སྲོལ་ལུ་ཐུགས་ཀྱི་ཚ་གྱང་གནམ་མེད་ས་མེད་ཡོདཔ་ག་ར་གིས་མཁྱེན་ཟེར་ཞུ་ནི་ལགས། དེ་བཞིན་དུ་ད་ང་བཅས་ར་མ་འོངས་པ་ནང་ལུ་ང་བཅས་ར་ད་ལྟོ་སྡོད་མི་འདི་ཚུ་གིས་འགན་ཁུར་འབག་སྟེ་གིས་སྦེ་འཆར་གཞི་ལེགས་ཤོམ་མ་བཟོ། སྲིད་བྱུས་མ་བཟོ། རྒྱ་སྐྱེད་མ་འབད། གོང་འཕེལ་མ་བཏང་པར་བཞག་དཔ་འདྲཝ་ཅིག་འབད་བ་ཅིན་ལོ་10 15གི་རྒྱབ་ལས་འདི་ཏེ་སྟབས་མ་བདེཝ་སྦོམ་ཐོན་འོང་ཟེར་མི་ཅིག་ང་བཅས་ར་ག་ར་གིས་མཁྱེན་མཁྱེན་པས་ཟེར་ཞུ་ནི། མཁྱེན་མི་བཞིན་དུ་ང་བཅས་ར་གི་གོངམ་ཡབ་སྲས་འདི་ཚུ་གི་ཐུགས་ཀྱི་དགོངས་གཏེར་འདི་ཐུགས་ཀྱི་ཚ་གྱང་འདི་ང་བཅས་ཀྱིས་ཏེ་སེམས་ཁར་བཞག་སྟེ་གིས་སྦེ་ཏེ་ད་རེས་འཆར་གཞི་བརྩམས་གདོང་བཟང་སྟེ་གིས་སྦེ་ཏེ་ང་བཅས་ཀྱིས་ལཱ་འབད་འགྱོ་བའི་ནམ་དུས་ལུ་དེ་གི་གྲུབ་འབྲས་མ་ཐོན་པའི་དཔེ་མི་སྲིད་ཟེར་ཞུ་ནི་ལགས། མ་འོངས་པ་ནང་ལུ་ད་གཙུག་ལག་འོགམ་མ་ཚད་མཐོ་རིམ་སློབ་གྲྭ་ང་བཅས་ཀྱི་རྒྱལ་གཞུང་ཟློས་གར་གྱི་ནང་ལུ་མཐོ་རིམ་སློབ་གྲྭ་བཟོ་ནི་གི་དམིགས་གཏད་བསྐྱེད་དགོ་ཟེར་ཞུ་ནི་ལགས། ད་ལྟོ་གཙུག་ལག་འོག་མའི་ཤེས་ཚད་གུ་ལས་ར་ང་བཅས་ཀྱི་དོགས་པ་ཆགས་ཏེ་གིས་སྦེ་ག་དེ་འབདཝ་དྲག་ག་ཟེར་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་འདི་ཕུགས་མ་མཐོངམ་བཟུམ་ཅིག་ཨིན་པས། རྒྱལ་ཁབ་གོང་འཕེལ་འགྱོ། མི་རིགས་གོང་འཕེལ་འགྱོ། རིག་པ་གོང་འཕེལ་འགྱོ། ལྕོགས་གྲུབ་གོང་འཕེལ་འགྱོ་བའི་ངང་ལས་ང་བཅས་ཀྱི་ལམ་སྲོལ་འདི་ཅིག་དང་མ་འདྲཝ་ཅིག་སྦེ་གོང་འཕེལ་བཏང་མ་ཚུགས་པ་ཅིན་ཏེ་ནང་གི་ནོར་བུ་ཟེར་རུང་ཕྱི་གི་ལྕགས་རི་ཟེར་རུང་ལམ་སྲོལ་འདི་ཨིན་པས། ཏེ་དེ་ང་བཅས་དོགས་པ་མ་པ་ལས་ར་ཆགས་དགོཔ་མེད། ང་བཅས་ར་ག་ར་འབད་རུང་མ་འོངས་པ་ནང་མཐོ་རིམ་སློབ་གྲྭ་བཟོ་ནི་ཟེར་བའི་གི་དམིགས་གཏད་བསྐྱེད་དེ་གིས་སྦེ་འབད་ནི་མ་གཏོགས་ཅིག་པོ་དེ་ག་དེ་སྦེ་འགྱོ་འོང་ག་ཟེར་མི་འདི་ང་བཅས་དོགས་པ་མེད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ལམ་སྲོལ་ཟེར་བའི་སྒང་ལས་ང་བཅས་ར་རྒྱལ་ཁབ་ནང་ལུ་ཡོངས་གྲགས་ཡོད་མི་འདི་རྐྱངམ་ཅིག་ཉམས་སྲུང་འབད་ནི་མེད་པར་ཞིན་ན་ང་བཅས་ར་རྒྱལ་ཁབ་ནང་འབད་བ་ཅིན་ལུང་ཕྱོགས་ཁག་མ་འདྲཝ་ནང་ལས་ཕར་རང་རང་སོ་སོ་གི་འབད་ཐངས་འདྲཝ་མ་འདྲཝ་གི་ལམ་སྲོལ་ལེ་ཤ་ཡོད་ལགས། ཞབས་བྲོ་གི་རིགས་འབད་རུང་འཆམ་གྱི་རིགས་འབད་རུང་དེ་ཚུ་ག་ར་ད་རེས་དེ་བཟུམ་མའི་གི་དཔེ་ཁང་ཅིག་སློབ་སྦྱོང་དཔེ་ཁང་ཅིག་འགོ་བཙུགས་མི་དེ་ཚུ་ནང་ཚངམ་སྦེ་ཐོན་འོང་ག་ཟེར་དེ་ཚུ་ཡང་ཞིབ་འཚོལ་འབད་དེ་གིས་སྦེ་རྩ་ཤོང་ནང་ཚུད་ཚུགསཔ་ཅིག་ག་དེ་སྦེ་བྱུང་ཡི་ག་ཟེར། ལགས་སོ་ལགས། དེ་གནམ་མེད་ས་མེད་ཁག་ཆེ་ལགས། དེ་ང་བཅས་ཁ་ཐུག་ལས་ཞིབ་འཚོལ་ཟེར་སོ་སོ་སྦེ་ར་བཞག་དགོ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ནཱ་ང་བཅས་ར་ནཱ་གི་རྩ་གཞུང་ནང་ལུ་འདི་ག་ར་བཀབ་མི་ཚུགས་པས་པ་ལགས། ཞིབ་འཚོལ་ཅིག་ཁོང་སོ་སོ་སྦེ་ར་ང་བཅས་ར་གི་གཡོག་ཐོག་སློབ་སྦྱོང་ཟེར་OJT ཟེར་འདུག་པ་སྨོ་ལགས། ཨ་ནི་གི་སྐབས་སུ་ལུ་ང་བཅས་ཀྱི་ལུང་ཕྱོགས་སོ་སོ་ནང་ལས་ཕར་ཁོང་ཟླཝ་ཟླཝ་སྦེ་བཏང་ཞིནམ་ད་ལུ་ལུང་ཕྱོགས་སོ་སོ་གི་ཞིབ་འཚོལ་འདི་ཚུ་འབད་ཞིནམ་ད་ལུ་ང་བཅས་ཀྱི་ནང་ལུ་སྒྲ་འཛིན་འབད་དེ་གིས་སྦེ་ཨར་ཀའི་ཝིང་འབད་དེ་གིས་སྦེ་བཞག་ནི་གི་ང་བཅས་ཀྱི་གསལ་རི་རི་སྦེ་རྩ་གཞུང་བཀོད་རིས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་གི་ཆོས་དང་འབྲེལ་བའི་གི་དམིགས་བསལ་གྱི་ཆོས་དང་འབྲེལ་བའི་གི་ལམ་ལུགས་སྲོལ་འདི་ང་བཅས་ཧང་འགྱོ་ར་མེད་པར་ང་བཅས་ཀྱིས་ཞིབ་འཚོལ་འབད་དགོཔ་འདི་རན་ར་རན་ཆི་ནུག། ཨ་ནི་ཞིབ་འཚོལ་འབད་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་འདི་ང་བཅས་ཞིབ་འཚོལ་གྱི་ཐོག་ལས་འབད་དགོ་པས། ཞིབ་འཚོལ་འདི་ང་བཅས་ར་གི་གཙུག་ལག་འོག་མའི་ཤེས་ཚད་ཀྱི་རྩ་གཞུང་བཀོད་རིས་ནང་ལུ་ཚུད་དགོ་པས། དེ་མ་བཏུབ་བཏུབ་སྦེ་དམིགས་གཏད་དེ་ལུ་བསྐྱེད་དེ་གིས་སྦེ་ང་བཅས་ཀྱིས་ཚུད་དེ་ཡོད་ཟེར་ཞུ་ནི་ལགས། ལགས། ད་ཅི་འདི་ལོག་ཨ་ནི་ཀི་དེབ་འདི་གུ་འོང་དགོ་ནི་མས་ཟེར། ལགས། ད་ཅི་སྙན་ཆ་གི་ཀི་དེབ་འདི་གི་ཐད་ཁར་ཡོདཔ་ད་འདི་རྒྱལ་སྤྱིའི་གནས་ཚད་དང་མཐུནམ་སྦེ་ར་ཡོད་ཟེར། སྙན་ཆ་གི་རྩ་ཚིག་འདི་ཚུ་མ་བཏུབ་བཏུབ་སྦེ་ཡོད་པའི་གི་ལོ་རྒྱུས་མས་ཟེར། རྒྱལ་སྤྱིའི་གནས་ཚད་དང་མཐུནམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་སྤྱི་ནང་ལུ་འདི་ལག་ལེན་འཐབ་ཚུགསཔ་སྦེ་ར་འོང་དགོ་ནི་ཨིན་པས་ཟེར། དེ་ཚུན་ཚོད་ར་ཡོད་ག་སྨོ་ཟེར་གི་མནོ་བསམ་ཅིག་བཏང་ཡི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཀི་དེབ་འདི་གི་སྐོར་ལས་འདི་ད་ལོག་ཁ་གསལ་སྦེ་ཅིག་ཞུ་ནི་གོ་སྐབས་ཅིག་ནམ་ཐོབ་ག་ཟེར་མནོ་སྟེ་ཡོད་ལགས། ད་ཨ་ནི་འདི་འབྲུག་གི་སྙན་ཆ་རྩ་ཚིག་ཕྱོགས་བསྡེབས་ཟེར། ད་ཨིང་སྐད་ནང་འབད་བ་ཅིན་Bhutan Musical Notation Book ཟེར། ཨ་ནི་འདི་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ད་རེས་ང་གིས་བལྟཝ་ད་ལུ་འགོ་དང་པ་ཨིན་པས་ཟེར་ཞུ་ནི་ལགས། ང་བཅས་ཀྱིས་ཏེ་འདི་འགོ་འདྲེན་འཐབ་མི་འདི་ལགས། ད་ཨ་ནི་འདི་ང་བཅས་ཀྱིས་དམིགས་གཏད་ག་ཅི་ལུ་བསྐྱེད་དེ་གིས་སྦེ་བཟོ་ཡི་གོ་ཟེར་བ་ཅིན་དང་པ་ང་བཅས་ར་གི་གཙུག་ལག་འོག་མའི་གི་ཏེ་ཆོས་ཚན་གྱི་རྩ་གཞུང་གི་རྒྱབ་རྟེན་ཨིན། གཉིས་པ་ཅིག་ཟེརཝ་ད་ལུ་ང་བཅས་ར་འབྲུགཔ་འདི་ལེའུ་ལགས། ང་བཅས་ར་ཕྱི་རྒྱལ་ཁབ་རྒྱལ་སྤྱི་གི་ཏེ་རུང་སྙན་ཆ་མཁན། རྒྱལ་སྤྱི་གི་ཏེ་རུང་མི་འདི་ཚུ་གིས་ང་བཅས་ར་འབྲུག་པའི་གི་གླུ་གཞས་ལུ་གནམ་མེད་ས་མེད་དང་ལྷག་ང་ ང་བཅས་ཀྱི་འབྲུག་པའི་གི་ཞབས་ཁྲ་འཐེན་དགོ་མནོ་མི་ལེ་ཤ་འདུག་ལགས། དེ་འབདཝ་ད་ད་ལྟོ་ཚུན་ཚོད་སློབ་སྟོན་ག་དེ་སྦེ་འབད་དོ་ནུག་ཟེར་བ་ཅིན་བར་ན་མི་ཅིག་བཙུགས་སྦེ་དེ་ལས་ཏེ་གདངས་ཡང་མི་འདི་གིས་འཐེན་བྱིན་ཚིག་ཡང་མི་འདི་གིས་ལྷབ་བྱིན་སྦེ་ཏེ་དེ་ལས་ཏེ་མི་གཉིས་གཉིས་རེ་ལག་ཐོག་བཅར་སྦེ་ཏེ་ཕར་ལུ་སློབ་སྟོན་ཨ་ནི་སྦེ་འབད་དོ་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ནཱ་ལས་ཕར་འབདཝ་འདྲཝ་ཅིག་འབད་བ་ཅིན་ད་ཁེ་ཕན་དང་པ་འདི་རུ་ཕྱི་རྒྱལ་སྤྱི་གི་ཏེ་འཐུས་མི་འདི་ཚུ་སྙན་ཆ་མཁན་འདི་ཚུ་ཕྲང་ཕྲང་ར་ང་བཅས་ཀྱི་ཨ་ནི་སྙན་ཆ་གི་རྩ་ཚིག་འདི་ཏེ་གཟིགསཔ་ཅིག་དང་པ་ར་གདངས་འདི་ཏེ་ཁོང་གིས་གདངས་ག་དེ་སྦེ་ཨིན་ན་ཁོང་རའི་སྙན་ཆ་གི་ཐུགས་དང་འོང་ཟེར་ཞུ་ནི། གཉིས་པ་ཟེརཝ་ད་ལུ་རྩ་ཚིག་གི་འོག་ལས་ཕར་ཏེ་ཨིང་སྐད་ནང་འབད་བ་ཅིན་ཊེ་རེནསི་ལི་ཊེ་རེ་ཤཱན་ཟེར་ཏེ་སྐད་སྒྱུར་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཚིག་འདི་དེ་གིས་ཐུགས་དང་ཡང་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རོགས་རྒྱལ་སྤྱི་གི་ཏེ་འཐུས་མི་ཚུ་གིས་ང་བཅས་ཀྱི་འབྲུག་པའི་གི་གླུ་གཞས་ལུ་སྤྲོ་བ་ཡོད་པ་ཅིན་ཏེ་དེ་གིས་ཕན་ཐོགས། ང་བཅས་ཏེ་ཕྱི་ཁ་ལས་ཏེ་མར་རྒྱལ་ཁབ་ཀོ་རི་ཡ་ཟེར་མི་ག་ནང་ལས་མཁས་མཆོག་ཏེ་རོགས་མཁས་དབང་བྱང་མི་རྩ་ཚིག་རྩོམ་སྒྲིག་ནང་ལུ་མཁས་དབང་བྱང་མི་ཅིག་ར་ནང་ཞུ་སྟེ་གིས་སྦེ་ཏེ་ང་བཅས་ཀྱིས་དེ་སྦེ་བསྡུ་སྒྲིག་འབད་ལོག་ཤུལ་ལས་ང་བཅས་དོ་རུང་རྒྱལ་སྤྱི་གི་ཏེ་སྙན་ཆ་མཁན་སོ་སོ་ཅིག་ཏེ་དོ་རུང་གདན་འདྲེན་ཞུ་སྦེ་ནཱ་འབྲུག་རྒྱང་བསྒྲགས་ནང་སྦེ་ར་ཏེ་མོ་བཏབ་འབད་སྦེ་ཏེ་དེ་གི་སྤུས་ཚད་ག་དེ་སྦེ་འདུག་ག་དེ་ཚུ་གནས་ཚད་དེ་ཚུ་ག་དེ་སྦེ་འདུག་ག་དེ་གི་ང་བཅས་ཀྱིས་མོ་བཏབ་ཀྱི་ལོག་སྦྱང་བ་ཡང་འབད་ཡི་ཟེར་ཞུ་ནི་ལགས། ཏེ་དེ་སྦེ་འབདཝ་ད་ལུ་ཏེ་སྤུས་ཚད་དང་ལྡནམ་སྦེ་ར་ཏེ་དེ་སྦེ་ཐོན་ཡི་ཟེར་ཞུ་ནི་ལགས། གཉིས་པ་ཅིག་ཟེརཝ་ད་མ་འོངས་པ་ནང་ལུ་ང་བཅས་ར་གི་འབྲུགཔ་ཚུ་ར་འབད་རུང་ཡུདཔ་ཅིག་ཁ་ལས་ཞབས་ཁྲ་གི་གདངས་བརྗེ་སྟེ་གིས་སྦེ་མི་བརྒྱུད་ལས་མི་བརྒྱུད་བརྒྱུད་དེ་འགྱོ་བའི་སྐབས་སུ་ལུ་ཏེ་ཞབས་ཁྲ་གི་ཨ་ནི་གི་གདངས་འདི་དཔེར་ན་ལུ་ད་རིས་ཚེས་བཟང་གི་ཉི་མ་ཟེར་མི་འདི་ད་གདངས་ག་དེ་སྦེ་ཨིན་ན་ཟེར་བ་ཅིན་ད་ང་བཅས་ར་གི་རྩ་ཚིག་དང་འབད་བ་ཅིན་གདངས་འཚོལ་མི་ཐོབ་པས་ལགས། ད་རུང་ཨ་ནི་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་རྩ་ཚིག་འདི་བཟོ་ད་པ་ཅིན་དེ་གིས་ལོ་ཏེ་སྟོང་ཕྲག་གཅིག་གི་ཤུལ་ལས་ར་ཨིན་རུང་ཏེ་ང་བཅས་ཀྱི་འབོད་སྒྲ་འདི་གི་ཏེ་གདངས་འདི་ཏེ་རྩ་ཚིག་གི་ཐོག་ལས་དར་སོང་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་གདངས་འདི་མ་ཉམས་པར་སྦེ་བཞག་ནི་གི་ཁེ་ཕན་སྦོམ་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ར་གི་དམིགས་གཏད་སྦོམ་ཅིག་གི་ཐོག་ལས་ར་ཏེ་འཕྲལ་དང་ཕུགས་ཀྱི་དམིགས་གཏད་ཀྱི་ཐོག་ལས་ར་ཏེ་ང་བཅས་ཀྱིས་བཟོ་སྟེ་ཡོད། ཨ་ནི་འབད་ནི་འདི་ང་བཅས་ར་འབད་རུང་ད་གནམ་མེད་ས་མེད་ངལ་རངས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། འདི་སློབ་སྦྱོང་གི་རྩ་གཞུང་ཅིག་སྦེ་ལག་ལེན་འཐབ་ནི་ཨིན་པས་སྨོ་ལགས། ཨ་ནི་འབདཝ་ད་ལུ་ཀི་དེབ་འདི་གུ་གཞི་བཟུང་སྟེ་གིས་སྦེ་ཀི་དེབ་འདི་གི་ཐོག་ལས་སྦེ་ང་བཅས་ར་གི་འབྲུགཔ་ནང་དུ་ལུ་སློབ་སྟོན་འབད་ཚུགས་མི་གི་ཁྱད་ཆོས་ཡོད་ག་ལགས། ལགས་སོ། ད་ཨ་ནི་མ་པ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་འབྲུགཔ་ནང་དུ་ཨ་ནི་རྩ་ཚིག་སྦྱང་སྟེ་གིས་སྦེ་ཏེ་ཕར་རྩ་ཚིག་བྲིས་རྩོམ་ཕར་སློབ་སྟོན་འབད་ཚུགས་མི་འདུག་ག་ཟེར་བ་ཅིན་ཕྲང་སྟེ་ར་ཞུ་དགོ། ད་ལྟོ་དེ་འདི་གནམ་མེད་ས་མེད་མིན་འདུག་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་ང་བཅས་ཨ་ནི་ལས་འགུལ་འདི་འབད་བའི་སྐབས་སུ་ལུ་ད་ང་བཅས་ར་གི་ནཱ་གི་ང་ར་མར་ལྟེ་བ་གི་ཏེ་སྙན་ཆ་དཀྲོག་མི་ཁོང་སྙན་ཆ་དཀྲོག་མི་ཁོང་བདུན་བརྒྱད་ཅིག་ཏེ་ཕར་ལས་ཕྱི་ཁ་གི་མཁས་མཆོག་དང་གཅིག་ཁར་ལུ་སྦེ་ཁོང་གིས་དང་པ་ར་ཉིནམ་ཧབ་ཏ་གཅིག་དེ་ཅིག་ཁོང་གིས་ཏེ་གོམས་འདྲིས་ཀྱི་སློབ་སྦྱོང་ཅིག་ཁོང་ལུ་བྱིན། རྩ་ཚིག་ངོས་འཛིན་བཅུག། དེ་ལས་རྩ་ཚིག་རྩོམ་པའི་སྐབས་སུ་དེ་ནང་གྲལ་གཏོགས་འབད་བཅུག་སྟེ་གིས་སྦེ་ད་ཁོང་གིས་རྩོམ་མ་ཚུགས་རུང་ལྷག་ཚུགསཔ་ཅིག་འདི་ང་བཅས་ར་ལྟེ་བ་ནང་ལུ་ཡོད་ཟེར་ཞུ་ནི་ལགས། ཟླཝ་གཉིས་ཀྱི་སློབ་སྦྱོང་ཁོང་གཅིག་ཁར་སྦེ་འབད་ནི་གོ་སྐབས་ཐོབ་པ་ལས་བརྟེན་ཏེ་ཡོད་ཟེར་ཞུ་ནི། ད་ནཱ་ལས་ཕར་དམིགས་གཏད་འདི་ང་བཅས་ག་ཅི་བསྐྱེད་དོ་ཟེར་བ་ཅིན་ད་ང་བཅས་ར་གི་གཙུག་ལག་འོག་མའི་གི་ཤེས་ཚད་འདི་འགོ་བཙུགས་པའི་སྒང་ལས་ཨ་ནི་རྩ་ཚིག་རྩོམ་ནི་གི་ནང་ལུ་རེ་རེ་གཉིས་གཉིས་རེ་ང་བཅས་སློབ་གཉེར་གྱི་ཐོག་ལས་སི་ཀོ་ལར་ཤིབ་ཐོབ་པ་ཅིན་ཏེ་ཕྱི་ཁ་ལུ་བཏང་འབད་ཞིནམ་ད་ལུ་དེ་ལས་ལོག་སྟེ་གིས་སྦེ་འབྲུག་གི་བཏང་ང་བཅས་ར་ནང་ལུ་ཏེ་སློབ་སྦྱོང་འབད་ཚུགས་པའི་གི་ཐབས་ཤེས་གནས་སྐབས་འདི་ང་བཅས་ཀྱི་ཏེ་བཀོད་སྒྲིག་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཨ་ནི་རྩ་གཞུང་འདི་འགོ་བཙུགསཔ་ད་ལུ་ང་བཅས་ནཱ་ལས་ཀྱི་སློབ་སྟོན་པ་ཚུ་ཡང་གྲ་སྒྲིག་རྐྱབ་དགོ་པས་ལགས། ང་བཅས་ར་འབྲུགཔ་གིས་ར་སློབ་སྟོན་འབད་ཚུགས་པའི་གི་གོ་སྐབས་ཅིག་བཟོ་སྟེ་གིས་སྦེ་འབད་དགོ་ནི་ཨིན་པས་ཟེར། ཨ་ནི་འབདཝ་ད་འབད་ཚུགས་ར་ཚུགས་ཟེར་མི་གི་ཐུགས་བཞེད་ཅིག་གནང་ཡི་ག་ལགས། ལགས་སོ་ལགས། ད་ཨ་ནི་ད་ལྟོ་ཞུ་མི་འདི་ཨ་ནི་ལགས། ང་བཅས་ཀྱི་ནང་ལུ་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་རྩ་ཚིག་འདི་སློབ་སྟོན་འབད་ནི་ཨིན་ཟེར་མེན་ལགས། ཨ་ནི་འདི་ང་བཅས་ར་གི་ནང་ན་སློབ་སྟོན་འབད་མི་འདི་ང་བཅས་རྫོང་ཁ་གི་ཐོག་ལུ་ར་སོ་སོ་སྦེ་ར་བྲིས་ཏེ་ཡོད་པ་ལགས། མདོ་རེ་མེད་པ། ལགས། ཨ་ནཱ་ག་ཡོད་མི་འདི་ཨ་ནི་ནང་ཡོད་པ་ལགས། ལགས། ད་ལྟོ་ང་བཅས་ནང་ལུ་འདི་ཨ་ནི་ར་སློབ་སྟོན་འབད་འོང་ཟེར་ཞུ་ནི། ངེ་གི་འདི་ཨ་ནི་ལགས། རྒྱལ་སྤྱི་གནས་ཚད་དང་དོ་འགྲན་འབད་དགོ་པ་ཅིན་ང་བཅས་ནི་རྫོང་ཁ་ནང་བྲིས་མི་འདི་རྐྱངམ་ཅིག་མེན་པར་རྒྱལ་སྤྱི་གི་ཐོག་ལུ་ཕབ་མི་འདི་ང་བཅས་སློབ་སྟོན་འབད་དེ་གིས་སྦེ་དོ་འགྲན་འབད་ཚུགསཔ་སྦེ་བཟོ་དགོ་པས་ཟེར། ལགས། ད་ཅི་ང་ཞུ་མི་འདི་ཨ་ནི་ད་ལྟོ་ང་བཅས་ཀྱིས་ཨ་ནི་ཅིག་བཟོ་བཞག་པའི་ཤུལ་ལས་ད་ཨ་ནི་གི་དོན་ལུ་གཙུག་ལག་འོག་མའི་གི་ང་བཅས་ཀྱི་སློབ་སྦྱོང་པ་འདི་མཐར་འཁྱོལ་མི་ད་ཌིཔ་ལོ་མ་མཇུག་བསྡུ་བའི་ནང་ལས་ཨ་ནཱ་ལས་ང་བཅས་ཀྱི་མི་གཅིག་གཉིས་དེ་ཅིག་ཏེ་རྒྱལ་སྤྱི་གི་ཏེ་རྩ་ཚིག་International Version Music Notation གི་རྩ་ཚིག་ནང་ལུ་ཏེ་སློབ་གཉེར་གྲོགས་རམ་འཚོལ་ཞིནམ་ད་ལུ་སློབ་སྟོན་སློབ་སྦྱོང་འབད་བར་བཏང་ནི་གི་ཏེ་ལཱ་ཁག་ཡོད་ཟེར་ཨིན་ལགས། ད་ལྟོ་འདི་ཐང་དེ་ར་ཞུ་དགོ། ང་བཅས་ར་ནང་ལུ་འདི་རྩོམ་ཚུགས་མི་ཡང་མིན་འདུག། ཏེ་རྩོམ་སྒྲིག་འབད་ཚུགས་མི་ཡང་མིན་འདུག། ཏེ་རེ་རེ་གཉིས་གཉིས་ཡང་ཅིན་ཡོདཔ་འོང་ག་ཡང་མི་ཤེས་ལགས། དེ་འབདཝ་ད་ལུ་ང་བཅས་དང་ཕྱད་མ་ཚུགས། ད་ལྟོ་ང་བཅས་ནཱ་འབྲུག་ལུ་མཁས་མཆོག་མེད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕྱི་ཁ་ལས་ ཏེ་ནཱ་གདན་འདྲེན་ཞུ་སྟེ་གི་སྦེ་དེ་ལས་ང་བཅས་ར་ནཱ་གི་སྙན་ཆ་གི་སྡེ་ཚན་གཅིག་ཁར་འབད་ཞིནམ་ད་ལུ་ཏེ་རྩོམ་སྒྲིག་འབདཝ་ད་ལུ་ལྷག་ཚུགས་པའི་གི་ཏེ་ཨ་ནི་མིའུ་ཟིག་ནོ་ཊེ་ཤཱན་འདི་ལྷག་ཚུགས་པའི་གི་ལྕོགས་གྲུབ་ཅིག་འདི་ང་བཅས་ནང་ལུ་ཡོད། རྩོམ་སྒྲིག་འབད་ནི་ནང་ལུ་འདི་ཏེ་གནམ་མེད་ས་མེད་ལཱ་ཁག་ཡོདཔ་ལས་བརྟེན་ཏེ་གི་སྦེ་ཏེ་མཁས་དབང་སྦྱང་ནི་སྦྱང་སྟེ་མ་གཏོགས་ཏེ་གནམ་མེད་ས་མེད་ཤེས་ཚུགས་པའི་ཐབས་ཤེས་མེདཔ་ལས་བརྟེན་ཏེ་གི་སྦེ་ཏེ་མ་འོངས་པ་ནང་ལུ་འདི་ཏེ་ང་བཅས་ཀྱི་རྩ་གཞུང་བཀོད་རིས་ནང་ལུ་ད་ཕྱི་ཁ་སློབ་ཡོན་གྱི་ཐོག་ལས་སྦེ་ང་བཅས་ར་གོ་ལེ་གོ་ལེ་བཏང་མ་འོངས་པ་ལུ་ཏེ་ང་བཅས་ཀྱིས་འདི་འབད་ཚུགས་པའི་གི་ལག་ཁར་འདི་ད་ལྟོ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ད་ད་རིས་ཀྱི་ཐད་ཁར་ཡོདཔ་ད་ང་ར་ལས་དྲི་བ་རྣོ་རྣོ་ཅིག་ཞུ་དགོཔ་ཐོན་སོང་ལགས། ནཱ་སློབ་དཔོན་གསུང་དགོཔ་བཅར་དགོཔ་ལེ་ཤ་ཡོདཔ་འོང་། བཅུད་བསྡུ་སྟེ་གི་སྦེ་ངེའི་དྲི་བ་ནང་མ་ཚུད་པའི་སློབ་དཔོན་གསུང་དགོཔ་ངེས་ཏིག་ཡོད་མི་གསུང་ནི་གི་དོན་ལུ་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ། ལགས་སོ་ལགས། ད་ད་རིས་ད་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་ཏེ་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་འབྲུག་མི་ཡོངས་ལུ་འབད་རུང་ད་ཏེ་གནས་ཚུལ་འདི་ལེགས་ཤོམ་ཅིག་སྦེ་ཏེ་འགྱོ་འགྱོཝ་འོང་ཟེར་མནོ་བའི་རེ་བ་ཡོད་ལགས། ཏེ་ད་ང་བཅས་རའི་ཁ་ཐུག་ལས་འབད་རུང་སྨོན་ལམ་བཏབ་སྟེ་གི་སྦེ་དང་མི་དབང་མངའ་བདག་རིན་པོ་ཆེ་ཏེ་ཡབ་མེས་སྲས་གསུམ་གྱི་ཐུགས་དགོངས་འགྲུབ་ནི། སྒོས་སུ་ང་བཅས་ར་ཏེ་དཔལ་ལྡན་འབྲུག་པའི་གི་ཏེ་གཞུང་རྩ་བ་གསུམ་གྱི་ཏེ་རེ་འདུན་དང་འཁྲིལ་ཏེ་གི་སྦེ་ང་བཅས་ནང་སྲིད་ལྷན་ཁག་གི་ཏེ་བློན་པོ་དང་དྲུང་ཆེན་དེ་བཟུམ་སྦེ་ང་བཅས་ར་ཏེ་ལམ་སྲོལ་སྲོལ་འཛིན་དང་རྫོང་ཁ་གོང་འཕེལ་གྱི་ཏེ་མདོ་ཆེན་གྱིས་གཙོས་པའི་གི་ཏེ་ག་ར་གི་ཐུགས་སྨོན་ཨིན་ཟེར་ཞུ་ནི་ལགས། དམིགས་བསལ་གྱི་ཏེ་རུང་ད་རིས་ཀྱི་གཞུང་གི་ཁ་ཐུག་ལས་འབད་རུང་ཏེ་ཁས་བླངས་ནང་ར་ཏེ་དེ་ཚུད་དེ་གི་སྦེ་འདུག། དེ་འབདཝ་ལས་ཏེ་ང་བཅས་གནམ་མེད་ས་མེད་ཏེ་སེམས་དགའ་སྟེ་གི་སྦེ་ད་རྟེན་འབྲེལ་འགྲིག་ནུག་ཟེར་མནོ་སྟེ་གི་གཞི་དེ་ལུ་བཞག་སྟེ་གི་སྦེ་ཏེ་ང་བཅས་ལྟེ་བ་ནང་སྡོད་མི་ད་ལྟོ་བདག་སྐྱོང་ང་ར་གིས་ཏེ་འགོ་འདྲེན་འཐབ་འབདཝ་ད་ང་ར་གིས་གཙོས་པའི་ངེ་གི་སློབ་དཔོན་དང་ལས་བྱེདཔ་འཁྲབ་བྱེདཔ་ཚུ་གི་ཁ་ཐུག་ལས་དེ་ལུ་ད་ལྟོ་གི་མནོ་བསམ་མ་བཏང་པར་ཕུགས་རྒྱལ་ཁབ་ཀྱི་འཕྲལ་དང་ཕུགས་ལུ་ཏེ་ང་བཅས་ར་གི་རང་དབང་དང་ཞི་བདེ་དགའ་སྐྱིད་བྱུང་དགོ་པ་ཅིན་སྲོལ་སྟོན་ཅིག་ལམ་སྲོལ་ཨིན་པ་ལས་ཏེ་དེ་རྒྱལ་ཁབ་ཀྱི་ཏེ་མི་རྒྱུད་ལས་མི་རྒྱུད་ཀྱི་བར་ན་ལུ་ང་བཅས་ལམ་སྲོལ་ཏེ་མུ་མཐུད་དེ་གི་སྦེ་སྤེལ་ཐབས་ལུ་ད་རེས་ང་བཅས་སྡོད་མི་ཚུ་གི་ཁ་ཐུག་ལས་སྨོན་ལམ་བཏབ་སྟེ་གི་སྦེ་ལས་སྣ་ཨ་ནི་བཟུམ་ཅིག་བརྩམས་འབདཝ་ད་ལུ་ཏེ་ག་ར་གིས་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། ཨ་ནི་བཞིན་དུ་སྨོན་ལམ་བཏབ་བཞིན་དུ་གྲུབ་འབྲས་དེ་ཏེ་ད་ང་བཅས་ཀྱིས་ཧ་ལམ་ཅིག་ཐོན་ནི་གུ་ལྷོད་དེ་ཡོད། ནཱ་ལས་ཕར་ང་བཅས་ད་ལཱ་འགོ་སྒྲིག་སྟེ་གི་སྦེ་གདོང་ཁ་ལུ་ཏེ་གོམ་པ་མདུན་དུ་སྤོ་སྟེ་གི་སྦེ་གཙུག་ལག་འོག་མའི་གི་ཏེ་ཤེས་ཚད་སྦྱང་ནི་གི་ཏེ་སློབ་སྦྱོང་འདི་ང་བཅས་ཀྱི་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་ཏེ་National Institute of Performing Arts རིག་པ་ཟེར་མི་འདི་ཏེ་ད་ང་བཅས་ཀྱི་དབྱིན་ཟླ་བདུན་པ་དང་བརྒྱད་པ་དེ་ཅིག་གུ་ལས་ཏེ་འགོ་བཙུགས་པའི་གི་དམིགས་གཏད་བསྐྱེད་མི་འདི་ཏེ་ག་ར་གིས་ཐུགས་སྨོན་བཟང་པོ་གནང་སྟེ་གི་སྦེ་ཏེ་གཞི་བཙུགས་འབད་ཚུགས་འགོ་བཙུགས་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད། ག་ར་གིས་རྒྱབ་སྐྱོར་གནང་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་རེས་ཀྱི་འཆར་གཞི་འདི་སྦོམ་ཨིན་པས། དམིགས་གཏད་འདི་སྦོམ་ཨིན་པས་ཟེར། འཆར་གཞི་དང་དམིགས་གཏད་འདི་འགྲུབ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལམ་སྲོལ་མི་ཉམས་གོང་འཕེལ་དང་མཉམ་པར་གསར་ཤོག་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་ཏེ་གི་ག་ར་བསམ་པའི་གི་དོན་འདི་ཚུ་ཅི་ཡང་མ་ལུས་པར་འགྲུབ་བཅུག་ཟེར་བའི་གི་སྨོན་འདེབས་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཕུལ་ཡི། བཀའ་དྲིན་ཆེ་ཟེར། དེ་བཟུམ་སྦེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཞིབ་རོགས་ལེག་ཅར་བ་ལྔ་དང་འཕྲུལ་རིགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་173036997དང་17755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ སྐྱེ་བོའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་6པ་ལས་སྤྱི་ཟླ་9པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་9པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་9པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་9པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་སྐྱེ་བ་ཚུ་བསགས་མ་བཞག་པར་གོང་འཁོད་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་6པའི་ཚེས་8གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17329589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་གསོ་བའི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་7པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་འདྲོག་བྱེལ་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐེ་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་8པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་ རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱི་སྤྱི་འཛིན་དང་གཙོ་འཛིན་དེ་ལས་མཁན་པོ་དང་བླམ་གསརཔ་ཚུ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། འབྲུག་ཨོ་ལིམ་པིག་ཚོགས་པ་གིས་དངུལ་ཀྲམ་ས་ཡ་660ལྷགཔ་ཅིག་གནས་པའི་རྒྱལ་སྤྱིའི་ཀི་རི་ཀེཊ་གི་རྩེད་ཐང་ཅིག་རྐྱབ་ནིའི་འཆར་གཞི་འདུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སྤྱི་འཛིན་དང་གཙོ་འཛིན་དེ་ལས་མཁན་པོ་དང་བླམ་གསརཔ་ཚུ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། ད་རུང་རྡོ་རྗེ་སློབ་དཔོན་གྱིས་མཁན་པོ་ཅིག་ལུ་བསྟོད་ཚིག་ཅིག་ཡང་གནང་ཡོདཔ་ཨིན་མས། རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་གོངམ་གསརཔ་འདི་དབུས་དབང་འདུས་ཕོ་བྲང་ལས་ཨིན་མི་མཁན་པོ་ཀརྨ་མཐའ་ཡས་རྡོ་རྗེ་ཨིན་མས། མཁན་པོ་ཀརྨ་གིས་འདས་པའི་ལོ་25དེ་ཅིག་གི་རིང་རྟ་མགོ་ཆེས་མཐོ་རིག་པའི་སློབ་གྲྭ་དང་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལེགས་བཤད་པ་དང་ལེགས་བཤད་པ་གོངམ་དེ་ལས་སྤྱི་འཛིན་འོགམ་སྦེ་ཕྱག་ཞུ་ནུག། ད་རུང་མཁན་པོ་གིས་སྤྱི་ལོ་2015ལུ་གཙུག་ལག་སློབ་གྲྭ་འདི་སྒོ་འབྱེད་གནང་ཞིནམ་ལས་ཚུར་སློབ་གྲྭ་གི་ཕྱིའི་མཐུན་རྐྱེན་གྱི་ཡར་རྒྱས་གོང་འཕེལ་དང་ནང་གི་ཤེས་ཡོན་དང་སྒྲིག་གཞི་ཚུ་སྔར་སྲོལ་བཟང་པོ་ལུ་གཞི་བཞག་སྟེ་དེང་སང་དུས་དང་མཐུནམ་སྦེ་འཛིན་སྐྱོང་འཐབ་ཡོདཔ་ཨིན་མས། སྤུ་ན་ཁ་དགུ་མ་རྒེད་འོག་ནང་ཡོད་པའི་གདོང་ཁ་ཁའི་བླམ་གསརཔ་འདི་དབང་འདུས་ཕོ་བྲང་རྫོང་ཁག་ཕང་ཡུལ་རྒེད་འོག་ལས་སྐྱེས་ལོ་47ལང་མི་དཔལ་འབྱོར་ཨིན་མས། བླམ་དཔལ་འབྱོར་གྱིས་སྐྱེས་ལོ་11ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་ཏེ་ཤེས་ཡོན་ཚུ་རྟ་མགོ་ནང་པའི་མཐོ་རིམ་བཤད་གྲྭ་ལས་མཐར་འཁྱོལ་ནུག། ཁོ་གིས་ལོ་17གྱི་རིང་སེམས་རྟོགས་ཁ་བཤད་གྲྭའི་སློབ་དཔོན་གོངམ་སྦེ་ཕྱག་ཞུ་ཡོདཔ་ཨིན་མས། སྤུ་ན་ཁ་རྫོང་ཁག་གཡུས་ལེམ་བྱ་ཁ་ལས་སྐྱེས་ལོ་50ལང་མི་མགོན་པོ་ཚེ་རིང་འདི་སྤ་རོ་རྡོ་དཀར་རྩི་ཕུག་གི་བླམ་གསརཔ་སྦེ་བསྐོ་བཞག་གནང་ནུག། ཏེ་བླམ་མགོན་པོ་གིས་སྐྱེས་ལོ་16ལས་གྲྭ་ས་ནང་འཛུལ་ཏེ་གར་ཐིག་དབྱངས་གསུམ་མཐར་འཁྱོལ་ཡོདཔ་མ་ཚད་ལོ་གསུམ་ཕྱོགས་གསུམ་ཡང་ལྷ་རྫོང་བཀྲ་ཤིས་སྒང་སྒྲུབ་སྡེ་ནང་བཅད་ཡོདཔ་ཨིན་མས། ད་རེས་བླམ་སྦེ་མ་བསྐོས་པའི་ཧེ་མ་ལོ་ངོ་20གི་རིང་ལྷ་རྫོང་སློབ་གྲྭའི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཆུ་ཁ་རྫོང་ཁག་སྐྱབས་ཆ་རྡོ་ཁ་ཆུ་ལས་སྐྱེས་ལོ་47ལང་མི་ཀརྨ་ཚེ་རིང་འདི་སྤྱི་མི་ཐང་ཁའི་བླམ་སྦེ་གསར་བསྐོས་གནང་ནུག། བླམ་ཀརྨ་ཚེ་རིང་གིས་སྐྱེས་ལོ་15ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་རྟ་མགོ་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། བླམ་ཀརྨ་གིས་ལྕགས་རི་ལུ་ལོ་ངོ་གཉིས་ཀྱི་རིང་ཕྱི་མཚམས་སྦེ་བཞུགས་ཡོདཔ་མ་ཚད་དཔལ་གྱི་རི་ལུ་ལོ་གསུམ་ཕྱོགས་གསུམ་ཐེངས་གཉིས་དང་རྟ་མགོ་དགོན་པ་ལུ་ལོ་གསུམ་ཕྱོགས་གསུམ་ཐེངས་གཅིག་གནང་ནུག། ཏེ་ད་རེས་ཚུན་ཚོད་རྡོ་མཆོད་རྟེན་དགོན་པ་ལུ་ཐུན་ཉམས་ལེན་གནང་སྟེ་བཞུགས་ཡོདཔ་ཨིན་མས། རྒྱ་གར་རྡོ་རྗེ་གདན་གྱི་བླམ་གསརཔ་འདི་དབང་འདུས་ཕོ་བྲང་རྫོང་ཁག་རུ་སྦིས་ས་རྒེད་འོག་ལས་གསང་སྤྱོད་ཨིན་མས། ཏེ་བླམ་གསང་སྤྱོད་ཀྱིས་སྐྱེས་ལོ་8ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ལོ་10ལྷགཔ་ཅིག་གཞུང་བུ་འདྲེན་ནང་ཕྱག་ཞུ་ནུག། ད་རུང་ཁོ་གིས་ལོ་གསུམ་ཕྱོགས་གསུམ་འདི་སྤྱི་གཞི་བསམ་གཏན་ཆོས་གླིང་སྒྲུབ་སྡེ་ནང་བཅད་ཡོདཔ་ཨིན་མས། ཏེ་ད་རེས་རྒྱ་གར་རྡོ་རྗེ་གདན་གྱི་བླམ་སྦེ་མ་བསྐོས་པའི་ཧེ་མ་ལོ་ལྔའི་རིང་གཞུང་གྲྭ་ས་མཆོད་དཔོན་སྦེ་ཕྱག་ཞུ་ནུག། གཞུང་གྲྭ་ས་གི་དགེ་འདུན་བདག་སྐྱོང་གཙོ་འཛིན་གསརཔ་འདི་སྤུ་ན་ཁ་རྫོང་ཁག་གཡུས་ཟླ་བ་ཁ་ལས་སྐྱེས་ལོ་43ལང་མི་ཀུན་ལེགས་ལྟ་བུ་ཨིན་མས། ཁོ་གིས་སྐྱེས་ལོ་10ལས་བདེ་ཆེན་ཕོ་བྲང་སློབ་གྲྭ་ནང་འཛུལ་ཞུགས་འབད་དེ་ཤེས་ཡོན་ཚུ་རྟ་མགོ་བཤད་གྲྭ་ནང་ལས་མཐར་འཁྱོལ་ནུག། དེ་ལས་ལྷ་རྫོང་བཀྲ་ཤིས་སྒང་སྒྲུབ་སྡེ་ནང་ཐུན་གྱི་རིམ་པ་ཆ་ཚང་གནང་བའི་ཤུལ་ལོ་ངོ་17གྱི་རིང་གཞུང་གྲྭ་ས་ལྟེ་བའི་བདག་སྐྱོང་ཡིག་ཚང་ནང་དྲུང་ཡིག་གོངམ་དང་གཙོ་འཛིན་ལས་རོགསཔ་སྦེ་ཕྱག་ཞུ་ཡོདཔ་ཨིན་མས། རྡོ་རྗེ་སློབ་དཔོན་གྱིས་དབང་འདུས་ཕོ་བྲང་རྫོང་ཁག་སྲས་ཕུག་རྒེད་འོག་ལས་ཨིན་མི་མཁན་པོ་ཀརྨ་འཕྲིན་ལས་ལུ་བསྟོད་རྒྱན་བྱིནམ་གནང་ཡོདཔ་ཨིན། སྐྱེས་ལོ་40ལང་མི་མཁན་པོ་ཀརྨ་འཕྲིན་ལས་ཀྱིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་རྟ་མགོ་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཏེ་མཁན་པོ་གིས་ལོ་གསུམ་ཕྱོགས་གསུམ་ཡང་བཅད་ཡོདཔ་མ་ཚད་སྤྱི་ལོ་2021ལས་བདེ་སྲུང་རིག་རྩལ་ལས་རིམ་ནང་ལུ་དེབ་རྩོམ་སྒྲིག་དང་ནང་ཆོས་ཀྱི་སློབ་སྟོན་པ་གཙོ་བོ་ཅིག་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་གཙང་ཆུ་མཐའམ་གཡུས་ཚན་ནང་གློག་མེ་ར་བ་འགོ་མི་འདི་གིས་གདོང་མ་ཤིང་ཚུ་རི་ཕར་ཚུར་ལས་སྲུང་ནི་ལུ་ཕན་ཐོགས་ཏེ་ཡོདཔ་ལས་མི་སེར་ཚུ་བློ་བདེ་བག་ཕེབས་སྦེ་སྐྱོདཔ་ཨིན་མས། ཏེ་དེ་ཡང་ད་རེས་ཚུན་ཚོད་གཡུས་ཁའི་མི་སེར་ཚུ་ཁོང་རའི་དངུལ་ཐོག་འདི་རི་དྭགས་སེམས་ཅན་ཚུ་ལས་སྲུང་མ་ཚུགས་པར་ལཱ་ཁག་བཏང་སྡོད་ནུག། ཏེ་རྒེད་འོག་བདག་སྐྱོང་གིས་གློག་མེ་ར་བ་ཚུ་ཡང་ཟླཝ་གཅིག་དེ་ཅིག་གི་ཧེ་མ་འགོ་ཚར་ཏེ་ཡོདཔ་ལས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཁ་ཙ་ཁ་ཉིནམ་ཚུན་ཚོད་ར་གཙང་ཆུ་མཐའམ་གཡུས་ཁའི་མི་སེར་ཚུ་ཞག་ཡང་མ་ཉལ་བར་རྡོག་མ་གི་ཤིང་ཚུ་སྲུང་སྡོད་དགོཔ་ཐོན་ཏེ་ཡོདཔ་ད་གཡུས་འདི་ནང་རྡོག་མ་གི་ཤིང་ཚུ་རི་ཕར་ཚུར་གྱིས་མེདཔ་བཏང་བཏང་ས་སྡོད་ནུག། ཏེ་ད་རེས་གློག་མེ་ར་བ་འགོ་མི་འདི་གིས་མི་སེར་ཚུ་ལུ་ཕན་སྦོམ་སྦེ་ཐོགས་ཏེ་འདུག། དེ་ཡང་གློག་མེ་ར་བ་འགོ་ཞིནམ་ལས་ཚུར་རི་ཕར་གྱི་རྡོག་མ་གི་ཤིང་མེདཔ་བཏང་ནི་འདི་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། ད་ལས་ཕར་མི་སེར་ཚུ་རྡོག་མ་ཤིང་སྲུང་ནི་གི་སྐོར་ལས་ཚ་གྱང་ལང་མ་དགོ་པར་ལོ་ཐོག་གཞན་མི་གི་ལཱ་ཚུ་འབད་ཚུགས་ནི་ཨིན་མས། राम्रो गरेर हुँदो रहेछ किनभने གློག་མེ་ར་བ་འགོ་ནི་འདི་གིས་རི་ཕར་ཚུ་ནང་ན་མི་ཐལ་དོ་ཡོདཔ་ལས་ཕན་ཐོགས་པས། ར་བ་འདི་གིས་འཕྲལ་འཕྲལ་སྐབས་སྐྱ་ཚུ་ཡང་བཀག་ཚུགས་པས། དེ་འབདཝ་ལས་ཐོག་ཚུ་ཡང་ལེགས་ཤོམ་སྦེ་བསྡུ་ཚུགས་ནི་མས། कोही कोही बेला चाहिँ झड्का पाएर खेर सबै खाएर दोमाइ ཧེ་མ་རི་ཕར་ཚུ་ནཱ་འོང་སྟེ་རྡོག་མ་ཤིང་ཚུ་མེདཔ་བཏངམ་ཨིན། ད་གློག་མེ་ར་བ་འགོ་ཡོདཔ་ལས་རི་ཕར་ཚུ་གིས་གནོདཔ་བཀལ་མི་ཚུགས་ཟེར་མནོ་དོ། पूर्ण आशा राखेको छु। दुःख थियो नि, मरुन्जेल दुःख गरेर लगायो। ང་བཅས་ལཱ་རྩ་འགེངས་ཏེ་འབད་བའི་མཐའ་མར་རི་ཕར་ཚུ་འོང་ཞིནམ་ལས་རྡོག་མ་གི་ཤིང་ཚུ་མེདཔ་བཏངམ་མས། ལོ་ཐོག་གི་ལཱ་ག་ནི་ཡང་འབད་མི་ཚུགས་པས། ཏེ་གློག་མེ་གི་ར་བ་འདི་གིས་སེམས་ཅན་ཚུ་བཀག་ཚུགས་པའི་རེ་བ་ཡོད། कति कति गरेर ཀི་ལོ་མི་ཊར་ཕྱེད་དང་བཞི་འབད་མི་གློག་མེ་ར་བ་འདི་གིས་གཙང་ཆུ་མཐའམ་གཡུས་ཚན་ནང་ལུ་ཁྱིམ་གུང་པ་48དེ་ཅིག་ལུ་ཕན་ཐོགསཔ་ཨིན་མས། ཏེ་འུང་མདའ་ཟ་དང་འཛོམས་ལེ་ཐང་གཡུས་ཚན་ཚུ་ནང་ཡང་དཀའ་ངལ་ཅོག་འཐདཔ་སྦེ་ཡོདཔ་ལས་ཕུན་ཚོགས་ཐང་རྒེད་འོག་བདག་སྐྱོང་གིས་གློག་མེ་ར་བ་ཀི་ལོ་མི་ཊར་1བྱིན་ཡོདཔ་ཨིན་མས། གློག་མེ་ར་བ་ཚུ་འགོ་ནི་གི་དོན་ལུ་རྒེད་འོག་ཡིག་ཚང་གིས་དངུལ་ཀྲམ་འབུམ་གསུམ་ལྷགཔ་ཅིག་འགྲོ་སོང་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། དར་དཀར་ན་འབྲུག་རྗེས་སྒང་ཁྲོམ་ཁར་སྡོད་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་ལོ་ལྔའི་འཆར་གཞི་13པའི་ནང་ཏེ་འཐུང་ཆུ་བརྟན་ཏོག་ཏོ་ཅིག་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། ཏེ་ཁྲོམ་འདི་ཁར་འཐུང་ཆུའི་དཀའ་ངལ་སྦོམ་སྦེ་ཐོན་ཏེ་ལོ་ལེ་ཤ་སོང་ཡོདཔ་ལས་ཏེ་ས་གནས་ནང་སྡོད་མི་དང་ཚོང་ཁང་བཙུགས་མི་ཚུ་གིས་གཙང་སྦྲ་སྟོན་མི་ཚུགས་དོ་ཡོདཔ་ཨིན་མས། ད་རེས་འབྲུག་རྗེས་སྒང་གི་ཁྲོམ་ཁ་ལུ་ཆུ་བཀྲམ་སྤེལ་ཁང་གཉིས་ཡོད་དེ་འབད་རུང་གཉིས་ཆ་ར་གིས་ཕན་ཐོགས་མ་ཚུགས་པར་འདུག། ཏེ་ཆུ་བཀྲམ་སྤེལ་གཅིག་ལས་ཆུ་མ་པ་ལས་མི་འོང་དོ་ཡོདཔ་མ་ཚད་གཞན་མི་དེ་ལས་ཆུ་ཨ་ཙི་རེ་འོང་མི་དེ་གིས་ས་གནས་ནང་མི་200ལྷགཔ་ཅིག་ཡོད་མི་ཚུ་ལུ་ལང་མི་ཚུགས་དོ་ཡོདཔ་ཨིན་མས། ཆུ་མ་ལང་པའི་དཀའ་ངལ་དེ་གིས་ས་གནས་ནང་སྡོད་མི་དང་ཚོང་རྐྱབ་མི་དེ་ལས་ཁྱིམ་གྱི་ཇོ་བདག་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་མི་ཚུ་གིས་ཆུ་དེ་ཧོད་ཚུ་ནང་བཀང་བཞག་དོ་ཡོད་རུང་ལང་མི་ཚུགས་པས་ཟེར་བཤད་ཅི། ད་ལྟོ་མེན་ལགས། ད་ཡོདཔ་ཅིག་ལོ་ཁལ་སྦེ་འགྱོ་དོ་ཞུ་ནི་ལགས། ད་ཧེ་མ་འབད་བ་ཅིན་ད་གཞུང་གིས་གསུངམ་མས་པ་ལགས། ད་གཡུས་ཁར་ཕྱདཔ་ད་དཔེ་སྟོན་ས་ར་ཁྲོམ་ཁ་ཨིན་ཟེར་ལགས། ཆེ་རིགས་ཆུང་གསུམ་ག་ཡང་ཁྲོམ་ཁར་ཐོན་གནང་འོང་། ཏེ་ཁྱེད་གཙང་སྦྲ་ར་འབད་རུང་ནཱ་ད་ཁྲོམ་ཁ་ལས་བཏོན་དགོ་ཟེར་ལགས། ཆེ་རིགས་ཆུང་གསུམ་ག་ར་བྱོན་ཏེ་འབད་སོང་རུང་ཆུ་མེད་པར་གཙང་སྦྲ་བཏོན་མི་ཚུགས་པས་ལགས། ག་ཅི་ར་འབད་རུང་ཆུ་འདི་རྩི་བཟུམ་སྦེ་ར་བདག་འཛིན་འབད་དགོ་པས་ལགས། ཏེ་རོགས་ཆབ་གསང་ཅིག་འགྱོ་རུང་ཆུ་ཅིག་གནང་ཟེར་སླབ་རུང་ཆུ་ཨ་ཙི་ལས་མེད། ད་ཐབས་མིན་འདུག་ཟེར་སླབ་པའི་སྒང་ང་བཅས་སླབ་དགོ་ཡང་མི་བདེ་ལགས། ཧོ་ཊེལ་ཚུ་གིས་ཆུ་ཕུ་ཕྱི་ཁ་ལས་འོག་སྟེ་འཐུང་དོ་ཟེར་ཞུ་ནི་ལགས། བགོ་བཤའ་རྐྱབ་སྟེ། ད་གཅིག་གིས་འབགཔ་ད་གཅིག་ལུ་མ་ལང་། གཅིག་གིས་འབགཔ་ད་གཅིག་གིས་མ་ལང་པར་གནམ་མེད་ས་མེད་དཀའ་ངལ་སྦོམ་ར་བྱུང་སྟེ་ཟེར་ཞུ་ནི་ལགས། ད་ཨ་ནི་ཆུ་འདི་ད་ག་ཏེ་ཞུ་ན་ཟེར་ང་བཅས་གནམ་མེད་ས་མེད་དབུགས་ཧམ་སྟེ་ལགས། མི་ལ་ལུ་ཅིག་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ལོ་ལྔའི་འཆར་གཞི་12པའི་ནང་ཁྲོམ་སྡེ་ཁར་འཐུང་ཆུ་བརྟན་ཏོག་ཏོ་ཅིག་བཀལ་ནིའི་དོན་ལུ་མ་དངུལ་ཅིག་བཞག་ཡི་ཟེར་ཨིན་མས། ཨིན་རུང་ཤུལ་ལས་མ་དངུལ་དེ་འབྲུག་རྗེས་སྒང་ལྷ་ཁང་ནང་ཆུ་བཀལ་ནིའི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་གནས་སྐབས་ཀྱི་ཐབས་ལམ་བཟུམ་ཅིག་སྦེ་མི་སེར་ཚུ་གིས་འབྲུག་རྗེས་སྒང་རྒེད་འོག་བདག་སྐྱོང་ལུ་ལྷ་ཁང་གི་ཆུ་ལས་བགོ་བཤའ་རྐྱབ་གནང་ཟེར་ཞུ་བ་ཕུལ་ནུག། ཏེ་ས་ཡ་གསུམ་དེ་ཅིག་ཆ་འཇོག་གནང་སྦེ་ཏེ་ཀ་དེ་ཡང་ས་གནས་ཏིས་ཀ་རི་ཟེར་སར་བཏོན་ནི་སྦེ་འཆར་གཞི་དེ་ཡོད་ལགས། དེ་འབདཝ་ད་མ་དངུལ་སྣུམ་འཁོར་བཏོན་ཏེ་སྦེ་དེ་ལས་ཡང་ས་གནས་ཞལ་དཀར་ཆུ་ཟེར་སར་བཏོན། ཏེ་ཨ་ནི་འབདཝ་ད་ཤུལ་མ་ཁོང་གི་ཀོན་ཊེཀ་ནང་སྤྲོད་ཆུ་དེ་ཏེ་ལྷ་ཁང་ཁ་ཐུག་ཡར་སོང་ནུག་ཞུ་ནི། ཞིནམ་ལས་ཨ་ནཱ་ལུ་ཊེང་ཀི་ཅིག་རྐྱབ་སྦེ་ཆུ་བགོ་སྟེ་འཐུང་པ་ཅིན་དཀའ་ངལ་ཆུང་ཀུ་ཅིག་སེལ་ཚུགས་ནི་མས་པ་ལགས། ཨ་ནི་ཆུ་དེ་བཏོན་ཏེ་གི་རོགས་བང་ཞིནམ་ལས་ཁོ་ལྷ་ཁང་དང་ཕར་རྒེད་འོག་དེ་ལས་མར་འོག་ལས་མར་གྱི་ཆུ་དེ་ཚུ་ཁོང་གིས་བྱིན་པ་ལགས། ཏེ་ང་བཅས་ཀྱིས་ཚར་གཅིག་ཕར་རྒེད་འོག་ནང་ཞུ་ཡི་ལགས། ད་ང་བཅས་བ་ཛར་དཀའ་ངལ་ཨ་ནི་སྦེ་ད་ཁྱེད་ཀྱིས་ཆུ་ཅིག་གནང་ཚུགས་པ་ཅིན་ཨ་ནི་འཕྲོ་མཐུད་དེ་གི་མར་ཐིབས་ཏེ་གི་གནང་ཚུགས་པ་ཅིན་ང་བཅས་ཨ་ཙི་དཀའ་ངལ་སེལ་ནི་མས་ཟེར་ཞུ་ཡི་ལགས། ཏེ་ཨིན་དེ་སྦེ་ཟེར་ཅི་རུང་ཁོང་གིས་ད་ཤུལ་ལས་བལྟ་གེ་ཟེར་སླབ་སྦེ་ཆུ་བྱིན་མ་ཚུགས་ལགས། ད་རེས་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ལོ་ལྔའི་འཆར་གཞི་13པའི་ནང་ཁྲོམ་སྡེ་གི་དོན་ལུ་འཐུང་ཆུ་བརྟན་ཏོག་ཏོ་ཅིག་བཀྲམ་ནི་གི་ལཱ་ཚུ་འགོ་བཙུགས་གནང་ཟེར་ཞུ་བ་འབདཝ་ཨིན་མས། རྒེད་འོག་ལུ་མ་ཞུ་མེན་ཞུ་ནི་ལགས། ང་བཅས་ཞུ་ཚིག་ཡང་བྲིས་ཏེ་སྦེ་ཡང་ཞག་ཁམས་ཅིག་ཁར་ང་བཅས་དམངས་ཀྱིས་གསལ་རྐྱབ་སྦེ་ད་ཨ་ནི་སྦེ་མི་བཏུབ་པས་ཟེར། ད་འཐུང་ཆུ་འདི་འཆར་གཞི་13པ་ད་ལོ་ངོ་དང་པ་ནང་ལུ་ཕཱསཊ་པ་རའི་ཡོ་རི་ཊི་འཐུང་ཆུ་སྦེ་ད་ལམ་འདི་ཚུ་ཡང་དགོཔ་འདི་ཡོད། ཡོད་རུང་འདི་ཚུ་བཞག་སྟེ་སྦེ་ཁག་ཆེ་བ་ད་དང་པ་ར་གཙང་སྦྲ་འཕྲོད་བསྟེན་ལགས། གཟུགས་ཁམས་འཕྲོད་བསྟེན་སྒྲིང་སྒྲིང་མེད་པ་ཅིན་མི་བདེ་མནོ་སྟེ་རྒཔོ་ལུ་ཡང་དེ་སྦེ་ཞུ་སྦེ་ཞུ་ཚུགས་ཏེ་ཡོད་ཞུ་ནི་ལགས། འབྲུག་རྒྱལ་སྒང་རྒེད་འོག་བདག་སྐྱོང་གིས་ཁྲོམ་གྱི་དོན་ལུ་འཐུང་ཆུའི་རྐ་གསརཔ་ཅིག་བཏགས་བཞག་སྟེ་ཡོདཔ་ཨིན་མས། རྒཔོ་གིས་སླབ་མིའི་ནང་ཁོང་གིས་གོང་འཕེལ་གྱི་ལས་འགུལ་ཆུང་བ་ལུ་འཐུང་ཆུའི་ལས་འགུལ་གྱི་གྲོས་འཆར་ཅིག་བཙུགས་ཏེ་ཡོད་ཟེར་བཤད་ཅི། ཏེ་རྒཔོ་གིས་འབད་བ་ཅིན་གྲོས་འཆར་འདི་ཆ་འཇོག་གྲུབ་པ་ཅིན་ལས་འགུལ་འདི་གི་དོན་ལུ་ཁྲོམ་ཆགས་ཏེ་ཡོད་མི་སྤང་ནང་པ་ཏ་ལ་སྤྱི་འོག་བརྩིས་ཏེ་རྒེད་འོག་འདི་ནང་གི་སྤྱི་འོག་ལྔ་ཆ་ར་ལུ་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཁྱིམ་ནང་སྡོད་མི་ཚུ་ཏེ་ཆུ་བརྟན་ཏོག་ཏོ་ཅིག་མེད་མི་ལུ་བལྟ་སྟེ་དབུགས་སྐམ་སྟེ་འདུག། དེ་ཡང་ཟླཝ་གཅིག་དེ་ཅིག་གི་ཧེ་མ་བདུན་ཕྲག་གཉིས་ལྷགཔ་ཅིག་གི་རིང་ཆུ་མེད་པའི་དཀའ་ངལ་ཐོན་ཏེ་ཡོདཔ་ལས་ཏེ་ད་རེས་ཡང་དེ་བཟུམ་གྱི་དཀའ་ངལ་ཚུ་ཐོན་ཏེ་ཡོདཔ་ཨིན་མས། ཏེ་ད་རེས་ཁོང་ལ་ལུ་ཅིག་ལུ་ཆུ་མེད་པར་ཉིནམ་དག་པ་ཅིག་འགྱོ་དོ་ཡོདཔ་མ་ཚད་ཏེ་ལ་ལུ་ཅིག་བདུན་ཕྲག་ཡང་ལང་དོ་ཡོདཔ་ཨིན་མས། རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཚུ་ནང་སྡོད་མི་རྒན་གཞོན་བར་གསུམ་མེད་པར་ཆུ་དབོག་པར་འགྱོ་ས་མཐོང་དོ་ཡོདཔ་ཨིན་པས། ས་གོ་འདི་ནང་ཆུ་བཀྲམ་སྤེལ་བརྟན་ཏོག་ཏོ་ཅིག་མེདཔ་ལས་མི་ཚུ་ཆུ་མེད་པར་ཉིནམ་ལས་བཅད་དེ་དང་འཕྲལ་འཕྲལ་ར་བདུན་ཕྲག་ལས་བཅད་དེ་སྡོད་དགོཔ་ཐོན་དོ་ཡོདཔ་ཨིན་པས། ད་ལྟོ་སི་ཊི་གི་ཁ་ཐུག་ལས་འཐུས་ཤོར་སི་ག་ཏེ་ནཱ་ང་བཅས་ NPPF ཀོ་ལོ་ནི་ནང་ལས་འཐུས་ཤོར་སི་ག་ཏེ་ང་བཅས་ཞུ་ནི་མེད་ལགས། ཆུ་འདི་མེད་པར་ཧ་ལམ་ཅིག་ཡར་སོ་ཡི། ནཱ་ག་ར་གིས་ཤེས་ས་དང་གཟིགས་ས་ཨིན་ལགས། མཐོང་ས་ཨིན། ཨ་ནི་གི་ཉེན་ཁ་འདུག་པ་ལགས། མ་ལེ་རི་ཡ་ཌེང་གི་ཨ་ནི་ཚུ་གི་འདི་ཚུ་ན་ནི་གི་ཉེན་ཁ་སྦོམ་ཨིན་ལགས། དེ་ནང་དེ་ཉིད་ལས་ཆུ་འདི་ཚུ་ད་རུང་ང་བཅས་ཀྱིས་ཕར་ནཱ་ལས་ནཱ་ལས་འོག་ཆབ་གསང་འདི་ཚུ་ཡུསི་འབདཝ་ད་གནམ་མེད་ས་མེད་ཉེན་ཁ་འདུག་ལགས་ཆུ་འདི། ཨ་ནི་འབདཝ་ལས་བརྟེན་ཏེ་ཆུ་གི་དོན་ལས་འདི་ད་ང་བཅས་ཀྱིས་ནཱ་ལས་འདི་འབྲེལ་བ་ཡོད་མི་ཚུ་གིས་ཁོང་གིས་སི་ཊི་ནང་ལུ་ལོག་ཅི་ལོག་ཅི་ཞུ་བ་ཕུལ་ཡི་ཟེར་སླབ་དེས་ལགས། ཆུ་གི་གནམ་མེད་ས་མེད་དཀའ་ངལ་ཐོན་མས་པ་ལགས། ང་བཅས་འཕྲལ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 ་ཨ་ནི་ཆརཔ་གི་ཆུ་འདི་ཚུ་ཏེ་བཞག་སྦེ་ཨ་ནི་ར་འབད་དོ་པ་ལགས། ནེམ་ཐབས་ར་མེད་པ་གིས་ང་བཅས་ཨ་ནི་སྦེ་འབད་དགོཔ་ཐོན་ཡི། འཐུང་ནི་གི་ཆུ་འདི་འབད་བ་ཅིན་ལགས་ང་བཅས་ཨ་ནི་འཕྲལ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 ་ཨ་ནི་མི་ནེ་རལ་ཝ་ཊར་འདི་ཚུ་ཉོ་ཨ་ནི་སྦེ་འཐུང་དོ་པ་ལགས། ད་རེས་ཆུ་མ་ལང་པའི་དཀའ་ངལ་ལས་བརྟེན་ཏེ་མི་ཚུ་གིས་ཆུ་འདི་ཆུ་རྙིངམ་ཅིག་ནང་ལས་དབོག་སྟེ་ལག་ལེན་འཐབ་དོ་ཡོདཔ་ཨིན་རུང་ཆུ་འདི་གི་རྐ་འདི་ཏན་ཏན་སྦེ་ངོས་འཛིན་འབད་མི་ཚུགས་ཏེ་ཡོདཔ་ལས་མི་གི་འཕྲོད་བསྟེན་ལུ་ཉེན་ཁ་ཡོདཔ་ཨིན་པས། ལ་ལུ་ཅིག་གིས་འབད་བ་ཅིན་ཆུ་འདི་ཁོང་སྡོད་སའི་གི་ལྟག་ལས་ཕར་སྡོད་མི་ཚུ་ལས་ཐོན་མི་བཙོག་ཆུ་འདི་ཨིནམ་བཟུམ་ཅིག་འདུག་ཟེར་བཤད་ཅི། ཨིན་རུང་ཁོང་ལུ་ཆུ་དབོག་ནི་གི་གདམ་ཁ་གཞན་མེདཔ་ལས་ཐབས་ར་མེད་པར་གཡུར་བ་འདི་ནང་གི་ཆུ་འདི་ར་ལག་ལེན་འཐབ་དགོ་པས་ཟེར་ཨིན་པས། ད་རེས་སྐབས་ཅིག་ཆུ་མེད་ཞིནམ་ལས་ག་ར་དགའ་ཚོར་རྐྱབ་ཨའི་ལས་ཆུ་ཟེརཝ་ད་རྐྱངམ་ཅིག་ལས་ག་ང་གིས་ཨ་ནི་ཆུ་འདི་མ་མཐོང་ལགས། ཏེ་ཆུ་འདི་ཡང་གཙང་ཏོག་ཏོ་ཡོད་ག་མེད་ག་འདི་ཡང་ང་གིས་ཧ་མ་གོ་ལགས། ཨ་ནི་འདི་ད་ག་ར་གིས་དགའ་ཚོར་རྐྱབ་ཨ་ཕར་ལས་དབོག་སྟེ་དབོག་སྦེ་འགྱོ་ཡི་ནམ་དེ་ལས་འདི་ཉེན་ཁ་སྦོམ་འདུག་ལགས། ཨ་ནི་འདི་གྱེས་ཐག་རྐྱབ་རྒས་ཤོས་འདི་ཚུ་གྱེས་ཐག་རྐྱབ་འགྱོ་ནི་གི་དེ་ལས་ཨ་ཕར་ཧོ་ཀ་ནང་འཛུལ་འགྱོ་ནི་གི་ཏེ་དབོག་པའི་ནམ་དེ་ལས་གནམ་མེད་ས་མེད་གཟན་དོམ་གྱི་སོ་བཏབ་འབདཝ་ད་ཨ་ནི་མ་ལེ་རི་ཡ་གི་དང་ཌེང་གི་འདི་ད་ལྟོ་ན་ནི་གི་འདི་ཚུ་འདི་ད་ལྟོ་འབདཝ་ལས་བརྟེན་ཏེ་ཏེ་ཨ་ཙི་ཅིག་གནམ་མེད་ས་མེད་ང་བཅས་ཉེན་ཁ་ཆེ་སུ་ཅིག་སྦེ་ར་མཐོང་ཡི་ཟེར་ཞུ་ནི་ལགས། མི་ལེ་ཤ་ཅིག་གིས་ར་ཁོང་ཆ་ཁྱབ་སྡོད་ཁྱིམ་ཚུ་ནང་ལས་བརྡ་བཏང་མནོ་བའི་ཚ་གྱང་གིས་སྦེ་པར་ཆས་ཀྱི་གདོང་ཁར་ཐོན་ཏེ་དཀའ་ངལ་འདི་གི་སྐོར་ལས་སླབ་མ་བཏུབ་པར་ཡོདཔ་ཨིན། དེ་དང་གཅིག་ཁར་ཁྲོམ་སྡེ་དང་རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གཉིས་ཆ་ར་གིས་ཆུའི་དཀའ་ངལ་གྱི་ཐད་ཁར་མཉམ་འབྲེལ་གྱིས་ཞིབ་དཔྱད་ཅིག་འབད་ནུག། དེ་སྒང་ཆུའི་དཀའ་ངལ་ཐོན་མི་འདི་ས་གོ་འདི་ནང་ཆུ་ཐོན་མི་ཆུ་དུང་དང་འབྲེལ་བའི་སྟབས་མ་བདེཝ་ཚུ་ཡོདཔ་སྦེ་མཐོང་ནུག། རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱིས་བཀོད་མི་ནང་ཡིག་ཚང་གི་ཁ་ཐུག་ལས་ཁྲོམ་སྡེ་གི་བླ་མི་དང་འཁྲིལ་ཏེ་ར་ཆུ་དུང་ཚུ་ཞིབ་དཔྱད་འབད་དེ་ཚབ་མ་བཙུགས་ཅི་ཟེར་ཨིན་པས། དེ་གི་ཤུལ་ལས་ཆུ་འདི་བདུན་ཕྲག་གཉིས་དེ་ཅིག་གི་རིང་རྒྱུན་མ་ཆད་པར་ར་ལྷོད་ཡོདཔ་ཨིན་པས། ད་རུང་འགོ་དཔོན་ཚུ་དང་འཁྲིལཝ་ད་ཆུ་བཀྲམ་སྤེལ་ཏན་ཏན་མེད་པའི་དཀའ་ངལ་འདི་ཧེ་མའི་ཟླཝ་འགོ་བཙུགས་ཁམས་ཅིག་ཁ་ལས་ཐོན་ནི་གི་འགོ་བཙུགས་ཡོད་རུང་གནད་དོན་ག་ཅི་ལས་བརྟེན་ཏེ་ཨིན་ན་གི་ཐད་ཁར་ཧ་གོ་མ་ཚུགས་པར་ཡོད་ཟེར་བཤད་ཅི། དེ་བཟུམ་སྦེ་ཁོང་ཆ་ཁྱབ་ཀྱིས་བཤད་མི་ནང་ཆུ་བཀྲམ་སྤེལ་གྱི་ལས་སྣ་ཚུ་ཁྲོམ་སྡེ་གིས་ལྟ་རྟོག་འབད་དོ་ཡོདཔ་ལས་དཀའ་ངལ་འདི་སེལ་ནི་གི་དོན་ལུ་ཁྲོམ་སྡེ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོད་ཟེར་ཨིན་པས། ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་ཆུ་གི་དཀའ་ངལ་འདི་གནས་སྟངས་དང་འཁྲིལ་ཏེ་ཐོན་མས་ཟེར་ཨིནམ་ད་འཕྲལ་ཁམས་ཅིག་ཁར་དཀའ་ངལ་ཐོན་མི་འདི་འཕྲུལ་ཆས་པམཔ་ལུ་སྟབས་མ་བདེཝ་ཐོན་ནི་དེ་གིས་ཨིན་ཟེར་བཤད་ཅི། ཨིན་རུང་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་འདི་ད་རེས་སེལ་ཡོདཔ་ཨིན་པས། ད་རེས་ས་གནས་ཀྱི་མི་ཚུ་ཆུ་ལྷོད་ནི་ལུ་སྒུག་པའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ཡོན་ཕུ་ལ་ལུ་བདུན་ཕྲག་གཉིས་ཀྱི་རིང་པར་སྐྲུན་ནི་དང་མཐའ་འཁོར་གྱི་ལས་རིམ་ཅིག་འགོ་འདྲེན་འཐབ་མི་ནང་ཏེ་སློབ་ཕྲུག་ཨ་ལུ་ཚུ་གིས་གནམ་བྱཱར་གྱི་ངལ་གསོའི་སྐབས་མཐའ་འཁོར་གནས་སྟངས་ཀྱི་སྐོར་ལས་ཧ་གོ་ཚུགས་དོ་ཡོདཔ་ཨིན་མས། ཏེ་དེ་མ་ཚད་ལས་རིམ་དེ་ནང་སློབ་ཕྲུག་ཚུ་གིས་ཁོང་རའི་བློ་རིག་དང་གསར་གཏོད་ཚུ་ཡང་སྟོན་ཚུགས་དོ་ཡོདཔ་ཨིན་མས། སྐྱེས་ལོ་12ལང་མི་པདྨ་གསལ་སྒྲོན་འདི་ཡོན་ཕུ་ལ་སློབ་གྲྭ་ཆུང་བ་ནང་སློབ་རིམ་དྲུག་པའི་ནང་ལྷབ་དོ་ཡོདཔ་ད་མོ་ར་ད་རེས་པར་འབྲི་ནི་དང་མཐའ་འཁོར་གྱི་ལས་རིམ་ནང་གྲལ་ཁར་གཏོགས་པའི་བསྒང་ར་འདུག། ཏེ་པདྨ་བཟུམ་སྦེ་ར་ལས་རིམ་དེ་ནང་གཞན་མི་སློབ་ཕྲུག་19གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། ད་རེས་ལས་རིམ་འགོ་འདྲེན་འཐབ་མི་འདི་ཐེངས་གཉིས་པ་ཨིནམ་ད་ལས་རིམ་འདི་ཡང་གྲོགས་རམ་འབད་མི་ཅིག་ལས་མ་དངུལ་གྱི་རྒྱབ་སྐྱོར་ལེན་ཏེ་གཡུས་ཚན་དེ་ནང་པར་འབྲི་ནི་དང་མཐའ་འཁོར་གནས་སྟངས་ལུ་སྤྲོ་བ་ཡོད་མི་ཅིག་གིས་འགོ་འདྲེན་འཐབ་ཨིན་མས། ཏེ་ལས་རིམ་འདི་ཡང་སློབ་ཕྲུག་ཚུ་གིས་རི་མོ་ཚུ་བརྒྱུད་དེ་མཐའ་འཁོར་གནས་སྟངས་ཀྱི་སྐོར་ལས་ལྷབ་སྦྱང་འབད་ནི་གིས་མ་དོ་བར་སྡེ་ཚན་ནང་སྦེ་ལཱ་འབད་ཐངས་དང་བརྡ་དོན་སྤྲོད་ལེན་ཚུ་བརྩིས་ཏེ་མི་ཚེའི་རིག་རྩལ་དང་བློ་སྟོབས་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ད་རུང་ལས་རིམ་དེ་ནང་སློབ་ཕྲུག་ཚུ་གིས་པར་དང་རི་མོ་འབྲི་ནི་གིས་མ་དོ་བར་སྙན་ཆ་དཀྲོག་ཐངས་ཀྱི་རིག་རྩལ་ཚུ་ཡང་ལྷབ་དོ་ཡོདཔ་ཨིན་མས། ཧེ་མ་པོར་མ་འདི་གིས་པེན་སིལ་ཤེ་ཌིང་ནང་འབད་ལས་ཏེ་ད་པེནཊ་འབད་ནི་ནང་ཧེ་ཅི་ལགས། ང་བཅས་ཧེ་མ་འདི་བཱརཌ་དང་བ་ཊར་ཕ་ལའི་གི་ཌོ་རིང་ཚུ་འབདཝ་ཨིན་ལགས། ད་པེན་ཊིང་ནང་ཧེ་ཅི་ལགས་ཨིམ་པུརུབ་ཞུ་བའི་ཨ་ཙི་ཅིག། ཏེ་ཨ་ནི་ཀི་ལཱསི་ཨོ་པཱན་ནང་འབད་བ་ཅིན་ང་བཅས་ཚུ་ཁྱིམ་ནང་སྡོད་སྦེ་ཕོན་རེ་རྩེ་ཆར་ཅིག་ཁར་རྩེདམོ་རེ་རྩེ་སྡོད་དོ་འོང་ལགས། དེ་ལས་རིག་པ་ཡང་ཨ་ནཱ་ལས་ཐོབ་ཅི་ལགས། ང་བཅས་ཤེཌ་འབད་ནི་འདི་ཚུ་པེན་སིལ་ཤེ་ཌིང་དེ་ལས་ཀ་ལ་རིང་མིགསི་རྐྱབ་ནི་ག་བཟུམ་ཨིན་ན་ཨ་ནི་ཚུ་ལྷབ་སྦེ་ཐོབ་ཅི་ལགས། ང་བཅས་རིག་པ་མངམ་ར། ཨ་ནི་བཟུམ་ཌོ་རིང་འབད་སྦེ་སར་གྱིས་ཨེགསི་པི་ལེན་འབད་བྱིནམ་ད་ཤེས་མས་ལགས་མངམ་ར། ཨ་ནི་བཟུམ་བཱརཌ་ཨ་ནི་བཟུམ་ཨིན་ཨ་ནི་བཟུམ་སར་གྱིས་སྟོན་བྱིན་མས་ལགས་ག་ར། ཨེགསི་པི་ལེན་འབད་སྦེ་ང་བཅས་ཐོབ་མས་ལགས། ཤེས་མས་ལགས་ཨ་ནི། ཏེ་འགོ་འདྲེན་པ་དང་འཁྲིལཝ་ད་སང་ཕོད་སློབ་ཕྲུག་ཚུ་ལུ་རི་དྭགས་སེམས་ཅན་ཚུ་གི་སྐོར་ལས་གློག་བརྙན་བཟོ་ཐངས་ཚུ་སྟོན་ནི་ཨིནམ་མ་ཚད་རི་དྭགས་སེམས་ཅན་གྱི་པར་ཚུ་ཡོད་པའི་ཀི་དེབ་ཅིག་ཡང་གསར་བཏོན་འབད་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་ཨོ་ལིམ་པིག་ཚོགས་པ་གིས་ཐིམ་ཕུག་རམ་ཏོག་ཏོ་ལུ་དངུལ་ཀྲམ་ས་ཡ་660ལྷགཔ་ཅིག་གནས་པའི་རྒྱལ་སྤྱིའི་ཀི་རི་ཀེཊ་གི་རྩེད་ཐང་ཅིག་རྐྱབ་ནིའི་འཆར་གཞི་ཡོདཔ་ཨིན་མས། ཏེ་དེ་ཡང་ད་རེས་འབྲུག་ཨོ་ལིམ་པིག་ཚོགས་པའི་ཡོངས་ཁྱབ་ཞལ་འཛོམས་ཐེངས་བདུན་པ་ཚོགས་པའི་སྐབས་བཤད་ནུག། ཏེ་ཞལ་འཛོམས་འདི་ནང་འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡོདཔ་ཨིན། ཏེ་རྩེད་ཐང་འདི་ཡང་ལོ་ལྔ་འཆར་གཞི་13པའི་ནང་ལུ་ཚོགས་པ་འདི་ལུ་འཆར་དངུལ་དངུལ་ཀྲམ་ཐེར་འབུམ་གཅིག་ཡོད་མི་དེ་གིས་རྐྱབ་ནི་ཨིན་མས། ཏེ་རྩེད་ཐང་འདི་ས་ཆ་ཨེ་ཀར་17ནང་རྐྱབ་ནི་ཨིནམ་ད་དེ་ཁར་ལྟདམོ་ལྟ་མི་ཚུ་སྡོད་ས་དང་ཉལ་ཁྱིམ་གྱི་མཐུན་རྐྱེན་དེ་ལས་ལུས་སྦྱོང་ཁང་དང་ཏེ་ཡིག་ཚང་ཚུ་ཡང་རྐྱབ་ནི་ཨིན་མས། ད་རུང་མ་དངུལ་འདི་ནང་ལས་ལྕང་གླིང་མི་ཐང་ལུ་National Sports Science Centre ཟེར་རྒྱལ་ཡོངས་རྩེད་རིགས་ཀྱི་ཚན་རིག་ལྟེ་བ་ཅིག་དང་ཏེ་སྡེབ་སྦྱོར་ལུ་རྩེད་རིགས་ཁང་ཅིག་རྐྱབ་ནི་ཨིནམ་མ་ཚད་གླང་མཆོག་ཕར་ཁ་གི་མདའ་ཡི་འབའ་ཆུ་དེ་ཡང་ཡར་དྲག་བཏང་ནི་ཨིན་མས། ད་རུང་ཚོགས་པའི་འཆར་གཞི་གི་གྲངས་སུ་སློབ་ཕྲུག་ཚུ་ལུ་རྩེད་རིགས་ཀྱི་སློབ་གཉེར་གྲོགས་རམ་བྱིན་ནི་དང་འོས་འབབ་ཡོད་མི་ན་གཞོན་ཚུ་ཚགས་ཁར་ཚུདཔ་སྦེ་བཟོ་ནི་ཚུ་ཡང་ཚུད་དེ་ཡོདཔ་ཨིན་མས། ཏེ་ཞལ་འཛོམས་འདི་ནང་ཕྱི་རྒྱལ་ལས་ཉམས་མྱོང་ཡོད་པའི་སློབ་སྟོན་པ་ཚུ་འཁྱིད་འོང་ནི་དང་ཏེ་རྩེད་རིགས་ཀྱི་རྒྱང་མཐོང་བརྒྱུད་ལམ་ཅིག་འགོ་བཙུགས་ནི་གི་སྐོར་ལས་ཡང་གསུང་གྲོས་ཚུ་གནང་ནུག། ཏེ་འབྲུག་ཨོ་ལིམ་པིག་ཚོགས་པའི་འོག་ལུ་རྩེད་རིགས་ཚོགས་པ་15དང་ཚོགས་སྡེ་དྲུག་ཡོདཔ་ཨིན་མས། རྒྱལ་ཁབ་ནང་ཨམ་སྲུ་ཚུ་གི་ནང་འཁོད་ལག་རྩེད་བོ་ལི་བོལ་རྩེད་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་དེ་ཡང་སྤྱི་ལོ་2017ལས་འགོ་བཙུགས་མི་ལོ་ལྟར་གནམ་བྱཱར་གྱི་ཨམ་སྲུའི་ལག་རྩེད་བོ་ལི་བོལ་གྱི་འགྲན་བསྡུར་ནང་གྲལ་ཁར་གཏོགས་མི་འདི་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཐིམ་ཕུག་ལྕང་གླིང་མི་ཐང་ནང་ཡོད་པའི་ལག་རྩེད་བོ་ལི་བོལ་གྱི་རྩེད་ཐང་ནང་སྦེ་འགོ་འདྲེན་འཐབ་མི་དུས་ཅི་གི་འགྲན་བསྡུར་ནང་ཡང་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་སྡེ་ཚན་10གྱིས་དོ་འགྲན་འབད་ནུག། ཏེ་ཁ་ཙ་མཐའ་དཔྱད་འགྲན་བསྡུར་ནང་ལུ་ཐིམ་ཕུག་ལས་ཡུ་ནའི་ཊེཌ་ལེ་ཌིས་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ད་དེ་ཡང་སྡེ་ཚན་འདི་གིས་ན་ཧིང་རྒྱལ་ཁ་ཐོབ་མི་པདྨ་དགའ་ཚལ་ལས་ངང་ལམ་སི་པའི་ཀར་ཟེར་མི་སྡེ་ཚན་འདི་ཕམ་བཏང་ཡོདཔ་ཨིན་མས། རྩེད་འགྲན་པ་ཚུ་གིས་སླབ་མིའི་ནང་ཨམ་སྲུ་ཚུ་གི་ནང་འཁོད་བོ་ལི་བོལ་གྱི་རྩེདམོ་འདི་ཡར་དྲག་འགྱོ་དོ་ཡོད་མི་དང་བསྟུན་ད་ལས་ཕར་ཡང་ཁོང་གི་ཁ་ཐུག་ལས་རྩེད་རིགས་འདི་གོང་འཕེལ་བཏང་ནི་ནང་རྒྱབ་སྐྱོར་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཅིག་ཧེ་མ་ལས་ར་རྩེད་དེ་སྡོད་འོང་ཟེར་ཞུ་ནི་ལགས། ང་བཅས་ག་ར་ཆ་རོགས་ཨིན་མངམ་ར། ཧེ་མ་གི་སློབ་གྲྭ་ནང་ལས་ལྟ་རྟོག་འབད་ནི་འདི་གིས་ག་ར་ང་བཅས་ཆ་རོགས་ཨིན་ཟེར་ཞུ་ནི་ལགས། ད་ང་བཅས་བུམོ་གི་ཐད་ཁར་ལྷོདཔ་ད་ལུ་འདི་མ་པ་ཧ་ལམ་ཅིག་འདི་ཡར་རྒྱས་འགྱོ་ནུག་ཟེར་མནོཝ་མས་ལགས། རྩེད་ནི་གི་ཐད་ཁར་ཡོད་རུང་ཡང་ཧ་ལམ་ཅིག་ར་ཡར་རྒྱས་འགྱོ་ནུག་ཟེར་ཞུ་ནི་ལགས། ད་ཚུན་ཚོད་འདི་ང་བཅས་ཨ་རྟག་ར་རྒྱལ་རྒྱལ་ས་ར་ཨིན་པས་ལགས། This time འབད་བ་ཅིན་འདི་ང་བཅས་རྒྱལ་མ་ཚུགསཔ་ལགས། དེ་འབད་རུང་སེམས་ཕམ་དགོཔ་མེད་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་ང་བཅས་ཀྱི་གཞན་འདི་སི་ཊོང་དེ་འབདཝ་ལགས། ཊིམ་འདི་དེ་ལས་ཨ་ནི་སྤྲོ་བ་གི་ཐོག་ཁ་ལས་སྦེ་ངང་ལམ་ལས་ར་ནཱ་སེང་སེང་འོང་འོང་ཨིན་ལགས། འབྲུག་བོ་ལི་བོལ་ཚོགས་པ་དང་འཁྲིལཝ་ད་དེ་བཟུམ་གྱི་འགྲན་བསྡུར་ཚུ་ཡང་རྩེདམོ་འདི་ལུ་སྤྲོ་བ་ཡོད་མི་ཚུ་གཅིག་ཁར་འཛོམས་བཅུག་ནི་དང་ཁོང་ཆ་ཁྱབ་ལུ་གོ་སྐབས་ཚུ་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིན་མས། ན་ཧིང་དང་ཕྱད་པ་ཅིན་དུས་ཅི་ལོག་ལྟབ་ཀྱིས་དྲག་པས་ཟེར་ཞུ་ནི་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ལགས། ཧེ་མ་འབད་བ་ཅིན་ད་བུམོ་གི་རྩེད་འགྲན་ཨིན་ཟེར་སླབ་པའི་སྒང་ལས་ཏེ་སྤྲོ་བ་བསྐྱེད་དེ་བལྟ་མི་དེ་ཅིག་མི་འོང་། དེ་དང་གཅིག་ཁར་ལུ་ཏེ་རྩེད་མི་ར་འབད་རུང་ལྕོགས་གྲུབ་གནམ་མེད་ས་མེད་ཅིག་མི་འོང་ལགས། ད་བོ་ལི་བོལ་གྱི་གནས་ཚད་འདི་ཨ་ཙི་ཅིག་ཡར་རྒྱས་འགྱོ་ལས་བརྟེན་ཏེ་གིས་སྦེ་ ཏེ་རྩེད་མི་ན་གཞོན་འདི་ཚུ་མངམ་འོངམ་མས། བཅའ་མར་གཏོགས་མི་གི་གྱངས་ཁ་ར་འབད་རུང་ན་ཧིང་ལས་དུས་ཅི་མང་། དེ་དང་གཅིག་ཁར་ལུ་ཏེ་ད་རེས་ཀྱི་ཏེ་ཐག་བཅད་འགྲན་བསྡུར་ནང་འབད་རུང་ལྟདམོ་བལྟ་མི་ཏེ་དུས་ཅི་མངམ་དང་བསྟུན་ཏེ་གིས་སྦེ་ཨ་ནི་ག་ར་བཅུད་བསྡུ་སྟེ་གིས་སྦེ་བལྟ་བ་ཅིན་ང་བཅས་རའི་གནས་ཚད་འདི་ཏེ་ན་ཧིང་དང་ཕྱད་པ་ཅིན་ལོག་ལྟབ་ཀྱིས་དུས་ཅི་དྲག་ཟེར་ཞུ་ནི་ལགས། དེ་བཟུམ་གྱི་འགྲན་བསྡུར་ཚུ་དམིགས་བསལ་གྱིས་ར་ཨམ་སྲུ་གི་དོན་ལས་ཁག་ཆེ་ཤོས་ཅིག་ཨིནམ་ད་དེ་ཡང་ཁོང་ཆ་ཁྱབ་ཀྱིས་རྩེད་རིགས་ཚུ་བརྒྱུད་དེ་ཁོང་རའི་རིག་རྩལ་ཚུ་སྟོན་ནི་གི་གོ་སྐབས་ཐོབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རེས་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བི་ཨེཕ་ཨེཕ་ཨེ་ཀ་ཌེ་མི་དང་སྤ་རོ་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་དེ་ཁར་སྤ་རོ་ཨེཕ་སི་གིས་གོལ་བཞི་བཙུགས་ཡོདཔ་ཨིན་རུང་བི་ཨེཕ་ཨེཕ་ཨེ་ཀ་ཌེ་མི་གིས་གོལ་གཅིག་ཡང་བཙུགས་མ་ཚུགས་པས། དེ་དང་གཅིག་ཁར་ནངས་པ་ཕུན་ཚོགས་གླིང་ལུ་སྦེ་ཕུན་ཚོགས་གླིང་ཧི་རོསི་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་གི་བར་ན་རྩེད་འགྲན་འབད་ནིའི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱི་སྤྱི་འཛིན་དང་གཙོ་འཛིན་དེ་ལས་མཁན་པོ་དང་བླམ་གསརཔ་ཚུ་བསྐོ་བཞག་གནང་སྟེ་བཀྲ་ཤིས་ལས་དོན་གནང་ནུག། འབྲུག་ཨོ་ལིམ་པིག་ཚོགས་པ་གིས་དངུལ་ཀྲམ་ས་ཡ་660ལྷགཔ་ཅིག་གནས་པའི་རྒྱལ་སྤྱིའི་ཀི་རི་ཀེཊ་གི་རྩེད་ཐང་ཅིག་རྐྱབ་ནིའི་འཆར་གཞི་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞིས་རྩེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་དང་ལྷོ་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་གནང་། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཞིབ་རོགས་ལེག་ཅར་བ་ལྔ་དང་འཕྲུལ་རིགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་2733697དང་27755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦེ་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚུ་གིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚུ་གིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དྲུག་པའི་ཚེས་8 གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17329589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་གསོ་བའི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་7པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་འདྲོག་བྱེལ་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་སྲས་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་སྟོད་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་8པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། འབྲུག་ནང་འཁོད་དང་ཕྱི་རྒྱལ་ཁབ་ལུ་ཕར་བཞུགས་ཏེ་སྦེ་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་བདུན་ཕྲག་གི་བདུན་ཕྲག་གནས་ཚུལ་དཔྱད་ཞུ་ཕུལ་མི་ཚེ་དབང་ང་ར་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་གི་གཟའ་ཉིམ་གི་ཚེ་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་གྲོལ་བའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མོང་གོ་ལི་ཡ་གི་སྲིད་འཛིན་གྱིས་མགྲོན་བརྡ་ཕུལ་མི་དང་བསྟུན་ཏེ་སྦེ་གཟའ་མིག་དམར་གྱི་ཚེ་ཉིནམ་བརྒྱད་ཀྱི་རྒྱལ་ཁམས་ཀྱི་གཟིགས་སྐོར་ནང་ལུ་མོང་གོ་ལི་ཡ་ལུ་བྱོན་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་གཟའ་ལྷགཔ་ལུ་མོང་གོ་ལི་ཡ་གི་རྒྱལ་ས་ལུ་སྲིད་འཛིན་དང་སྲིད་འཛིན་ཨམ་གྱིས་སྦེ་གཞུང་འབྲེལ་དུ་བསུ་བ་ཕུལ་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་གཟའ་ཉིམ་གི་ཚེ་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་གྲོལ་བའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་ཚོགས་འཛོམས་གྲོལཝ་དང་འབྲེལ་ཏེ་གིས་སྦེ་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་ལུ་རྒྱལ་ཁབ་ཀྱི་ཞི་བདེ་དང་སྲུང་སྐྱོབ་ཀྱི་མཐའ་དོན་ལུ་ཕྱག་ལཱ་མཛད་གནང་མི་འདི་ལུ་བཀའ་དྲིན་དགའ་ཚོར་འདི་ཚུ་ཞུ་ཡི། ཚོགས་དཔོན་ལུང་བསྟན་རྡོ་རྗེ་གིས་མི་དབང་མངའ་བདག་རིན་པོ་ཆེ་ལུ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཕྱག་ལཱ་ཚུ་གནང་དོ་ཡོད་མི་ལུ་གུས་བཏུད་ཕུལ་ཡོདཔ་ཨིན། ང་བཅས་རའི་དཔའ་རྩལ་ཅན་གྱི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་གཞི་བཙུགས་ཀྱི་དོན་ལུ་སྤུངས་ཐང་བདེ་བ་ཆེན་མོའི་རྫོང་གི་ནང་རྟེན་མ་ཆེན་རིན་པོ་ཆེ་སྐུ་མདུན་ལས་རང་ལུགས་སྔ་སྲོལ་བཟང་པོ་དང་བསྟུན་ཏེ་རྒྱལ་པོའི་བཀའ་ཁྲིམས་འདི་མ་བྱང་དང་རྟེན་འབྲེལ་ཐུགས་སྨོན་དང་བཅས་པའི་རྟགས་དང་རྟེན་འབྲེལ་བཟང་པོའི་ཐོག་ལས་མཛད་གནང་མི་འདི་གིས་མ་འོངས་འབྲུག་གི་རྒྱལ་ཁབ་དཔའ་རྩལ་ཅན་གྱི་དབུ་ཁྲིདཔ་ཀྱི་སྔོན་རྟགས་ཅིག་ཨིན་པའི་ཁར། ད་རུང་ཚོགས་དཔོན་གྱིས་ཐའི་ལེནཌ་གྱི་གཙུག་ལག་སློབ་སྡེ་བདུན་གྱིས་མི་དབང་མངའ་བདག་རིན་པོ་ཆེ་ལུ་མཁས་དབང་སྐུ་ཡོན་གྱི་ཕྱག་འཁྱེར་ཕུལ་མི་ལུ་བཀྲ་ཤིས་བདེ་ལེགས་ཀྱི་གུས་བཏུད་དང་མོང་གོ་ལི་ཡ་ལུ་འབྲུག་གི་སྐུ་ཚབ་དང་པ་བསྐོ་བཞག་གནང་མི་ལུ་དགའ་ཚོར་ཞུ་ཡོདཔ་ཨིན། དུས་ཅི་རྒྱལ་གཞུང་གི་ཁ་ཐུག་ལས་བཙོག་པོའི་རྒྱལ་ཁབ་མོང་གོ་ལི་ཡ་ལུ་འབྲུག་གི་གཞུང་ཚབ་འགོ་དང་པ་བསྐོ་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་བཟུང་སྤྱོད་མཐུན་འབྲེལ་ཚུ་དང་ལམ་སྲོལ་ཡར་དྲག་བཏང་ནི་ལུ་ཕན་རླབས་རྒྱ་ཆེཝ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་རྒྱལ་གཞུང་དང་རྒྱལ་གཞུང་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི། སྤྱི་ཚོགས་བཞི་པའི་ཚོགས་ཐེངས་དང་པའི་ནང་ལོ་ལྔའི་འཆར་གཞི་13པའི་འཆར་དངུལ་དངུལ་ཀྲམ་ཐེར་འབུམ་512འབད་མི་དེ་ཆ་འཇོག་གནང་ཡོདཔ་ཨིན། ད་རུང་སྤྱི་ཚོགས་ཀྱི་རྩིས་ལོ་2024ལས་2025གི་འཆར་དངུལ་དངུལ་ཀྲམ་ཐེར་འབུམ་97ལྷགཔ་ཅིག་ཆ་འཇོག་གནང་ཡོདཔ་མ་ཚད་རྩིས་ལོ་2023ལས་2024གི་ལྷན་ཐབས་འཆར་དངུལ་དངུལ་ཀྲམ་ཐེར་འབུམ་3ལྷགཔ་ཅིག་ཡང་ཆ་འཇོག་གནང་ཡི། དེའི་གུ་རྒྱལ་ཡོངས་ཚོགས་འདུ་གིས་འབྲུག་གི་གཉེན་འབྲེལ་འཕྲི་སྣོན་དཔྱད་ཡིག་དང་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་དེ་ལས་འབྲུག་གཞུང་དང་ཀུ་ཝེཊ་གཞུང་གི་བར་ན་མཁའ་འགྲུལ་ཞབས་ཏོག་གི་གན་རྒྱ་ཚུ་གསུང་གྲོས་གནང་ཞིནམ་ལས་རྒྱལ་ཡོངས་ཚོགས་སྡེ་ལུ་ཕུལ་ནུག། དེ་ལས་སྤྱི་ཚོགས་ལྷན་བཞུགས་སྐབས་འབྲུག་གཞུང་རྩིས་ཞིབ་དབང་འཛིན་གྱིས་སྤྱི་ལོ་2022ལས་23གྱི་ལོ་བསྟར་རྩིས་ཞིབ་སྙན་ཞུ་དང་སྤྱི་ལོ་2010ལས་2022ཀྱི་ལོ་བསྟར་རྩིས་ཞིབ་སྙན་ཞུའི་བསྐྱར་ཞིབ་སྙན་ཞུ་ཚུ་ཕུལ་ཞིནམ་ལས་རྒྱལ་གཞུང་རྩིས་ཞིབ་དབང་འཛིན་དང་དམངས་རྩིས་ཚོགས་ཆུང་གི་གྲོས་འདེབས་ཕུལ་མི་ཚུ་གུ་གསུང་གྲོས་གནང་ཡོདཔ་ཨིན། ད་རུང་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྤྱི་ཚོགས་ལྷན་བཞུགས་ནང་རྒྱལ་ཁམས་ཀྱི་གནས་སྟངས་སྐོར་ལས་ལོ་བསྟར་སྙན་ཞུ་ཡང་ཕུལ་ཡོདཔ་ཨིན། སྤྱི་ཚོགས་བཞི་པའི་ཚོགས་ཐེངས་དང་པ་དེ་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་སྨོན་ལམ་ཕུལ་ཏེ་གྲོལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མོང་གོ་ལི་ཡ་གི་སྲིད་འཛིན་གྱིས་མགྲོན་བརྡ་ཕུལ་མི་དང་བསྟུན་ཏེ་སྦེ་གཟའ་མིག་དམར་གྱི་ཚེ་ཉིནམ་བརྒྱད་ཀྱི་རྒྱལ་ཁམས་ཀྱི་གཟིགས་སྐོར་ནང་ལུ་མོང་གོ་ལི་ཡ་ལུ་བྱོན་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ད་ས་དྲོ་པ་སྤ་རོ་གནམ་གྲུ་ཐང་ནང་ལས་མོང་གོ་ལི་ཡ་གི་རྒྱལ་ས་ལུ་ཆིབས་བསྒྱུར་གནང་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཅིང་གིས་ཁཱན་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་པའི་སྐབས་མོང་གོ་ལི་ཡ་གི་ཕྱི་འབྲེལ་བློན་པོ་གིས་ཕེབས་བསུ་ཞུ་ཡོདཔ་ད་མོང་གོ་ལི་ཡ་གི་དམག་སྡེ་ཚུ་གིས་དྲག་པོའི་བསྟོད་བསུ་ཞུ་ནུག། ཏེ་གཟིགས་སྐོར་གྱི་སྐབས་ལུ་མི་དབང་མཆོག་དང་མི་དབང་རྒྱལ་བཙུན་མཆོག་གིས་མོང་གོ་ལི་ཡ་གི་རྒྱལ་ཡོངས་དུས་སྟོན་ནེ་ཤ་ནཱལ་ནཱ་དམ་ཕེསི་ཊི་བཱལ་གྱི་འགོ་བཙུགས་རྟེན་འབྲེལ་ནང་ལུ་སྐུ་མགྲོན་གཙོ་བོ་སྦེ་དབུ་བཞུགས་གནང་ནི་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་གཉིས་ཀྱིས་གསོ་བ་དང་ཤེས་རིག་དེ་ལས་སོ་ནམ་དང་ལམ་སྲོལ་དང་འབྲེལ་བའི་གོ་བརྡའི་ཆིངས་ཡིག་ཚུ་བརྗེ་སོར་འབད་ས་ལུ་དབུ་བཞུགས་གནང་ནི་ཨིནམ་མ་ཚད་རྒྱལ་སྤྱི་དང་ལུང་ཕྱོགས་ཀྱི་གནས་ཚད་ཁར་ལུ་ཟུང་ཕྱོགས་མཐུན་ལམ་དང་མཉམ་འབྲེལ་སྒྲིང་སྒྲིང་བཟོ་ནི་གི་སྐོར་ལས་ཡང་གསུང་གྲོས་ཚུ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་གོ་ལི་ཡ་གི་རྒྱལ་ས་ཨུ་ལན་བཱ་ཊར་ལས་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་གཟའ་ལྷགཔ་ལུ་མོང་གོ་ལི་ཡ་གི་རྒྱལ་ས་ཨུ་ལན་བཱ་ཊར་གྱི་སུག་བཱ་ཊར་སི་ཀུ་ཝེར་ནང་ལུ་སྲིད་འཛིན་དང་སྲིད་འཛིན་ཨམ་གྱིས་སྦེ་གཞུང་འབྲེལ་དུ་དྲག་པོ་གི་བསྟོད་བསུ་དང་བཅས་སྦེ་བསུ་བ་ཕུལ་གནང་ནུག། དེ་ལས་ཕྱི་རུ་ཁམས་མོང་གོ་ལི་ཡ་གི་སྲིད་འཛིན་གྱིས་མི་དབང་རྒྱལ་བཙུན་རྣམ་གཉིས་ལུ་ཚོགས་དུས་ཅིག་འགོ་འདྲེན་འཐབ་གནང་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་སྟེ་ནང་སྲིད་བློན་པོ་དང་སོ་ནམ་དང་སྒོ་ནོར་བློན་པོ་དེ་ལས་གཞུང་གི་ཆེ་མཐོ་གི་འགོ་དཔོན་འདི་ཚུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་ལུ་མོང་གོ་ལི་ཡ་གི་སི་ཊེཊ་ཨོ་ནར་གཱཌ་ཚུ་གིས་དྲག་པོའི་བསྟོད་བསུ་ཕུལ་ཡོདཔ་ད་མོང་གོ་ལི་ཡ་གི་སྲིད་འཛིན་དང་ལྷན་བཞུགས་ཐོག་མོང་གོ་ལི་ཡ་གི་རྒྱལ་ཡོངས་ངོ་རྟགས་ནའིན་ཝའིཊ་བེ་ནརསི་ལུ་གུས་བཏུད་ཕུལ་གནང་ཡི། མི་དབང་རྒྱལ་བཙུན་རྣམས་དང་མོང་གོ་ལི་ཡ་གི་སྲིད་འཛིན་དང་ཨམ་རྣམས་ཀྱིས་མོང་གོལ་རྒྱལ་ཁབ་ཀྱི་ཁཱན་གྱི་སྐུ་འདྲའི་སྐུ་མདུན་ལུ་སྦེ་ཅིང་གིས་ཁཱན་ལུ་གུས་བཏུད་ཕུལ་གནང་ནུག། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་མོང་གོ་ལི་ཡ་གི་མངའ་སྡེའི་ཕོ་བྲང་ནང་ལུ་སྦེ་སྐུ་མགྲོན་གྱི་ཐོ་དེབ་ནང་ལུ་ཕྱག་རྟགས་བཀོད་གནང་ཡི། དེ་ལས་མི་དབང་མངའ་བདག་རིན་པོ་ཆེ་གིས་སི་ཊེཊ་སེ་རི་མོ་ནི་ཡལ་གེར་ཟེར་མི་ནང་སྦེ་མོང་གོ་ལི་ཡ་གི་སྲིད་འཛིན་དང་གཞུང་འབྲེལ་གྱི་ཞལ་འཛོམས་གནང་ཡོདཔ་ད་མི་དབང་རྒྱལ་བཙུན་མཆོག་གིས་མངའ་སྡེའི་ཕོ་བྲང་ནང་སྦེ་སྲིད་འཛིན་གྱི་ཨམ་དང་ལྷན་བཞུགས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱི་སྐུ་མདུན་ལུ་སྦེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་སྒྲིང་སྒྲིང་བཟོ་ནིའི་དོན་ལུ་གོ་བརྡའི་ཆིངས་ཡིག་ཁག་མང་རབས་ཅིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་མོང་གོ་ལི་ཡ་གི་སྤྱི་ཚོགས་ཀྱི་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམས་ལུ་ཉི་མའི་གསོལཝ་དྲངས་ཡོདཔ་ད་དེ་ཁར་ལུ་མོང་གོ་ལི་ཡ་གི་ཕྱི་འབྲེལ་བློན་པོ་དང་གཞན་མི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། དེ་ལས་ཕྱི་རུ་ཁམས་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་དགའ་ལྡན་ལྷ་ཁང་ནང་གཟིགས་ཞིབ་གནང་ཡོདཔ་ད་དེ་ཁར་མི་དབང་རྒྱལ་བཙུན་རྣམ་གཉིས་མོང་གོ་ལི་ཡ་གི་སྲིད་འཛིན་བློན་པོ་གི་ཕྱག་ཞུ་ཡོདཔ་ཨིན། ཏེ་ལྷ་ཁང་དེ་ནང་རྒྱུ་ཟངས་ལས་གྲུབ་པའི་སྤྱན་རས་གཟིགས་ཀྱི་སྐུ་འདྲ་མཐོ་ཚད་མི་ཊར་26འབད་མི་ཅིག་བཞུགས་སུ་གསོལ་ཏེ་འདུག། མི་དབང་རྒྱལ་བཙུན་རྣམས་ལྷ་ཁང་དེ་གི་ལམ་གྱི་ཕེབས་བསུ་ཞུ་ཡོདཔ་ད་མི་དབང་རྒྱལ་བཙུན་རྣམས་ཀྱིས་སྤྱན་རས་གཟིགས་ཀྱི་སྐུ་འདྲ་དེ་དང་ལྷ་ཁང་དེ་ནང་གི་སྐུ་རྟེན་གཞན་མི་ཚུ་ལུ་ཐུགས་སྨོན་ཚུ་ཕུལ་གནང་ཡི། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་International Think Tank for Landlocked Countries ཟེར་སྐོབ་ཚོགས་ཀྱི་རྒྱལ་ཁབ་ཚུ་ཡི་དོན་ལས་མཁས་པའི་སྡེ་ཚོགས་དང་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ནང་གཟིགས་ཞིབ་གནང་ཞིནམ་ལས་ཐིངཀ་ཊེངཀ་གི་བཀོད་ཁྱབ་མདོ་ཆེན་དང་མོང་གོ་ལི་ཡ་ལུ་འཛམ་གླིང་སྤྱི་ཚོགས་ཀྱི་གནད་དོན་སྐུ་ཚབ་ཀྱིས་གཙོས་པའི་རྒྱལ་སྤྱིའི་ལས་སྡེ་ཁག་གི་འགོ་འཛིན་ཚུ་ལུ་མཇལ་འཕྲད་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་གོ་ལི་ཡ་གི་རྒྱལ་ས་ཨུ་ལན་བཱ་ཊར་ལས་ཕུརབ་རྒྱལམོ་གིས་སྙན་ཞུ་འབདཝ་ཨིན། དེ་བཟུམ་སྦེ་གཟའ་ལྷགཔ་ལུ་འབྲུག་དང་མོང་གོ་ལི་ཡ་གི་བར་ན་ལུ་གསོ་བ་དང་ཤེས་རིག་སོ་ནམ་དང་ལམ་སེལ་དེ་ལས་རྒྱང་བསྒྲགས་བརྡ་བརྒྱུད་ཀྱི་ལས་དོན་འདི་ཚུ་གུ་ལུ་གོང་ད་གི་ཆིངས་ཡིག་ལྔ་ཡི་གུ་ལུ་མཚན་རྟགས་བཀོད་ཡོདཔ་ཨིན། ཏེ་ཆིངས་ཡིག་འདི་ཚུ་གུ་ལུ་མཚན་རྟགས་འདི་ཨུ་ལན་བཱ་ཊར་གྱི་ཕོ་བྲང་ནང་སྦེ་རྒྱལ་ཁབ་གཉིས་ཀྱི་ངོ་ཚབ་འདི་ཚུ་གིས་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱི་སྐུ་མདུན་ལུ་སྦེ་བཀོད་ཡོདཔ་ཨིན། རྒྱལ་ཁབ་གཉིས་ཀྱི་བར་ན་ལམ་སྲོལ་ལས་དོན་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་འདི་འབྲུག་གི་ནང་སྲིད་བློན་པོ་དང་མོང་གོ་ལི་ཡ་གི་སྲོལ་འཛིན་བློན་པོ་གཉིས་ཀྱིས་བཀོད་ཡོདཔ་ཨིན། དེ་ལས་འབྲུག་གི་སོ་ནམ་དང་སྒོ་ནོར་བློན་པོ་དང་མོང་གོ་ལི་ཡ་གི་སོ་ནམ་དང་བཟའ་ཆས་ལྷན་ཁག་གི་དྲུང་ཆེན་གཉིས་ཀྱིས་ས་ཁ་མཐོ་སའི་སྒོ་ནོར་འཕྲོད་བསྟེན་དང་རྩྭ་འབྲོག་གོང་འཕེལ་གྱི་ལས་དོན་ནང་ཁྱད་རིག་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ཡོདཔ་ཨིན། དེ་བཟུམ་སྦེ་ཤེས་རིག་གི་ལས་དོན་ནང་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་འདི་ཤེས་རིག་ལྷན་ཁག་གི་ངོ་ཚབ་སྦེ་མོང་གོ་ལི་ཡ་ལུ་འབྲུག་གི་སྐུ་ཚབ་ཝི་རྣམ་རྒྱལ་དང་མོང་གོ་ལི་ཡ་གི་ཤེས་རིག་དང་ཚན་རིག་བློན་པོ་གཉིས་ཀྱིས་བཀོད་ཡོདཔ་ཨིན། ད་རུང་གསོ་བའི་ལྷན་ཁག་གི་ངོ་ཚབ་སྦེ་སྐུ་ཚབ་ཝི་རྣམ་རྒྱལ་གྱིས་མོང་གོ་ལི་ཡ་གི་གསོ་བའི་ལྷན་ཁག་དང་གཅིག་ཁར་ནང་པའི་སྨན་རིགས་ཀྱི་ལས་དོན་ནང་མཉམ་འབྲེལ་འབད་ནི་གི་གོ་བརྡའི་ཆིངས་ཡིག་གུ་ཡང་མཚན་རྟགས་བཀོད་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱང་བསྒྲགས་ལས་འཛིན་དང་Mongolia National Public Radio and Television གཉིས་ཀྱི་བར་ན་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་མཚན་རྟགས་འདི་སྐུ་ཚབ་ཝི་རྣམ་རྒྱལ་དང་མོང་གོ་ལི་ཡ་གི་རྒྱལ་ཡོངས་རྒྱང་བསྒྲགས་དང་རྒྱང་མཐོང་ལས་སྡེ་ཡོངས་ཁྱབ་འཛིན་སྐྱོང་པ་གཉིས་ཀྱིས་བཀོད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་གོ་ལི་ཡ་ལས་ཕུརབ་རྒྱལམོ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དགེ་ལེགས་ཕུག་རང་བྱུང་ལུང་ཕྱོགས་ནང་བྱོན་མི་འདི་ཚུ་ལུ་བྱོན་བཞུགས་འབད་ནི་གི་དོན་ལས་དང་པ་ར་ཐོ་བཞེས་འབད་མི་གི་རྟ་བབས་མཆོད་རྟེན་ཅིག་བཞེངས་དོ་ཡོདཔ་ཨིན་མས། ཏེ་དགེ་ལེགས་ཕུག་ནམ་མཁའི་གླིང་ལུ་བཞེངས་པའི་བསྒང་ཡོད་མི་གི་མཆོད་རྟེན་དེ་ཧེ་མའི་གི་གཟའ་པ་སངས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྦེ་གསོལ་གནང་ནུག། ཧེ་མ་འབད་བ་ཅིན་རྫོང་གཞིས་ཁར་བྱོན་པའི་སྐབས་རྟ་བབས་མཆོད་རྟེན་ཡོད་ས་ལས་མི་ཚུ་རྟ་གུ་ལས་བབས་ཏེ་གྱི་ཞབས་ཀྱི་སྒོ་ལས་བྱོན་པའི་སྲོལ་ཡོདཔ་ཨིན་མས། མཆོད་རྟེན་འདི་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་མི་དང་བསྟུན་ཏེ་གཞུང་གྲྭ་ཚང་གིས་ཧེ་མའི་ཟླཝ་ནང་ལས་བཞེངས་ནི་འགོ་བཙུགས་ནུག། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་ཐོ་བཞེས་འབད་མི་མཆོད་རྟེན་འདི་གིས་འབྲུག་པའི་ལམ་སྲོལ་གྱི་བརྡ་མཚོན་གྱིས་མ་དོ་བར་རང་སྐྱོང་ལུང་ཕྱོགས་ནང་འོང་མི་ཚུ་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་ཨིན་ཟེར་བཤད་ཅི། ཕྱི་རྒྱལ་ཁབ་ཀྱི་མི་ག་ཏེ་གི་མི་ར་འབད་སོ་ཅི་རུང་ནཱ་ལས་བྱོནམ་ཅིག་ཨ་ནི་མཆོད་རྟེན་འདི་ང་བཅས་ཀྱི་འབྲུག་པའི་གི་ཏེ་ད་ལུགས་སྲོལ་སྦེ་ལམ་ལུགས་སྲོལ་སྦེ་འབད་ནི་འདི་གིས་ཏེ་ནཱ་ལས་ལྷོདཔ་ཅིག་ཏེ་ད་འབྲུག་རྒྱལ་ཁབ་ནང་ལུ་ལྷོད་སོ་ནུག་ཟེར་བའི་གི་ཞི་བདེ་ཅིག་འབྱུང་ཚུགས་པའི་གི་རེ་བ་དང་སྨོན་ལམ་སྦེ་ཏེ་ད་ང་བཅས་མངའ་བདག་རིན་པོ་ཆེ་ཐུགས་དགོངས་འགྲུབ་སྟེ་ཏེ་ད་འབངས་མི་སེར་གྱི་ཐུགས་དོན་འགྲུབ་ནི་གི་དོན་ལུ་ཏེ་ད་འགོ་དང་པ་ར་ང་བཅས་རྟ་བབས་མཆོད་རྟེན་འདི་ཏེ་ད་ཨ་ནི་སྦེ་ཐུགས་སྨོན་གནང་སྦེ་བཞེངས་མི་ཨིན་ཟེར་ཞུ་ནི་སྦེ་ཨིན། མཆོད་རྟེན་འདི་ཡང་དངུལ་ཀྲམ་ས་ཡ་300་འགྲོ་སོང་བཏང་སྟེ་བཞེངས་ནི་ཨིནམ་ད་མཆོད་རྟེན་བཞེངས་ནི་གི་ལཱ་འདི་ཡང་ཟླཝ་བརྒྱད་དེ་ཅིག་ནང་མཇུག་བསྡུ་ཚུགས་པའི་རེ་བ་འདུག། ད་རུང་ལས་འགུལ་དང་གཅིག་ཁར་མཆོད་རྟེན་གྱི་མཐའ་འཁོར་ལས་རྩིགཔ་ཡང་རྐྱབ་ནི་ཨིནམ་ད་ལས་འགུལ་གྱི་ལཱ་ཚུ་རྡོ་བཟོ་གི་རིག་རྩལ་ཡོད་མི་སྡེ་ཚན་10དང་ཕྱི་ལས་མི་12ཀྱིས་བཞེངས་པའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཁྱིམ་ཚང་རྒྱལ་ཁབ་འདི་ཚུ་དང་གཅིག་ཁར་ཕྱདཔ་ད་ལུ་འབྲུག་ལུ་གློག་རིག་ཡོངས་འབྲེལ་དང་འགྲུལ་འཕྲིན་གྱི་འཐུས་འདི་མཐོ་སུ་སྦེ་ར་ཡོདཔ་ཨིན་མས། ཏེ་དེ་གིས་སྦེ་གཞུང་གིས་འགྲུལ་འཕྲིན་དང་གློག་རིག་ཡོངས་འབྲེལ་གྱི་འཐུས་འདི་ཚུ་50%གིས་མར་ཕབ་འབད་ནི་གི་དོན་ལུ་རྒྱལ་ཁབ་ནང་ལུ་བརྒྱུད་འཕྲིན་གྱི་ཞབས་ཏོག་བྱིན་མི་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་དང་གཅིག་ཁར་ལུ་གྲོས་བསྟུན་འབད་ནི་སྦེ་ཡོདཔ་ཨིན་མས། ཏེ་གནད་དོན་དེ་འཕྲལ་ཁམས་ཅིག་ཁར་ལུ་རྒྱལ་ཡོངས་ཚོགས་འདུ་ནང་ལུ་དྲི་བཀོད་ཀྱི་ལས་རིམ་གྱི་སྐབས་ལུ་བློན་ཆེན་གྱིས་ཞུ་བ་ཕུལ་ཡོདཔ་ཨིན། མོང་སྒར་སྐྱེངས་མཁར་བེ་རིང་ལ་གི་འཐུས་མི་རྡོ་རྗེ་དབང་མོ་གིས་ཞུ་མི་ནང་ཡོངས་འབྲེལ་གྱི་བརྒྱུད་ལམ་འདི་བརྟན་ཏོག་ཏོ་དང་མི་ག་ར་གིས་འགྲོ་སོང་བཏང་ཚུགསཔ་འབད་དགོ་པས་ཟེར་ཨིན་མས། དེ་ཡང་ཡོངས་འབྲེལ་འདི་ཤེས་ཡོན་དང་ཚོང་འབྲེལ་ཐུགས་སྤྲོའི་ལས་རིམ་དེ་ལས་གཞན་མི་མི་མང་གི་ཞབས་ཏོག་ཚུ་གི་དོན་ལས་དགོཔ་ཁག་ཆེཝ་སྦེ་འདུག་ཟེར་ཞུ་ཡི། མར་རྒྱ་གར་རྒྱལ་ཁབ་ནང་འབད་བ་ཅིན་ཡོངས་འབྲེལ་གྱི་འཐུས་འདི་ལགས་ཏེ་ཇི་བི་གི་ག་བའིཊ་རེ་རེ་ལུ་ཧ་ལམ་རུ་པིས་10ཅིག་གི་རྩིས་མས་ལགས། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་59གི་རྩིས་མས་ལགས། ཏེ་ཨ་ནི་འདི་59གི་རྩིས་འདི་ཡང་ད་ང་བཅས་ར་གི་ད་ཌེ་ཊ་པེ་ཀེཇ་ཟེར་མ་འདྲཝ་མ་འདྲཝ་འདུག་ལགས། ད་ང་བཅས་ར་གི་མི་སེར་ཉམ་ཆུང་མང་ཤོས་ཅིག་དེ་ལས་སློབ་གྲྭ་ནང་ལས་ཕར་འགྱོ་མི་སློབ་ཕྲུག་འདི་ཚུ་གིས་མངམ་གིས་ར་ང་བཅས་ར་རྩིས་གོང་མང་སུ་ཅིག་འབད་མི་འདི་ཁོང་གིས་ཉོ་མི་ཚུགས་པས་ལགས། ད་ཨ་ནི་འབདཝ་ད་མངམ་མས། ཏེ་ང་བཅས་ར་ཕར་གཡུས་ཁ་ལས་ཕར་འབད་བ་ཅིན་ཏེ་ལ་ལུ་ཅིག་ནང་ད་ལྟོ་བརྒྱུད་ལམ་མ་ལྷོད་པར་ཡང་ཡོད་ཟེར་ལགས། དེ་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཞུ་མི་ནང་རྒྱལ་ཁབ་ནང་ལུ་ཡོངས་འབྲེལ་གྱི་འཐུས་འདི་མཐོ་ར་མཐོ་བས་ཟེར་ཨིན་མས། ཌེ་ཊ་པེ་ཀེཇ་ཏི་རུ་700འབད་མི་ཉོ་བ་ཅིན་699ཨིན་མས། ཨ་ནི་གི་ཌེ་ཊ་པེ་ཀེཇ་ཉོ་བ་ཅིན་ཏེ་ཨ་ནི་གི་སྦེ་གི་ག་བའིཊ་འབད་བ་ཅིན་23ལག་ལེན་འཐབ་ཚུགས་པས། གི་ག་བའིཊ་རེ་རེ་ལུ་རྩིས་ཕབ་པ་ཅིན་གི་ག་བའིཊ་རེ་རེ་གི་དོན་ལུ་ཏི་རུ་30རེ་སྤྲོད་དགོ་པས་ཟེར་ཞུ་ནི། ད་གི་ག་བའིཊ་གཅིག་གིས་ང་བཅས་བརྒྱུད་འཕྲིན་མོ་བཱའིལ་ནང་ལུ་ད་ས་སྨུག་གི་ཐོག་ལས་སྦེ་གློག་བརྙན་བལྟ་བ་ཅིན་གློག་བརྙན་གཅིག་བལྟ་མི་ཚུགས་ཟེར་ཞུ་ནི། ག་ནི་ར་ག་ནི་མ་དགོ་རུང་གི་ག་བའིཊ་2དགོ་པས་ཟེར་ཞུ་ནི། ད་རུང་བློན་ཆེན་གྱིས་རྒྱལ་ཁབ་ནང་ཡོངས་འབྲེལ་གྱི་བརྒྱུད་ལམ་བཙུགས་མི་ཚུ་ལུ་ཟླཝ་གཅིག་ནང་དངུལ་ཀྲམ་16000ལྷགཔ་ཅིག་གནས་མི་འདི་རྒྱ་གར་ལུ་དངུལ་ཀྲམ་400དེ་ཅིག་ལས་བརྒལ་མི་གནས་པས་ཟེར་ཨིན་མས། དེ་གིས་སྦེ་འབྲུག་ལུ་ཡོངས་འབྲེལ་གྱི་འཐུས་མཐོ་སུ་ཡོད་ནི་དེ་གིས་དམིགས་བསལ་གྱི་མི་ཉམ་ཆུང་ཚུ་གི་དོན་ལས་ལག་ལེན་འཐབ་མི་ཚུགས་པས་ཟེར་ཞུ་ཡི། དེ་གིས་སྦེ་གཞུང་གི་ཁ་ཐུག་ལས་ཡོངས་འབྲེལ་གྱི་འཐུས་འདི་50%གིས་མར་ཕབ་འབད་དགོ་པའི་སྐོར་ལས་དང་རྫོང་ཁག་དང་རྒེད་འོག་ག་ར་ནང་ལུ་ཡོངས་འབྲེལ་གྱི་བརྒྱུད་ལམ་འདི་ཁྱབ་ཚུགསཔ་སྦེ་བཙུགས་ནི་གི་དོན་ལུ་བརྒྱུད་འཕྲིན་གྱི་ཞབས་ཏོག་བྱིན་མི་ལས་སྡེ་གཉིས་དང་གཅིག་ཁར་ཐབས་ལམ་ཚུ་བལྟ་ནི་སྦེ་ཡོད་ཟེར་ཨིན་མས། དེ་དང་གཅིག་ཁར་འཐུས་མི་གི་ཞབས་ཏོག་བྱིན་མི་གི་ལས་སྡེ་གཉིས་ལུ་བགོ་བཤའ་དང་ཁྲལ་གྱི་ཐད་ཁར་ཚ་གྱང་ཡོདཔ་སྦེ་ཞུ་མི་དེ་ལུ་བློན་ཆེན་གྱིས་ཁོང་ཞབས་ཏོག་བྱིན་མི་ལས་སྡེ་ལུ་གུ་སྦོམ་འབད་མི་ཕོག་ཟེར་ཞུ་ཡི། བྷུ་ཊཱན་ཊེ་ལི་ཀོམ་གྱི་ལོ་གཅིག་གི་འོང་འབབ་འདི་ཏི་རུ་ཐེར་འབུམ་དྲུག་བཟོ་ནུག་ཟེར་ཞུ་ནི། ཟད་འགྲོ་ཚུ་ག་ར་ཕར་བཏོག། གཞུང་ལུ་ཕུལ་དགོ་མི་སྐྱེད་ཚུ་ཡང་ག་ར་ཕར་བཏོག་འབད་ཞིནམ་ལས་ཏི་རུ་ཐེར་འབུམ་གཉིས་དང་ས་ཡ་500གི་ཏེ་ཁེབ་ས་ར་སྐྱེད་བཏོག་ཞིནམ་ལས་ཁེབ་ས་ར་ཨ་ནེམ་ཅིག་བཟོ་ནུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་གོ་སྐབས་འདི་ཆུང་ཀུ་ཅིག་ང་གིས་འདི་ཏེ་ང་ར་གིས་འདི་མཇལ་ཡི་ཟེར་ཞུ་ནི། ང་བཅས་ཡོད་མི་གི་ཏེ་སར་བིསི་པོ་རོ་ཝའི་ཌར་ཚུ་ཞབས་ཏོག་བྱིན་མི་ཚུ་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཏེ་མ་པ་ལས་འགྱུར་བ་མ་བཏུབ་པ་ཅིན་ད་ང་བཅས་ཀྱིས་ཞབས་ཏོག་བྱིན་མི་གསརཔ་བཙུགས་དགོཔ་ཐལ་འགྱོ་ཟེར་ཞུ་ནི། ཏེ་བློན་ཆེན་དང་འཁྲིལ་བ་ཅིན་དུས་ཅི་ཡོངས་འབྲེལ་གྱི་བརྒྱུད་ལམ་གསུམ་པོ་འདི་ལྷོད་པའི་སྒང་ལས་ཡོངས་འབྲེལ་གྱི་འཐུས་འདི་མར་ཕབ་འགྱོ་འོང་ཟེར་ཨིན་མས། དེ་གི་དོན་ལུ་གཞུང་གིས་རྒྱལ་སྤྱི་ནང་ཡོངས་འབྲེལ་བཀྲམ་མི་སི་ཊར་ལིངཀ་ཟེར་མི་ཨ་མེ་རི་ཀ་གི་ལས་སྡེ་དང་གཅིག་ཁར་བློ་སླབ་དོ་ཡོདཔ་སྦེ་ཨིནམ་ད་ག་དེམ་ཅིག་སྦེ་གོང་ཚད་ཀྱི་ལོ་རྒྱུས་དེ་ཁ་གསལ་བཏང་པ་ཅིན་འཐུས་དེ་ཧེང་སྐལ་ར་མར་ཕབ་འགྱོ་འོང་ཟེར་ཞུ་ཡི། ཏེ་ད་རེས་རྒྱལ་ཁབ་ནང་ལུ་མི་འབུམ་བདུན་ལྷགཔ་ཅིག་གིས་འགྲུལ་འཕྲིན་གྱི་སིམ་ལག་ལེན་འཐབ་དོ་ཡོདཔ་སྦེ་ཨིནམ་ད་མི་སྟོང་ཕྲག་12་ལུ་ཡོངས་འབྲེལ་གྱི་རྒྱུན་ལམ་མཐུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གཞུང་གིས་དུད་ཁྱིམ་འགོ་དང་པ་ཉོ་མི་དང་ཡང་ཅིན་དུད་ཁྱིམ་འགོ་དང་པ་རྐྱབ་མི་འདི་ཚུ་ལུ་སྐྱིན་འགྲུལ་བརྒྱ་ཆ་90་ཚུན་ཚོད་ལུ་བྱིན་ནི་གི་དོན་ལས་ལཱ་འདི་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་དེ་བཙག་འཐུ་འགོ་འདྲེན་འཐབ་པའི་གི་སྐབས་ལུ་གཞུང་གིས་ཁས་བླངས་འབད་དེ་ཡོད་མི་འདི་གུ་ལུ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་གིས་སྦེ་ལཱ་འདི་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་གནད་དོན་འདི་ཧེ་མའི་གི་གཟའ་སྤེནམ་གི་ཚེ་རྒྱལ་ཡོངས་ཚོགས་འདུ་གི་དུས་བཀག་གི་ལས་རིམ་ནང་ལུ་ན་ནོང་ཤོ་མར་གྱི་འཐུས་མི་གིས་དྲི་བ་ཞུ་བའི་གི་ལན་ལུ་དངུལ་རྩིས་བློན་པོ་གིས་ཞུ་ཡོདཔ་ཨིན། ད་ལས་ཕར་ག་རི་ཆེ་བ་གླ་འཁོར་ག་ཅི་ཉོ་སྟེ་འབད་རུང་བརྒྱ་ཆ་ལས་80་དེ་སྐྱིན་འགྲུལ་ཐོབ་ནི་མས། དེ་ལས་རང་གི་ཧེམ་ཅིག་ནང་ལས་སྟོང་ཕྲག་བརྒྱ་ཆ་ལས་20་ཙམ་ཅིག་བཏོན་དགོ་པས། ཨ་ནི་འབདཝ་ད་ད་ལྟོ་གཞུང་གིས་དེ་ཚུ་སྲིད་བྱུས་ཚུ་ལམ་ལུགས་ལམ་སྟོན་ག་དེ་སྦེ་ནམ་ལས་འགོ་བཙུགས་ནི་ཨིན་ན། དངུལ་ཁང་འབད་བ་ཅིན་ག་ངོས་འཛིན་འབད་དེ་ཡོད་ག། ཡང་དངུལ་ཁང་ད་ལྟོ་ལྔ་ཡོད་པའི་ནང་ན་ལས་ག་ར་དངུལ་ཁང་ནང་ལས་ར་ཐོབ་ཚུགས་པའི་གི་ཡོདཔ་ཨིན་ན། ཏེ་ང་བཅས་ཀྱི་ཏེ་ཨ་ནི་ཁང་ཁྱིམ་འདི་གི་ལོན་གྱི་དུས་ཡུན་འདི་ཡོདཔ་ཅིག་30་དང་ཕྱེད་ཀ་ནང་འཁོད་ནང་སྤྲོད་བཏུབ་མི་གི་ཨ་ནི་འདི་ཚུ་ང་བཅས་ཀྱིས་ཕྱག་ལཱ་གནང་མི་ག་ར་ཡོད་ཞུ་ནི་ལགས། དེ་བཟུམ་སྦེ་ར་ད་ང་བཅས་ཀྱི་ད་སྣུམ་འཁོར་ནང་འདྲེན་འཐབ་པའི་སྐབས་འདི་ལུ་ཡང་ད་ང་བཅས་ཀྱི་ESP་ནང་ལས་ཨ་ནི་ཡང་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ནང་ལས་ད་ལྟོ་འཆར་གཞི་སྒྲིག་པའི་ག་ར་ཡོད། ཏེ་རིན་གོང་ལས་སྐྱིན་འགྲུལ་གྱི་ཚད་གཞི་ཟེར་ཏེ་ནཱ་གིས་གསུངས་བཟུམ་སྦེ་ཨིན། ད་ལྟོ་བཟུམ་འབད་བ་ཅིན་ཏེ་ཡོདཔ་ཅིག་ཊཱག་ང་བཅས་སྣུམ་འཁོར་སྦོམ་འབད་བ་ཅིན་བརྒྱ་ཆ་50་དེ་ཅིག་མས། ང་བཅས་ཨི་ལེག་ཊིག་བེ་ཧི་ཀལསི་ད་ཏེ་མི་མང་གི་བཱསི་དང་ཞབས་ཏོག་འདི་ཚུ་ནང་ལུ་འབད་བ་ཅིན་བརྒྱ་ཆ་70་དེ་ཅིག་ཨིན་པས་ཞུ་ནི་ལགས། ཨ་ནི་འདི་ཚུ་ཡང་ང་བཅས་ད་ལྟོ་གསན་ཏེ་གིས་སྦེ་ང་བཅས་རྒྱལ་གཞུང་དངུལ་ལས་དབང་འཛིན་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཁོང་དང་གཅིག་ཁར་ད་ལྟོ་ཨ་ནི་འབད་བའི་ག་ར་ཡོད་ཞུ་ནི་ལགས། རྒྱལ་ཁབ་ནང་ནད་ཡམས་ཀོ་བིཌ་19་ལུ་བརྟེན་ཏེ་སྦེ་ཚོང་ལཱ་ལུ་ཐོ་ཕོག་སྟེ་སྦེ་དཔལ་འབྱོར་གནས་སྟངས་སྒྲིང་སྒྲིང་འགྱོ་མ་ཚུགས་པར་སྡོད་མི་འདི་ཚུ་ལུ་གཞུང་ལས་ཏེ་དཔལ་འབྱོར་ལྷན་ཐབས་མ་དངུལ་བརྒྱུད་དེ་གིས་སྦེ་རྒྱབ་སྐྱོར་འདི་ཚུ་ཐོབ་ཚུགས་ནི་ཨིན་མས། ཏེ་ད་རེས་ཀྱི་རྒྱལ་ཡོངས་ཚོགས་སྡེ་གི་དུས་བཀག་གི་ལས་རིམ་ནང་ལུ་དངུལ་རྩིས་བློན་པོ་གིས་ཞུ་མི་ནང་ཐོ་ཕོག་སྟེ་ཡོད་མི་གི་ཚོང་པ་འདི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་དངུལ་ཀྲམ་ཐེར་འབུམ་གཉིས་བགོ་བཀྲམ་འབད་ཡི་ཟེར་ཨིན་མས། ཏེ་དེ་འབདཝ་ལས་ད་རེས་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་གིས་སྦེ་དངུལ་ཁང་ལྟེ་བ་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་རྒྱབ་སྐྱོར་དགོཔ་ལྡན་ཏེ་ཡོད་མི་གི་ཚོང་ལཱ་འདི་ཚུ་ལུ་ངོས་འཛིན་འབད་ནི་གི་དོན་ལས་ཏེ་འཆར་གཞི་ཅིག་བཟོ་དོ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ཚོང་ལཱ་དག་པ་ཅིག་ནད་ཡམས་ཀོ་བིཌ་ཀྱི་བྱེམ་འདི་སངས་མ་ཚུགས་པར་ཡོདཔ་ད་ཚོང་ལཱ་ལ་ལུ་ཅིག་གིས་སྤྱི་ལོ་2021་ལས་ཚུར་སྐྱིན་འགྲུལ་བཏབ་ནི་གི་དུས་ཚོད་ཕར་འགྱངས་ཚར་ལྔ་ཐོབ་ཡོདཔ་ཨིན་མས། ཨིན་རུང་ཁོང་ལ་ལུ་ཅིག་ལུ་སྐྱིན་འགྲུལ་གྱི་དུས་ཚོད་ཕར་འགྱངས་དང་སྐྱེད་ཡངས་ཆག་ཐོབ་སྟེ་ཡོད་རུང་བྱེམ་འདི་ད་ལྟོའི་བར་ན་ཡང་སངས་མ་ཚུགས་པར་འདུག། ཏེ་ལམ་འགོ་དབང་ཆ་གི་འཐུས་མི་གིས་ཞུ་མི་ནང་ད་རེས་སྐྱིན་འགྲུལ་ཧ་ལམ་ཅིག་ར་ལོག་བཏབ་མ་ཚུགས་པའི་གྲངས་སུ་ཚུད་དེ་ཡོདཔ་ལས་ཁོང་ཆ་ཁྱབ་ཀྱིས་སྐྱིན་འགྲུལ་གསརཔ་ཚུ་ལེན་ནི་ནང་ཁྱད་ཚད་ཚང་མ་ཚུགས་པར་འདུག་ཟེར་ཨིན་མས། དེ་གིས་སྦེ་འཐུས་མི་དེ་གིས་དཔལ་འབྱོར་གོང་འཕེལ་གྱི་དོན་ལུ་ཚོང་ལཱ་འདི་ཁག་ཆེ་ཤོས་ཅིག་ཨིནམ་ལས་ཁོང་ཆ་ཁྱབ་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་སྐྱིན་འགྲུལ་གསརཔ་བྱིན་ནི་ཚུ་བརྩིས་ཏེ་གནས་སྐབས་ཀྱི་ཐབས་ལམ་ཚུ་སྒྲིག་ཚུགས་པ་ཅིན་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་ནད་ཡམས་ལས་བརྟེན་བྱེམ་སྦོམ་སྦེ་ཕོག་མི་དང་བསྟུན་སྐྱིན་འགྲུལ་ཕར་འགྱངས་འབད་མི་ཚོང་ལཱ་ཚུ་སྐྱིན་འགྲུལ་བཏབ་མ་ཚུགས་པའི་གྲངས་སུ་མ་ཚུད་པར་ཡོད་ཟེར་ཨིན་མས། སྐྱིན་འགྲུལ་འདི་ཚུ་ཕར་འགྱངས་བཞག་མི་འདི་ཚུ་ཏེ་ཀོ་བིཌ་འདྲོག་ཡི་ཟེར་ཟེར་ད་ལྟོ་ཚུན་ཚོད་ཁོ་གིས་ཨ་ནི་ནར་འགྱངས་འབད་མི་འདི་ཚུ་ཡང་ཏེ་ཁོང་གིས་ཨ་ནི་NPL་ནང་ཏེ་སྐྱིན་འགྲུལ་བཏབ་མ་ཚུགས་པའི་སྐྱིན་ལན་ལུ་མ་ཚུད་པར་འབད་ཞིནམ་ལས་བཏབ་དོ་བཟུམ་སྦེ་ར་ད་ལྟོ་ཁོང་གིས་ཏེ་རྩིས་ཨ་ནི་སྦེ་ར་འབད་དེ་སྡོད་ནུག་ཞུ་ནི་ལགས། ཨ་ནི་ཐབས་ཤེས་འདི་གིས་སྦེ་ཏེ་བུ་ལོན་ལེན་མི་གི་སྐྱིན་འགྲུལ་འདི་ཚུ་ཏེ་ཁོང་གི་ཐོ་མ་ཕོག་པར་ར་ཨ་ནི་སྦེ་ར་སྡོད་ནུག་ཞུ་ནི་ལགས། ད་རེས་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་རྒྱབ་སྐྱོར་འབད་དགོཔ་ཡོད་མི་ཚོང་ལཱ་ཚུ་གི་ཐད་ཁར་ལེགས་ཤོམ་སྦེ་ར་བལྟ་བའི་བསྒང་ར་ཡོདཔ་ཨིན་མས། ང་བཅས་ར་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གཞི་འགོ་བཙུགས་མི་དཔལ་འབྱོར་སྒེར་སྡེ་འདི་ཚུ་ཨིནམ་ལས་ཨ་ནི་འདི་ཚུ་ངོས་འཛིན་འབད་དེ་གིས་སྦེ་ད་ལྟོ་ང་བཅས་གཞུང་ཁ་ཐུག་ལས་ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་ནང་ར་ཡོདཔ་ཅིག་འབོར་ཆེ་ཏོག་ཏོ་ཡོདཔ་ཅིག་ཐེར་འབུམ་གཉིས་དེ་ཅིག་ཨ་ནི་ལུ་ང་བཅས་ཀྱིས་ངོས་འཛིན་འབད་དེ་ཡོད་ཞུ་ནི་ལགས། ཨ་ནི་འདི་གིས་ཏེ་ང་བཅས་ར་གི་བཏབ་མ་ཚུགས་པའི་བུ་ལོན་དང་ཏེ་ལ་ལུ་ཅིག་རུང་ནར་འགྱངས་འབད་བའི་གི་བུ་ལོན་འདི་ཚུ་ཏེ་བལྟ་སྟེ་གིས་སྦེ་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་རྒྱལ་གཞུང་དངུལ་ལས་དབང་འཛིན་དང་གཞུང་གཅིག་ཁར་སྡོད་དེ་གིས་སྦེ་ཨ་ནི་འདི་ཚུ་ང་བཅས་ཐབས་ཇུས་འདི་ཚུ་རྣམ་པ་སྣ་ཚོགས་བརྩམས་ཏེ་ཡོད་ཞུ་ནི་ལགས། ཏེ་དུས་ཅི་སྤྱི་ཟླ་བཞི་པ་ཚུན་ཚོད་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་དངུལ་ཀྲམ་ཐེར་འབུམ་19་ལྷགཔ་ཅིག་ཡོདཔ་སྦེ་སྙན་ཞུ་འབད་དེ་འདུག། ཨིན་རུང་བློན་པོ་གིས་ཞུ་མི་ནང་དངུལ་ཁང་ལྟེ་བ་གིས་ཐབས་ལམ་ལེ་ཤ་ཅིག་ར་བཏོན་མི་དང་བསྟུན་ད་རེས་རྒྱལ་ཁབ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་དེ་དངུལ་ཀྲམ་ཐེར་འབུམ་དྲུག་དང་ས་ཡ་900ལྷགཔ་ཅིག་ལུ་མར་ཕབ་སོང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་དང་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་ནངས་པ་AI དང་ཅེཊ་བོཊ་ཟེར་མི་གི་འཕྲུལ་རིག་འདི་གིས་ཤེས་རིག་ནང་ལུ་ཕན་པ་དང་གནོད་པ་གཉིས་ཆ་ར་ཡོདཔ་ཨིན་མས། ཏེ་དེ་འཕྲུལ་རིག་འདི་གིས་ཤེས་ཡོན་སྦྱང་ནི་གི་དོན་ལུ་ཕན་ཐོགས་ཡོདཔ་མ་ཚད་མགུ་སྐོར་རྐྱབ་ནི་གི་ཉེན་ཁ་འདི་ཚུ་ཡོདཔ་ཨིན་མས། ཏེ་འཕྲུལ་རིག་འདི་ཡོངས་གྲགས་འགྱོ་དོ་ཡོད་མི་དང་བསྟུན་ཏེ་སྦེ་དམིགས་བསལ་གྱི་AI ལག་ལེན་འཐབ་ནི་དང་དེ་བཟུམ་གྱི་འཕྲུལ་རིག་ནང་ལས་ཏེ་འདྲ་བཤུས་དང་འབྲེལ་བའི་གི་དབང་ཕྱོགས་ཀྱི་སྐོར་ལས་སྲིད་བྱུས་དགོཔ་ཐོན་ཏེ་སྦེ་འདུག། ཏེ་དེ་གིས་སྦེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་AI དང་འབྲེལ་བའི་གི་འཕྲུལ་རིག་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་ལམ་ལུགས་དང་སྲིད་བྱུས་གསརཔ་ཅིག་ཟིན་བྲིས་བཏབ་དོ་ཡོདཔ་ཨིན་མས། AI ཟེར་མི་གི་འཕྲུལ་རིག་འདི་ཡི་གུ་དང་པར་གློག་བརྙན་དང་སྐད་ཀྱི་སྒྲ་ཚུ་བཟོ་ཚུགས་དོ་ཡོདཔ་ཨིན་མས། དེའི་ནང་དོན་གཉིས་ལས་ད་རེས་ནངས་པ་སློབ་དཔོན་ཚུ་སློབ་ཕྲུག་ཚུ་གིས་དཔེ་ཆ་འབྲི་མི་དང་AI གིས་བཟོ་མི་གཉིས་ཀྱི་བར་ན་དབྱེ་བ་དཔྱད་ནི་ལུ་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་སློབ་ཕྲུག་ཚུ་གིས་སློབ་དཔོན་གྱིས་བྱིན་མི་ལཱ་ཚུ་སློབ་ཕྲུག་ཁོང་ར་གིས་མ་འབད་བར་AI གི་འཕྲུལ་རིག་ཅེཊ་GPT དང་ཇེ་མི་ནའི་AI བཟུམ་ཚུ་ལག་ལེན་འཐབ་སྟེ་འབད་དོ་ཡོདཔ་སྦེ་ཤེས་ཅི། ཨིན་རུང་ད་རེས་རྒྱལ་ཁབ་ཀྱི་གཙུག་ལག་སློབ་སྡེ་དང་ཤེས་ཡོན་སྤེལ་ཁང་ཚུ་ནང་ལས་ཕར་འཕྲུལ་རིག་འདི་ལག་ལེན་འཐབ་ནི་གི་དོན་ལུ་སྲིད་བྱུས་ཅིག་མེདཔ་ཨིན་མས། ཏེ་འཕྲུལ་རིག་གི་མཁས་མཆོག་ཅིག་ཨིན་མི་ཀུན་དགའ་ཚེ་རིང་གིས་སླབ་མི་ནང་AI གཡོག་བཀོལ་ཡོདཔ་མེདཔ་བལྟ་ནི་འདི་AI གི་འཕྲུལ་རིག་འདི་ར་ཨིན་ཟེར་བཤད་ཅི། སྤྱིར་བཏང་གི་AI འདི་ག་ཅི་སྨོ་ཟེར་བ་ཅིན་ཏེ་ཇེ་ནེ་རེ་ཊིབ་མེན་པས་ཡོད་ཟེར་ཞུ་ནི་མེད། ད་ཨ་ནི་འབད་བ་ཅིན་ང་བཅས་ར་གིས་དཔེར་ན་ལུ་ཕར་ལུ་དྲི་བ་ཅིག་དྲི་བ་ཅིན་ལན་ཅིག་སླབ། དེ་ལས་ཕར་བཀོད་རྒྱ་ཅིག་བཏང་པ་ཅིན་འབད་ཟེར་མི་འདི་འབད་བཞག་ཟེར་མི་འདི་བཞག། ཨ་ནི་འདི་ང་བཅས་ཀྱི་སི་ཊེན་ཌརཌ་ཊུལ་AI འདི། ཇེ་ནེ་རེ་ཊིབ་ཟེར་མི་འདི་རུང་ཁོ་ར་གིས་མནོ་བསམ་བཏང་ཚུགསཔ་བཟུམ་སྦེ་ཡར་སོང་པས་ལགས། ཕན་ཐབས་འདི་གནམ་མེད་ས་མེད་འདུག། ཨིན་རུང་ཡང་ད་འདི་ནང་ལུ་ད་ང་བཅས་ར་སློབ་གྲྭ་ནང་འབདཝ་འདྲཝ་ཅིག་འབད་བ་ཅིན་སློབ་དཔོན་འདི་ཚུ་གིས་ད་དྲི་བ་ཅིག་ནང་ལས་ཕར་བཀོད་ད་པ་ཅིན་ཨ་ནི་ཧེ་མ་ལས་གྲ་སྒྲིག་མཛད་དགོ་ལགས་ཁོང་ར། དེ་དང་གཅིག་ཁར་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་ཁོང་རའི་ལཱ་ཚུ་AI གི་འཕྲུལ་རིག་འདི་ལག་ལེན་འཐབ་སྟེ་འབད་དོ་ཡོདཔ་ལས་དེ་ཚུ་ཡོངས་འབྲེལ་གྱི་རིམ་ལུགས་བརྒྱུད་དེ་བདག་འཛིན་དོ་ཡོདཔ་ཨིན་མས། ད་རུང་སློབ་གྲྭའི་ཁ་ཐུག་ལས་ཁོང་རའི་སྲིད་བྱུས་ཅིག་ཡང་ཟིན་བྲིས་བཏབ་པའི་བསྒང་ར་འདུག། སློབ་ཕྲུག་ཚུ་གིས་ད་ཇེ་ནེ་རེ་ཊིབ་AI བཟུམ་ཅིག་འབད་བ་ཅིན་ཏེ་དྲི་བ་ཅིག་བཀོདཔ་ཅིག་ར་དེ་ལས་ལན་ག་ར་ཤ་ར་ར་སྦེ་ཐོནམ་མས་ལགས། དེ་བཟུམ་འབད་བ་ཅིན་ད་ང་བཅས་ཀྱིས་དེ་བཟུམ་གྱི་ནང་ལུ་སྐུ་བྱིནམ་ད་ལུ་ད་ཨ་ལུ་ཁོ་ར་གི་རིག་པ་ལས་བརྟེན་ཏེ་གིས་སྦེ་ཐོན་ཐོནམ་ཨིན་ན་AI གི་རིག་པ་གི་ཐོག་ལས་སྦེ་བྲིས་བྲིསཔ་ཨིན་ན་འདི་ཤེས་ཚུགས་པར་ལཱ་ཁག་བཏངམ་མས་ལགས། ཏེ་ཨ་ནི་AI ཌི་ཊེག་ཤཱན་གྱི་སོཕཊ་ཝེར་འདི་ལག་ལེན་འཐབ་སྦེ་ང་བཅས་ཚུ་གིས་ཨ་ལུ་ཚུ་གིས་འདི་ནང་ལུ་འདྲ་བཤུས་རྐྱབ་སྦེ་AI ནང་ལས་ཧྲིལ་བུམ་སྦེ་འདྲ་བཤུས་རྐྱབ་ཡང་ཅིན་བརྒྱ་ཆ་ལས་30ལས་ལྷགཔ་སྦེ་འདྲ་བཤུས་རྐྱབ་སྟེ་ཡོད་པ་ཅིན་ང་བཅས་ཀྱིས་སློབ་ཕྲུག་ཚུ་ལུ་ཁོང་ལུ་ལོག་ལས་འགུལ་འདི་ལོག་རྐྱབ་བཅུག་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མི་ནང་ད་རེས་ཀྱི་སློབ་དུས་ནང་སྦྱོང་ལཱ་3000སྤྲོད་ས་ལས་སྦྱོང་ལཱ་2500འདི་AI གི་འཕྲུལ་རིག་ལག་ལེན་མ་འཐབ་པས་ཟེར་བཤད་ཅི། ཨིན་རུང་སྦྱོང་ལཱ་500ནང་ལུ་འཕྲུལ་རིག་འདི་བརྒྱ་ཆ་10ལས་ཁལ་གཅིག་གི་བར་ན་ལག་ལེན་འཐབ་ནུག་ཟེར་ཨིན་མས། ད་རུང་ཁོ་གིས་མཐོ་རིམ་སློབ་གྲྭ་གི་ཁ་ཐུག་ལས་སློབ་གྲྭ་ནང་ལཱ་འབད་མི་དང་སློབ་དཔོན་ཚུ་ལུ་AI གི་འཕྲུལ་རིག་ལག་ལེན་འཐབ་སྟེ་དཔེ་ཆ་སྟོན་ནི་གི་ཐབས་ལམ་ཚུ་ཡར་དྲག་གཏང་ནི་གི་འཆར་གཞི་ཡོད་ཟེར་ཨིན་མས། དེ་དང་གཅིག་ཁར་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་ཡང་AI གི་འཕྲུལ་རིག་ལག་ལེན་འཐབ་ནིའི་ཟིན་བྲིས་ཀྱི་སྲིད་བྱུས་ཅིག་གྲ་སྒྲིག་འབད་དོ་ཡོདཔ་ལས་མགྱོགས་པ་ར་སྲིད་བྱུས་འདི་ཆ་འཇོག་འབད་ནི་གི་དོན་ལུ་ཤེས་ཡོན་བཀོད་ཚོགས་ལུ་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རེས་བདུན་ཕྲག་གི་བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་སྙན་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཞིབ་རོགས་ལེག་ཅར་བ་ལྔ་དང་འཕྲུལ་རིགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་173036976དང་17755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦེ་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་འཛུགས་སྐྱོང་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་6པའི་ཚེས་8གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17329589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་གསོ་བའི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་སྒྲུབ་བྱེད་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐེ་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་ རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem. Coming up, the latest headlines. Dorji Lopen confers Daa to new Chizin, new Lams and other appointees. And Bhutan Olympic Committee to construct international cricket stadium worth more than 660 million ngultrum. And now the details. The Dorji Lopen of the Central Monastic Body conferred Daa to seven new appointees at the Tashichho Dzong in Thimphu this morning. The new appointments include a president, a new Lams, a chief administrator, and a Tetsojim recipient. Khenchen Karma from Wangdue Phodrang has been appointed as the president of the Tangkhul University of Buddhist Studies. For the past 25 years, he served as a lecturer at the Tangkhul University and Dorden Trashithang Buddhist University. He was the vice president of the Dorden Trashithang Buddhist University before his present appointment. 48-year-old Penjo from Wangdue Phodrang is the new Lam of Dongkokha Monastery at Guma Gewog in Punakha. He enrolled as a monk at the age of 11 and graduated from Tangkhul University in 2007. He also served as the principal of Simtokha Buddhist Institute. 50-year-old Gyemsri from Punakha has been appointed as the Lam of Dokar Tsiphu Monastery in Paro. He served as a teacher at Lhazong Monastic School for 20 years. 47-year-old Karma Tsering from Chukha is the new Lam of Chimithangka Monastery in Thimphu. He enrolled as a monk in Pungthim Central Monastic School at the age of 15 and graduated from Tangkhul University. He also meditated for 2 years at Cheri and underwent 3-year retreats, twice at Pelgiri and once at Tangkhul. And Sangchu from Wangdue Phodrang is the new Lam of the Bhutan Monastery in Bodh Gaya, India. Lam Sangchu joined the Central Monastic Body at the age of 8 and completed his studies from Diche Phodrang Central Monastic School and Lekshe Jungne Shedra. He completed his 3-year retreat at Chiji Samten Choling Drupde. Prior to this appointment, he served as the Trasa Chopen. Meanwhile, 43-year-old Kilne Tau from Punakha has been appointed as the Chief Administrator of the Central Monastic Body. He became a monk at the age of 10 by joining the Diche Phodrang Central Monastic School and graduated from Talo Shedra. Prior to his present post, he served as the chief clerk. And 40-year-old Khenpo Karma Thinley from Wangdue Phodrang has been awarded the Tetsojim for his exceptional dedication and service to the Desuung Skilling Program. Khenpo Karma Thinley became a monk at the age of 8 and completed his studies from Dechen Phodrang Central Monastic School, Dodedra Shedra, and Tangkhul Buddhist Institute. For Tashi Chozom, Yeshe Gyaltsen, BBS News. Villagers of Changchutham in Samdrup Jongkhar are breathing a sigh of relief thanks to electric fences that are helping protect their areca nut trees from wild boars. Until now, the villagers had a difficult life trying to guard one of their main cash crops from the wild animals. The electric fences were installed by the Gewog administration about a month ago, and the results have been nothing short of remarkable. It used to be a common sight to see areca nuts damaged by wild boars in Sangchutham village. Until recently, people here had sleepless nights trying to guard their areca nuts. The villagers were at their wits' end trying to protect their livelihood until electric fences came to their rescue. Since installing the electric fences, the villagers have noticed a significant decrease in the incidence of wild boars damaging their areca nut trees. They can now focus on tending to their crops and harvesting the areca nuts without worrying about the animals wreaking havoc. राम्रो गरेर हुँदो रहेछ किनभने It is all going well because the wild boars are not able to enter thanks to the electric fences. It is also able to keep out the monkeys sometimes because of the electric shocks. The fences are able to keep out the wild animals and stop them from damaging our crops. मृगहरू त अब बाहिरै बस्दो रहेछ। Wild boars would come and damage the areca nut trees here. But now, with the electric fences, we are hoping the wild boars will not cause any damage anymore. पूर्ण आशा राखेको छु। सुक्खा थियो नि, मरुन्जेल दुःख गरेर लगायो। We work hard and then the wild boars come and damage the areca nut trees. We are not able to cultivate anything. Let's see what happens now. We are hopeful that the fences will keep them out. कति कति गरेर। The 3.5 kilometer electric fencing benefits about 48 households in Sangchutham village. The Phuntshothang Gewog administration also provided 1 kilometer of electric fences to Wongdaza and Zomlekthang villages who are facing the same problems. The office spent more than 300,000 ngultrum to install the electric fences. For Kinley Wangchuk in Samdrup Jongkhar, Yeshe Gyaltsuen, BBS News. The residents of Drujegong town in Dagana are urging relevant authorities to ensure a reliable drinking water supply in the 13th Five-Year Plan. The town has been grappling with severe drinking water shortage for years, impacting the daily hygiene of the local business community and the residents. Drujegong's mini town currently has two drinking water supplies, but neither meets the residents' needs. One of them is completely ineffective, while the other provides a minimal amount of water, which is insufficient for over 200 residents. This shortage has affected both residents, business owners, including restaurant operators and house owners. Despite storing water in barrels, residents still find it inadequate. ད་ལྟོ་མེན་ལགས། ད་ཡོདཔ་ཅིག་ལོ་ཁལ་སྦེ་འགྱོ་དོ་ཞུ་ནི་ལགས། ད་ཧེ་མ་འབད་བ་ཅིན་ The town has been without reliable drinking water for almost decades. The government officials say that town areas should be kept clean to set an example for rural residents. But without a reliable drinking water supply, we can't maintain cleanliness. We have to use water sparingly and cannot even allow outsiders to use our toilets due to inadequate water supply. ཆུ་ཅིག་གནང་ཟེར་སླབ་རུང་ཆུ་ཨ་ཙི་ལས་མེད། ད་ཐབས་མིན་འདུག་ཟེར་སླབ་པ་ན་ང་བཅས་སླབ་དགོ་ཡང་མེད་དེ་ལགས། ཧོ་ཊེལ་ཚུ་གིས་ཆུ་ཕྱི་ཁ་ལས་འོག་སྟེ་འཐུང་དོ་ཟེར་ཞུ་ནི། Restaurant owners in the town are having a difficult time adjusting with the present water supply. The drinking water supply is not adequate for us. We have been waiting to raise the issue because we are losing our tenants due to the drinking water scarcity in the town. ད་ག་ཏེ་ཞུ་ན་ཟེར་ང་བཅས་གནམ་མེད་ས་མེད་དབུགས་སྒམ་དེ་ལགས། A few residents BBS talked to said that a budget was allocated in the 12th Five-Year Plan to connect a reliable drinking water supply to the town. However, the funds were later reallocated for the construction of water supply facility for Drujigong Lhakhang. As a temporary solution, residents have written to the Drujigong Gewog administration requesting to share water from the Lhakhang's supply. ཏེ་ས་ཡ་གསུམ་དེ་ཅིག་ཆ་འཇོག་གནང་སྦེ་ཏེ་ག་དེ་ཡ། 3 million ngultrum was allocated to start a drinking water project from Tiskare, but due to budget constraints, the new water supply was drawn from Jekhochu. Later, the water supply was supplied only towards Drujigong Lhakhang. If the water supply was shared to the town by constructing a reservoir tank, the problem could have been solved to a certain extent. ཡར་སོང་ནུག་ཞུ་ནི། ཅིག་ནི་ཨ་ནཱ་ལུ་ཊེང་ཀི་ཅིག་རྐྱབ་སྦེ་ཆུ་སྒོ་འདི་འཐུང་པ་ཅིན་དཀའ་ངལ་ཆུང་ཀུ་ཅིག་སེལ་ཚུགས་ནི་མས་པ་ལགས། ཨ་ནི་ཆུ་འདི་བཏོན་ཏེ་གི་རོགས་ མང་ཤོས་ལུ་ཁོ་ལྷ་ཁང་དང་ཕར་རྒེད་འོག། The new drinking water supply was supplied to Drujigang Lhakhang, Gewog office and a few nearby residents. We have approached the Gewog administration expressing the urgent need for drinking water in the town. The Gewog administration agreed to look into the matter but failed to share the water. ད་ཤུལ་ལས་བལྟ་གེ་ཟེར་སླབ་སྦེ་ཆུ་བྱིན་མ་ཚུགས་ལགས། Residents are now requesting the relevant authorities to initiate the construction of a new drinking water supply project for the town in the 13th Five-Year Plan. རྒེད་འོག་ལུ་མ་ཞུ་མེན་ཞུ་ནི་ལགས། ང་བཅས་ཞུ་ཚིག་ཡང་བྲིས་ཏེ་སྦེ། We have informed the Gewog administration regarding the issue in writing a few months ago. We requested the Gewog administration to prioritize a drinking water project for the town in the first year of the 13th Five-Year Plan. མནོ་སྟེ་རྒཔོ་ལུ་ཡང་དེ་སྦེ་ཞུ་སྦེ་ཞུ་ཚིག་བཙུགས་ཏེ་ཡོད་ཞུ་ནི་ལགས། Meanwhile, the Drujigang Gewog administration has identified a new drinking water source for the town. The Gup informed BBS that they have submitted a drinking water project proposal to the Small Development Project. According to the Gup, if approved, the project will benefit all five chiwogs in the Gewog, including Pangna Potala Chiwog, where the town is located. For Pema Tshewang in Dagana, Kinzang Lhaden, BBS News. The residents of the NPPF colony in Phuentsholing are frustrated and tired of the ongoing issues with erratic water supply. Just a month ago, they endured over two weeks without water, and now they are facing a similar challenge again. Some families have been without water for about a few days, while others have been deprived for even longer. People of all ages in the NPPF colony are seen gathering to collect water. The water supply in the colony has been erratic, leaving the residents without water for days and even weeks at times. ད་ལྟོ་སི་ཊི་གི་ཁ་ཐུག་ལས་འཐུས་ཤོར་ཅི་ག་ཏེ་ནཱ་ང་བཅས་NPPF ཀོ་ལོ་ནི་ནང་ལས་འཐུས་ཤོར་ཅི། We don't know who is accountable for this water problem, whether it is NPPF or the Thromde. The issue has persisted for a long time now. The lack of water supply poses various health risks. We have informed the relevant agency and they said they are following up with the Thromde. ནཱ་ལས་དེ་འབྲེལ་བ་ཡོད་མི་ཚུ་གིས་ཁོང་གིས་སི་ཊི་ནང་ལུ་ལོག་ཅི་ལོག་ཅི་ཞུ་བ་ཕུལ་ཡི་ཟེར་སླབ་དེ་ལགས། ཆུ་གི་གནམ་མེད་ས་མེད་དཀའ་ངལ་ཐོབ་ནུག་པ་ལགས་ཅིག་ལགས། The water issue here is severe. We are collecting rainwater for daily use as we don't have any other option. And for drinking water, we are buying bottled water. མི་ནེ་རལ་ཝ་ཊར་འདི་ཚུ་ཉོ་ཨ་ནི་སྦེ་འཐུང་དོ་པ་ལགས། Due to the ongoing water shortage, people have resorted to fetching water from an old drain, believing it to be spring water. However, the origin of this water source is unclear and thus poses health risks to the residents. Some speculate that it could be drainage water from the households above their colony. Despite this concern, they have no other option but to take it home for use. ད་རིས་སྐབས་ཅིག་ཆུ་མེད་ཞིནམ་ལས་ག་ར་གབ་ཐུག་རྐྱབ་ཨའི་ལས་ཆུ་ཟེརཝ་ད་རྐྱངམ་ཅིག་ལས་ག་གིས་ང་གིས་ཨ་ནི་ཆུ་འདི་མ་མཐོང་ལགས། ཏེ་ཆུ་འདི། I wasn't aware about this water source until now, when people started rushing there to collect it. I'm not sure if it is clean and safe to use. The area is also slippery and risky. Moreover, it is infested with mosquitoes, increasing the risk of diseases like dengue. ཚུལ་འདི་ད་ལྟོ་འབདཝ་ལས་བརྟེན་ཏེ་ཨ་ཙི་ཅིག་གནམ་མེད་ས་མེད་ང་བཅས་ཉེན་ཁ་ཆེ་སུ་ཅིག་སྦེ་ར་མཐོང་ཡི་ཟེར་ཞུ་ནི་ལགས། Many residents declined to speak on camera to BBS about the problem, fearing retaliation, including the risk of losing their homes. Both Thromde and NPPF conducted a joint investigation into the recurring water problems. The investigation revealed issues with the main and distribution lines supplying water to the colony. In a written statement, NPPF mentioned that they have inspected and replaced the distribution line as suggested by Thromde. Following the replacement, the NPPF colony received water consistently for about two weeks. They added that major water issues began in early June this year, but they are not certain about the reasons for the recent months' erratic supply. They further added that since the Thromde handles the water supply, they have been following it up regularly with them to address the issue. According to Thromde officials, the water issues vary over time. They said recently there was some electrical problems with the water pump, which they fixed today. Currently, the residents still await water supply. As they wait, they reflect on the complexities of water abundance and scarcity in the country. For Kinley Dem in Phuentsholing, Namgay Dem, BBS News. Creating art helps children express themselves. In Trashigang, a two-week art and nature camp in Yonphula's Dopung village is giving children an opportunity to showcase their creativity while learning about nature during their summer break. For the participants, the break was not just about having fun, but also a valuable time to be creative and imaginative. 12-year-old Pema Selden, a class 6 student of Yonphula Primary School, is getting ready for the art summer camp in her village. Like Pema, 19 other students from the locality have been attending the camp for over a week. This is the second time the art camp is being held, organized by an art and nature enthusiast in the village with financial support from a donor. The camp aims to help children learn about nature through art, while also building confidence and developing life skills such as teamwork, communication, and problem solving. Besides art and painting, children learn to play musical instruments. ཧེ་མ་4 months དེ་ཅིག 4 months ago, I learned basic pencil shading skills, and now I have progressed to painting. I used to draw pictures of birds and butterflies, but I have improved a lot and can paint now. If this camp hadn't been available, I would have stayed at home playing with my phone and with my friends. ཁྱིམ་ནང་སྡོད་སྦེ་ཕོན་རེ་རྩེ་ཆ་རོགས་ཅིག་ཁར་རྩེདམོ་རེ་རྩེ་སྡོད་དེ་འོང་ལགས། དེ་ལས་རིག་པ་ཡང་ཨ་ནཱ་ལས་ཐོབ་ཅི་ལགས་ང་བཅས། I learned art skill like pencil shading, coloring, and mixing colors. Our instructor also taught us about different bird species while we were drawing. So we got to learn about various types of birds too. ཐོབ་མི་ལགས་ཤེས་མི་ལགས་ནི། The organizer plans to teach children about wildlife filmmaking and create a wildlife pictorial booklet next year. For Sonam Dargay in Trashigang, Sonam Pem for BBS News. The Bhutan Olympic Committee has plans to construct an international cricket stadium at Ramtoto in Thimphu, worth more than 660 million ngultrum. This was shared during its seventh General Assembly today. His Royal Highness Prince Jigyel Ugyen Wangchuck, who is the committee's president, chaired the meeting. The stadium will be constructed with the 13th five-year plan budget of 1 billion ngultrum. The stadium will be built on 17 acres of land and will feature a cricket stadium with a sitting gallery, hostel facilities, gym and offices, among others. Additionally, there will also be standard shooting ranges for the Shooting Federation. Besides the stadium, the committee also plans to construct a National Sports Science Center at Changlimithang, a multi-sports hall at Dipsi, and upgrade the archery range at Langchibakha with the budget. They will also be providing a sports scholarship to students and grooming young children with potential. At the meeting, members also discussed hiring experienced foreign coaches to alleviate the medal-winning chances in international competitions and starting a sports television channel. The Bhutan Olympic Committee has 15 federations and six associations. In more sports news, women's volleyball is gaining popularity in the country with increasing interest in the annual Women's Summer Volleyball Championship held since 2017. This year, 10 teams from different parts of the country participated in the championship held at the Changlimithang National Volleyball Arena. In the finals played yesterday, the United Ladies of Thimphu emerged victorious, securing 3 sets to 1 win over the defending champions Nganglam Spikers from Pemagatshel. The players said that the state of women's volleyball is improving and they hope to continue contributing to its development. We have been playing together for a long time, and most of us are friends from the same school. When it comes to women's volleyball, I believe we have improved significantly in terms of performance. Up until now, we have been winning back to back, but we lost this time. However, this is not a reason to be disheartened, because our team was strong. We came all the way from Nganglam. According to the Bhutan Volleyball Federation, these events are organized to bring together volleyball enthusiasts and provide them with opportunities to participate. ན་ཧིང་དང་ཕྱད་པ་ཅིན་དུས་ཅི་ལོག་སྟབས་ཀྱིས་དྲག་པས་ཟེར་ཞུ་ནི་ལགས། If you look at their skills, they are much better compared to last year. In the past, not many people would come to watch women's matches, and players didn't have much talent either. Now, the standards of volleyball have improved, and many youths are also joining. There are more participants and a larger audience compared to last year. ཅིག་འདུག་དེ་གིས་སྦེ་བལྟ་བ་ཅིན་ང་བཅས་རའི་གནས་ཚད་འདི་ ཏེ་ན་ཧིང་དང་ཕྱད་པ་ཅིན་ལོག་ལྟབ་ཀྱིས་དུས་ཅི་དྲག་ཟེར་ཞུ་ནི་ལགས། These events are crucial for women especially, as they provide an opportunity to showcase their skills, proving they can deliver exciting matches that can showcase outstanding sportsmanship in women's sports. For Tenzin Lodey Gyaltshen, Namgay Dem, BBS News. In the commanding display at the Changlimithang Stadium, Paro FC crushed BFF Academy with a resounding 5-0 victory in the BOB Bhutan Premier League today. The action continues tomorrow as Phuentsholing Heroes FC face off against Thimphu City FC at the PSA ground. A reminder of the headlines. Dorji Lopen confers Dar to new Chizin, new Lams and other appointees. And Bhutan Olympic Committee to construct international cricket stadium worth more than 660 million ngultrum. In weather update from the National Center for Hydrology and Meteorology, the next three days will be mostly cloudy with light rain across the country. Moderate rainfall is expected over the southern parts on Tuesday. And that's all from the newsroom. For news and updates, visit bbs.bt or find us on social media. Thank you for joining us. Goodbye. The Ministry of Agriculture and Livestock and Ministry of Health thereby notifies the general public that there is an outbreak of highly pathogenic avian influenza at Jangchubling, Lachuthang Chiwog, Phuntsho Pelri Gewog in Samtse Dzongkhag. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed on 11th July 2024 by the National Center for Animal Health, Serbithang. Following the meeting of the National Incident Command Committee on 12th July 2024, the Incident Operation Center was established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH also reminds the general public not to get alarmed, since the incident is fully under control and the required control measures are already being put in place. Regular updates will be provided to the general public on the status of the outbreak through various media. The general public is requested to extend full support and cooperation during the implementation of HPAI control activities. All poultry farmers are advised to enhance their farm biosecurity to prevent HPAI infection in their farms and immediately report unusual sickness, deaths in poultry birds, sightings of dead waterfowls, wild birds to the nearest office of the Department of Livestock or BFDA office or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Ministry of Agriculture and Livestock has announced a schedule for the 2024 cordyceps auction across the country as the following. in Bumthang Dzongkhag. The auction will be held on July 16th and 17th at Chhoekhor Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office, and on July 22nd and 23rd at Dangchu Gewog office, concluding on July 24th at Kashi Gewog office. Gasa Dzongkhag's auction dates are July 26th till 27th at Khate Gewog office and July 28th at Tashithang R&R Center. Paro Dzongkhag's auction will take place on July 30th at Tsento Gewog office. Thimphu Dzongkhag's auction will run from August 1st till 3rd at Kawang Gewog office for both Lingzhi and Naro Gewog. Trashiyangtse Dzongkhag will conclude the auctions on August 7th at Bumdeling Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office. The State Mining Corporation Limited announces vacancies for one fleet manager, one assistant risk officer, one backhoe operator, and one DTH operator. Interested applicants aged between 18 to 45 years may apply online at thegateway.bt within 20th of July 2024. For more details, please call 77319381 or 17488774 or 17479749 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Kuzuzangpo, you're watching Bhutan This Week with me, Kinzang Lhaden. Our top stories this week. His Majesty the King graces closing ceremony of Parliament. Their Majesties arrive in Mongolia on 8-day state visit. And Their Majesties officially welcomed to Mongolia. His Majesty the King graced the closing ceremony of the first session of the fourth Parliament on 6th July. During the ceremony, the National Assembly Speaker thanked His Majesty the King for working tirelessly for the peace and security of the country. In his closing speech, National Assembly Speaker Lungten Dorji paid tribute to the numerous efforts made by His Majesty the King for the welfare of the country. ང་བཅས་རའི་དཔའ་རྩལ་ཅན་གྱི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་གཞི་བཙུགས་ཀྱི་དོན་ལུ་སྤུངས་ཐང་བདེ་བ་ཆེན་མོའི་རྫོང་གི་ནང་རྟེན་མ་ཆེན་རིན་པོ་ཆེ་སྐུ་མདུན་ལས་རང་ལུགས་སྔ་སྲོལ་བཟང་པོ་དང་བསྟུན་ཏེ་རྒྱལ་པོའི་བཀའ་ཁྲིམས་འདི་མ་ཅང་དང་རྟེན་འབྲེལ་ཐུགས་སྨོན་དང་བཅས་པའི་རྟགས་དང་རྟེན་འབྲེལ་བཟང་པོའི་ཐོག་ལས་མཛད་གནང་མི་འདི་གིས་མ་འོངས་འབྲུག་གི་རྒྱལ་ཁབ་དཔའ་རྩལ་ཅན་གྱི་དབུ་ཁྲིད་ཀྱི་སྔོན་རྟགས་ཅིག་ཨིན་པའི་ཁར། The Speaker also expressed gratitude and congratulated His Majesty the King on being conferred honorary doctorate degrees by seven universities in Thailand and for the appointment of Bhutan's first ambassador to Mongolia. དུས་ཅི་རྒྱལ་གཞུང་གི་ཁ་ཐུག་ལས་སོག་པོའི་རྒྱལ་ཁབ་མོང་གོ་ལི་ཡ་ལུ་འབྲུག་གི་གཞུང་ཚབ་འགོ་དང་པ་བསྐོས་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་མཐུན་འབྲེལ་ཚུ་དང་ལམ་སྲོལ་ཡར་དྲག་བཏང་ནི་ལུ་ཕན་རླབས་རྒྱ་ཆེཝ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་རྒྱལ་གཞུང་དང་རྒྱལ་གཞུང་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི། During the first session of the fourth parliament, the budget for the 13th five-year plan amounting to 512 billion ngultrum was endorsed. The parliament also approved a budget of more than 97 billion ngultrum for the financial year 2024 to 2025 and a supplementary budget of more than 3 billion ngultrum for financial year 2023 to 2024. Furthermore, the National Assembly deliberated the Marriage Amendment Bill of Bhutan 2024, the National Assembly Amendment Bill of Bhutan 2024, and the Air Services Agreement between the Royal Government of Bhutan and the State of Kuwait and submitted it to the National Council. During the joint sitting of the Parliament, Public Accounts Committee presented review report of the annual audit report for 2022 to 2023 and annual audit reports from the financial year 2010 to 2022. The joint sitting of the Parliament deliberated on the recommendations put forth by the Royal Audit Authority and the Public Accounts Committee. During the session, Prime Minister Tshering Tobgay presented the State of the Nation report. The closing ceremony of the first session of the fourth Parliament ended with the offering of Tashi Moenlam to His Majesty the King. With additional information from Tashi Dekar, this is Sonam Yuden for BBS News. His Majesty the King and Her Majesty the Gyaltsuen are in Mongolia on an 8-day state visit at the invitation of the President of Mongolia, Ukhnaagiin Khurelsukh. Their Majesties arrived in Mongolia on 8th July. Their Majesties departed for Ulaanbaatar, the capital of Mongolia, this morning from the Paro International Airport. In Mongolia, upon arrival at the Genghis Khan International Airport, Their Majesties were received by the Mongolian Foreign Minister Battsetseg Batmunkh. The Honor Guard Unit of the Armed Forces of Mongolia presented a guard of honor. During the visit, Their Majesties will attend the opening ceremony of the Mongolian National Naadam Festival in Ulaanbaatar as the guest of honor. His Majesty and the President of Mongolia will witness the exchange of a series of memoranda of understanding covering health, education, agriculture and culture, among others, and exchange views on strengthening bilateral relations and cooperation in the international and regional arena. From Ulaanbaatar in Mongolia, Phupkhe, BBS News. Mongolian President Khurelsukh Ukna and First Lady Bolortsetseg Luvsandorj officially welcomed Their Majesties in Mongolia in a Guard of Honor ceremony held at Sukhbaatar Square, the heart of Mongolia's capital Ulaanbaatar, on 9th July. His Majesty was presented a guard of honor by the State Honor Guard and, together with the President of Mongolia, paid tribute to the nine white banners, the symbol of the Mongolian state. Монгол улсын гүрэн утрууд жагсан хүндэтэ аруудын дарга, анхлах дэслэгч Баярбаатарын эх манда. Their Majesties and the President and the First Lady of Mongolia then paid tribute to Genghis Khan before the central statue of the first great Khan of the Mongol Empire. Following the ceremony, His Majesty signed the Book of Honored Guests at the State Palace of Mongolia. His Majesty the King held an official meeting with the President of Mongolia in the state ceremonial gear. Meanwhile, Her Majesty separately met with the First Lady of Mongolia at the State Palace. His Majesty and the Mongolian President witnessed the signings of several MOUs to strengthen relations and enhance cooperation between the two countries. The Speaker of the Mongolian Parliament hosted lunch for Their Majesties, which was attended by the Mongolian Foreign Minister and other officials. In the afternoon, Their Majesties visited the Ganden Monastery, accompanied by the Mongolian Culture Minister, which houses a 26-meter standing copper statue of Chenrezig. Their Majesties were received by the head lama of the monastery. Their Majesties offered prayers before the Chenrezig Khu and other important deities in the various temples of the monastery complex. His Majesty then visited the international think tank for landlocked countries, UN House, and met with the executive director of the think tank and heads of international organizations headed by the UN resident coordinator in Mongolia. From Ulaanbaatar in Mongolia, Pupkim, BBS News. Bhutan and Mongolia signed five memoranda of understanding on the same day for cooperation in the fields of culture, education, health, agriculture and broadcast media. Representatives of the two countries exchanged the MOUs in the presence of His Majesty the King and President Khurelsukh Ukna of Mongolia at the State Palace in Ulaanbaatar. The Home Affairs Minister of Bhutan and his counterpart, Culture Minister of Mongolia, exchanged the Memorandum of Understanding on cooperation in the field of culture. The Agriculture and Livestock Minister of Bhutan and the State Secretary for the Ministry of Food, Agriculture and Light Industry of Mongolia signed the Memorandum of Understanding on technical collaboration in the field of highland animal husbandry and rangeland development. Similarly, to foster cooperation in the field of education, Bhutan's ambassador to Mongolia, V Namgyal, representing the Education Ministry, exchanged the Memorandum of Understanding for cooperation in the field of education with Mongolia's Minister for Education and Science. Representing the Health Ministry, the ambassador also signed and exchanged the Memorandum of Understanding to facilitate cooperation in the field of traditional medicine with Mongolia's Health Ministry. In addition, the ambassador and the general manager of Mongolian National Public Radio and Television also signed a memorandum of understanding on cooperation in television and radio broadcasting between the Bhutan Broadcasting Service Corporation and the Mongolian National Public Radio and Television. For Phupgem in Ulaanbaatar in Mongolia, Tsering Zam, BBS News. One of the first things that will welcome visitors to the Gelephu Mindfulness City will be a huge four-storied chorten. The Dorji Lopen of the Central Monastic Body carried out a cleansing ceremony on 4th July for the chorten, which is being constructed at Namkhaling in Gelephu. The structure will serve as the gateway to the historic Gelephu Mindfulness City. The monument being constructed is a Tabab Chorten, which means where one would dismount their riding horse and walk as a sign of respect in the past. The central monastic body started the construction works a month ago upon the command of His Majesty the King. According to a project official, the four-storied structure will not only serve as a symbol of Bhutanese culture and heritage, but also as a beacon of peace as people enter the Gelephu Mindfulness City. ཕྱི་རྒྱལ་ཁབ་ཀྱི་མི་ག་ཏེ་གི་མི་ར་འབད་སོ་ཅི་རུང་ནཱ་ལས་བྱོནམ་ཅིག་ཨ་ནི། Whether it is a Bhutanese or a foreign visitor, the Tabab Chorten will depict the culture of our country and give you the feeling that you have now entered Bhutan. ཐུགས་སྨོན་གནང་སྦེ་བཞེངས་མི་ཟེར་ཞུ་ནི་སྦེ་ཨིན། The chorten is being constructed at a cost of 300 million ngultrum. It is expected to be ready in about 8 months. The project also consists of a 14-meter tall outer wall measuring almost 13 meters. 10 Desuups skilled in masonry and 12 foreign workers are carrying out the construction works. For Karma Wangdi in Gelephu, Yeshe Gyaltsuen, BBS News. Telecommunication costs in the country are higher compared to neighboring countries. To address this, the government will work with the two telecom operators to reduce talk time costs, data charges and internet rates by 50% within this fiscal year. Prime Minister Tshering Tobgay shared this during the National Assembly's question hour session on 5th July. According to the Kengkhar Veringla MP, Dorji Wangmo, there is a need to make the internet affordable with good connectivity, because it is essential for education, business, entertainment, and other public services. མར་རྒྱ་གར་རྒྱལ་ཁབ་ནང་འབད་བ་ཅིན་ཡོངས་འབྲེལ་གྱི་འཐུས་འདི་ལགས། Last year, a research by UNDP and GovTech agency showed that in India, 1 gigabyte costs about 10 rupees, but in Bhutan, it costs 59 ngultrum. There are different types of data packages. Most people with humble backgrounds and students cannot buy expensive data packages. Moreover, some villages have yet to even get the internet connection. ད་ལྟོ་རྒྱུན་ལམ་མ་ལྷོད་པ་ཡང་ཡོད་ཟེར་ལགས། Responding to the question, the Prime Minister admitted that data charges in the country are too expensive. Data package ཏི་རུ་700 For example, if you buy a 499 data package, 1 gigabyte costs 59 ngultrum. If you buy 700 data packages, 699, you can use only 23 gigabytes. If you look at it gigabyte-wise, each costs 30 ngultrum. With 1 gigabyte, you cannot watch one movie on platforms such as Samoo. You at least need 2 gigabytes. གི་ག་བཱའིཊ་གཉིས་དགོ་པས་ཟེར་ཞུ་ནི། He added that for individuals using leased line internet connection, 30 megabits per second costs 16,500 ngultrum a month in Bhutan, while in India, it costs about 400 ngultrum. He added that the high internet rates prevent people, especially those with humble backgrounds, from fully utilizing the internet compared to countries like India. Therefore, the government will negotiate with Bhutan Telecom and TashiCell to reduce the rates by 50% and aim to provide internet access in all districts and gewogs. Regarding the MP's concern about the impact on dividends and taxes for telecommunication providers, he reassured everyone that they will not suffer significant losses. Bhutan Telecom གི་ལོ་གཅིག་གི་འོང་འབབ་འདི། Bhutan Telecom's annual capital is 6 billion ngultrum. After deducting the required expenses and taxes, they still get about 2.5 billion in profits. Therefore, I see a little opportunity in reducing the rates. After we discuss with the service providers, if it does not get through, we might have to introduce a new service provider. ད་ང་བཅས་ཀྱིས་ཞབས་ཏོག་བྱིན་མི་གསརཔ་བཙུགས་དགོཔ་ཐལ་འགྱོ་ཟེར་ཞུ་ནི། He added that the internet rate will decrease after the third internet gateway is introduced this year. In addition, the government is in discussion with Starlink, an international internet provider operated by an American company, which will further lower the rate if the negotiations get through. Currently, over 700,000 mobile SIM cards are being used in the country and 12,000 people have broadband connections. Singye Dema, BBS News. In the same session, the finance minister said the government is working towards giving up to 90% loan on first-time home or apartment purchase or first house constructions. The Economic Stimulus Plan Secretariat is working on the pledge that the government made during the election. The finance minister was answering the Nanong Shumar Member of Parliament during the question hour in the National Assembly. ད་ལས་ཕར་ག་རི་ཆེ་བ་གླ་འཁོར་ག་ཅི་ཉོ་སྟེ་འབད་རུང་བརྒྱ་ཆ་ལས་80། When a person buys a house and a vehicle, now they will get 80% loan and they will only have to pay 20% from their pocket. So my question is, how is the government planning and working to deliver the low interest rate housing and transport loan? Through which bank, the fund source, and when? ད་ལྟོ་ལྔ་ཡོད་པའི་ནང་ན་ལས་ག་ར་དངུལ་ཁང་ནང་ལས་ར་ཐོབ་ཚུགས་པའི་གི་ཡོདཔ་ཨིན་ན། ཏེ་ང་བཅས་ཀྱི་ཏེ་ཨ་ནི་ཁང་ཁྱིམ་འདི་གི་ལོན་གྱི་ The tenure for home loan will also be 30 years. Likewise, when the vehicle moratorium is lifted, plans are also being discussed under the economic stimulus plan. The loan to value ratio is like what you said. ཨ་ནི་ཡང་ང་བཅས་དཔལ་འབྱོར་ལྷན་ཁག་གི་མ་དངུལ་ནང་ལས་ད་ལྟོ་འཆར་གཞི་སྒྲིག་པའི་ག་ར་ཡོད། ཏེ་རིན་གོང་ལས་སྐྱིན་འགྲུལ་གྱི་ཚད་གཞི་ཟེར། Currently, if you purchase a truck, the loan is 50%, and for electric vehicles and public transport, it is 70%. We are in discussion with the RMA to increase the loan percentage. བསྟུན་ཅི་ད་ཅིག་ཨིན་པས་ཞུ་ནི་ལགས། ཨ་ནི་འདི་ཚུ་ང་བཅས་ད་ལྟོ་གསན་ཏེ་གི་སྦེ་ང་བཅས་རྒྱལ་གཞུང་དངུལ་ལས་དབང་འཛིན་གཅིག་ཁར་བསྟུན་གྲོས་འབད་དེ་གི་སྦེ་ཁོང་དང་གཅིག་ཁར་ད་ལྟོ་ཨ་ནི་འབད་བའི་ག་ར་ཡོད་ཡོད་ཞུ་ནི་ལགས། Businesses affected by the COVID pandemic and still struggling to recover will receive support from the government through the economic stimulus plan. In the same National Assembly's question hour session, the finance minister said that 2 billion ngultrum has been allocated to support such businesses. The Economic Stimulus Plan Secretariat with the central bank is currently developing an implementation modality to determine which businesses will receive the support. Some businesses in the country are still battling the ripple effects of the COVID-19 pandemic. Some businesses have received loan deferment for five times since 2020. But many have been unable to get back on track despite loan deferrals and interest waivers. Consequently, the Member of Parliament of Lamgo Wangchuk constituency said a significant number of their loans have become non-performing, rendering them ineligible for new loans. Considering entrepreneurs as crucial drivers to the country's economy, he asked if the government would consider implementing a temporary measure to allow these affected businesses to access new loans and bank guarantees for them to recover and stabilize. In response, the finance minister clarified that businesses affected by COVID-19 whose loans have been deferred until now are not counted as non-performing loans. སྐྱིན་འགྲུལ་འདི་ཚུ་ཕར་འགྱངས་བཞག་མི་འདི་ཚུ་ཏེ་ཀོ་བིཌ་འགྲོ་ཡི་ཚུན་ཚོད་ད་ལྟོ་ཚུན་ཚོད། The loans that have been deferred and businesses that have been affected because of COVID, their loans are still not categorized under non-performing loans. It's as if they are still paying the loan amount. ཐབས་ཤེས་འདི་གིས་སྦེ་ཏེ་བུ་ལོན་ལེན་མི་གི་སྐྱིན་འགྲུལ་འདི་ཚུ་ཏེ་ཁོང་གིས་ཐོ་མ་ཕོག་པར་ར་ཨ་ནི་སྦེ་ར་སྡོད་ནུག་ཞུ་ནི་ལགས། The government, with the Royal Monetary Authority, is carefully looking into considering support for the affected business community. The 2 billion ngultrum will support businesses that have the potential to succeed but are currently unable to do so. ང་བཅས་ར་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གཞི་འགོ་བཙུགས་མི་དཔལ་འབྱོར་སྒེར་སྡེ་འདི་ཚུ། The government knows the problem and has identified it. The country's economy is highly dependent on the private sector. Because of this very reason, the government has allocated 2 billion ngultrum from the economic stimulus plan. This allocation will help businesses who can't pay their loans and have been deferring their loans. ཏེ་ལྟ་སྟེ་གི་སྦེ་ལེགས་ཤོམ་སྦེ་ལེགས་བཅོས་འབད་དེ་གི་སྦེ་རྒྱལ་གཞུང་དངུལ་ལས་དབང་འཛིན་དང་གཞུང་གཅིག་ཁར་སྡོད་དེ་གི་སྦེ་ཨ་ནི་འདི་ཚུ་ང་བཅས་ཐབས་བྱུས་འདི་ཚུ་རྣམ་པ་སྣ་ཚོགས་བསམ་སྟེ་ཡོད་ཞུ་ནི་ལགས། As of April this year, NPL was recorded at more than 19 billion ngultrum. However, after several measures from the Royal Monetary Authority, the minister clarified that currently the country's non-performing loans have decreased to 6.93 billion ngultrum. With additional information from Kuensel Lhaden, this is Samten Dolkar, BBS News. Artificial intelligence and chatbots can be both helpful and harmful, especially in education. They can enhance learning but can also be misused for cheating. As AI evolves, it is crucial to address its ethical use. Currently, there's a need for policies to regulate academic writing beyond just plagiarism, especially regarding the use of AI. In light of this, the Royal University of Bhutan is drafting a new policy for using generative artificial intelligence, or Gen AI. Generative AI is artificial intelligence capable of generating texts, images, video, and audio. It is now influencing academic writing and assessments by making it challenging for instructors to distinguish student work from AI-generated content. Students can use generative AI tools such as ChatGPT, Gemini AI, and Bing Copilot to produce complete English assignments without writing themselves. Currently, universities or educational institutions in the country lack policies governing the use of generative AI. A tech expert and someone passionate about AI, Kinga Tshering says one of the best solutions right now to detect the use of AI is AI itself. I think just as the students tend to plagiarize and use AI to copy a paper, the institutions also have the software system that will catch you. So just like as I suggested, use AI to catch AI mischief. But my own view is I think we should not curb it such a way because, for example, ChatGPT does come up with a very, very good grammatical structure, good sentences. And I think the trick will be again for the teachers to be one step ahead of the kids. Sherubtse College at Trashigang, where students are using AI tools for their assignments, has been seeking the help of an online AI detection software. They are also drafting a policy of their own. We do not have a specific AI-related policy on the use of AI. However, what we have is currently an existing policy on plagiarism, and that policy states that 30% of the students' work is plagiarized, then we would ask them to redo it on the basis of reduced marks. He added that out of 3,000 assignments this semester, there was no detection of AI use in 2,500. However, AI use was detected in 10 to 20% of the remaining 500 assignments. He further added that the college plans to provide more training to the staff and faculty to improve teaching and learning using AI. Meanwhile, the Royal University of Bhutan says it is preparing its draft policies and regulations for the use of generative AI. They will be presenting it to the academic board for final approval and endorsement soon. They did not share any more details. For Sonam Dendup, Karma Samten Wangda, BBS News. That's all for this week. Thank you for watching. The Ministry of Agriculture and Livestock and Ministry of Health thereby notifies the general public that there is an outbreak of highly pathogenic avian influenza at Jangchuleng, Lachuthang Chiwog, Phuntsho Pelri Gewog in Samtse Dzongkhag. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed on 11th July 2024 by the National Centre for Animal Health, Serbithang. Following the meeting of the National Incident Command Committee on 12th July 2024, the Incident Operations Centre was established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH also reminds the general public not to get alarmed, since the incident is fully under control and the required control measures are already being put in place. Regular updates will be provided to the general public on the status of the outbreak through various media. The general public is requested to extend full support and cooperation during the implementation of HPAI control activities. All poultry farmers are advised to enhance their farm biosecurity to prevent HPAI infection in their farms and immediately report unusual sickness, deaths in poultry birds, sightings of dead waterfowls, wild birds to the nearest office of the Department of Livestock or BFDA office or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Ministry of Agriculture and Livestock has announced a schedule for the 2024 cordyceps auction across the country as the following. In Bumthang Dzongkhag, the auction will be held on July 16th and 17th at Chhoekhor Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office, and on July 22nd and 23rd at Dangchu Gewog office, concluding on July 24th at Kashi Gewog office. Gasa Dzongkhag's auction dates are July 26th till 27th at Khatai Gewog office and July 28th at Tashithang R&R Center. Paro Dzongkhag's auction will take place on July 30th at Tsento Gewog office. Thimphu Dzongkhag's auction will run from August 1st till 3rd at Kawang Gewog office for both Lingzhi and Naro Gewog. Trashiyangtse Dzongkhag will conclude the auctions on August 7th at Bumdeling Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office. The State Mining Corporation Limited announces vacancies for one fleet manager, one assistant risk officer, one backhoe operator, and one DTH operator. Interested applicants aged between 18 to 45 years may apply online at thegateway.bt within 20th of July 2024. For more details, please call 77319381 or 17488774 or 17479749 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, welcome to BBS News. I'm Sonam Pem. Coming up, the latest headlines. Dorji Lopen confers Dar to new Chizin, new Lams and other appointees. And Bhutan Olympic Committee to construct international cricket stadium worth more than 660 million ngultrum. And now the details. The Dorji Lopen of the Central Monastic Body conferred Dar to seven new appointees at the Tashichho Dzong in Thimphu this morning. The new appointments include a president, a new Lams, a chief administrator, and a Tenzin Jim recipient. Khenchen Karma from Wangdue Phodrang has been appointed as the president of the Tangkhul University of Buddhist Studies. For the past 25 years, he served as a lecturer at the Tangkhul University and Dorden Trashithang Buddhist University. He was the vice president of the Dorden Trashithang Buddhist University before his present appointment. 48-year-old Penjo from Wangdue Phodrang is the new Lam of Dongkokha Monastery at Guma Gewog in Punakha. He enrolled as a monk at the age of 11 and graduated from Tangkhul University in 2007. He also served as the principal of Simtokha Buddhist Institute. 50-year-old Gyemsri from Punakha has been appointed as the Lam of Dokar Tsiphu Monastery in Paro. He served as a teacher at Lhazong Monastic School for 20 years. 47-year-old Karma Tsering from Chukha is the new Lam of Chimi Thangka Monastery in Thimphu. He enrolled as a monk in Pungthim Central Monastic School at the age of 15 and graduated from Tangkhul University. He also meditated for 2 years at Cheri and underwent 3-year retreats, twice at Pelgiri and once at Tangkhul. And Sangchu from Wangdue Phodrang is the new Lam of the Bhutan Monastery in Bodh Gaya, India. Lam Sangchu joined the Central Monastic Body at the age of 8 and completed his studies from Dichay Phodrang Central Monastic School and Lekshey Jungney Shedra. He completed his 3-year retreat at Chiji Samten Choling Drupde. Prior to this appointment, he served as the Trasa Chopen. Meanwhile, 43-year-old Kinley Tao from Punakha has been appointed as the Chief Administrator of the Central Monastic Body. He became a monk at the age of 10 by joining the Dichay Phodrang Central Monastic School and graduated from Talo Shedra. Prior to his present post, he served as the Chief Clerk. And 40-year-old Khenpo Karma Thinley from Wangdue Phodrang has been awarded the Toetsey Gem for his exceptional dedication and service to the Desuung Skilling Program. Khenpo Karma Thinley became a monk at the age of 8 and completed his studies from Dechen Phodrang Central Monastic School, Dorjee Dra Shedra and Tango Buddhist Institute. For Tashi Chozom, Yeshe Gyaltsuen, BBS News. Villagers of Changchutham in Samdrup Jongkhar are breathing a sigh of relief thanks to electric fences that are helping protect their areca nut trees from wild boars. Until now, the villagers had a difficult life trying to guard one of their main cash crops from the wild animals. The electric fences were installed by the Gewog administration about a month ago, and the results have been nothing short of remarkable. It used to be a common sight to see areca nuts damaged by wild boars in Sangchutham village. Until recently, people here had sleepless nights trying to guard their areca nuts. The villagers were at their wits' end trying to protect their livelihood until electric fences came to their rescue. Since installing the electric fences, the villagers have noticed a significant decrease in the incidence of wild boars damaging their areca nut trees. They can now focus on tending to their crops and harvesting the areca nuts without worrying about the animals wreaking havoc. राम्रो गरेर हुँदो रहेछ किनभने It is all going well because the wild boars are not able to enter thanks to the electric fences. It is also able to keep out the monkeys sometimes because of the electric shocks. The fences are able to keep out the wild animals and stop them from damaging our crops. मृगहरू त अब बाहिरै बस्दो रहेछ। Wild boars would come and damage the areca nut trees here. But now, with the electric fences, we are hoping the wild boars will not cause any damage anymore. We work hard and then the wild boars come and damage the areca nut trees. We are not able to cultivate anything. Let's see what happens now. We are hopeful that the fences will keep them out. The 3.5 kilometer electric fencing benefits about 48 households in Sangchutham village. The Phuntshothang Gewog administration also provided 1 kilometer of electric fences to Wongdaza and Zomlekthang villages who are facing the same problems. The office spent more than 300,000 ngultrum to install the electric fences. For Kinley Wangchuk in Samdrup Jongkhar, Yeshe Gyaltsuen, BBS News. The residents of Drujegong town in Dagana are urging relevant authorities to ensure a reliable drinking water supply in the 13th Five-Year Plan. The town has been grappling with severe drinking water shortage for years, impacting the daily hygiene of the local business community and the residents. Drujegong's mini town currently has two drinking water supplies, but neither meets the residents' needs. One of them is completely ineffective, while the other provides a minimal amount of water, which is insufficient for over 200 residents. This shortage has affected both residents, business owners, including restaurant operators and house owners. Despite storing water in barrels, residents still find it inadequate. ད་ལྟོ་མེན་ལགས། ད་ཡོདཔ་ཅིག་ལོ་ཁལ་སྦེ་འགྱོ་དོ་ཞུ་ནི་ལགས། ད་ཧེ་མ་འབད་བ་ཅིན། The town has been without reliable drinking water for almost decades. The government officials say that town areas should be kept clean to set an example for rural residents. But without a reliable drinking water supply, we can't maintain cleanliness. We have to use water sparingly and cannot even allow outsiders to use our toilets due to inadequate water supply. ཆུ་ཅིག་གནང་ཟེར་སླབ་རུང་ཆུ་ཨ་ཙི་ལས་མེད། ད་ཐབས་མིན་འདུག་ཟེར་སླབ་པ་ན་ང་བཅས་སླབ་དགོ་ཡང་མེད་དེ་ལགས། ཧོ་ཊེལ་ཚུ་གིས་ཆུ་ཕུ་ཕྱི་ཁ་ལས་དབོག་སྟེ་འཐུང་དོ་ཟེར་ཞུ་ནི། Restaurant owners in the town are having a difficult time adjusting with the present water supply. The drinking water supply is not adequate for us. We have been waiting to raise the issue because we are losing our tenants due to the drinking water scarcity in the town. ད་ག་ཏེ་ཞུ་ནི་ཟེར་ང་བཅས་གནམ་མེད་ས་མེད་དབུགས་ཧམ་འདི་ལགས། A few residents BBS talked to said that a budget was allocated in the 12th five-year plan to connect a reliable drinking water supply to the town. However, the funds were later reallocated for the construction of water supply facility for Drujigang Lhakhang. As a temporary solution, residents have written to the Drujigang Gewog administration requesting to share water from the Lhakhang's supply. ཏེ་ས་ཡ་གསུམ་དེ་ཅིག་ཆ་འཇོག་གནང་སྦེ་ཏེ་བཀའ་དེ་ཡང་ 3 million ngultrum was allocated to start a drinking water project from Tiskari, but due to budget constraints, the new water supply was drawn from Zhekochu. Later, the water supply was supplied only towards Drujigang Lhakhang. If the water supply was shared to the town by constructing a reservoir tank, the problem could have been solved to a certain extent. ཡར་སོང་ནུག་ཞུ་ནི། ཅིག་ནི་ཨ་ནཱ་ལུ་ཊེང་ཀི་ཅིག་རྐྱབ་སྦེ་ཆུ་སྒོ་འདི་ཐུང་པ་ཅིག་དཀའ་ངལ་ཆུང་ཀུ་ཅིག་སེལ་ཚུགས་ནི་མས་པ་ལགས། ཨ་ནི་ཆུ་འདི་བཏོན་ཏེ་གི་རོགས་བང་ཞིནམ་ལས་ཁོ་ལྷ་ཁང་དང་ཕར་རྒེད་འོག། The new drinking water supply was supplied to Drujigang Lhakhang, Gewog office and a few nearby residents. We have approached the Gewog administration expressing the urgent need for drinking water in the town. The Gewog administration agreed to look into the matter but failed to share the water. ད་ཤི་ལས་ལྟ་གེ་ཟེར་སླབ་སྦེ་ཆུ་བྱིན་མ་ཚུགས་ལགས། Residents are now requesting the relevant authorities to initiate the construction of a new drinking water supply project for the town in the 13th five-year plan. རྒེད་འོག་ལུ་མ་ཞུ་མེད་ཞུ་ནི་ལགས། ད་ང་བཅས་ཞུ་ཚིག་ཡང་བྲིས་ཏེ་སྦེ། We have informed the Gewog administration regarding the issue in writing a few months ago. We requested the Gewog administration to prioritize a drinking water project for the town in the first year of the 13th five-year plan. མནོ་སྟེ་རྒཔོ་ལུ་ཡང་ནེ་སྦེ་ཞུ་སྦེ་ཞུ་ཚིག་བཙུགས་ཏེ་ཡོད་ཞུ་ནི་ལགས། Meanwhile, the Drujigang Gewog administration has identified a new drinking water source for the town. The Gup informed BBS that they have submitted a drinking water project proposal to the Small Development Project. According to the Gup, if approved, the project will benefit all five chiwogs in the Gewog, including Pangna Potala Chiwog, where the town is located. For Pema Tshewang in Dagana, Kinzang Lhaden, BBS News. The residents of the NPPF colony in Phuentsholing are frustrated and tired of the ongoing issues with erratic water supply. Just a month ago, they endured over 2 weeks without water, and now they are facing a similar challenge again. Some families have been without water for about a few days, while others have been deprived for even longer. People of all ages in the NPPF colony are seen gathering to collect water. The water supply in the colony has been erratic, leaving the residents without water for days and even weeks at times. ད་ལྟོ་སི་ཊི་གི་ཁ་ཐུག་ལས་འཐུས་ཤོར་ཅི་ག་ཏེ་ནཱ་ང་བཅས་ཨེན་པི་པི་ཨེཕ་ཀོ་ལོ་ནི་ནང་ལས་འཐུས་ཤོར་ཅི། We don't know who is accountable for this water problem, whether it is NPPF or the Thromde. The issue has persisted for a long time now. The lack of water supply poses various health risks. We have informed the relevant agency and they said they are following up with the Thromde. ནཱ་ལས་འདི་འབྲེལ་བ་ཡོད་མི་ཚུ་གིས་ཁོང་གིས་སི་ཊི་ནང་ལུ་ལོག་ཅི་ལོག་ཅི་ཞུ་བ་ཕུལ་ཡི་ཟེར་སླབ་དེ་ལགས། ཆུ་གི་གནམ་མེད་ས་མེད་དཀའ་ངལ་ཐོན་མས་པ་ལགས་ཅིག་ལགས། The water issue here is severe. We are collecting rainwater for daily use as we don't have any other option. And for drinking water, we are buying bottled water. མི་ནེ་རལ་ཝ་ཊར་འདི་ཚུ་ཉོ་ཨ་ནི་སྦེ་འཐུང་དོ་པ་ལགས། Due to the ongoing water shortage, people have resorted to fetching water from an old drain, believing it to be spring water. However, the origin of this water source is unclear and thus poses health risks to the residents. Some speculate that it could be drainage water from the households above their colony. Despite this concern, they have no other option but to take it home for use. ད་རིས་སྐབས་ཅིག་ཆུ་མེད་ཞིནམ་ལས་ག་ར་གབ་ཏུ་རྐྱབ་ཨའི་ལས་ཆུ་ཟེརཝ་ད་ཙམ་ཅིག་ལས་ག་ང་གིས་ཨ་ནི་ཆུ་འདི་མ་མཐོང་ལགས། ཏེ་ཆུ་འདི་ I wasn't aware about this water source until now, when people started rushing there to collect it. I'm not sure if it is clean and safe to use. The area is also slippery and risky. Moreover, it is infested with mosquitoes, increasing the risk of diseases like dengue. ཆུ་འདི་ད་ལྟོ་འབདཝ་ལས་བརྟེན་ཏེ་ཨ་ཙི་ཅིག་གནམ་མེད་ས་མེད་ང་བཅས་ཉེན་ཁ་ཆེ་སུ་ཅིག་སྦེ་ར་མཐོང་ཡི་ཟེར་ཞུ་ནི་ལགས། Many residents declined to speak on camera to BBS about the problem, fearing retaliation, including the risk of losing their homes. Both Thromde and NPPF conducted a joint investigation into the recurring water problems. The investigation revealed issues with the main and distribution lines supplying water to the colony. In a written statement, NPPF mentioned that they have inspected and replaced the distribution line as suggested by Thromde. Following the replacement, the NPPF colony received water consistently for about 2 weeks. They added that major water issues began in early June this year, but they are not certain about the reasons for the recent months' erratic supply. They further added that since the Thromde handles the water supply, they have been following it up regularly with them to address the issue. According to Thromde officials, the water issues vary over time. They said recently there was some electrical problems with the water pump, which they fixed today. Currently, the residents still await water supply. As they wait, they reflect on the complexities of water abundance and scarcity in the country. For Kinley Dem in Phuentsholing, Namgay Dem, BBS News. Creating art helps children express themselves. In Trashigang, a 2-week art and nature camp in Yonphula's Dopung village is giving children an opportunity to showcase their creativity while learning about nature during their summer break. For the participants, the break was not just about having fun, but also a valuable time to be creative and imaginative. 12-year-old Pema Selden, a class 6 student of Yonphula Primary School, is getting ready for the art summer camp in her village. Like Pema, 19 other students from the locality have been attending the camp for over a week. This is the second time the art camp is being held, organized by an art and nature enthusiast in the village with financial support from a donor. The camp aims to help children learn about nature through art, while also building confidence and developing life skills such as teamwork, communication, and problem solving. Besides art and painting, children learn to play musical instruments. ཧེ་མ་4 month དེ་ཅིག 4 months ago, I learned basic pencil shading skills, and now I have progressed to painting. I used to draw pictures of birds and butterflies, but I have improved a lot and can paint now. If this camp hadn't been available, I would have stayed at home playing with my phone and with my friends. ཁྱིམ་ནང་སྡོད་སྦེ་ཕོན་རེ་རྩེད་ཆ་ཅིག་ཁར་རྩེདམོ་རེ་རྩེད་དེ་སྡོདཔ་ལགས། དེ་ལས་རིག་པ་ཡང་ཨ་ནཱ་ལས་ཐོབ་ཅི་ལགས་ང་བཅས། I learned art skill like pencil shading, coloring, and mixing colors. Our instructor also taught us about different bird species while we were drawing. So we got to learn about various types of birds too. ཐོབ་མི་ལགས། ཤེས་མི་ལགས་ནི། The organizer plans to teach children about wildlife filmmaking and create a wildlife pictorial booklet next year. For Sonam Dargay in Trashigang, Sonam Pem for BBS News. The Bhutan Olympic Committee has plans to construct an international cricket stadium at Ramtoto in Thimphu, worth more than 660 million ngultrum. This was shared during its seventh General Assembly today. His Royal Highness Prince Jigyel Ugyen Wangchuck, who is the committee's president, chaired the meeting. The stadium will be constructed with the 13th Five-Year Plan budget of 1 billion ngultrum. The stadium will be built on 17 acres of land and will feature a cricket stadium with a sitting gallery, hostel facilities, gym and offices, among others. Additionally, there will also be standard shooting ranges for the Shooting Federation. Besides the stadium, the committee also plans to construct a National Sports Science Centre at Changlimithang, a multi-sports hall at Dipsi, and upgrade the archery range at Langshipakkha with the budget. They will also be providing a sports scholarship to students and grooming young children with potential. At the meeting, members also discussed hiring experienced foreign coaches to alleviate the medal-winning chances in international competitions and starting a sports television channel. The Bhutan Olympic Committee has 15 federations and six associations. In more sports news, women's volleyball is gaining popularity in the country with increasing interest in the annual Women's Summer Volleyball Championship held since 2017. This year, 10 teams from different parts of the country participated in the championship held at the Changlimithang National Volleyball Arena. In the finals played yesterday, the United Ladies of Thimphu emerged victorious, securing 3 sets to 1 win over the defending champions Nganglam Spikers from Pemagatshel. The players said that the state of women's volleyball is improving and they hope to continue contributing to its development. We have been playing together for a long time, and most of us are friends from the same school. When it comes to women's volleyball, I believe we have improved significantly in terms of performance. ཧ་ལམ་ཅིག་ར་ཡར་རྒྱས་འགྱོ་ནུག་ཟེར་ཞུ་ནི། ད་ཚུན་ཚོད་འདི་ང་བཅས་ཨ་རྟག་ར་རྒྱལ་རྒྱལ་ས་ར་ཨིན་པས་ལགས། This time འབད་བ་ཅིན་འདི། Up until now, we have been winning back to back, but we lost this time. However, this is not a reason to be disheartened, because our team was strong. We came all the way from Nganglam. སྤྲོ་བ་གི་ཐོག་ཁ་ལས་སྦེ་ངང་ལམ་ལས་ར་ནཱ་སེང་སེ་འོང་འོང་ཨིན་ལགས། According to the Bhutan Volleyball Federation, these events are organized to bring together volleyball enthusiasts and provide them with opportunities to participate. ན་ཧིང་དང་ཕྱད་པ་ཅིན་དུས་ཅི་ལོག་སྟབས་ཀྱིས་དྲག་པས་ཟེར་ཞུ་ནི་ལགས། If you look at their skills, they are much better compared to last year. In the past, not many people would come to watch women's matches, and players didn't have much talent either. Now, the standards of volleyball have improved, and many youths are also joining. There are more participants and a larger audience compared to last year. ཤུལ་དུ་དེ་གི་སྦེ་བལྟ་བ་ཅིན་ང་བཅས་རའི་གནས་ཚད་འདི་ཏེ་ན་ཧིང་དང་ཕྱད་པ་ཅིན་ལོག་སྟབས་ཀྱིས་དུས་ཅི་དྲག་ཟེར་ཞུ་ནི་ལགས། These events are crucial for women especially, as they provide an opportunity to showcase their skills, proving they can deliver exciting matches that can showcase outstanding sportsmanship in women's sports. For Tenzin Lodey Gyaltshen, Namgay Dem, BBS News. In the commanding display at the Changlimithang Stadium, Paro FC crushed BFF Academy with a resounding 5-0 victory in the BOB Bhutan Premier League today. The action continues tomorrow as Phuentsholing Heroes FC face off against Thimphu City FC at the PSA ground. A reminder of the headlines. Dorji Lopen confers Dar to new Chizin, new Lams and other appointees. And Bhutan Olympic Committee to construct international cricket stadium worth more than 660 million ngultrum. In weather update from the National Center for Hydrology and Meteorology, the next 3 days will be mostly cloudy with light rain across the country. Moderate rainfall is expected over the southern parts on Tuesday. And that's all from the newsroom. For news and updates, visit bbs.bt or find us on social media. Thank you for joining us. Goodbye. The Ministry of Agriculture and Livestock and Ministry of Health thereby notifies the general public that there is an outbreak of highly pathogenic avian influenza at Jangchubling, Lachuthang Chiwog, Phuntsho Pelri Gewog in Samtse Dzongkhag. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed on 11th July 2024 by the National Center for Animal Health, Serbithang. Following the meeting of the National Incident Command Committee on 12th July 2024, the Incident Operations Center was established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH also reminds the general public not to get alarmed since the incident is fully under control and the required control measures are already being put in place. Regular updates will be provided to the general public on the status of the outbreak through various media. The general public is requested to extend full support and cooperation during the implementation of HPAI control activities. All poultry farmers are advised to enhance their farm biosecurity to prevent HPAI infection in their farms and immediately report unusual sickness, deaths in poultry birds, sightings of dead waterfowls, wild birds to the nearest office of the Department of Livestock or BFDA office or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Ministry of Agriculture and Livestock has announced a schedule for the 2024 cordyceps auction across the country as the following. In Bumthang Dzongkhag, the auction will be held on July 16th and 17th at Chhoekhor Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office, and on July 22nd and 23rd at Dangchu Gewog office, concluding on July 24th at Kashi Gewog office. Gasa Dzongkhag's auction dates are July 26th till 27th at Khatte Gewog office and July 28th at Tashithang R&R Center. Paro Dzongkhag's auction will take place on July 30th at Tsento Gewog office. Thimphu Dzongkhag's auction will run from August 1st till 3rd at Kawang Gewog office for both Lingzhi and Naro Gewog. Trashiyangtse Dzongkhag will conclude the auctions on August 7th at Bumdeling Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office. The State Mining Corporation Limited announces vacancies for one fleet manager, one assistant rigs officer, one backhoe operator, and one DTH operator. Interested applicants aged between 18 to 45 years may apply online at thegateway.bt within 20th of July 2024. For more details, please call 77319381 or 17488774 or 17479749 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Kuzuzangpo, you're watching Bhutan This Week with me, Kinzang Lhaden. Our top stories this week. His Majesty the King graces closing ceremony of Parliament. Their Majesties arrive in Mongolia on 8-day state visit. And Their Majesties officially welcomed to Mongolia. His Majesty the King graced the closing ceremony of the first session of the fourth Parliament on 6th July. During the ceremony, the National Assembly Speaker thanked His Majesty the King for working tirelessly for the peace and security of the country. In his closing speech, National Assembly Speaker Lungten Dorji paid tribute to the numerous efforts made by His Majesty the King for the welfare of the country. ང་བཅས་རའི་དཔའ་རྩལ་ཅན་གྱི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་གཞི་བཙུགས་ཀྱི་དོན་ལུ་སྤུངས་ཐང་བདེ་བ་ཆེན་མོའི་རྫོང་གི་ནང་རྟེན་མ་ཆེན་རིན་པོ་ཆེ་སྐུ་མདུན་ལས་རང་ལུགས་སྔ་སྲོལ་བཟང་པོ་དང་བསྟུན་ཏེ་རྒྱལ་པོའི་བཀའ་ཁྲིམས་འདི་མ་ཅང་དང་རྟེན་འབྲེལ་ཐུགས་སྨོན་དང་བཅས་པའི་རྟགས་དང་རྟེན་འབྲེལ་བཟང་པོའི་ཐོག་ལས་མཛད་གནང་མི་འདི་གིས་མ་འོངས་འབྲུག་གི་རྒྱལ་ཁབ་དཔའ་རྩལ་ཅན་གྱི་དབུ་ཁྲིད་ཀྱི་སྔོན་རྟགས་ཅིག་ཨིན་པའི་ཁར། The Speaker also expressed gratitude and congratulated His Majesty the King on being conferred honorary doctorate degrees by seven universities in Thailand and for the appointment of Bhutan's first ambassador to Mongolia. དུས་ཅི་རྒྱལ་གཞུང་གི་ཁ་ཐུག་ལས་སོག་པོའི་རྒྱལ་ཁབ་མོང་གོ་ལི་ཡ་ལུ་འབྲུག་གི་གཞུང་ཚབ་འགོ་དང་པ་བསྐོས་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་བཟུང་སྤྱོད་མཐུན་འབྲེལ་ཚུ་དང་ལམ་སྲོལ་ཡར་དྲག་བཏང་ནི་ལུ་ཕན་རླབས་རྒྱ་ཆེཝ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་རྒྱལ་གཞུང་དང་རྒྱལ་གཞུང་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི། During the first session of the fourth Parliament, the budget for the 13th five-year plan amounting to 512 billion ngultrum was endorsed. The Parliament also approved a budget of more than 97 billion ngultrum for the financial year 2024 to 2025 and a supplementary budget of more than 3 billion ngultrum for financial year 2023 to 2024. Furthermore, the National Assembly deliberated the Marriage Amendment Bill of Bhutan 2024, the National Assembly Amendment Bill of Bhutan 2024, and the Air Services Agreement between the Royal Government of Bhutan and the State of Kuwait and submitted it to the National Council. During the joint sitting of the Parliament, Public Accounts Committee presented review report of the annual audit report for 2022 to 2023 and annual audit reports from the financial year 2010 to 2022. The joint sitting of the Parliament deliberated on the recommendations put forth by the Royal Audit Authority and the Public Accounts Committee. During the session, Prime Minister Tshering Tobgay presented the State of the Nation report. The closing ceremony of the first session of the fourth Parliament ended with the offering of Tashi Moenlam to His Majesty the King. With additional information from Tashi Dekar, this is Sonam Yuden for BBS News. His Majesty the King and Her Majesty the Gyaltsuen are in Mongolia on an 8-day state visit at the invitation of the President of Mongolia, Ukhnaagiin Khurelsukh. Their Majesties arrived in Mongolia on 8th July. Their Majesties departed for Ulaanbaatar, the capital of Mongolia, this morning from the Paro International Airport. In Mongolia, upon arrival at the Genghis Khan International Airport, Their Majesties were received by the Mongolian Foreign Minister Battsetseg Batmunkh. The Honor Guards Unit of the Armed Forces of Mongolia presented a guard of honor. During the visit, Their Majesties will attend the opening ceremony of the Mongolian National Naadam Festival in Ulaanbaatar as the guest of honor. His Majesty and the President of Mongolia will witness the exchange of a series of memoranda of understanding covering health, education, agriculture and culture, among others, and exchange views on strengthening bilateral relations and cooperation in the international and regional arena. From Ulaanbaatar in Mongolia, Pupkim, BBS News. Mongolian President Khurelsukh Ukna and First Lady Bolortsetseg Luvsandorj officially welcomed Their Majesties in Mongolia in a guard of honor ceremony held at Sukhbaatar Square, the heart of Mongolia's capital Ulaanbaatar, on 9th July. His Majesty was presented a guard of honor by the State Honor Guard and, together with the President of Mongolia, paid tribute to the nine white banners, the symbol of the Mongolian state. Монгол улсын гэрийн өдөр бол жагсан. Хүндэтэ Аруудын дарга, анхлах дэслэгч Баярбаатрын эх мандаа. Their Majesties and the President and the First Lady of Mongolia then paid tribute to Genghis Khan before the central statue of the first great Khan of the Mongol Empire. Following the ceremony, His Majesty signed the Book of Honored Guests at the State Palace of Mongolia. His Majesty the King held an official meeting with the President of Mongolia in the state ceremonial gear. Meanwhile, Her Majesty separately met with the First Lady of Mongolia at the State Palace. His Majesty and the Mongolian President witnessed the signings of several MOUs to strengthen relations and enhance cooperation between the two countries. The Speaker of the Mongolian Parliament hosted lunch for Their Majesties, which was attended by the Mongolian Foreign Minister and other officials. In the afternoon, Their Majesties visited the Ganden Monastery, accompanied by the Mongolian Culture Minister, which houses a 26-meter standing copper statue of Chenrezig. Their Majesties were received by the head lama of the monastery. Their Majesties offered prayers before the Chenrezig Khu and other important deities in the various temples of the monastery complex. His Majesty then visited the international think tank for landlocked countries, UN House, and met with the executive director of the think tank and heads of international organizations headed by the UN resident coordinator in Mongolia. From Ulaanbaatar in Mongolia, Pupkim, BBS News. Bhutan and Mongolia signed five memoranda of understanding on the same day for cooperation in the fields of culture, education, health, agriculture and broadcast media. Representatives of the two countries exchanged the MOUs in the presence of His Majesty the King and President Khurelsukh Ukna of Mongolia at the State Palace in Ulaanbaatar. The Home Affairs Minister of Bhutan and his counterpart, Culture Minister of Mongolia, exchanged the Memorandum of Understanding on cooperation in the field of culture. The Agriculture and Livestock Minister of Bhutan and the State Secretary for the Ministry of Food, Agriculture and Light Industry of Mongolia signed the Memorandum of Understanding on technical collaboration in the field of highland animal husbandry and rangeland development. Similarly, to foster cooperation in the field of education, Bhutan's ambassador to Mongolia, V Namgyal, representing the Education Ministry, exchanged the Memorandum of Understanding for cooperation in the field of education with Mongolia's Minister for Education and Science. Representing the Health Ministry, the ambassador also signed and exchanged the Memorandum of Understanding to facilitate cooperation in the field of traditional medicine with Mongolia's Health Ministry. In addition, the ambassador and the general manager of Mongolian National Public Radio and Television also signed a Memorandum of Understanding on cooperation in television and radio broadcasting between the Bhutan Broadcasting Service Corporation and the Mongolian National Public Radio and Television. For Phupgem in Ulaanbaatar in Mongolia, Tsering Zam, BBS News. One of the first things that will welcome visitors to the Gelephu Mindfulness City will be a huge four-storied chöte. The Dorji Lopen of the Central Monastic Body carried out a cleansing ceremony on 4th July for the chöte, which is being constructed at Namkhaling in Gelephu. The structure will serve as the gateway to the historic Gelephu Mindfulness City. The monument being constructed is a Tabab Chöte, which means where one would dismount their riding horse and walk as a sign of respect in the past. The central monastic body started the construction works a month ago upon the command of His Majesty the King. According to a project official, the four-storied structure will not only serve as a symbol of Bhutanese culture and heritage, but also as a beacon of peace as people enter the Gelephu Mindfulness City. ཕྱི་རྒྱལ་ཁབ་ཀྱི་མི་ག་ཏེ་གི་མི་ར་འབད་ས་ཅི་རུང་ནཱ་ལས་བྱོནམ་ཅིག་ཨ་ནི། Whether it is a Bhutanese or a foreign visitor, the Tabab Chöte will depict the culture of our country and give you the feeling that you have now entered Bhutan. ཐུགས་སྨོན་གནང་སྦེ་བཞེངས་མི་ཟེར་ཞུ་ནི་སྦེ་ཨིན། The Chöte is being constructed at a cost of 300 million ngultrum. It is expected to be ready in about 8 months. The project also consists of a 14-meter tall outer wall measuring almost 13 meters. 10 Desuups skilled in masonry and 12 foreign workers are carrying out the construction works. For Karma Wangdi in Gelephu, Yeshe Gyaltsuen, BBS News. Telecommunication costs in the country are higher compared to neighboring countries. To address this, the government will work with the two telecom operators to reduce talk time costs, data charges and internet rates by 50% within this fiscal year. Prime Minister Tshering Tobgay shared this during the National Assembly's question hour session on 5th July. According to the Kengkhar Veringla MP, Dorji Wangmo, there is a need to make the internet affordable with good connectivity, because it is essential for education, business, entertainment, and other public services. མར་རྒྱ་གར་རྒྱལ་ཁབ་ནང་འབད་བ་ཅིན་ཡོངས་འབྲེལ་གྱི་འཐུས་འདི་ལགས། Last year, a research by UNDP and GovTech agency showed that in India, 1 gigabyte costs about 10 rupees, but in Bhutan, it costs 59 ngultrum. There are different types of data packages. Most people with humble backgrounds and students cannot buy expensive data packages. Moreover, some villages have yet to even get the internet connection. ད་ལྟོ་རྒྱུན་ལམ་མ་ལྷོད་པ་ཡང་ཡོད་ཟེར་ལགས། Responding to the question, the Prime Minister admitted that data charges in the country are too expensive. Data package ཏི་རུ་700 For example, if you buy a 499 data package, 1 gigabyte costs 59 ngultrum. If you buy 700 data packages, 699, you can use only 23 gigabytes. If you look at it gigabyte-wise, each costs 30 ngultrum. With 1 gigabyte, you cannot watch one movie on platforms such as Samoo. You at least need 2 gigabytes. ག་ནི་མ་དགོ་རུང་གི་ག་བཱའིཊ་2་དགོ་པས་ཟེར་ཞུ་ནི། He added that for individuals using leased line internet connection, 30 megabits per second costs 16,500 ngultrum a month in Bhutan, while in India, it costs about 400 ngultrum. He added that the high internet rates prevent people, especially those with humble backgrounds, from fully utilizing the internet compared to countries like India. Therefore, the government will negotiate with Bhutan Telecom and TashiCell to reduce the rates by 50% and aim to provide internet access in all districts and gewogs. Regarding the MP's concern about the impact on dividends and taxes for telecommunication providers, he reassured everyone that they will not suffer significant losses. Bhutan Telecom གི་ལོ་གཅིག་གི་འོང་འབབ་འདི། Bhutan Telecom's annual capital is 6 billion ngultrum. After deducting the required expenses and taxes, they still get about 2.5 billion in profits. Therefore, I see a little opportunity in reducing the rates. After we discuss with the service providers, if it does not get through, we might have to introduce a new service provider. ད་ང་བཅས་ཀྱིས་ཞབས་ཏོག་བྱིན་མི་གསརཔ་བཙུགས་དགོཔ་ཐལ་འགྱོ་ཟེར་ཞུ་ནི། He added that the internet rate will decrease after the third internet gateway is introduced this year. In addition, the government is in discussion with Starlink, an international internet provider operated by an American company, which will further lower the rate if the negotiations get through. Currently, over 700,000 mobile SIM cards are being used in the country and 12,000 people have broadband connections. Singye Dema, BBS News. In the same session, the finance minister said the government is working towards giving up to 90% loan on first-time home or apartment purchase or first house constructions. The Economic Stimulus Plan Secretariat is working on the pledge that the government made during the election. The finance minister was answering the Nanong Shumar Member of Parliament during the question hour in the National Assembly. ད་ལས་ཕར་ག་རི་ཆེ་བ་གླ་འཁོར་ག་ཅི་ཉོ་སྟེ་འབད་རུང་བརྒྱ་ཆ་ལས་80། When a person buys a house and a vehicle, now they will get 80% loan and they will only have to pay 20% from their pocket. So my question is, how is the government planning and working to deliver the low interest rate housing and transport loan? Through which bank, the fund source, and when? ད་ལྟོ་ལྔ་ཡོད་པའི་ནང་ན་ལས་ག་ར་དངུལ་ཁང་ནང་ལས་ར་ཐོབ་ཚུགས་པའི་གི་ཡོདཔ་ཨིན་ན། ཏེ་ང་བཅས་ཀྱི་ཏེ་ཨ་ནི་ཁང་ཁྱིམ་འདི་གི་ལོན་གྱི་ The tenure for home loan will also be 30 years. Likewise, when the vehicle moratorium is lifted, plans are also being discussed under the economic stimulus plan. The loan-to-value ratio is like what you said. ཨ་ནི་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ནང་ལས་ད་ལྟོ་འཆར་གཞི་སྒྲིག་པའི་ག་ར་ཡོད། ཏེ་རིན་གོང་ལས་སྐྱིན་འགྲུལ་གྱི་ཚད་གཞི་ཟེར། Currently, if you purchase a truck, the loan is 50%, and for electric vehicles and public transport, it is 70%. We are in discussion with the RMA to increase the loan percentage. བསྟུན་ཅི་ད་ཅིག་ཨིན་པས་ཞུ་ནི་ལགས། ཨ་ནི་འདི་ཚུ་ང་བཅས་ད་ལྟོ་གསན་ཏེ་གི་སྦེ་ང་བཅས་རྒྱལ་གཞུང་དངུལ་ལས་དབང་འཛིན་གཅིག་ཁར་བསྟུན་གྲོས་འབད་དེ་གི་སྦེ་ཁོང་དང་གཅིག་ཁར་ད་ལྟོ་ཨ་ནི་འབད་བའི་ག་ར་ཡོད་ཞུ་ནི་ལགས། Businesses affected by the COVID pandemic and still struggling to recover will receive support from the government through the economic stimulus plan. In the same National Assembly's question hour session, the finance minister said that 2 billion ngultrum has been allocated to support such businesses. The Economic Stimulus Plan Secretariat with the central bank is currently developing an implementation modality to determine which businesses will receive the support. Some businesses in the country are still battling the ripple effects of the COVID-19 pandemic. Some businesses have received loan deferment for five times since 2020. But many have been unable to get back on track despite loan deferrals and interest waivers. Consequently, the Member of Parliament of Lamgo Wangchuck constituency said a significant number of their loans have become non-performing, rendering them ineligible for new loans. Considering entrepreneurs as crucial drivers to the country's economy, he asked if the government would consider implementing a temporary measure to allow these affected businesses to access new loans and bank guarantees for them to recover and stabilize. In response, the finance minister clarified that businesses affected by COVID-19 whose loans have been deferred until now are not counted as non-performing loans. སྐྱིན་འགྲུལ་འདི་ཚུ་ཕར་འགྱངས་བཞག་མི་འདི་ཚུ་ཏེ་ཀོ་བིཌ་འགྲོ་ཡི་ཟེར་ཟེར་ད་ལྟོ་ཚུན་ཚོད། The loans that have been deferred and businesses that have been affected because of COVID, their loans are still not categorized under non-performing loans. It's as if they are still paying the loan amount. ཐབས་ཤེས་འདི་གིས་སྦེ་ཏེ་བུ་ལོན་ལེན་མི་གི་སྐྱིན་འགྲུལ་འདི་ཚུ་ཏེ་ཁོང་གི་ཐོག་མ་ཕོག་པར་ར་ཨ་ནི་སྦེ་ར་སྡོད་ནུག་ཞུ་ནི་ལགས། The government, with the Royal Monetary Authority, is carefully looking into considering support for the affected business community. The 2 billion ngultrum will support businesses that have the potential to succeed but are currently unable to do so. ང་བཅས་ར་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གཞི་འགོ་བཙུགས་མི་དཔལ་འབྱོར་སྒེར་སྡེ་འདི་ཚུ། The government knows the problem and has identified it. The country's economy is highly dependent on the private sector. Because of this very reason, the government has allocated 2 billion ngultrum from the economic stimulus plan. This allocation will help businesses who can't pay their loans and have been deferring their loans. ཏེ་ད་འདི་གིས་སྦེ་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་རྒྱལ་གཞུང་དངུལ་ལས་དབང་འཛིན་དང་གཞུང་གཅིག་ཁར་སྡོད་དེ་གིས་སྦེ་ཨ་ནི་འདི་ཚུ་ང་བཅས་ཐབས་ཇུས་འདི་ཚུ་རྣམ་པ་སྣ་ཚོགས་བསམ་སྟེ་ཡོད་ཞུ་ནི་ལགས། As of April this year, NPL was recorded at more than 19 billion ngultrum. However, after several measures from the Royal Monetary Authority, the minister clarified that currently the country's non-performing loans have decreased to 6.93 billion ngultrum. With additional information from Kuensel Lhaden, this is Samten Dolkar, BBS News. Artificial intelligence and chatbots can be both helpful and harmful, especially in education. They can enhance learning but can also be misused for cheating. As AI evolves, it is crucial to address its ethical use. Currently, there's a need for policies to regulate academic writing beyond just plagiarism, especially regarding the use of AI. In light of this, the Royal University of Bhutan is drafting a new policy for using generative artificial intelligence, or Gen AI. Generative AI is artificial intelligence capable of generating texts, images, video, and audio. It is now influencing academic writing and assessments by making it challenging for instructors to distinguish student work from AI-generated content. Students can use generative AI tools such as ChatGPT, Gemini AI, and Bing Copilot to produce complete English assignments without writing themselves. Currently, universities or educational institutions in the country lack policies governing the use of generative AI. A tech expert and someone passionate about AI, Kinga Tshering says one of the best solutions right now to detect the use of AI is AI itself. I think just as the students tend to plagiarize and use AI to copy a paper, the institutions also have the software system that will catch you. So just like as I suggested, use AI to catch AI mischief. But my own view is I think we should not curb it such a way because, for example, ChatGPT does come up with very, very good grammatical structure, good sentences. And I think the trick will be again for the teachers to be one step ahead of the kids. Sherubtse College at Trashigang, where students are using AI tools for their assignments, has been seeking the help of an online AI detection software. They are also drafting a policy of their own. We do not have a specific AI-related policy on the use of AI. However, what we have is currently an existing policy on plagiarism, and that policy states that 30% of the students' work is plagiarized, then we would ask them to redo it on the basis of reduced marks. He added that out of 3,000 assignments this semester, there was no detection of AI use in 2,500. However, AI use was detected in 10 to 20% of the remaining 500 assignments. He further added that the college plans to provide more training to the staff and faculty to improve teaching and learning using AI. Meanwhile, the Royal University of Bhutan says it is preparing its draft policies and regulations for the use of generative AI. They will be presenting it to the academic board for final approval and endorsement soon. They did not share any more details. For Sonam Dendup, Karma Samten Wangda, BBS News. That's all for this week. Thank you for watching. The Ministry of Agriculture and Livestock and Ministry of Health thereby notifies the general public that there is an outbreak of highly pathogenic avian influenza at Jangchubling Lachuthang Chiwog, Phuntsho Pelri Gewog in Samtse Dzongkhag. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed on 11th July 2024 by the National Centre for Animal Health, Serbithang. Following the meeting of the National Incident Command Committee on 12th July 2024, the Incident Operations Centre was established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH also reminds the general public not to get alarmed, since the incident is fully under control and the required control measures are already being put in place. Regular updates will be provided to the general public on the status of the outbreak through various media. The general public is requested to extend full support and cooperation during the implementation of HPAI control activities. All poultry farmers are advised to enhance their farm biosecurity to prevent HPAI infection in their farms and immediately report unusual sickness, deaths in poultry birds, sightings of dead waterfowls, wild birds to the nearest office of the Department of Livestock or BFDA office or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Ministry of Agriculture and Livestock has announced a schedule for the 2024 Cordyceps auction across the country as the following. In Bumthang Dzongkhag, the auction will be held on July 16th and 17th at Chhoekhor Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office, and on July 22nd and 23rd at Dangchu Gewog office, concluding on July 24th at Kashi Gewog office. Gasa Dzongkhag's auction dates are July 26th till 27th at Khatai Gewog office and July 28th at Tashithang R&R Center. Paro Dzongkhag's auction will take place on July 30th at Tsento Gewog office. Thimphu Dzongkhag's auction will run from August 1st till 3rd at Kawang Gewog office for both Lingzhi and Naro Gewog. Trashiyangtse Dzongkhag will conclude the auctions on August 7th at Bumdeling Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office. The State Mining Corporation Limited announces vacancies for one fleet manager, one assistant rigs officer, one backhoe operator, and one DTH operator. Interested applicants aged between 18 to 45 years may apply online at thegateway.bt within 20th of July 2024. For more details, please call 77319381 or 17488774 or 17479749 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la.